ཚེ་འདི་སྐྱིད་པའི་རྒྱལ་ཁམས་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། རྩི་རང་ལས་ཐོན་མི་རང་བཞིན་སོ་ནམ་གྱི་ཐོན་སྐྱེད་ཚུ་ལེགས་ཤོམ་ཡོདཔ་ལས་ཉོ་མི་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་རྩི་རང་གི་སོ་ནམ་པ་ཚུ་གིས་རང་བཞིན་གྱི་ལུད་ཚུ་ལག་ལེན་འཐབ་སྟེ་སོ་ནམ་གྱི་ཐོན་སྐྱེད་བཏོན་ནི་ལུ་དང་འདོད་བསྐྱེད་དོ་ཡོདཔ་ཨིན་མས། དེ་བཟུམ་སྦེ་ར་རྩི་རང་རྫོང་ཁག་བདག་སྐྱོང་གིས་སོ་ནམ་གྱི་ལཱ་ནང་ལུ་རྫས་སྦྱོར་ཡོད་པའི་ལུད་མར་ཕབ་འབད་ནིའི་དོན་ལུ་སོ་ནམ་པ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་འབད་དོ་ཡོདཔ་སྦེ་བཤད་ཅི། ཏེ་རྩི་རང་རྫོང་ཁག་ནང་ལུ་ཆུ་ཡོད་པའི་རང་བཞིན་གྱི་ལུད་བཟོ་སའི་འཕྲུལ་ཁང་བདུན་པ་དེ་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། འཕྲུལ་ཁང་དེ་ནང་ལུད་བཟོ་ནི་གི་དོན་ལས་ཨོསི་ཊྲེ་ལི་ཡན་དང་ཨེཕ་རི་ཀན་གྱི་ཅོང་སྦུབ་ཀྱི་རིགས་གཉིས་ལག་ལེན་འཐབ་དོ་ཡོདཔ་ད་ཨ་ནི་བཟུམ་མའི་ལྡུམ་ར་ཆུང་ཀུ་ཚུ་ནང་ཅོང་སྦུབ་ལྟེམ་ལྟེ་སྦེ་བླུགས་བཞག་དོ་ཡོདཔ་ཨིན་མས། འཕྲུལ་ཁང་དེ་དཀྱིལ་འཁོར་ཐང་རྒེད་འོག་གི་བཀྲ་ཤིས་གཡང་ལྗོངས་སྤྱི་འོག་ནང་རྐྱབ་ཡོདཔ་ཨིན་མས། ད་རེས་འཕྲུལ་ཁང་དེ་ནང་ཚོང་འབྲེལ་གྱི་དོན་ལུ་ཅོང་སྦུབ་གསོ་སྐྱོང་འཐབ་སའི་སྡེ་ཚན་ཅིག་ཡང་ཡོདཔ་ཨིན་མས། ཏེ་འཕྲུལ་ཁང་དེ་གཡུས་ཁའི་མི་གཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་དེ་ནང་ལས་ལོ་རེ་ཆད་ར་རང་བཞིན་གྱི་ལུད་སྣུམ་འཁོར་ཊཱག་གང་མ་ལམ་ཅིག་བཟོ་ཚུགས་པའི་རྩིས་ཨིན་མས། के बेनिफिट हुँदो रहेछ भनेदेखि चाहिँ अब काउ རྒྱང་ཤིང་ནང་ནོར་གྱི་ལུད་ཀེ་ཇི་2000་བླུག་མི་དེ་བ་དེ་ཅོང་སྦུབ་ཀྱིས་བཟོ་མི་ལུད་ཀེ་ཇི་600་དེ་ཅིག་བླུག་མི་དེ་དྲག། དེ་མ་ཚད་ཅོང་སྦུབ་ཀྱི་ལུད་ལག་ལེན་འཐབ་མི་དེ་གཞན་མི་ལོ་ཐོག་ཚུ་དང་ཕྱདཔ་ད་ལེགས་ཤོམ་འོང་ནི་ཡོད། ཏེ་མི་ཚུ་གིས་ཡང་དེ་ར་གདམ་ཁ་རྐྱབ་མས། लाँदाखेरि पहिले यो सेलेक्ट गर्दैछ उनीहरूले। རྩི་རང་རྫོང་ཁག་བདག་སྐྱོང་གིས་སྤྱི་ལོ་2028ལས་ལོ་ལྟར་བཞིན་དུ་ཅོང་སྦུབ་ཀྱི་ལུད་མེ་ཊིག་ཊོན་50དེ་ཅིག་བཟོ་ཚུགས་པའི་འཆར་གཞི་ཡོདཔ་ཨིན་མས། དེ་གིས་རྩི་རང་རྫོང་ཁག་ནང་རང་བཞིན་སོ་ནམ་ཐོན་སྐྱེད་ཚུ་རྒྱ་སྐྱེད་བཏང་སྟེ་དགེ་ལེགས་ཕུག་དྲན་ཤེས་ཁྲོམ་ནང་སོ་ནམ་གྱི་ཐོན་སྐྱེད་ལེགས་ཤོམ་ཚུ་བཀྲམ་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ང་བཅས་ཀྱི་རང་བཞིན་གྱི་ལུད་འདི་ཧམ་པ་མ་འདྲཝ་ལེ་ཤ་རང་རང་སོ་སོ་གིས་བཟོ་སྟེ་ཡོད་ཟེར་ཞུ་ནི། ཨིན་ཏེ་ར་འབད་རུང་ད་བར་མི་ཀམ་པོསཊ་འདི་ང་བཅས་ར་གི་རང་བཞིན་གྱི་ལུད་ཨང་དང་པ་སྦེ་བཙུགས་ཨིནམ་ལས་བརྟེན་ཏེ་སྦེ་ལོ་ཐོག་ནང་ལུ་བླུགས་ཞིནམ་ན་ཏེ་འདི་དང་གཅིག་ཁར་སྦེ་ལོ་ཐོག་གི་ཐོན་སྐྱེད་འདི་ཡར་སེང་འབདཝ་མ་གཏོགས་དེ་མ་ཚད་ད་རུང་ང་བཅས་ཀྱི་ས་ཡང་བཅུད་ཅན་བཟོ་ཡི་ཟེར་ཞུ་ནི་ཨིན། ལས་འགུལ་འདི་གོང་ཚད་བགོ་བཤའ་གི་ཐོག་ལས་གཞི་བཙུགས་འབད་ཡོདཔ་ད་དེ་ནང་མ་དངུལ་བརྒྱ་ཆ་70འདི་སྔོ་ལྗང་གནམ་གཤིས་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་སྔོ་ལྗང་གནམ་གཤིས་མ་དངུལ་གྱིས་གཞན་མི་རྫོང་ཁག་བརྒྱད་ནང་ཡང་དེ་བཟུམ་མའི་ལས་འགུལ་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ས་གཞི་འཛིན་སྐྱོང་འདི་ལེགས་ཤོམ་མ་འབད་བ་ཅིན་ས་གི་བཅུད་འདི་ལེགས་ཤོམ་མེད་པ་ཅིན་ཏེ་ང་བཅས་ལོ་ཐོག་ག་ཅི་བཏབ་སྟེ་འབད་རུང་ང་བཅས་གྲུབ་འབྲས་མི་ཐོན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་གནམ་གཤིས་འགྱུར་བའི་གི་དུས་ལུ་འབདཝ་ད་ལུ་ད་ང་བཅས་ཀྱི་གནམ་མེད་ས་མེད་ས་སྐམ་རྡོ་སྐམ་གྱི་དུས་ཚོད་ནང་ལུ་ང་བཅས་མར་ཞིང་ཁ་ལུ་ཡོད་མི་ལུད་འདི་ཚུ་ག་ར་སྐམ། དེ་ལས་ང་བཅས་ཀྱི་མར་གཙོ་བོ་ར་ང་བཅས་ཀྱི་ས་འདི་ལེགས་ཤོམ་སྡོད་དགོ་པ་ཅིན་མར་ས་ནང་ས་གི་ནང་ལུ་འབུབ་ཡོད་ལགས། ཨ་ནི་འབུབ་ཚུ་ག་ར་བསད་ད་ལགས། དེ་ལས་ང་བཅས་གནམ་མེད་ས་མེད་ཆརཔ་ཤུགས་རྐྱབ་པའི་སྒང་ལས་ཏེ་ང་བཅས་ཀྱི་ས་གི་ལུད་འདི་ཚུ་བཅུད་འདི་ཚུ་ག་ར་བཤལ་འབག་འགྱོ་འོང་། རྩི་རང་རྫོང་བདག་གིས་མི་སེར་སོ་ནམ་པ་ཚུ་ལུ་ཞིང་སྟོངམ་ཡོད་མི་ཚུ་ནང་རང་བཞིན་སོ་ནམ་ཐོན་སྐྱེད་ཚུ་བཙུགས་ཏེ་སོ་ནམ་གྱི་ཐོན་ཤུགས་ཡར་བཏང་དགོ་པའི་བཤད་ཡོདཔ་ཨིན། ཏེ་ད་རེས་རྒྱལ་ཁབ་ནང་རང་བཞིན་སོ་ནམ་གྱི་ཐོན་སྐྱེད་མཐོ་ཤོས་སྟོན་མི་ར་རྩི་རང་རྫོང་ཁག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སོ་ནམ་ས་གཞི་ཚུ་ལོག་སྟེ་ལེགས་བཅོས་བཏང་ནི་དང་སོ་ནམ་གྱི་ཐོན་ཤུགས་ཡར་སེང་གི་དོན་ལུ་ས་གཞི་གོང་འཕེལ་གྱི་ལས་འགུལ་ཚུ་གིས་ཕནམ་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་གྱི་ནོར་བུ་སྒང་རྒེད་འོག་ཚལ་ཞིང་ཟུར་སྤྱི་འོག་གི་ཀོང་རེ་བ་ལེ་ཟེར་ས་ལུ་སྐམ་ཞིང་ཨེ་ཀར་13་གལ་སྲིད་བཅད་དེ་སྦེ་ཨ་རིག་སྦེ་བཟོ་ཡོདཔ་ཨིན་མས། དེ་སྦེ་ས་གཞི་ལེགས་བཅོས་བཏང་བའི་ཤུལ་ལས་མི་སེར་ལ་ལུ་ཅིག་གིས་ཐོག་བཏབ་ནི་ཡང་འགོ་བཙུགས་ཏེ་ཡོདཔ་ཨིན་མས། ཨ་ནི་འདི་ནོར་བུ་སྒང་རྒེད་འོག་ཚལ་ཞིང་ཟུར་ལུ་དྭངས་ཤར་ཁམས་ཅིག་ཁར་ས་ཞིང་གོང་འཕེལ་གྱི་ལཱ་འབད་དེ་ཡོད་མི་སྐྱིད་རོང་བ་ལེ་ཟེར་ས་ལུ་ཨིན་མས། ཏེ་ས་ཆ་འདི་གྱེན་གཟར་དྲགས་སྦེ་ཡོད་པའི་ཁར་གཡུས་ཁ་ལས་ཐག་རིང་ས་འབད་ནི་དེ་གིས་ས་ཆ་བཅུད་ཅན་ཨིན་རུང་ལོ་ལེ་ཤ་ཅིག་གི་རིང་བཟའ་སྤྱོད་མ་འབད་བར་ལུས་སོ་ནུག། ཨིན་རུང་ཁ་ཙ་ཁ་ཉིནམ་གལ་སྲིད་བཅད་དེ་ཨ་རིག་བཟོ་བའི་ཤུལ་ལུ་མི་ཚུ་གིས་ས་ཞིང་འདི་ལོག་སྟེ་ར་བཟའ་སྤྱོད་འབད་ནི་འགོ་བཙུགས་ཡོདཔ་ད་ཁོང་ལ་ལུ་གིས་གེ་ཛ་བཏབ་ལ་ལུ་གིས་ལྕང་ལཱ་རྐྱབ་དོ་ཡོདཔ་ཨིན་མས། ང་བཅས་མི་སེར་ཚུ་སྤྲོ་བ་བསྐྱེད་དེ་ཧིང་ད་ལས་ཕར་ལོ་ཐོག་འདི་ཚུ་ཡང་མ་འདྲཝ་མ་འདྲཝ་བཙུགས་ནི་གི་རང་སོ་སོ་གི་འཆར་སྣང་འདི་ཚུ་ཐབས་རིག་ལེ་ཤ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། རང་གི་བང་ནི་ལགས། མི་གིས་བརྐོ་དགོ་པ་ཅིན་ཨ་རིག་ཅིག་བརྐོ་ཚར་ཚར་ཉིནམ་གཅིག་ཧྲིལ་བུམ་འགོར་འོང་། ཨིན་རུང་གཞུང་གིས་རྒྱབ་སྐྱོར་གནང་ཡོདཔ་ལས་ལྕང་ལཱ་ཡང་ད་རིས་ར་རྐྱབ་ཚུགས་པས། གནམ་མེད་ས་མེད་དགའ་ཚོར་ཡོད། ང་བཅས་ཀྱིས་ས་གཞི་འདི་ལེགས་བཅོས་འབད་ཡོདཔ་ལས་ག་དེ་དྲག་དྲག་གཡོག་བཀོལ་ནི་མནོ་བསམ་ཡོད། མ་དངུལ་ལངམ་སྦེ་མེདཔ་ལས་ས་གཞི་ཕྱེད་ཀ་ལས་བརྒལ་ལེགས་བཅོས་བཏང་མ་ཚུགས་རུང་ང་བཅས་ཀྱིས་འདི་ཚུ་བཟའ་སྤྱོད་འབད་བའི་ཁར་ས་ཆ་ལྷག་ལུས་འདི་ཡང་མགྱོགས་པ་ར་ལེགས་བཅོས་བཏང་བའི་རེ་བ་ཡོད། མི་སེར་ཚུ་གིས་ཁོང་རའི་ལོ་ཐོག་ཚུ་སྲུང་ནི་གི་དོན་ལུ་ཞིང་ཁ་ལས་ཕར་སྦ་སྒོར་ཆུང་ཀུ་རེ་ཡང་རྐྱབ་ནི་འགོ་བཙུགས་ནུག། ཏེ་མི་སེར་མང་ཤོས་ཅིག་གིས་སླབ་མི་ནང་གནས་སྟངས་ཚུ་ལེགས་ཤོམ་སྦེ་ར་འགྱོ་བཏུབ་པ་ཅིན་ཁོང་ར་ཡང་ཞིང་གི་སྦོ་ལོགས་ཁ་ལུ་གཞིས་སྤོ་འོང་ནི་མནོ་བསམ་ཡོད་ཟེར་བཤད་ཅི། ང་བཅས་ཆ་ཁྱབ་བྱ་ཁྱུང་ལུ་ར་བརྟེན་ཏེ་ཡུན་རིངམོ་ཡར་སོ་ཡི། མི་དབང་མངའ་བདག་རིན་པོ་ཆེ་གིས་རྒྱབ་སྐྱོར་གནང་ཡོདཔ་ལས་ང་བཅས་ཡང་རང་གིས་རང་ལངམ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་ནི་ཨིན། མི་གཅིག་གིས་འཕྲུལ་ལཱ་ཆུང་ཀུ་འདི་འཇམ་ཏོང་ཏོ་སྦེ་རྨོ་ཚུགས་པས། ཞིང་ཆུ་འདི་ལྷོདཔ་ཅིག་ལྕང་ལཱ་རྐྱབ་ཆོག་ཆོག་སྦེ་ཡོད། ང་བཅས་ལུ་དེ་བཟུམ་མའི་རྒྱབ་སྐྱོར་ཐོབ་འོང་ཟེར་མནོ་བསམ་ར་མ་བཏང་། ད་རེས་གཞུང་གིས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡོདཔ་ལས་ང་བཅས་ཀྱིས་ཡང་ས་གཞི་འདི་ལེགས་ཤོམ་སྦེ་གཡོག་བཀོལ་ནི་ཨིན། ད་རེས་ས་ཆ་ཕྱེད་དེ་ཅིག་བཟའ་སྤྱོད་མ་འབད་བར་འདུག། ཏེ་ས་ཞིང་གོང་འཕེལ་གྱི་ལས་འགུལ་འདི་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་རྒེད་འོག་བདག་སྐྱོང་གིས་ལས་འགུལ་འདི་རྒྱ་སྐྱེད་བཏང་ནིའི་ལས་རིམ་འདུག། དེ་གི་འཕྲོ་མཐུད་དེ་གི་སྦེ་ད་རུང་ཉིནམ་གཅིག་ཨེ་ཀར་འབད་བ་ཅིན་བསྡོམས་ཏེ་26་དེ་ཅིག་འདུག། ད་ལྟོ་འབད་བ་ཅིན་ཉིནམ་གཅིག་ད་ཨེ་ཀར་13་དེ་ཅིག་དེ་སྦེ་ད་ཚར་ཏེ་འདུག་ཟེར་ཞུ་ནི་ལགས། ལྷག་ལུས་ལུས་མི་འདི་ད་རུང་25 to 26ནང་དེ་སྦེ་ད་འཕྲོ་མཐུད་ནི་གི་སྦེ་དེ་གི་དེ་སྦེ་འཆར་གཞི་ཡོད་ཟེར་ཞུ་ནི་ལགས། ས་ཞིང་གོང་འཕེལ་གྱི་ལས་འགུལ་འདི་གིས་སའི་ཇོ་བདག་50ལྷགཔ་ཅིག་ལུ་ཕན་ཐོགས་ནི་མས། ད་རེས་གལ་སྲིད་བཅད་དེ་ཨ་རིང་བཟོ་ནི་ལཱ་ཚུ་འབད་ཚར་ཏེ་ཡོད་རུང་མི་སེར་ཚུ་ཞིང་ཆུ་གཡུར་བ་ཅིག་ལུ་སྒུག་པའི་སྒང་ཨིན་མས། ཏེ་རྒཔོ་གིས་སླབ་མི་ནང་མི་སྡེའི་ཧོངས་ལས་མཁོ་འདོད་བསྐྱེད་མི་དང་ཞིང་ཆུ་དགོཔ་ཁག་ཆེཝ་ལས་གཡུར་བ་འདི་ཡང་སེལ་བྱིན་འོང་ཟེར་ཨིན་མས། དངུལ་ཀྲམ་འབུམ་བརྒྱད་གནས་པའི་ལས་འགུལ་འདི་ལུ་ཚོང་དོན་སོ་ནམ་དང་ཚོང་འཐབ་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་ནུག། ད་ལྟོ་ཚུན་ཚོད་ས་ཞིང་གོང་འཕེལ་གྱི་ལས་འགུལ་འདི་ལས་རྒེད་འོག་ལྔ་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་དང་ཡང་རིམ་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་ལྔ་པའི་ཚེས་6གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་ཧེ་ས་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ཐོག་བཀབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10དང་སྐར་མ་37ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ས་བདག་དབྱིབས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཧེ་ས་རྩིས་སྤྲོད་ལེན་འབད་ནི་ཁྱིམ་ནང་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཕུརཔ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་12དང་སྐར་མ་25ཚུན་ཚོད་ལུ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉིནམ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་ཨ་རྟག་ཧ་ལུགས་སྦེ་ར་ཕུལ་འོང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་གྱི་བར་ན་ས་གནས་བོགས་ཀཊ་གི་འཁོར་ལམ་གྱི་ལཱ་ལུ་བརྟེན་དགེ་ལེགས་ཕུག་ཚ་ཆུ་འགྱོ་སའི་ལམ་འདི་གནས་སྐབས་ཅིག་གི་རིང་ལུ་དུས་ཚོད་དང་འཁྲིལ་རྐྱངམ་ཅིག་འགྲོ་འགྲུལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་འགྲུལ་ཡོད་ཡོངས་ཀྱིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིནམ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་འགུལ་འཛིན་སྐྱོང་སྡེ་ཚན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ འཛིན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། མཇུག་བསྡུ་གི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28་ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་ལྷོ་ཕྱོགས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་གི་འོག་བདུད་འཇོམས་མཆོད་ཁང་ནང་ལུ་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་གི་བློན་འབངས་ལྷན་རྒྱས་ཀྱི་སྐུ་གེགས་ཐམས་ཅད་ཞི་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་ཁྲི་འཛིན་བླམ་དབང་ཕྱུག་གིས་སྤྲེལ་ཟླའི་ཚེས་8ལས་9ཚུན་བདུད་འཇོམས་གཏེར་གསར་གྱི་ཟབ་གཏེར་སྔོན་འགྲོ་དང་འཕོ་བའི་ཁྲིད་ལུང་གནང་སྟེ་སྔོན་འགྲོ་བསགས་སྦྱང་གནང་ནི་དང་སྤྲེལ་ཟླའི་ཚེས་10ལུ་སྒོམ་ཆེན་དང་དགེ་སློང་ཁྲོས་མ་ཉམས་ལེན་པ་250ལྷག་ཙམ་ཅིག་གིས་ཁྲོས་མ་ཚོགས་འབུམ་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ས་དུས་ཟབ་ས་གི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། སྐུ་གཟུགས་བཟང་པོ་ལགས། ད་རེས་ར་སི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ། ད་ད་རེས་ར་སི་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ནི་འབད་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་ལས་རིམ་ཟེརཝ་ད་ལུ་ལས་རིམ་གྱི་དོན་ཚན་འདི་ཨིན་པ་ཅིན་ང་བཅས་ར་ད་རེས་རྫོང་ཁ་གོང་འཕེལ་གྱི་གནས་སྟངས་དེ་ལས་རྫོང་ཁ་གོང་འཕེལ་གྱི་དར་ཁྱབ་དེ་ལས་རྫོང་ཁ་གོང་འཕེལ་གྱི་དོན་ལུ་ལག་ལེན་འདི་ཚུ་ག་དེ་སྦེ་ར་འགྱོ་དོ་ག་གི་གནས་སྟངས་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཐད་ཀར་དུ་འབྲེལ་བ་ཡོད་མི་ལྷན་ཁག་གཉིས་དང་ཏེ་སྒེར་སྡེ་གི་ནང་ལས་ངོ་ཚབ་ཅིག་ཞུ་སྟེ་གི་སྦེ་ཡོད་ཟེར། དང་པ་ར་ནཱ་ནང་སྲིད་ལྷན་ཁག་ནང་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་སྐད་ཡིག་གཙོ་འཛིན་འགོ་དཔོན་ཨོ་རྒྱན་རྡོ་རྗེ་བྱོན་པ་ལེགས་སོ་ལགས། དེ་བཟུམ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ལས་རིམ་འགོ་དཔོན་སློབ་དཔོན་ཚེ་རིང་དཔལ་འབྱོར་བྱོན་པ་ལེགས་སོ་ལགས། དེ་བཟུམ་སྦེ་ར་ང་བཅས་སྒེར་སྡེ་གི་ཁ་ཐུག་ལས་ཨིན་པ་ཅིན་IBSགི་བཀོད་ཁྱབ་གཙོ་འཛིན་འགོ་དཔོན་སོམ་རིན་ཆེན། ནཱ་གསུམ་གྱིས་ད་རེས་དུས་ཚོད་བཏོན་གྲོས་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་འདྲས་ཟེར་ལགས། ནཱ་ནང་སྲིད་ལྷན་ཁག་གི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་བཀོད་ཁྱབ་གཙོ་འཛིན་ལས་སྦེ་ག་ཅི་ལོ་ལགས། སྐད་ཡིག་གཙོ་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་མ་གཞི་རྫོང་ཁ་ཟེར་བའི་སྒང་ལས་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཅིག་སྦེ་འབདཝ་ད་འབྲུག་པའི་མི་སེར་ག་ར་གི་འགན་ཁུར་ཨིན་པས་ཟེར། ལག་ལེན་འཐབ་གོང་འཕེལ་བཏང་དེ་ལས་དར་ཁྱབ་བཏང་ནི་འདི་ཨིན་རུང་ཐད་ཀར་དུ་འབྲེལ་བ་ཡོད་པའི་གི་ལྷན་ཁག་འདི་ཏེ་ནང་སྲིད་ལྷན་ཁག་སྦེ་འབད་ནི་དེ་གིས་ཏེ་ནཱ་ལུ་ནང་སྲིད་ལྷན་ཁག་གི་སྐད་ཡིག་གོང་འཕེལ་གྱི་དོན་ལུ་ཆ་རྐྱེན་གཙོ་བོ་ཅིག་ག་ཅི་ཨིན་ན་ཟེར་ཆ་རྐྱེན་ངོ་མ་ར་ག་ཅི་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར་དང་པ་ར། ལགས་སོ་ལགས། ད་ད་རེས་རྫོང་ཁ་གི་སྐད་ཡིག་དང་འབྲེལ་བའི་གི་དྲི་བ་དྲིས་ལན་གྱི་ལས་རིམ་འདི་ནང་ལུ་ཏེ་ད་ང་བཅས་ནཱ་ལུ་འབོ་འབད་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་གི་དྲི་བ་འདི་ང་བཅས་ཀྱི་རྫོང་ཁ་དང་འབྲེལ་བའི་གི་ནེམ་འབདཝ་ད་ལུ་ནང་སྲིད་ལྷན་ཁག་གི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་མི་ནང་སྲིད་ལྷན་ཁག་གི་འོག་ལུ་དེ་གི་ཏེ་ཆ་རྐྱེན་ངོ་མ་འདི་ར་ག་ཅི་ཨིན་ན་ཟེར་མས་སྨོ་ལགས། ཏེ་དེ་འདི་ཏེ་ད་ང་བཅས་ཀྱི་རྫོང་ཁ་གི་སྐད་ཡིག་དང་འབྲེལ་བའི་གི་ལཱ་འདི་ཏེ་གཙོ་བོ་འདི་ལུ་ར་བརྟེན་པས་ཟེར་ཞུ་ནི་ལགས། ཏེ་དེ་སྒང་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་སྦེ་སྡོད་པའི་ནམ་དུས་ལས་ར་ཏེ་ང་བཅས་ཀྱི་ཆ་རྐྱེན་ངོ་མ་འདི་ར་ཏེ་སྐད་ཡིག་དང་འབྲེལ་བའི་གི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་སྦེ་ར་འཕྲོ་མཐུད་དེ་སྦེ་ར་ཏེ་ཨ་ནེ་སྦེ་ར་འབད་དོ། ཏེ་ད་སྐད་ཡིག་དང་འབྲེལ་བའི་གི་ལཱ་ཟེརཝ་ད་ལུ་སྐད་ཡིག་གི་ཏེ་གནས་ཚད་དང་ལྡནམ་སྐད་ཡིག་འདི་ཏེ་ད་གནམ་མེད་ས་མེད་ཀྱི་འོས་ཐོན་འདི་ཅིག་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་སྐད་ཡིག་འདི་དེ་གི་ཁ་སླབ་ནི་ལུ་ཏེ་ད་ཐོགས་ཆགས་མེདཔ་སྦེ་དགོཔ་འདི་ཏེ་སླབ་ཐངས་ཀྱི་ཁྱད་ཆོས་དང་ལྡནམ་སྦེ་དགོཔ་འདི་དེ་ཨིན་པས་པ་ལགས། ཏེ་དེ་བ་ཡང་ལྷག་པའི་འདི་ཏེ་ད་སྐད་ཡིག་གི་གནས་ཚད་ལུ་ཏེ་ད་ཡི་གུ་གི་དེབ་དང་སྦྱོར་བ་འདི་ཚུ་ཏེ་སྒྲིང་སྒྲིང་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་དེ་སྒང་རྫོང་ཁ་གོང་འཕེལ་ལྷན་ཚོགས་འདི་གཞི་བཙུགས་འབད་བའི་ནམ་དུས་ལས་ར་འགན་ཁུར་འདི་འཛིན་ཏེ་སྦེ་འོང་ནུག། ཏེ་ད་ལྟོ་ཚུན་ཚོད་འབད་རུང་ཡང་ང་བཅས་ཀྱིས་ཏེ་ད་རྫོང་ཁ་གི་ཡི་གུ་གི་དེབ་དང་སྦྱོར་བ་འདི་ཚུ་ཏེ་ད་གནས་ཚད་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་ཏེ་གིས་སྦེ་འབད་དོ་ཟེར་ཞུ་ནི་ལགས། ཏེ་དེ་ལས་འདི་བཟུམ་སྦེ་ཡིག་འགྲུལ་གྱི་རིགས་ཏེ་རྫོང་ཁ་གི་ཡིག་འགྲུལ་གྱི་རིགས་ཨིན་ཏེ་འབད་ཟེར་ཞུ་རུང་ཏེ་འདི་ཚུ་ཏེ་ཧེ་མ་ལས་ར་ང་བཅས་ཀྱིས་ཀི་དེབ་ཁ་ལེ་ཤ་ར་བརྩམས་ཏེ་ཡོད་ལགས། ཏེ་བརྩམས་ཏེ་སྦེ་བཀྲམ་སྤེལ་འབད་དེ་འདུག། རྫོང་ཁ་གོང་འཕེལ་ལྷན་ཚོགས་ཀྱིས་འདི་ཚུ་ད་ལྟོ་ཡང་ང་བཅས་ཀྱིས་ཏེ་ད་དུས་དང་འཁྲིལ་ཏེ་གིས་སྦེ་ཏེ་ད་འཕྲི་སྣོན་འབད་དགོཔ་འདི་ཚུ་འབད། དེ་ལས་ཏེ་ཕྱི་ཨིང་ལིཤ་གི་ ཡིག་འབྲུ་ལམ་ལུགས་འདི་ཚུ་ལུ་གཞི་བཞག་སྟེ་གི་སྦེ་ང་བཅས་ར་ནང་ན་ལུ་ཡང་ག་དེ་སྦེ་དགོ་པས་ག་ཏེ་འདི་ཚུ་གི་ཏེ་གནས་སྐབས་སུ་ཚུར་ལེན་ཏེ་གི་སྦེ་ཏེ་ད་བསྒྱུར་བཅོས་འབད་འབད་ར་ད་རེས་འབད་ར་ཏེ་འབད་དེ་གི་སྦེ་བཀྲམ་སྤེལ་འབད་བའི་བསྒང་ཡོད་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ལུ་འབད་ར། དེ་ལས་ཡི་གུ་གི་སྡེབ་སྦྱོར་བཟུམ་ཅིག་ཨིན་པ་ཅིན་ཏེ་ད་ག་ཅི་ཨིན་ན་ད་རྫོང་ཁ་གོང་མ་ལྷན་ཚོགས་ཀྱིས་སྔོན་མ་ལས་ར་གཞི་བཙུགས་འབད་བའི་ནང་ལས་ར་ལཱ་འདི་འབད་འོང་ནུག། ད་ལྟོ་མ་རྫོགསཔ་འདྲས་ཟེར་བའི་གི་ཐུགས་ཚོར་བཞེས་ནི་མེད་པ་ལགས། ཏེ་ད་འདི་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་སྤྱིར་བཏང་རྒྱལ་ཁབ་ག་ཏེ་ར་འབད་དེ་འབད་ཅི་རུང་ཡང་ཚིག་མཛོད་ཀྱི་རིགས་དང་བརྡ་སྦྱོར་གྱི་རིགས་འདི་ཚུ་ར་ལཱ་ལུ་རྫོགས་ནི་ཟེར་མེད་ཟེར་མས་པ་ལགས། ཏེ་ད་ཚིག་མཛོད་འདི་ད་རེས་འདི་དུས་ཅི་གི་ལོ་འདི་ནང་ལུ་ཅིག་དཔེ་སྐྲུན་འབད་དེ་སྦེ་བཏང་ནུག། སང་ཕོད་ལས་འདི་དོ་རུང་འདི་དུས་མཐུན་བཟོ་ཡི་ར་མིང་ཚིག་གསརཔ་འོང་མི་འདི་ཚུ་འདི་ནང་བཙུགས་ཅི་ར་ཧེ་མ་ལས་འཛོལ་བ་ནོར་བ་ཞུགས་མི་འདི་ཚུ་བཅོ་ཁ་རྐྱབ་ཅི་ར་ཨ་ནི་སྦེ་འབད་དགོ་པའི་གི་རང་བཞིན་ཅིག་ཨིན་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གི་སྦེ་ད་ལྟོ་ཡང་ང་བཅས་ཀྱིས་འདི་ད་ཙོང་ཁ་ཨིང་ལིཤ་ཚིག་མཛོད་ལོ་ཨིང་ལིཤ་ཙོང་ཁ་གི་ཚིག་མཛོད་ལོ་ཟེར་མི་འདི་ཚུ་ཧེ་མ་ལས་ར་དཔེ་སྐྲུན་འབད་དེ་ཡོད་མི་འདི་ཚུ་ལོག་སྟེ་ར་ཏེ་བསྐྱར་ཞིབ་འབད་དེ་གི་སྦེ་ཏེ་དུས་མཐུན་བཟོ་དགོཔ་འདི་ཚུ་བཟོ། མིང་ཚིག་ཁ་སྐོང་བཀལ་དགོཔ་འདི་ཚུ་བཀལ། ཨ་ནི་བཟུམ་གྱི་ལཱ་འབད་དོ་ཟེར་ཞུ་ནི་ལགས། དེ་ལས་ཙོང་ཁ་གི་ཚིག་མཛོད་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་སྔོན་མ་ལས་ར་ཡོད། ཨིན་དེ་འབད་ཟེར་རུང་ད་རེས་ད་ལྟོ་ཡང་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ག་ཅི་འབད་དོ་ཟེར་བ་ཅིན་རྩ་ཚིག་གི་ཁྱད་རྣམ་འདི་ཚུ་མ་འདྲཝ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་སྔོན་མ་གི་ཚིག་མཛོད་འདི་ཚུ་དང་ད་རེས་ཀྱི་ཚིག་མཛོད་ལུ་འབད་བ་ཅིན་ཁྱད་པར་ག་དེ་སྦེ་འདུག་ག། ཏེ་ཚིག་མཛོད་ལུ་བལྟཝ་ཙམ་ཅིག་གིས་ར་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ཀྱི་ཚིག་མཛོད་འདི་བཟུམ་ཅིག་ལུ་ཆ་བཞག་རུང་ཡང་ང་བཅས་ཀྱི་སྤྱིར་བཏང་ཕྱིའི་རྒྱལ་ཁབ་ཀྱི་རུང་ཨིང་ལིཤ་གི་ཚིག་མཛོད་འདི་ཚུ་ག་དེ་སྦེ་འདུག་ག་སྨོ་ལགས། ཧེ་མ་གི་ཚིག་མཛོད་འདི་ཚུ་དེ་སྦེ་མིན་འདུག་པ་ལགས། ང་བཅས་ཀྱི་ཙོང་ཁ་གི་ཚིག་མཛོད་ཏེ་མིང་འབད་ས་ཙོང་ཁ་གི་ཚིག་མཛོད་ཟེརཝ་མས། ཚིག་མཛོད་འདི་ནང་ལུ་ཏེ་རྩ་ཚིག་གི་གོ་དོན་འགྲེལ་བཤད་འདི་ཚུ་ཡང་ཏེ་ད་གནམ་མེད་ས་མེད་ཧིང་སངས་ས་ཅིག་ག་ནི་ཡང་མེད་པས། ཏེ་རྩ་ཚིག་འདི་ཚུ་ཡང་མང་ཆེ་བ་ཅིག་ཏེ་ཙོང་ཁ་གི་ཚིག་མཛོད་ཟེར་བའི་ཆོས་ཀྱི་མིང་ཚིག་འདི་ཚུ་ཚུད་ཚུདཔ་ཚུད་ཚུདཔ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ཀྱིས་ད་ཕྱི་གསལ་ནང་གསལ་བཏང་སྟེ་གི་སྦེ་ཏེ་ད་ང་བཅས་ར་རྫོང་ཁ་ནང་ཡོད་པའི་གི་མིང་ཚིག་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ར་བཙུགས། རྫོང་ཁ་ནང་མ་པ་ལས་མེད་པའི་གི་མིང་ཚིག་ཨིནམ་འདྲཝ་ཅིག་འབད་བ་ཅིན་འདི་ཏེ་ཆོས་སྐད་འདི་ར་བཞག་སྦེ་ཏེ་ཨ་ནི་བཟུམ་གྱི་ལཱ་འདི་ཚུ་འབད་དོ་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཚིག་མཛོད་འདི་ཚུ་ད་རེས་ནངས་པ་གི་ཚིག་མཛོད་འདི་ཚུ་ལུ་ཏེ་ད་ཡོངས་འབྲེལ་འཆར་སྒོ་ནང་ལས་ཕར་གཟིགས་ཚུགས། ད་ནཱ་ལས་གཟིགས་པ་ཅིན་མཁྱེན། ཏེ་ལ་ལུ་ཅིག་གིས་ཏེ་ད་ལག་ལེན་འཐབ་དོ་འོང་། ཏེ་ཁྱད་རྣམ་འདི་ཚུ་ཧེ་མ་དང་ཕྱད་པ་ཅིན་མ་འདྲཝ་སྦེ་ར་ཡོད་ཟེར་ཞུ་ནི་ལགས། ཐ་ན་ཏེ་ཁ་ལས་སླབ་པའི་གི་བརྗོད་སྒྲ་ལས་འགོ་བཙུགས་ཏེ་སྦེ་རྩ་ཚིག་རེ་རེ་བཞིན་གྱི་བརྗོད་སྒྲ་ག་དེ་སྦེ་སྟོན་དགོ་མི་དང་ཨ་ནི་བཟུམ་འདི་ཚུ་བཙུགས་ཏེ་གི་སྦེ་ཏེ་མིང་ཚིག་གི་ཐ་སྙད་འདི་ཚུ་ཡར་དྲག་བཏང་ནི་ལུ་དམིགས་པ་གཏད་དེ་ད་ནི་ལགས་སོ། ཨ་ནི་བཟུམ་གྱི་ལཱ་འབད་དོ་ཟེར་ཞུ་ནི་ལགས། ལགས་སོ་ལགས་སོ། སྐད་ཡིག་འདི་གནས་ཚད་དང་མཐུན་པའི་བཟོ་དོ་ཟེར། དུས་མཐུན་འབད་བའི་ཤུལ་ལ་ལུ་ལེགས་བཅོས་འབད་དེ་གི་སྦེ་ད་རེས་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་དོ་ཟེར་བཅུད་འདི་ཨ་ནི་གསུངས་མི་ཨིན་པས། བཀའ་དྲིན་ཆེ་ཟེར། ད་ཤེས་རིག་དང་རིག་གཞུང་གོང་འཕེལ་ལྷན་ཁག་ལུ་ཡང་ཨ་ནི་ར་ཞུ་ནི་ཨིན་ལགས། རྫོང་ཁ་གོང་འཕེལ་ལས་ཁུངས་ཀྱིས་མ་གནང་བའི་གི་ཕྱག་འགན་མ་འདྲཝ་ཅིག་ཤེས་རིག་ལྷན་ཁག་གིས་ག་ཅི་བཞེས་དོ་ག་ཟེར་རྫོང་ཁ་གོང་འཕེལ་གྱི་དོན་ལུ། ལགས་སོ་ལགས། ད་དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཕྲང་སྟེ་ར་སློབ་དཔོན་ཕུན་ཚོགས་ཁྱོད་ར་གིས་ལན་སྦེ་ཞུ་བ་ཅིན་མ་གཞི་གིས་ད་ང་བཅས་རའི་རྒྱལ་ཁབ་ནང་ལུ་རོགས་རྫོང་ཁ་གོང་འཕེལ་ལས་ཚན་ཟེར་སྔོན་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཨིན་པས། ཏེ་ཁོང་ར་རོགས་བརྡ་བྱང་ཅིག་འབག་སྟེ་གི་སྦེ་ཕྱག་ལཱ་གནང་མི་ཏེ་རྒྱལ་ཡོངས་ནང་རྫོང་ཁ་གི་ཕྱག་ལཱ་ངོ་མ་སྦེ་མཛད་མི་ཅིག་འབདཝ་ལས་བརྟེན་ཏེ་ང་བཅས་ཤེས་རིག་ནང་ལུ་ལཱ་དང་ལས་རིམ་ག་ཅི་ར་འབད་དེ་འབད་རུང་རྫོང་ཁ་གི་ཐད་དུ་ལྷོདཔ་ད་ཏེ་རྫོང་ཁ་གོང་འཕེལ་ལྷན་ཚོགས་ད་ད་རེས་འབད་བ་ཅིན་རྫོང་ཁ་གོང་འཕེལ་ལས་ཁུངས་ཨིན་པས། ཏེ་ཨ་ནི་ནང་གི་ཡིག་ཆ་ཐོན་མི་ཚུ་དང་འཁྲིལ་ཏེ་སྦེ་ར་ང་བཅས་ཀྱི་སློབ་གྲྭ་ནང་ལས་ཕར་དེ་ལས་འགལ་བ་མེདཔ་སྦེ་ར་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ད་ཅི་ནཱ་གཙོ་འཛིན་གྱི་ཧོངས་ལས་ཞུ་དེ་ཏེ་ཚིག་མཛོད་རྣམ་པ་སྣ་ཚོགས་སྦེ་བཟོ་དོ་ཟེར། ད་ཨ་ནི་བཟོ་མི་ཚུ་ལག་ལེན་ག་ཏེ་འཐབ་དོ་ཟེར་བ་ཅིན་ང་བཅས་ཀྱི་ཤེས་རིག་གི་སློབ་གྲྭ་ཚུ་ནང་ལུ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཕར་ལས་ཚིག་མཛོད་བཟོ་བ་ལྷག་ཆད་རྒྱུ་མིན་འདུག། དེ་ཏེ་ལག་ལེན་འཐབ་མི་དགོ་པས་ལགས། ཏེ་ལག་ལེན་འཐབ་མི་དེ་མ་གཞི་གི་དེ་ད་ཅི་འགོ་བཙུགསཔ་ད་ཁྱོད་ར་གིས་གསུང་དོ་བཟུམ་སྦེ་ཨིན། རྒྱལ་ཁབ་ནང་མི་སེར་ག་ར་ལུ་ཕོག་པའི་གི་འགན་ཁུར་རྫོང་ཁ་འདི་ཨིན་པས། བདག་འཛིན་འཐབ་ནི་འདི་དང་ལག་ལེན་འཐབ་ནི་འདི། ཨིན་མི་ནང་ལས་ད་ལྟོ་གི་སློབ་ཕྲུག་མ་འོངས་པའི་གི་མི་སེར་ཚུ་ང་བཅས་ཤེས་རིག་གི་སློབ་གྲྭ་ཚུ་ནང་ཡོད་པ་ལས་བརྟེན་ཏེ་ཏེ་རྫོང་ཁ་གོང་འཕེལ་ལས་ཁུངས་ཀྱིས་བཟོ་མི་གི་ཡིག་ཆ་ཚུ་ཆ་མཉམ་ལག་ལེན་འདི་ང་བཅས་ཀྱི་སློབ་གྲྭ་ནང་ལས་ཕར་འཐབ་དོ་ཟེར་ཞུ་ནི། དེ་ལས་ཅིག་ད་ཁོང་གིས་མ་འབད་མི་ང་བཅས་ཀྱིས་ཐེབས་ཅིག་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་ལས་ཕར་གྱི་སྤྱིར་བཏང་ཆོས་ཚན་གྱི་སྲིད་བྱུས་ནང་ལུ་ཏེ་ད་རྫོང་ཁ་གི་ཆོས་ཚན་འདི་རྫོང་ཁ་འདི་ཆོས་ཚན་གཙོ་བོ་ཅིག་སྦེ་བཙུགས་ཞིནམ་ད་ལས་གལ་སྲིད་ཀྱི་ཨ་ལུ་འདི་རྫོང་ཁ་གི་ཆོས་ཚན་ནང་ལུ་མཐར་མ་འཁྱོལཝ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་འདི་མཐར་མ་འཁྱོལ་བའི་གྲངས་སུ་ཚུད་དེ་ཚུད་དགོ་མི་འདི་རྫོང་ཁ་ལུ་རྒྱབ་སྐྱོར་འབད་རྫོང་ཁ་ལུ་ག་ཅི་ལོ་ང་བཅས་ཀྱི་ཧོངས་ལས་ངོས་ལེན་ཡོད་པའི་གི་རྟགས་མཚན་ཨིན་ཟེར་ཞུ་ནི་ལགས། ད་ཚུན་ཚོད་དེ་སྦེ་ར་འགྱོ་དོ། ཏེ་ད་ཨ་ལུ་འདི་གིས་རྫོང་ཁ་རྩ་མ་འགེངསམ་འདྲཝ་ཅིག་འབད་བ་ཅིན་རྫོང་ཁ་གི་ཆུ་ཚན་ཅིག་ལས་བརྟེན་ཏེ་གིས་སྦེ་ཁོ་སློབ་རིམ་གྱི་གནས་རིམ་འདི་ཡར་ད་འཛེགས་མ་ཚུགས་པའི་གི་ལགས། ཉེན་ཁ་འདུག་པ་ལགས། ཏེ་ཨ་ནི་ཚུ་ང་བཅས་ཀྱི་སྲིད་བྱུས་ནང་ལུ་ཐེབས་སྦེ་ལཱ་ཨ་ནི་ཚུ་འབད་དོ་ལགས། དེ་ལས་གཉིས་ཟེརཝ་ད་ད་ང་བཅས་རྫོང་ཁ་འདི་སྔོན་མ་འབད་བ་ཅིན་ད་ཁྱོད་ར་གིས་མཁྱེན་ས་ཨིན། ང་བཅས་ཀྱི་སློབ་གྲྭ་ཁག་ལས་ཕར་རྫོང་ཁ་འདི་གལ་ཆེ་བ་ལས་བརྟེན་ཏེ་དེ་སྟོན་མི་འདི་ང་ཨིན་སྦེ་ལྕོགས་གྲུབ་ཡོད་མི་རིག་གཞུང་གི་གནམ་མེད་ས་མེད་ཞིབ་འཇམ་ཚུད་མི་འདི་ག་ཏེ་ལས་ཐོན་ཏེ་སྡོད་ཡི་ཟེར་བ་ཅིན་དེ་སྒང་སེམས་རྟོགས་ཁ་གི་སློབ་གྲྭ་འདི་ནང་ལས་ཐོན་སྡོད་ནུག་ལགས། ལགས། ད་སྐབས་ཐེངས་ཅིག་ལས་སེམས་རྟོགས་ཁ་གི་སློབ་གྲྭ་འདི་སྒོ་བསྡམ་ད་པ་ལས་བརྟེན་ཏེ་ད་ང་བཅས་ལྷན་ཁག་གི་ཧོངས་ཐོག་ལས་ད་ལཱ་ཐེབས་ཅིག་ཆ་རྐྱེན་ཐེབས་ཅིག་ག་ཅི་འབད་དེ་གི་ཡོད་ཟེར་བ་ཅིན་ད་སྔོན་མ་སེམས་རྟོགས་ཁ་གི་སློབ་གྲྭ་འདི་བཟུམ་སྦེ་ད་རེས་ཨ་ནི་བཟུམ་གྱི་སློབ་ཕྲུག་ཐོན་ཚུགས་ནི་གི་དོན་ལུ་ང་བཅས་ཕར་ཀྲོང་གསར་སྟག་རྩེ་གི་སློབ་གྲྭ་ཆེ་བ་འདི་ད་2012དེ་ཅིག་ལས་ཚུར་ར་ལགས། ད་ཨ་ནཱ་ལུ་རིག་གཞུང་གི་སློབ་གྲྭ་ཅིག་ལུ་བསྒྱུར་ཏེ་གི་སྦེ་ད་ཕི་ནཱ་ལུ་སློབ་རིམ་དགུ་པ་10པ་11་12འདི་སྔོན་མ་སེམས་རྟོགས་ཁ་ག་ཨིན་མི་གི་ཆོས་ཚན་ལྷབ་ནི་ཡོདཔ་བཟོ། ད་ཨ་ནཱ་ལས་ཐོན་མི་ཚུ་གིས་དེ་ལས་མཐོ་རིམ་སློབ་གྲྭ་ནང་ལུ་རིག་གཞུང་གི་ཆོས་ཚན་ཚུ་མུ་མཐུད་དེ་གི་ལྷབ་པའི་སྒང་ལས་ཏེ་རྫོང་ཁ་ལུ་རྒྱབ་སྐྱོར་འབད་ཚུགས་པའི་གི་ལཱ་ཐེབས་ཨ་ནི་བཟུམ་ཚུ་འབད་དོ་ཟེར་ཏེ་ད་ལྟོ་དཔེ་ར་བཏང་མི་ཅིག་ཨ་ནི་ལགས་སོ་ལགས་སོ། རྫོང་ཁ་གོང་འཕེལ་གྱི་ཁ་ཐུག་ལས་གོང་འཕེལ་དང་རྒྱུན་སྐྱོང་གི་ཕྱག་ལཱ་མ་བཏུབ་བཏུབ་སྦེ་གནང་མི་ཚུ་དར་ཁྱབ་དང་ལག་ལེན་འདི་ཨིན་པ་ཅིན་ཤེས་རིག་གི་ཁ་ཐུག་ལས་ཕྱག་ཞུ་དོ་ལྷན་ཐབས་འབད་དོ་ཟེར་བཅུད་དེ་ཨ་ནི་ཨིན་པས། བཀའ་དྲིན་ཆེ་ཟེར། ད་ཅི་འདི་ནཱ་སྒེར་སྡེ་གི་ཁ་ཐུག་ལས་ན་ཧིང་ར་འབད་རུང་ཡང་ང་ར་གིས་ནཱ་འབོ་འགོ་བཙུགསཔ་ད་ལུ་ཚར་གཅིག་དེ་ལས་བར་ན་སྐོམ་ཅིག་ཁར་ལུ་ལས་རིམ་ཚར་གཅིག་འགོ་འདྲེན་འཐབ་འབདཝ་ད་ཏེ་ཞུ་བཏུབ་མ་བཏུབ་སྦེ་ལེ་ཤ་ཞུ་དགོཔ་ཐོན་སོ་ཡི། སྐྱོན་བརྗོད་ཡང་ལེ་ཤ་ཐོན་སོ་ཡི་ཟེར། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་གིས་ཨ་ནེ་སྦེ་བལྟཝ་ད་ལུ་མཐོང་སྣང་ནང་ལུ་ཏེ་དར་ཁྱབ་དང་ལག་ལེན་འདི་ཚུ་གཅིག་དང་མ་འདྲཝ་ཅིག་སྦེ་འགྱོ་ས་མཇལ་འབདཝ་ད་ལུ་ཨེ་ཇུ་ཀེར་གྱི་ཁ་ཐུག་ལས་ཕན་ཐོགས་ཅིག་ག་ཅི་ར་བྱུང་དོ་ག་ཟེར། ཏེ་ང་བཅས་ཨ་ནེམ་ཅིག་བྱུང་ནུག་ཟེར་མི་འདི་ང་བཅས་ཞུ་ནི་མེད་ལགས། ཨ་ནེམ་ཅིག་ག་དེ་སྦེ་བྱུང་ཡི་ག་ག་ཏེ་ལས་ཕར་འགྱོ་དོ་ག་ལག་ལེན་དང་དར་ཁྱབ་ཚུ་ཕན་ཐོགས་ག་དེ་སྦེ་བྱུང་དོ་ག་འདི་ང་ནཱ་ལུ་ཞུ་དགོ་འདྲས་ཟེར། ལགས་སོ་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ལྷག་པར་དུ་ལས་བྱེད་ཕུན་ཚོགས་ཁྱོད་ར་ལུ་ཏེ་ད་རིས་ནཱ་རྒྱན་སྦེ་འབོ་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁ་གསལ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ནཱ་ལས་བྱེད་གཉིས་བཟུམ་སྦེ་ང་རྫོང་ཁ་གི་མཁས་མཆོག་མེན་ལགས། ལགས། ཏེ་ད་ང་ར་འདི་ད་འཕྲུལ་རིག་གི་སྤེལ་ཁང་ཅིག་ད་ལས་སྡེ་ཨའི་བེསི་ཟེར་མི་ད་ང་བཅས་ར་འཕྲུལ་རིག་སྨོ་ལགས་ཊེཀ་ནོ་ལོ་ཇི་གི་ད་ལས་སྡེ་ཅིག་འབདཝ་ལས་འདི་གི་ནང་ལུ་ད་ང་བཅས་ཀྱི་ལས་འགུལ་ཅིག་ཨེ་ཌུ་ཀེར་ཟེར་རྫོང་ཁ་འདི་ལྷབ་ཐངས་ཀྱི་ད་རིམ་ལུགས་ཅིག་ང་བཅས་ཀྱིས་བཟོ་སྦེ་ཡོད་མི་འདི་ཏེ་ད་ལྟོ་ང་བཅས་ཡར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་ད་མཉམ་འབྲེལ་འབད་སྦེ་ལཱ་འབད་བའི་སྒང་ཡོད། ཏེ་ཨ་ནི་སྦེ་འབད་ནི་འདི་གིས་ད་རེས་ང་ར་ད་མང་ཤོས་ཅིག་ད་ང་བཅས་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་རྫོང་ཁ་འདི་ད་དར་ཁྱབ་བཏང་ནི་ལུ་ག་དེ་སྦེ་འབད་དོ་ག་ཟེར་བའི་གི་ད་ཨ་ནི་གི་ད་ང་ར་གི་ཁ་ཐུག་ལས་ད་ནཱ་ལུ་གོ་བརྡ་ཅིག་སྤེལ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་ཏེ་ད་ང་བཅས་ཀྱི་ཨེ་ཌུ་ཀེར་སི་ཀིལ་གྱི་སྨོ་ལགས། ད་རིམ་ལུགས་འདི་གིས་ག་དེ་སྦེ་ཕན་ཐོགས་དོ་ཟེར་བ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར། ཏེ་ད་ང་བཅས་ཀྱི་སློབ་ཕྲུག་ཚུ་གིས་ཕམ་ཚུ་གིས་ལས་བྱེད་ཚུ་གིས་ཏེ་ཨ་ནི་བཟུམ་སྦེ་ང་བཅས་ད་གནས་ཚུལ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གིས་ཡང་དེ་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ཀྱི་ད་ལྟོ་ཚུན་ཚོད་ཏེ་ང་བཅས་ར་གི་རྒྱལ་ཁབ་ནང་ལས་རིམ་ལུགས་ཨ་ནི་བཟུམ་ཅིག་ག་གིས་ཡང་ད་བཟོ་ནི་གི་པ་ཡང་མ་རྐྱབ་མས། ཏེ་བཟོ་ཡང་མ་ཚུགས་པས་ཟེར་ད་ཐད་ཀར་དུ་སྦེ་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་ཅིག་རིམ་ལུགས་བཟོ་སྦེ་འབདཝ་ད་ལུ་ད་རེས་ནངས་པ་ན་གཞོན་ཚུ་གིས་ད་རྫོང་ཁ་འདི་ལྷབ་སྦྱང་འབད་སའི་གི་ས་གོ་ཅིག་སྦེ་ལགས། དེ་ལས་ད་སྲུང་འབད་བ་ཅིན་ཏེ་འདི་ནང་ལུ་སྲུང་མ་ཧེ་བཟུམ་ཅིག་ང་བཅས་ཀྱིས་བཙུགས་ཏེ་ཡོད་ལགས། ལགས། སྲུང་འབད་རུང་འདི་ནང་ལས་སྦེ་ཨ་ལུ་ཚུ་གིས་ད་ན་གཞོན་ཚུ་གིས་ན་ཆུང་ཚུ་གིས་སྲུང་ལྷམ་པ་འདྲཝ་མ་འདྲཝ་ཚུ་ག་ར་འདི་ནང་བལྟ་ཚུགས་པས་ལགས། རྩེདམོ་འབད་བ་ཅིན་ཏེ་རྫོང་ཁ་ཀ་ཁ་ག་ང་ལས་འགོ་བཟུང་སྟེ་སྦེ་འདི་ནང་ལུ་ལྷབ་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཡུ་ཊུབ་ཟེར་ལགས། ང་བཅས་ཀྱི་མི་སྡེ་བརྡ་བརྒྱུད། ཏེ་ཨ་ནི་འདི་ཚུ་ད་ང་བཅས་ཀྱི་ད་རྒྱལ་ཁབ་ནང་ལུ་ད་ཨིང་སྐད་འདི་དར་ཁྱབ་འགྱོ་མི་འདི་ཅིག་ཡུ་ཊུབ་ལས་བརྟེན་ཏེ་མས་པ་ལགས། ད་རྫོང་ཁ་འདི་དར་ཁྱབ་འགྱོ་དགོ་པ་ཅིན་ཨེ་ཌུ་ཀེར་འདི་ལག་ལེན་འཐབ་པས་ལགས། ཏེ་ཨེ་ཌུ་ཀེར་གྱིས་ཏེ་རྫོང་ཁ་འདི་དར་ཁྱབ་བཏང་ཚུགས་ར་ཚུགས་ཟེར། ཏེ་ད་ལྟོ་ང་བཅས་ར་དཔའ་ཉམས་ཅིག་ག་ཅི་ཡོད་ཟེར་བ་ཅིན་ཨེ་ཌུ་ཀེར་ལས་བརྟེན་ཏེ་སྦེ་ན་གཞོན་མང་ཤོས་ཅིག་གིས་ཏེ་རྫོང་ཁ་ནང་ལུ་གནམ་མེད་ས་མེད་ལེགས་ཤོམ་སྦེ་ད་ཆོས་རྒྱུགས་ནང་ལས་ཕར་ཆོས་རྒྱུགས་འདི་ཚུ་ལེགས་ཤོམ་སྦེ་བཀལ་བའི་གི་ད་གནས་ཚད་གོ་ཡི་ལགས། ཏེ་ད་རེས་འབད་བ་ཅིན་ཏེ་ན་ཧིང་ང་བཅས་ར་རྒྱལ་ཡོངས་ཀྱི་ད་ང་བཅས་ར་སློབ་རིམ་དྲུག་པ་གི་ཨང་དང་པ་འདི་ཏེ་ཨེ་ཌུ་ཀེར་ལག་ལེན་འཐབ་སྟེ་སྦེ་ཏེ་ཨང་དང་པ་འདི་ཨིན་ཟེར། ཨ་ནི་གི་གནས་ཚད་ཅིག་ང་བཅས་ར་ཡང་སྦེ་ད་ལྟོ་འདི་གནམ་མེད་ས་མེད་ལེགས་ཤོམ་འགྱོཝ་མས་ཟེར། ཏེ་ང་བཅས་ར་ཡང་གནམ་མེད་ས་མེད་དཔའ་ཉམས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨེ་ཇུ་ཀེར་ཅིག་འགོ་བཙུགས་འབདཝ་ད་ལུ་མཉམ་འབྲེལ་འདི་ཐད་ཀར་དུ་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་གནངམ་ཨིན་པས་ཟེར། ད་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ཨེ་ཇུ་ཀེར་གྱི་ཟེར་མི་གི་འདི་ཏེ་རྫོང་ཁ་གོང་འཕེལ་ལུ་ཕན་པས་ཟེར། རྫོང་ཁ་དར་ཁྱབ་ལུ་ཕན་པས་ཟེར། ལག་ལེན་དང་རྒྱུན་སྐྱོང་འཐབ་ནི་ལུ་ཕན་པས་ཟེར་གྱི་ཡིད་ཆེས་དང་ངོས་ལེན་ཅིག་ག་དེ་སྦེ་འདྲོངས་ཅི་ག་ཟེར། ད་མཉམ་འབྲེལ་འབད་དེ་གིས་སྦེ་དུས་ད་རེས་ལྟོ་བ་ལོ་ཡང་ལྷགཔ་མས་ཟེར་ལགས། ལགས་སོ་ལགས། ཏེ་འདི་ཨ་ནི་ང་བཅས་ཨེ་ཇུ་ཀེར་དང་གཅིག་ཁར་མཉམ་འབྲེལ་འབད་ནི་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ང་བཅས་ར་གི་ད་ལས་ཁུངས་ཀྱི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་རྫོང་ཁ་གོང་འཕེལ་སྡེ་ཚན་གྱི་ལོ་ལྔ་གི་འཆར་གཞི་ནང་ར་ཚུད་དེ་ཡོད་པས་ལགས། ཏེ་གློག་རིག་གི་ཐོག་ལས་ཡོངས་འབྲེལ་ཐོག་ལས་ཏེ་མཐུན་རྐྱེན་འདི་ཚུ་ག་དེ་མང་མང་བཟོ་ནི་གི་ཏེ་འདི་ལུ་མ་དངུལ་ཅིག་ར་ལོགས་སུ་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཡོངས་འབྲེལ་ཐོག་གི་གློག་ཐོག་སློབ་སྦྱོང་འདི་ཚུ་བཟོ་དགོ་པ་ཅིན་ཏེ་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་ཅིག་སྦེ་ར་བཟོ་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འཆར་གཞི་ནང་འབད་ས་ཚུད་ད་སྦེ་ཏེ་ང་བཅས་ཀྱིས་འཆར་གཞི་དང་འཁྲིལ་ཏེ་སྦེ་ལཱ་འདི་འབད་ནི་འབད་བའི་སྒང་ལས་ཏེ་རྩ་ལས་ར་སྤྲོ་བ་ཆེ་ཏོག་ཏོ་ཅིག་ཏེ་ང་བཅས་ཀྱིས་བཟོ་མ་ཚུགས་ཟེར་ཞུ་ནི་ལགས། ད་བཟོ་མ་ཚུགས་མེན་པར་ང་བཅས་ད་ཟླཝ་དག་པ་ཅིག་ཟེར་ལགས། འདི་བཟོ་ནི་གི་ཐབས་ཤེས་གནས་སྐབས་གཅིག་གིས་གཅིག་བསམ་འཆར་བརྗེ་སོར་འབད་དེ་བཟོ་ནི་གི་རྩ་འགེངས་ཏེ་གིས་སྦེ་འབད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་ག་ཅི་སྨོ་ཟེར་བ་ཅིན་གཅིག་འདི་ཏེ་དེ་བཟུམ་གྱི་སྤྲོ་བ་ཆེ་ཏོག་ཏོ་སྦེ་བཟོ་དགོ་པ་ཅིན་ཏེ་ད་འགུལ་བརྙན་གྱི་རིགས་འདི་བཟོ་ནི་ལུ་ཁྱད་ཆོས་དགོ་པས་ལགས། ཏེ་འདི་ང་བཅས་ཀྱི་སྡེ་ཚན་ལས་ཁུངས་ནང་མེད་ལགས། དེ་ལས་ང་བཅས་ལུ་འདི་ཡོདཔ་འདི་ག་ཅི་སྨོ་ཟེར་བ་ཅིན་སྐད་ཡིག་གི་བརྡ་སྦྱོར་གྱི་རྣམ་གཞག་འདི་ཚུ་སྒྲིང་སྒྲིང་སྦེ་བཟོ་ནི་འདི་སྤུས་ཚད་ནོར་བ་འཁྲུལ་བ་མེདཔ་སྦེ་བཟོ་ནི་འདི་ང་བཅས་ཀྱི་ནང་ལུ་ལྕོགས་གྲུབ་འདི་ཨ་ནི་འདི་ཡོད་པས་ལགས། ཏེ་དེ་འབདཝ་ད་ལུ་ཕར་ལུ་ཨ་ལུ་འདི་ཚུ་ལུ་ན་གཞོན་ཚུ་ལུ་སྤྲོ་བ་བསྐྱེད་དགོ་པ་ཅིན་མཐུན་རྐྱེན་འདི་ཚུ་གནམ་མེད་ས་མེད་འདི་འགུལ་བརྙན་འདི་ཚུ་ཏེ་འདྲཝ་མ་འདྲཝ་སྦེ་ཏེ་སྤྲོ་བ་ཆེ་ཏོག་ཏོ་སྔོན་མ་ལས་ཡོད་པའི་གི་མེན་པར་འབད་ཞིནམ་ད་ད་རེས་ཏེ་ཨ་ནི་སྦེ་བཟོ་དགོཔ་འདི་ཁག་ཆེ་ལགས། ཏེ་མ་པ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྔོན་མ་ལས་ར་བཟོ་དང་བཟོ་བཞིན་དུ་ར་ཡོད་ལགས། ཏེ་འདི་ཚུ་ང་བཅས་ར་གིས་བཟོཝ་མེན། ཏེ་ང་བཅས་ཀྱི་སྒེར་གྱི་ལས་སྡེ་འདི་ཚུ་ལུ་སྤྲོད་དེ་གིས་སྦེ་ར་བཟོཝ་ཨིན། ཏེ་དེ་འབདཝ་ད་ཏེ་ལོག་ང་བཅས་ཀྱིས་འཆར་གཞི་བརྩམས་ཏེ་ལཱ་འདི་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱིས་གོ་ཡི་ལགས། ཏེ་ཨེ་ཇུ་ཀེར་གྱིས་ཏེ་མར་ལུ་ཏེ་ཨ་ནི་སྦེ་བཟོ་དོ་ཡོད་པའི་གི་ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་མར་འགྱོ་སྦེ་བལྟ་བའི་སྒང་ལས་ང་བཅས་ཀྱི་འཆར་གཞི་ནང་ཡོད་པའི་གི་ལས་སྣ་ག་ར་ཁོང་གིས་སྦེ་ད་ཨ་ནི་སྦེ་བཟོ་ས་མཐོང་ཡི་ཟེར་ཞུ་ནི་ལགས། ཏེ་འདི་གིས་འབད་ཞིནམ་ད་ལས་ཡ་ཏེ་ང་བཅས་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཏེ་འདི་ནང་ལུ་ང་བཅས་ཀྱིས་སྐྱོན་ག་ཅི་མཐོངམ་སྨོ་ཟེར་བ་ཅིན་ཁ་ལས་སླབ་པའི་གི་ངག་ཐོག་གི་བརྗོད་སྒྲ་འདི་ཚུ་ཡིག་ཐོག་ལུ་ཡོད་པའི་གི་སྲུང་དང་གཏམ་འདི་གཙང་མོ་ག་ཅི་ར་ཨིན་ཏེ་འབད་ཞིནམ་འདི་ནང་ལུ་བཀོད་དེ་ཡོད་པའི་གི་ཡི་གུ་སྡེབ་སྦྱོར་འདི་ཚུ་ང་བཅས་ཀྱིས་འཛོལ་བ་སྦེ་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཁོང་དང་གཅིག་ཁར་མཉམ་འབྲེལ་འབད་ད་པ་ཅིན་ཏེ་ང་བཅས་ཀྱི་འགན་ཁུར་འདི་ག་ཅི་འབག་ནི་སྨོ། ཨ་ནི་བཟུམ་ནོར་བཅོས་འབད་ནི་འདི་ཞུན་དག་འབད་ནི་འདི་ང་བཅས་ཀྱིས་འབད། སྐད་ཡིག་གི་ཐོག་ལས་ལགས། དེ་ལས་གཞན་རིག་རྩལ་མཁས་རིག་དང་འབྲེལ་བའི་གི་ཏེ་མི་ག་དེམ་ཅིག་ཁོང་ར་ནང་འདུག་ལགས་བཟོ་མི། ཏེ་འདི་ཁོང་གིས་སྦེ་འབད་ད་པ་ཅིན་རྒྱལ་ཡོངས་ལུ་ཕན་པའི་གི་ཏེ་མཐུན་རྐྱེན་གློག་ཐོག་གི་སློབ་སྦྱོང་གི་མཐུན་རྐྱེན་ལེགས་ཤོམ་ཅིག་ར་ནི་འོང་ནི་མས་མནོ་སྟེ་གིས་སྦེ་ཏེ་དེ་ལས་ང་བཅས་ཁོང་དང་གཅིག་ཁར་མཉམ་འབྲེལ་འབད་ནི་གི་བསྟུན་གྲོས་འབད་སྦེ་ཏེ་འགོ་བཙུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ལགས། ད་མཉམ་འབྲེལ་འདི་ག་དེ་སྦེ་འགོ་བཙུགས་ཡི་ག། ཨེ་ཇུ་ཀེར་ལུ་འཕྲུལ་རིག་གི་ཁྱད་ཆོས་ག་དེ་སྦེ་འདུག་ག། ལྕོགས་གྲུབ་ག་དེ་སྦེ་འདུག་ག། མ་བཏུབ་བཏུབ་སྦེ་གསལ་སོང་སྟེ་ཟེར། ནང་དོན་གྱི་ཐད་ཁར་ལྷོད་པ་ཅིན་སྐྱོན་དུམ་གྲ་རེ་ཐོན་མི་འབད་རུང་བཅོ་ཁ་འདི་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྦེ་གནང་དོ་འོང་ནི་མས། ལོགས་གཅིག་ཁ་ལས་ནང་དོན་གྱི་ཁྱད་ཆོས་ཀྱི་ངོས་ལེན་དང་ཡིད་ཆེས་འདུག་ལགས། ལོགས་གཅིག་ཁ་ལས་འཕྲུལ་རིག་གི་ལྕོགས་གྲུབ་དང་མཁས་རིག་བཏོན་ཏེ་གིས་སྦེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་འབདཝ་ད་ད་ལྷན་ཁག་གི་ཁ་ཐུག་ལས་ཟེར་ཡང་མེན་ལགས། སློབ་དཔོན་ཁྱོད་ར་སློབ་དཔོན་སྲིད་དཔོན་ཁྱོད་ར་ཧེ་མ་ལས་རྫོང་ཁ་ནང་ལུ་གནམ་མེད་ས་མེད་ཤ་ཞེན་བསྐྱེད་དེ་གིས་སྦེ་མི་ཚེ་གཅིག་གི་རིང་ལུ་རྫོང་ཁ་དང་འབྲེལ་བ་ཡོད་པའི་ཕྱག་ཞུ་མི་གི་མི་ངོམ་ཅིག་འབདཝ་ད་ད་རེས་མཉམ་འབྲེལ་གྱི་ཐོག་ལས་གྲུབ་འབྲས་ཨ་ནི་བཟུམ་ཐོན་ཏེ་ང་བཅས་ར་གིས་ལྟ་ནི་ཐོབ། ཨ་ལུ་ཚུ་གིས་ལག་ལེན་འཐབ་འབདཝ་ད་ལུ་ཤེས་རིག་གི་ཁ་ཐུག་ལས་ཤུགས་བཏོན་ཏེ་གིས་སྦེ་ལག་ལེན་འཐབ་ཚུགསཔ་ཅིག་བྱུང་པ་ཅིན་འདི་གིས་ཕན་ཐོགས་ཅིག་འབྱུང་ནི་བཟུམ་སྦེ་མི་གཟིགས་པས་ག་ཟེར། ལགས་སོ། ད་ཨ་ནི་ད་རུང་ཁོང་གིས་བཟོ་མི་བཟུམ་གྱི་རིམ་ལུགས་འདི་གིས་ཕན་བདེ་ཐོབ་མི་གི་མཐོང་ས་ར་ཡོད་ལགས། ག་ཅི་སྨོ་ཟེར་བ་ཅིན་ད་དུས་དང་འཁྲིལཝ་ད་ལུ་ད་དུས་སུ་བབས་པའི་ཆརཔ་ཨིན་པས་པ། ད་སྔོན་མ་ང་བཅས་ར་གི་ངོ་དགའ་ལུ་དཔེ་ཆ་ལྟ་བའི་གི་དུས་ཚོད་དང་ད་རེས་ནངས་པ་གི་དུས་རབས་21པའི་གི་ཨ་ལུ་གི་དཔེ་ཆ་ལྟ་བའི་གནས་སྟངས་འདི་ཏེ་ས་དང་གནམ་གྱི་ཁྱད་པར་ཞུགས་ཏེ་ཡར་སོང་འདུག་པ། ད་ཨ་ནི་འབད་བའི་སྒང་ལས་ད་དཔེ་ཅིག་འབད་བ་ཅིན་ང་བཅས་ར་ཨ་ནི་འགྲུལ་འཕྲིན་ཕོན་ཨ་ནི་ལག་པར་བཤེད་ཞིནམ་ད་ལས་ཨ་ལུ་ཚུ་གིས་རྩེདམོ་རྩེཝ་ད་ལུ་ཡང་དེ་གི་ཤུལ་ཁ་ལུ་སྟོན་མི་ག་ཡང་མེད་པར་ད་ཨ་ལུ་ཕར་ཨ་ལུ་གཅེས་སྐྱོང་ལྟེ་བ་ནང་ར་མ་འཛུལ་བའི་ཨ་ལུ་གིས་ཨིང་སྐད་ཀྱི་མིང་ཚིག་སླབ་ཤེསཔ་འགྱོཝ་མས་པ། དེ་ག་ཅི་ལས་བརྟེན་ཏེ་སྨོ། ཨ་ནཱ་བརྒྱུད་འཕྲིན་ནང་གི་རིམ་ལུགས་འདི་ཚུ་ལས་བརྟེན་ཏེ་བྱུངམ་མས། ཏེ་གཞི་ཨ་ནི་ཚུ་ལུ་བཞག་སྟེ་འབདཝ་ད་རུང་ད་རེས་ནཱ་ཨའི་བི་ཨེསི་གི་ཧོངས་ལས་བཟོ་མི་འདི་གིས་ཏེ་ད་ང་བཅས་ལུ་ཕན་ཐོགས་ར་ཐོགས་ནི་མས་ཟེར། ཨ་ལུ་ཚུ་ལུ་ཕན་ཐོགས་ར་ཐོགས་ནི་མས་ཟེར་ཞུ་ནི། ད་དེ་ཁར་ལུ་ཅིག་ང་ར་ཤེས་རིག་ལྷན་ཁག་ནང་ལཱ་འབད་མི་ཅིག་འབདཝ་ལས་བརྟེན་ཡར་གྱི་གནས་སྟངས་ཅིག་ཞུ་བ་ཅིན་ང་བཅས་ཧོངས་ལས་མ་པ་ ད་རེས་རུང་ཨ་ནི་གནས་སྟངས་དང་ལྷབ་ས་གི་ས་གོ་མང་སུ་སྦེ་ཁྱད་མིན་འདུག་པ་ལགས། ཏེ་ང་བཅས་ཤེས་རིག་ལྷན་ཁག་གི་རྩ་གཞུང་ལས་ཚན་གྱི་ཧོངས་ལས་རྩ་གཞུང་སྡེ་ཚན་གྱི་ཧོངས་ལས་མ་པ་ཨ་ནི་བཟུམ་རིམ་ལུགས་འདི་ཚུ་ད་ཨོན་ལའིན་སྦེ་བརྡ་བརྒྱུད་ཀྱི་ཐོག་ལས་སྦེ་ལྷབ་ནི་གི་སློབ་ཚན་འདི་ཚུ་ཡུན་རིངམོ་འདི་མ་འགྱོ་བཟོ་སྟེ་གི་ཧ་ལམ་ཅིག་ཏེ་ང་བཅས་ཀྱིས་ཨ་ནི་ཡོངས་འབྲེལ་ནང་ལས་ཕར་བཙུགས་ཏེ་ཡོད་ལགས། ཝེབ་སའིཊ་ནང་ལས་ཕར་ཡོད། ཏེ་ཨ་ནི་ཚུ་ད་གནམ་མེད་ས་མེད་ཅིག་རུང་ནཱ་ཨའི་བི་ཨེསི་གི་བཟུམ་སྦེ་ང་བཅས་ཚོང་འབྲེལ་གྱི་ཐོག་ལས་མེད་ནི་འདི་གིས་དར་ཁྱབ་འགྱོ་མ་ཚུགས་པར་དེ་སྦེ་ལུས་སོཔ་མས། ཏེ་མ་པ་ཧ་ལམ་བརྡ་རྐྱབ་ས་འབད་བ་ཅིན་ཨའི་བི་ཨེསི་གིས་མཛད་མི་འདི་དང་ང་བཅས་རྩ་གཞུང་སྡེ་ཚན་གྱིས་མཛད་མི་གཉིས་ཀུ་འབད་དེ་གཅིག་ར་ཨིན་མས་ཟེར། ལགས། ཨ་ནེམ་ཅིག་ཞུ་ནི་ལགས། ལགས། ད་མ་འཕྲོ་མཐུད་དེ་གི་སྦེ་ལོག་ནཱ་འོང་དགོ་ནི་མས་ཟེར། ད་ལྟོ་གི་ནང་ལུ་ད་ཅི་ནཱ་གིས་གསུངས་དེ་སྦེ་ལགས། ད་འཕྲུལ་རིག་གི་ནང་ལུ་འབདཝ་ད་ལུ་ལྕོགས་གྲུབ་ལེ་ཤ་དགོ་པས་ཟེར། ནཱ་སྐད་ཡིག་གཙོ་འཛིན་གྱིས་འདི་གསུངས་མི་སྦེ་བཟོ་དགོ་པའི་གི་ལྕོགས་གྲུབ་མི་སྟོབས་ཀྱི་ཁྱད་རིག་ལེ་ཤ་ཚང་དགོ་པས་ཟེར། ཨ་ནི་འབདཝ་ད་ཁྱད་རིག་དང་འཕྲུལ་རིག་གི་ཐད་ཁར་འབད་བ་ཅིན་ནཱ་བུ་ལུ་ལྕོགས་གྲུབ་འདུག་ཟེར། ཏེ་ང་ར་གི་ཁ་ཐུག་ལས་ཡིད་ཆེས་དང་ངོས་ལེན་ཕུལ་འོང་ཟེར། དེ་འབདཝ་ད་ལུ་ནཱ་བུ་བཟུམ་སྦེ་བཟོ་ཚུགས་མི་འདི་ང་བཅས་ར་ནཱ་མེད་ག་ཟེར། ཨ་ནི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་ཨ་ནི་བཟུམ་སྦེ་ད་དྲི་བ་བཀོད་མི་ནཱ་རྐྱངམ་ཅིག་མེན་ལགས། ཏེ་ང་བཅས་མི་དག་པ་ཅིག་གིས་ར་ཨ་ནི་སྦེ་དྲི་བ་བཀོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་ར་ཐད་ཀར་སྦེ་ཞུ་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེམ་ཅིག་ད་ད་རེས་ནཱ་ལུ་ཏེ་མེད་ཟེར་ཞུ་མི་འདི་ཡང་ག་ཅི་སྨོ་ཟེར་བ་ཅིན་འདི་ད་ང་བཅས་ཀྱིས་ནང་དོན་འདི་ཚུ་བཟོ་བའི་སྒང་ལས་ཨ་ནི་མི་གཅིག་དང་གཉིས་ཀྱིས་འབད་ནི་གི་ལཱ་མེན་པས་ལགས། ཏེ་ད་ང་བཅས་ལས་སྡེ་འདི་འབད་བ་ཅིན་འདི་ང་བཅས་ཀྱིས་དབྱིན་ལོ་2016ལས་འགོ་བཙུགས་ཏེ་ད་འཕྲུལ་རིག་དང་ཏེ་ད་བཟུམ་སྦེ་འགུལ་བརྙན་གྱི་ནང་ལུ་ལཱ་འབད་ནི་གི་གློག་བརྙན་འདི་ཚུ་འགུལ་བརྙན་གྱི་གློག་བརྙན་འདི་ཚུ་འགོ་དང་པ་སྦེ་བཟོ། ད་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱི་འཆར་གཞི་འདི་2016ལས་ར་འཆར་གཞི་བརྩམས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་བཟོ་སྟེ་དེ་སྦེ་འབད་ན་ར་ད་ང་བཅས་2019ལུ་ཏེ་ང་བཅས་ཀྱིས་ཏེ་ཐད་རི་བ་རི་སྦེ་ར་ད་online learning platform ཟེར་སྨོ་ལགས། ཏེ་ང་བཅས་ཀྱིས་ད་དཔྱེ་འབད་བ་ཅིན་ཏེ་ད་ང་བཅས་ཀྱིས་ནཱ་རིམ་ལུགས་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་འབདཝ་ད་ལུ་ཡོདཔ་ཅིག་ཧ་ལམ་ཅིག་ལོ་ལྔ་དེམ་ཅིག་འགྱོཝ་མས་ལགས། ཏེ་ཨ་ནི་སྦེ་འགོ་བཙུགས་སྦེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་འགོ་བཙུགསཔ་ཅིག་འདི་ནང་ལུ་ནང་དོན་འདི་ཚུ་ང་བཅས་ཀྱིས་བཙུགས་ཚུགསཔ་སྦེ་དགོ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཧེ་མ་ར་ནང་དོན་འདི་ཚུ་བཟོ་ནི་གི་འགོ་བཙུགས་ཡི་ལགས། ཏེ་ནང་དོན་འདི་ཚུ་འགོ་བཙུགས་དེ་ལས་རིམ་ལུགས་འདི་ཚུ་འགོ་བཙུགསཔ་ད་ལུ་ཏེ་ལོ་མ་ཧེ་བཟུམ་ཅིག་དགོ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ནཱ་ལུ་ད་ཤེས་རིག་ལྷན་ཁག་ནང་ལས་ནཱ་ལས་སྦེ་གིས་གསུང་དོ་བཟུམ་སྦེ་ད་ཤེས་རིག་ལྷན་ཁག་གིས་ཨ་ནེམ་ཅིག་ད་ལྟོ་ང་བཅས་ད་གྲུབ་འབྲས་སྟོན་མ་ཚུགས་མི་འདི་ཡང་ཏེ་ང་འབད་བ་ཅིན་འདི་ད་ང་བཅས་ར་གི་འདི་ནང་ལུ་ཁྱད་ཆོས་འདྲཝ་མ་འདྲཝ་ལེ་ཤ་ཚང་དགོ་ལགས། ཏེ་ཨ་ནི་འདྲཝ་མ་འདྲཝ་ལེ་ཤ་ཚང་སྟེ་ང་བཅས་ནཱ་འབད་བ་ཅིན་ཏེ་ད་ན་གཞོན་ཚུ་ལཱ་འབད་མི་བརྒྱ་ལྷགཔ་ཅིག་བཙུགས་དགོ་པས་ལགས། ལགས་སོ་ལགས་སོ། ཏེ་འདི་ཚུ་ལུ་ཧེ་མ་ར་ཁོང་ལུ་སྦྱོང་བརྡར་བྱིན་དགོ་པས་ལགས། ཏེ་སྦྱོང་བརྡར་བྱིན་ཞིནམ་ལས་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ཐད་རི་བ་རི་སྟོན་ཚུགསཔ་སྦེ་མིན་འདུག་ལགས། ཏེ་ལས་འགུལ་ལས་ལས་འགུལ་ང་བཅས་ཀྱིས་ལཱ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཅིག་ནང་ལུ་ཏེ་དུས་ཡུན་ཨ་ནེམ་ཅིག་དགོ་པས་ཟེར། ཏེ་ཨ་ནི་འབད་ནི་འདི་ད་ལྟོ་ཐད་ཀར་དུ་ཏེ་ད་ང་བཅས་བཟུམ་སྦེ་བཟོ་ཚུགས་མི་མེད་ཟེར་ཞུ་མི་འདི་ཨ་ནི་ཨིན་ལགས། ཏེ་བཟོ་ཚུགས་མི་ཡོད་པ་ཅིན་འདི་ཏེ་ད་ལྟོ་ཚུན་ཚོད་ཏེ་ད་བཟུམ་སྦེ་འགུལ་བརྙན་གྱི་ཨ་ནི་བཟུམ་སྦེ་ད་ང་བཅས་ར་གི་ནང་དོན་འདི་ཚུ་ཡུ་ཊུབ་ནང་ལས་ཕར་སྨོ་ལགས། མི་སྡེ་བརྡ་བརྒྱུད་ནང་ལས་ཕར་འདྲཝ་མ་འདྲཝ་ལེ་ཤ་ཐོན་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། མེད་ལགས། ལགས་སོ། ཏེ་ཨ་ནི་སྦེ་མེདཔ་ཤེས་བཞིན་དུ་ར་ང་བཅས་ར་གིས་ཞིབ་འཚོལ་འབད་དེ་ད་མ་འོངས་པ་འདི་ད་ལྟོ་ང་བཅས་དུས་རབས་21ནང་ལུ་འཕྲུལ་རིག་གི་ནང་ལས་དཔེ་ཆ་འདི་ག་དེ་སྦེ་སྟོན་ཚུགས་ག་ཟེར་ལགས། Online learning platform ཟེར། ཏེ་ནད་ཡམས་ད་ཀོ་བིཌ་19གི་སྒང་ལུ་འདི་ང་བཅས་ཀྱིས་ད་ཆོས་ཚན་འདི་ཚུ་སྟོན་པའི་སྒང་ལུ་འདི་ད་ཆོས་ཚན་མང་རབས་ཅིག་ང་བཅས་ཀྱིས་སྦེ་བཟོ་ཡི་ཟེར་ཞུ་ནི་སྦེ་ལགས། ཏེ་ཨ་ནི་བཟོ་བའི་སྒང་ལུ་ང་བཅས་ཀྱིས་ག་ཅི་ཅིག་ཤེས་ཅི་ཟེར་བ་ཅིན་ད་ང་བཅས་ཀྱི་ཆོས་ཚན་འདི་ཚུ་ད་ང་བཅས་ར་གི་རིམ་ལུགས་ཀྱི་ཐོག་ལས་ལགས་ཨེཔ་གི་ཐོག་ཁ་ལས་སྦེ་ལགས་བཟོ་སྦེ་སྟོན་པ་ཅིན་འདི་ད་ཤེས་རིག་ལྷན་ཁག་ནང་ལས་ཕར་འབད་བ་ཅིན་ང་བཅས་ལས་སྦེ་མ་ལང་པའི་གི་དཀའ་ངལ་སྨོ་ལགས། ཁྱད་ཆོས་མ་ལང་པའི་དཀའ་ངལ་འདུག། ད་ཨ་ནི་བཟུམ་དཀའ་ངལ་འདི་ཚུ་སེལ་ཚུགས་ནི་མས་ཟེར། ལགས་སོ། ཨ་ནི་ལུ་དམིགས་པ་བསྐྱེད་དེ་སྦེ་ང་བཅས་བཟོ་ཡི་ཟེར་ཞུ་ནི་སྦེ། དམིགས་ཡུལ་འདི་ལོག་ང་སོ་སོ་སྦེ་ར་གོ་སྐབས་ཕུལ་གེ་ཟེར། ད་ལྟོ་གི་ནང་ནཱ་བུ་བཟུམ་སྦེ་བཟོ་ཚུགས་མི་ཡོད་ག་ཟེརཝ་ད་ནཱ་གིས་མེད་ཟེར་གསུངས་དེས་པ་སྨོ་ལགས། མེད་ཟེར་གསུངམ་ད་ལུ་མེད་ཨ་ནི་ཨ་ནེམ་ཅིག་མིན་འདུག་ཟེར་མི་ཅིག་ནཱ་བུ་གིས་མཁྱེན་དགོ་ཡོདཔ་ལགས། ག་ཅི་ལས་བརྟེན་ཏེ་གིས་སྦེ་མེད་ཟེར་གསུང་ཚུགས་པའི་གི་བློ་སྟོབས་ཅིག་བྱུང་ཡི་ག་ཟེར། ད་ང་བཅས་ཀྱིས་མེད་ཟེར་ཨ་ནི་ཞུ་དགོ་མི་འདི་ལགས། ད་ལྟོ་ང་བཅས་ཨེ་ཌུ་ཀེར་གྱི་རིམ་ལུགས་ཀྱིས་སྦེ་འགོ་བཙུགས་མེན་ལགས། ལགས། ཏེ་ཧེ་མ་འབད་བ་ཅིན་ང་བཅས་2016ལས་འགོ་བཙུགས་ཏེ་ར་ང་བཅས་ཀྱིས་འགུལ་བརྙན་གྱི་ད་གློག་བརྙན་བཟོ་ནི་འགོ་བཙུགས་ཡི་ལགས། ད་འགུལ་བརྙན་གྱི་གློག་བརྙན་འབད་བ་ཅིན་ང་བཅས་ཀྱིས་ད་པདྨ་ཚེ་དབང་བཀྲ་ཤིས་ཟེར་སྨོ་ལགས། ཨ་ནི་འགུལ་བརྙན་གྱི་གློག་བརྙན་འདི་བཟོཝ་ད་ལུ་འབྲུག་རྒྱལ་ཁབ་ནང་ལུ་འགུལ་བརྙན་གྱི་ཨེ་ནི་མེ་ཤཱན་ཟེར་སླབ་མས་པ་ལགས། ཨ་ནི་ཨེ་ནི་མེ་ཊརསི་ ག་ར་བསྡོམས་སྦེ་ཏེ་ང་བཅས་ཀྱི་སི་ཊུ་ཌིའོ་སྨོ་ལགས། ཏེ་མ་འདྲཝ་མ་འདྲཝ་ནང་ལུ་འགྱོ་སྦེ་ཁོང་དང་གཅིག་ཁར་སླབ་ཅི་ལགས། ལགས། དག་པ་ཅིག་ལས་མིན་འདུག་ལགས། ཏེ་ཡོད་མི་ཡང་རུང་རེ་རེ་གཉིས་རེ་ཁོང་ར་གིས་བཟུང་སྟེ་ལཱ་འབད་མི་ཨིན་མས་པ་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་ཨ་ནི་བཟུམ་གྱི་ནང་དོན་བཟོ་དགོ་པ་ཅིན་མི་ལེ་ཤ་དགོ་པས་ལགས། ཏེ་ཁོང་རེ་རེ་གཉིས་རེ་གིས་ལཱ་འབད་འབད་ཨ་ནི་སྦེ་འབདཝ་ད་ལུ་འདི་གིས་ང་བཅས་མགུ་འཐོམ་མི་འཐོན་ནི་མས་ཟེར་སླབ་པས་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ད་གཉིས་གསུམ་དེ་ཅིག་ལས་ལྷག་མིན་འདུག་ལགས། ཏེ་འདི་ཡང་ཏེ་ཁོང་ར་རེ་རེ་གཉིས་རེ་གིས་སྦེ་ཏེ་མགུ་འཐོམ་སྦེ་ལཱ་འབད་འབདཝ་ད་ལུ་ཏེ་འགུལ་བརྙན་གྱི་ཨ་ནི་བཟུམ་སྦེ་ལས་འགུལ་སྦོམ་སྦེ་ཏེ་བཟོ་མི་ཚུགས་ནི་མས་ཟེར་མི་འདི་ང་བཅས་ཀྱིས་ཨ་ནི་ནང་ལས་ར་ད་ང་བཅས་ཀྱིས་ཐད་རི་བ་རི་སྦེ་བཤད་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ང་གོ་སྐབས་ལྟ་མ་དམིགས་ཡུལ་གྱི་ཐད་ཁར་ནཱ་འཕྲོ་བཅད་དགོཔ་ཐོན་སོང་ལགས། ང་ལྟ་མ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་དགོ་ཟེར། ད་ནཱ་འཕྲུལ་རིག་གི་ཐད་ཁར་ལས་ཨེ་ཇུ་ཀེ་ཤཱན་ནང་ལུ་མ་བཏུབ་བཏུབ་སྦེ་འདུག་ལགས། ལྕོགས་གྲུབ་དང་ཁྱད་རིག་མི་སྟོབས་ག་ཅི་ཐད་ཁར་ལས་འབད་རུང་ནང་དོན་གྱི་ཐད་ཁར་ཨིན་པ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཁོངས་ཀྱི་ཁ་ཐུག་ལས་བཅོ་ཁ་རྐྱབ་དགོཔ་ཚུ་རྐྱབ་ལེགས་བཅོས་འབད་དགོཔ་ཚུ་འབད་དེ་ནང་ལུ་ལྟ་རྟོག་དང་དབྱེ་ཞིབ་ཚུ་ཡང་གནང་དོ་ཡོད་ཟེར་གནང་དོ་ཟེར་ནཱ་ས་མི་རྗེ་བློན་པོ་གིས་ར་གསུངས་ཡི་ཟེར། ཨ་ནི་འབདཝ་ད་ད་ལྷན་ཁག་གི་ཁ་ཐུག་ལས་ནཱ་སྐད་ཡིག་གི་གཙོ་འཛིན་ཅིག་འབདཝ་ད་ལག་ལེན་དང་དར་ཁྱབ་རྒྱ་ཆེ་ཏོག་ཏོ་སྦེ་འཐབ་ནི་ཨིན་པ་ཨིན་འགྱོ་དགོ་པ་ཅིན་ལག་ལེན་འདི་ཕར་སློབ་གྲྭ་གི་ཁ་ཐུག་ལས་ར་ཤུགས་རྐྱབ་དགོ་པས་ཟེར། ཤེས་རིག་ལྷན་ཁག་དང་སྲོལ་འཛིན་ནང་སྲིད་ལྷན་ཁག་གཉིས་ཀྱི་བར་ན་གསུང་གྲོས་གནང་གནང་བའི་གི་དུས་སྐབས་རེ་ག་དེ་སྦེ་ཤར་ཡི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་སོ་ལགས། ད་ནི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱི་དམིགས་པ་འདི་ཡང་ཏེ་ད་ན་གཞོན་ཚུ་ལུ་དམིགས་པ་བསྐྱེད་དེ་ར་འབད་དོ་བ་ལགས། ང་བཅས་ར་གི་ལོ་ལྔ་གི་འཆར་གཞི་ནང་བཙུགས་མི་འདི་ཡང་ལགས། སློབ་ཐོག་སློབ་སྦྱོང་གི་མཐུན་རྐྱེན་འདི་བཟོ་དགོ་པའི་གི་དམིགས་ཡུལ་གཙོ་བོ་ར་འདི་ཨིན་ལགས། ན་གཞོན་ཚུ་ལུ་དམིགས་པ་གཏད་དེ། ཏེ་ན་གཞོན་ཚུ་ལུ་འབད་བའི་སྒང་ལས་ཏེ་སློབ་ཕྲུག་ཚུ་ལུ་ར་ཐུགཔ་མས་ལགས། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཨ་ནི་ལས་ཨེ་ཇུ་ཀེ་ཡར་དང་གཅིག་ཁར་ང་བཅས་མཉམ་འབྲེལ་འབད་ནི་ཏེ་ལཱ་ངོ་མ་འགོ་མ་བཙུགས་པའི་ཧེ་མ་ཏེ་ཤེས་རིག་དང་གཅིག་ཁར་མཉམ་འབྲེལ་འབད་ཡི་ཞུ་ནི་ལགས། ཏེ་ད་འདི་ནང་ལུ་ཏེ་ད་ཁོང་གི་མཐུན་རྐྱེན་འདི་ཚུ་ནང་ཡོད་པའི་གི་ཏེ་མཐུན་རྐྱེན་འདི་ཚུ་ནང་ལས་ཡང་ཏེ་སློབ་རིམ་རེ་རེ་བཞིན་དུ་སྦེ་ལོ་གསར་ལས་འགོ་བཙུགས་ཏེ་སྦེ་བཟོ་བཅུག་པའི་སྒང་ལས་ཏེ་འདི་ཚུ་ཏེ་ད་རྩ་གཞུང་དང་འགལ་བ་ཡོད་མི་ཏེ་ཨ་ནི་བཟུམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དེམ་ཅིག་སྦེ་རྩ་གཞུང་ལས་རྒྱབ་འགལ་ཡོདཔ་འདྲཝ་ཅིག་འབད་བ་ཅིན་འདི་མ་མི་བཏུབ་པས་པ་སྨོ་ལགས། ལགས། ཏེ་འདི་གི་ཁྱད་ཆོས་འདི་ག་སྨོ་རོགས་ཤེས་རིག་ར་འབད་དོ་བ་ལགས། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ལས་ཤེས་རིག་ལས་ལས་ཁུངས་ནང་ལས་ཏེ་ད་འབྲེལ་བ་ཡོད་པའི་གི་གཙོ་འཛིན་འགོ་དཔོན་དང་ཁྱད་ཆོས་འདི་ཚུ་ཏེ་མར་ང་བཅས་ཀྱི་ད་ལས་ཁུངས་ནང་ཞུ་སྟེ་གིས་སྦེ་ར་ཏེ་ད་ཁོང་ར་ཨེ་ཇུ་ཀེ་ཡར་གྱི་ཁ་ཐུག་ལས་གསལ་ཞུ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ཁ་གསལ་གྱི་གསལ་ཞུ་འདི་ཚུ། ད་ཨ་ནི་སྐབས་ལུ་ཏེ་ཁོང་ར་ཡང་འགོ་དཔོན་ཚུ་གིས་ཡང་ཏེ་རྩ་གཞུང་ལས་ཏེ་རྒྱབ་འགལ་མེད་པའི་གི་ནང་སྦེ་ར་གསུངས། ཏེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཡིད་ཆེས་ཐེབས་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་དེ་འབད་བ་ཅིན་ང་བཅས་ཀྱིས་ཏེ་ཁོང་དང་གཅིག་ཁར་མཉམ་འབྲེལ་འབད་ནི་ལུ་འདི་ཏེ་ད་སྟབས་མ་བདེཝ་ག་ནི་ཡང་མིན་འདུག་མནོ་སྟེ། དེ་ལས་ལཱ་འདི་འགོ་བཙུགས་ཡི་ལགས། ལགས། ཡར་ལས་ཡར་ཏེ་ད་ངོས་ལེན་གནང་འབད་ཞིནམ་ད་ལས་ཤེས་རིག་ལས་ཡར་ལགས། དེ་ལས་ཏེ་ལོག་ལཱ་འདི་འབད་ད་འོང་དག་པ་ཅིག་གི་རྒྱབ་ལས་དོ་རུང་ཚར་གཅིག་བསྐྱར་ཞིབ་ཀྱི་དོན་ལུ་ཏེ་ང་བཅས་ཀྱི་ཤེས་རིག་ལས་ཁྱད་ཆོས་ཅིག་ལོགས་སུ་སྦེ་ར་ཞུ་སྟེ་ཞུ། ཏེ་ང་བཅས་ར་གི་སྡེ་ཚན་ནང་ལས་ཡང་ཏེ་ང་བཅས་སྡེ་ཚན་གྱི་མི་ངོམ་ག་ར་འབད་ཞིནམ་ད་ལས་ཏེ་མར་ཨེ་ཇུ་ཀེ་ཡར་གྱི་ལས་སྡེ་ནང་འགྱོ་སྟེ་གིས་སྦེ་ར་དོ་རུང་ཚར་གཅིག་མི་ནང་ལུ་ཞལ་འཛོམས་ཚོགས་ཅི་ཟེར་ཞུ་ནི་ལགས། ཏེ་ཧེ་མ་གཟིགས་མ་ཚུགས་པའི་གི་མཐུན་རྐྱེན་འདི་ཚུ་གསརཔ་བཙུགས་མི་འདི་ཚུ་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་མིན་འདུག་ག་ཟེར། ད་ཨ་ནི་སྐབས་ལུ་ཡང་ཏེ་ཤེས་རིག་གི་ཁ་ཐུག་ལས་ཏེ་ད་གནམ་མེད་ས་མེད་ལེགས་ཤོམ་འདུག། ཏེ་འདི་ཚུ་ཏེ་རྩ་གཞུང་ལས་རྒྱབ་འགལ་ཡོད་པའི་གི་ནེམ་ཅིག་ག་ནི་ཡང་མ་གསུངས། ཏེ་ལེགས་ཤོམ་འདུག་ཟེར་ཡར་ལས་ཏེ་ཨ་ནི་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཤེས་རིག་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ར་འབད་དོ་ཟེར་ལགས། ཐད་ཀར་དུ་སློབ་གྲྭ་ཁག་ལས་ཕར་ད་ཨེ་ཇུ་ཀེ་ཡར་གྱི་རིམ་ལུགས་ཚུ་ལག་ལེན་འཐབ་དགོ་པའི་གི་གོ་སྐབས་ཤར་དགོ་ཡོདཔ་ལགས། ད་མཉམ་འབྲེལ་འབད་འབདཝ་གི་གྲུབ་འབྲས་འདི་ཨ་ནི་གྲུབ་འབྲས་འབྱུང་ནི་གི་དོན་ལུ་ཨིན་པ་ཅིན་ལྷན་ཁག་གཉིས་མཉམ་འབྲེལ་གྱི་སྒོ་ལས་སྦེ་ཕྱག་ལཱ་གནང་། ཏེ་མཉམ་གཅིག་སྡོད་རུང་ཁ་མ་ཕྱེ་བ་ཅིན་བརྗེད་མི་འདུག་པ་སྨོ་ལགས། བརྗེད་མི་འདུག་ཟེར། ཨ་ནི་འབདཝ་ད་ལུ་གཅིག་ཁར་སྦེ་སྡོད་ཞིནམ་ད་བློ་མཐུན་སེམས་མཐུན་གྱི་སྒོ་ལས་སྦེ་འབད་དགོ་པས་ཟེར་ང་གིས་ཞུ་མི་འདི་ཨ་ནི་ཨིན་ལགས། ཨ་ནི་འདི་ནཱ་ནང་སྲིད་ལྷན་ཁག་གིས་ཞུ་མི་འདི་ཤེས་རིག་ལྷན་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་གནང་ཡི་ག་ཟེར། འདི་ལུ་སྟབས་བདེཝ་ཡོད་པའི་སྟབས་མ་བདེཝ་ཡོད་པའི་ནེམ་ག་ནི་ཡང་མེད་ལགས། ད་ག་ཅི་སྨོ་ཟེར་བ་ཅིན་རྩ་གཞུང་གི་ཐད་ལས་ཨིན་པ་ལགས། ཁོང་གི་འགན་ཁུར་འདི་ལགས། ཤེས་རིག་གི། ཏེ་རྩ་གཞུང་ལས་རྒྱབ་འགལ་ཡོད་པ་ཅིན་ཁོང་གིས་གསུང་དགོ་པ་ལགས། ལགས། ཏེ་དེ་ལས་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་མས་སྨོ་ལགས། ང་བཅས་ར་གི་འགན་དབང་ཡོད་པ་ལགས། ཏེ་ང་བཅས་ཀྱི་འགན་དབང་འདི་ག་ཅི་སྨོ་ཡི་གུ་གི་དེབ་དང་སྦྱར་བ་འདི་ཚུ་ལགས། ཏེ་ལགས། སྤུས་ཚད་ཅན་སྦེ་བཟོ་དགོཔ་འདི་ང་བཅས་ཀྱི་འགན་ཁུར་ཨིན་པ་ལགས། ཏེ་ང་བཅས་ཀྱི་འགན་ཁུར་འདི་ཕར་རྩ་གཞུང་དང་འབྲེལ་བའི་འགན་ཁུར་འདི་ཁོང་གིས་སྦེ་བཞེས་པའི་སྒང་ལས་ཏེ་ཁོང་གིས་གཟིགས་དགོཔ་འདི་ར་གཙོ་བོ་ཨ་ནི་ལགས། ལགས་སོ། དེ་ནང་ལས་རྩ་གཞུང་ལས་རྒྱབ་འགལ་ཡོད་ག་མེད་ག་གྲོས་བསྟུན་འདི་འབད་ཡི་ཟེར། གྲོས་བསྟུན་འབདཝ་ད་རྩ་གཞུང་དང་རྒྱབ་འགལ་མིན་འདུག་ཟེར། ཨིན་ལགས། ལགས་སོ། ཨ་ནི་སྦེ་ཨིན་ལགས། ཉམས་མྱོང་ག་ནི་ཡང་མ་ཐོན་མས། ད་སློབ་དཔོན་ཚེ་རིང་དཔལ་འབྱོར་ང་ད་ཅི་ངོ་སྤྲོད་ནང་ར་ཞུ་ཡི་ལགས། སློབ་དཔོན་ཁྱོད་ར་ཏེ་རྫོང་ཁ་གི་མཁས་མཆོག་ཅིག་ར་ཨིན་ཟེར། ཨ་ནི་འབདཝ་ད་ད་རེས་ཨེ་ཇུ་ཀེ་ཡར་དང་སྲོལ་འཛིན་དང་རྫོང་ཁ་གོང་འཕེལ་གཉིས་མཉམ་འབྲེལ་གྱི་ཐོག་ལས་ལཱ་འབད་མི་འདི་རྫོང་ཁ་གོང་འཕེལ་དར་ཁྱབ་ལག་ལེན་འདི་ཚུ་གཅིག་མཚུངས་སྦེ་བཟོ་ནི་གི་དམིགས་ཡུལ་སྦོམ་ཅིག་ཨིན་པས་ཟེར། ཨ་ནི་འབདཝ་ད་སློབ་དཔོན་གྱིས་གཟིགས་འབདཝ་ད་ཨ་ནི་འདི་ང་བཅས་སློབ་གྲྭ་ནང་ཨེ་ཇུ་ཀེ་ཡར་གྱིས་བཟོ་མི་འདི་ཡོངས་སུ་རྫོགསཔ་སྦེ་ལག་ལེན་འཐབ་པ་ཅིན་དེ་ལས་བརྟེན་ཏེ་གིས་སྦེ་ཕན་ཐོགས་ཅིག་ཨ་ནི་འོང་ནི་མས། ཡང་ཅིན་དེ་ལས་བརྟེན་ཏེ་གིས་སྦེ་ཉེན་ཁ་ཅིག་ཨ་ནི་སྦེ་འབྱུང་ནི་མས་ཟེར་གྱི་ཐུགས་ཀྱི་ས་ཆ་རེ་ ཡང་ཅིན་འདི་དང་བསྟུན་ཏེ་སྦེ་གི་གནས་སྟངས་འདྲཝ་མ་འདྲཝ་ཅིག་ག་ཅི་ཤར་དོ་ག་ཟེར། ད་ཨ་ནི་གུ་ལྷོདཔ་ད་ད་རུང་ཨེ་ཌུ་ཀེར་གྱིས་འབད་མི་འདི་ཏེ་ད་ཚོང་འབྲེལ་གྱི་ཐོག་ལས་འབདཝ་ད་ལུ་ཏེ་ད་མནོ་བསམ་བཏང་དགོཔ་ཅིག་ག་ཅི་འདུག་ཟེར་བ་ཅིན་ང་བཅས་སྤྱིར་བཏང་གི་སློབ་གྲྭ་ནང་ལས་ཕར་ནི་ད་རྩ་གཞུང་ཆོས་ཚན་རྩ་གཞུང་འདི་ལོ་གཅིག་ལུ་ཆུ་ཚོད་ལས་བཀག་སྟེ་གི་སྦེ་ཉིནམ་མེན་ལགས། དུས་ཡུན་ཆུ་ཚོད་ལས་བཀག་སྟེ་གི་སྦེ་ལོ་ཐེངས་གཅིག་ནང་ལུ་ཀྲིག་ཀྲི་ཕར་ཨ་ལུ་ལུ་ཤེས་ཡོན་བྱིན་ཚར་བའི་གི་རྩ་གཞུང་སློབ་དཔོན་གྱིས་དལ་ཁོམ་རྩ་ལས་མེད་པར་བཏོན་ཏེ་གི་ཀྲིག་ཀྲི་མཇུག་བསྡུ་ནི་གི་རྩ་གཞུང་པ་ཁ་པང་འདི་སྦེ་བཟོ་སྟེ་ཡོད་པས་ལགས། ཨ་ནི་འབདཝ་ལས་བརྟེན་ཏེ་ད་དཔེ་ཅིག་སྦེ་ཞུ་བ་ཅིན་ང་བཅས་སྒེར་སྡེ་དང་ལས་ཚན་ལ་ལུ་གིས་སློབ་གྲྭ་ནང་ལས་ཕར་གནད་དོན་ཨ་ནི་གུ་ལུ་གསལ་བཤད་འབད་དགོ་པས་ལོ། གནད་དོན་ཨ་ནི་གི་སྐོར་ལས་ད་ཅི་ལྟ་སྐོར་འབད་དགོ་པས་ལོ། ཨ་ལུ་ཚུ་དང་ཕྱད་དགོ་པས་ལོ་ཟེར་ཐོན་ནི་འདུག་པ་ལགས། ལགས། ཨ་ནི་ཚུ་ཐོནམ་ད་ང་བཅས་ཀྱིས་ག་ཅི་ཞུ་བཏང་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་གཟའ་ཉིམ་འདི་སློབ་ཁང་མེད་པ་སྨོ་ཤིག་ལགས། དེ་འབདཝ་ལས་བརྟེན་བདུན་ཕྲག་གཅིག་ནང་ཉིནམ་ལྔ་གི་རིང་ཁར་ལུ་ཤ་ར་ར་དཔེ་ཆ་བཏོན་ཏེ་འགྱོཝ་ད་ལུ་ཡར་ཆོས་ཚན་རྩ་གཞུང་འདི་ཡོངས་སུ་རྫོགས་སྦེ་གྲུབ་ཚུགས་པའི་གི་དུས་ཚོད་རྐྱངམ་ཅིག་ལས་བརྒལ་མེད་ནི་འདི་གིས་ཨ་ནི་སློབ་གྲྭ་ལྟ་སྐོར་འགྱོ་དགོ་པས་ལོ་ཟེར་མི་ཚུ་ང་བཅས་ཀྱིས་བཏང་ནི་མེད་ལགས། ཕྱི་ཨ་ནི་བཟུམ་སྦེ་ད་རུང་ཨེ་ཌུ་ཀེར་གྱི་ཧོངས་ལས་བཟོ་མི་འདི་ལྷན་ཐབས་ཅིག་མེན་པ། ཏེ་ཟུར་ཁ་ལས་ད་རུང་ང་བཅས་དཔྱེ་མ་ཤེས་ད་དཔེ་མཛོད་སྦོམ་ཚུ་ནང་ལས་ཕར་འགྱོ་ཨ་ལུ་ཚུ་གིས་ཕར་དཔེ་མཛོད་ཀྱི་ཀི་དེབ་ལྷོག་སྟེ་ལྟ་དོ་བཟུམ་སྦེ་ཨ་ནི་ཨེ་ཌུ་ཀེར་གྱི་རིམ་ལུགས་འདི་བཅོས་ད་པ་འདི་དེ་གིས་ཕན་ཐོགས་མ་གཏོགས་ཅིག་པ་ལུ་གནོད་པ་རྩ་ལས་མེད་ལགས། དེ་འབདཝ་ད་ད་ལྟོ་ང་བཅས་ཀྱིས་ཐད་ཀར་དུ་ཁྱོད་ར་གིས་དྲི་དོ་བཟུམ་སྦེ་སློབ་གྲྭ་གི་རིམ་ལུགས་ནང་བཙུགས་ནི་གི་འདི་ད་ལྟོ་ད་མནོ་བསམ་བཏང་བཏངམ་སྦེ་མེད། ག་ཅི་སྨོ་ཟེར་བ་ཅིན་ཕར་ཆོས་ཚན་རྩ་གཞུང་ཁ་པ་ཁ་པང་འདི་སྦེ་བཟོ་མི་འདི་ར་ལྟ་ས་བཀལ་དགོཔ་འདི་གཙོ་བོ་ཨ་ནི་གུ་བཀལ་ཏེ་གི་ར་ཡོད། ཏེ་ད་ལྟོ་ཚུན་ཚོད་ཏེ་ང་བཅས་ར་རྒྱལ་ཁབ་ནང་གྲུབ་འབྲས་ཐོན་ཏེ་ཡོད་མི་འདི་ག་ར་ཨ་ནི་རྩ་གཞུང་འདི་མར་བརྡ་སྤྲོད་སྦེ་སྤྲོདཔ་ད་ལུ་དེ་གི་གྲུབ་འབྲས་སྦེ་སྡོད་ཡོད་པ་ལགས། ལགས། ཨ་ནི་སྦེ་ཨིན་ཞུ་ནི། ལགས་སོ། བཅུད་བསྡུ་སྟེ་གི་སྦེ་མཇུག་ཅིག་ང་གོ་སྐབས་ནཱ་ཨའི་བི་ཨེསི་ལུ་ཕུལ་དགོ་ནི་མས་ཟེར། ད་རྩ་གཞུང་གི་ཐད་ཁར་ལུ་ཏེ་སྟབས་བདེཝ་དང་མ་བདེཝ་རེ་ཐོན་པ་ཅིན་ཟེར་ཤེས་རིག་གི་ཚ་གྱང་བཞེས་དགོཔ་ཏན་ཏན་ཨིན་པས་ཟེར། འབྲེལ་བ་ཡོད་པའི་གི་གཙུག་སྡེ་ཅིག་འབདཝ་ད་རྩིས་བདའ་བཏང་དགོ་རུང་དེ་ནང་ལུ་ག་ཅི་ལེགས་བཅོས་འབད་རུང་ཤེས་རིག་ལྷན་ཁག་གིས་སྦེ་འགན་ཁུར་བཞེས་དགོ་ཡོདཔ། ད་འབདཝ་ད་ནཱ་བུ་གིས་ཨ་ནི་རིམ་ལུགས་འདི་བཟོཝ་ད་ལུ་ནང་དོན་འདི་ཚུ་བཙུགསཔ་ད་ལུ་གཞི་བཞག་ས་ཅིག་ཕར་རྩ་གཞུང་གུ་བཞག་སྟེ་གི་སྦེ་མཛད་དོ་ག་ཟེར་མི་ཅིག། ད་ང་བཅས་ཀྱིས་འདི་གཙོ་བོ་ར་ཕན་ཐབས་ཀྱི་ལྷན་ཐབས་ཀྱི་ནང་དོན་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་རྩ་གཞུང་ལས་འགལ་བ་མེདཔ་ཅིག། ལགས། ཏེ་ད་ང་བཅས་ཀྱི་སློབ་ཕྲུག་ཨ་ལུ་འདི་ཚུ་གིས་འབད་བ་ཅིན་རང་གི་ཁྱིམ་ནང་ལུ་ཡང་འཇམ་ཏོང་ཏོ་སྦེ་རིམ་ལུགས་ཀྱི་ཐོག་ཁ་ལས་ལྷབ་ཚུགསཔ་ཅིག་སྦེ། ཏེ་ད་ལྟོ་འབད་བ་ཅིན་ཏེ་ང་བཅས་ཏེ་ད་རེས་ནངས་པ་ན་གཞོན་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨིང་སྐད་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ལྷབ་མས་པ་ལགས། ལགས། ཏེ་ཕམ་འདི་ཚུ་གིས་ག་ཅི་སླབ་མས་ཟེར་བ་ཅིན་ཏེ་ང་བཅས་རྫོང་ཁ་ཤེས་པ་ཨ་ལུ་ཚུ་གིས་ཤེས་པ་ག་ཅི་ཤེས་ནི་ཟེར། ཏེ་རྫོང་ཁ་གི་ནང་དོན་ག་ཏེ་ལས་མི་ཐོབ་པས་ཟེར་མས་པ་ལགས། ཏེ་ཨེ་ཌུ་ཀེར་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་ལྟོ་ཏེ་ང་བཅས་ཀྱིས་ད་ཐད་ཀར་དུ་སྦེ་ར་ད་ནང་དོན་འདི་ཚུ་འདི་ནང་ལུ་བཙུགས་སྦེ་ཡོད་ནི་འདི་གིས་ཏེ་ཁོང་གིས་དུས་ཚོད་ལས་སྦྱང་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ལྟོ་གི་ནང་ཨམ་ཅིག་སྦེ་བཞག་དགོ་ནི་མས་ཟེར། ད་མ་གི་ནང་ནང་དོན་འདི་ཚུ་གི་སྟབས་བདེཝ་དང་མ་བདེཝ་གི་སྤྱིར་བཏང་གི་བསམ་འཆར་གུ་ང་བཅས་ར་གྲོས་བསྡུར་འཕྲོ་མཐུད་དེ་གི་སྦེ་འབད་གེ་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ཕུལ་འོང་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་གྱི་བར་ན་ས་གནས་བོགསི་ཀཊ་གི་འཁོར་ལམ་གྱི་ལཱ་ལུ་བརྟེན་དགེ་ལེགས་ཕུག་ཚ་ཆུ་འགྱོ་སའི་ལམ་འདི་གནས་སྐབས་ཅིག་གི་རིང་ལུ་དུས་ཚོད་དང་འཁྲིལ་རྐྱངམ་ཅིག་འགྲོ་འགྲུལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་འགྲུལ་ཡོངས་ཀྱིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིནམ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་འགུལ་འཛིན་སྐྱོང་སྡེ་ཚན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགསི་ཀ་ཝེ་ཊར་མོ་ཌེལ་ཡར་2021ཐོ་བཀོད་ཨང་BB3A0162ཅན་མ་འདི་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ སྟོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། མཇུག་བསྡུ་གི་ཁ་ཚེས་ཡང་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ནད་ཡམས་ཀོ་བིཌ་19གྱི་གཉིས་འབྲེལ་ཐབས་ལམ་གྱི་སྒྲིག་གཞི་དང་འཁྲིལ་ཏེ་སྐྱིན་ཚབ་སྤྲོད་ནིའི་དོན་ལུ་དུས་ཡུན་ཕར་འགྱངས་བྱིན་ཡོད་མི་དེ་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་ནི་ཨིནམ་ལས་ད་ལས་ཕར་དུས་ཡུན་ཕར་འགྱངས་མེདཔ་ལས་བརྟེན་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཟུང་རང་སོའི་སྐྱིན་འགྲུལ་རིམ་འཁྲི་ཚུ་སྔར་བཞིན་སྐྱིན་འགྲུལ་གྱི་ལམ་ལུགས་ལྟར་དུ་བཏབ་གནང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཚོང་མགྲོན་པ་ཡོངས་ཀྱིས་སྐྱིན་ཚབ་སྤྲོད་ནི་ལུ་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ཏེ་སྐྱིན་འགྲུལ་དུས་ཡུན་བསྐྱར་གསོ་འབད་ནི་གི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་རང་སོའི་བློ་འདོད་ལྟར་དུ་གོ་སྐབས་ལེན་གནང་ཟེར་ཨིན་མས། འབྲུག་ལྷོ་ཕྱོགས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་རྒེད་འོག་བདུད་འཇོམས་མཆོད་ཁང་ནང་ལུ་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་གི་བློན་འབངས་ལྷན་རྒྱས་ཀྱི་སྐུ་གེགས་ཐམས་ཅད་ཞི་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་ཁྲི་འཛིན་བླམ་དབང་ཕྱུག་གིས་སྤྲེལ་ཟླའི་ཚེས་8ལས་9ཚུན་བདུད་འཇོམས་གཏེར་གསར་གྱི་ཟབ་གཏེར་སྔོན་འགྲོ་དང་འཕོ་བའི་ཁྲིད་ལུང་གནང་སྟེ་སྔོན་འགྲོ་བསགས་སྦྱང་གནང་ནི་དང་སྤྲེལ་ཟླའི་ཚེས་10ལུ་སྒོམ་ཆེན་དང་དགེ་སློང་ཁྲོས་མ་ཉམས་ལེན་པ་250ལྷག་ཙམ་ཅིག་གིས་ཁྲོས་མ་ཚོགས་འབུམ་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངམ་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིས་ཀྱི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་ལྔ་པའི་ཚེས་8ལས་ཚེས་15སྤྱི་ཟླ་བདུན་པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་ཐེག་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33-788དེ་ལས་33-787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་གྱི་བར་ན་ས་གནས་བོགསི་ཀཊ་གི་འཁོར་ལམ་གྱི་ལཱ་ལུ་བརྟེན་དགེ་ལེགས་ཕུག་ཚ་ཆུ་འགྱོ་སའི་ལམ་འདི་གནས་སྐབས་ཅིག་གི་རིང་ལུ་དུས་ཚོད་དང་འཁྲིལ་རྐྱངམ་ཅིག་འགྲོ་འགྲུལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་འགྲུལ་ཡོངས་ཀྱིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིནམ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་འགུལ་འཛིན་སྐྱོང་སྡེ་ཚན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བིལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་ལྷོ་ཕྱོགས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་རྒེད་འོག་བདུད་འཇོམས་མཆོད་ཁང་ནང་ལུ་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་གི་བློན་འབངས་ལྷན་རྒྱས་ཀྱི་སྐུ་གེགས་ཐམས་ཅད་ཞི་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་ཁྲི་འཛིན་བླམ་དབང་ཕྱུག་གིས་སྤྲེལ་ཟླའི་ཚེས་8ལས་9ཚུན་བདུད་འཇོམས་གཏེར་གསར་གྱི་ཟབ་གཏེར་སྔོན་འགྲོ་དང་འཕོ་བའི་ཁྲིད་ལུང་གནང་སྟེ་སྔོན་འགྲོ་བསགས་སྦྱང་གནང་ནི་དང་སྤྲེལ་ཟླའི་ཚེས་10ལུ་སྒོམ་ཆེན་དང་དགེ་སློང་ཁྲོས་མ་ཉམས་ལེན་པ་250ལྷག་ཙམ་ཅིག་གིས་ཁྲོས་མ་ཚོགས་འབུམ་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱང་མཐོང་གཟིགས་བཞུགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་བརྒྱུད་འཕྲིན་གྱིས་གཞུང་འབྲེལ་གྱི་སྤྱོད་འཐུས་མར་ཕབ་འབད་ནི་ལཱ་འགོ་འདི་དུས་ཚོད་ཁར་འགོ་བཙུགས་མི་ཚུགས་ནི་ཨིན་མས། རྩི་རང་ལས་ཐོན་མི་སོ་ནམ་གྱི་ཐོན་སྐྱེད་ཚུ་མཁོ་འདོད་བསྐྱེད་མི་མང་སུ་ཐོན་མི་དང་བསྟུན་ཏེ་མི་སེར་ཚུ་གིས་རང་བཞིན་གྱི་ལུད་ལག་ལེན་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་བརྒྱུད་འཕྲིན་གྱིས་གཞུང་འབྲེལ་གྱི་སྤྱོད་འཐུས་མར་ཕབ་འབད་ནི་ལཱ་འགོ་འདི་དུས་ཚོད་ཁར་འགོ་བཙུགས་མི་ཚུགས་ནི་བཟུམ་ཅིག་ཡོདཔ་ཨིན་མས། མ་གཞི་ནངས་པ་ལས་འགོ་བཟུང་སྟེ་གཞུང་འབྲེལ་གྱི་སྤྱོད་འཐུས་འདི་བརྒྱ་ཆ་50གིས་མར་ཕབ་འབད་དགོཔ་སྦེ་ཡོད་རུང་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབྲུག་བརྒྱུད་འཕྲིན་ལུ་ཧེ་མ་ར་ཞིབ་འཇུག་ཡོངས་རྫོགས་ཅིག་འབད་དགོ་པའི་བཀའ་རྒྱ་བཏང་ནུག། ཏེ་ཞིབ་འཇུག་འདི་གི་དོན་ལུ་དོ་རུང་ཡང་ཟླཝ་ཁ་སྐོང་ཅིག་འགོར་ནི་བཟུམ་ཅིག་ཡོདཔ་ཨིན་མས། ལྷན་རྒྱས་གཞུང་ཚོགས་ཀྱིས་དང་ཞག་སྤྱི་ཟླ་གསུམ་པའི་ནང་འབྲུག་བརྒྱུད་འཕྲིན་གྱི་རྒྱུན་ལམ་གྱི་སྤྱོད་འཐུས་འདི་བརྒྱ་ཆ་50གིས་མར་ཕབ་འབད་དགོ་པའི་ཆ་འཇོག་གྲུབ་ཡོདཔ་ཨིན། ཏེ་འཆར་གཞི་དང་འཁྲིལཝ་ད་སྤྱོད་འཐུས་མར་ཕབ་འདི་ནངས་པ་ལས་འབད་དགོཔ་སྦེ་ཡོད་རུང་འབད་ཚུགས་ཚུགས་ར་འདྲཝ་ཅིག་མེདཔ་ཨིན་མས། འབྲུག་བརྒྱུད་འཕྲིན་གྱིས་སླབ་མི་ནང་ཁོང་གི་བཀོད་ཚོགས་ཀྱིས་འཆར་གཞི་འདི་བསྐྱར་ཞིབ་འབད་དེ་སྤྱོད་འཐུས་མར་ཕབ་ཀྱི་ཐབས་ལམ་ལེ་ཤ་ཅིག་ར་སྤྱི་ཟླ་ལྔ་པའི་ནང་འབྲུག་མི་སེར་རྒྱུ་ནོར་གཞི་བཟུང་ལུ་བཏང་ཡི་ཟེར་བཤད་ཅི། ཨིན་རུང་ཧེ་མའི་བདུན་ཕྲག་ནང་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབྲུག་བརྒྱུད་འཕྲིན་ལུ་ལཱ་འདི་གི་ཕན་གནོད་དང་ཡུན་བརྟན་གྱི་སྐོར་ལས་ཞིབ་འཇུག་ཡོངས་རྫོགས་ཅིག་འབད་དགོ་པས་སླབ་ནུག། དེ་གི་ཤུལ་ལས་འབྲུག་བརྒྱུད་འཕྲིན་གྱིས་འབྲུག་གཞུང་འཕྲུལ་རིག་ལས་སྡེ་ལུ་ཟླཝ་གཅིག་གི་ཞག་དུས་ཕར་འཕུལ་རྐྱབ་དགོ་པའི་ཞུ་བ་འབད་ནུག། ཞིབ་འཇུག་འདི་འབད་ཚར་བའི་ཤུལ་ལུ་ཐག་བཅད་གྲོས་ཐག་གི་དོན་ལུ་འབྲུག་མི་སེར་རྒྱུ་ནོར་གཞི་བཟུང་ལུ་བཏང་ནི་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་འབྲུག་མི་སེར་གཞི་བཟུང་དང་འབྲེལ་བ་འཐབ་ནི་གི་རྩིས་རྐྱབ་ཡོད་རུང་ཁོང་དང་གཅིག་ཁར་འབྲེལ་བ་འཐབ་མ་ཚུགསཔ་ཨིན། ད་རེས་འཆར་གཞི་འདི་ཕར་འཕུལ་རྐྱབ་དགོཔ་ཐོནམ་ལས་མི་སེར་ཚུ་ད་རུང་ར་སྤྱོད་འཐུས་མར་ཕབ་ཀྱི་དོན་ལུ་སྒུག་སྟེ་ར་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སོ་ནམ་ས་གཞི་ཚུ་ལོག་སྟེ་ལེགས་བཅོས་བཏང་ནི་དང་སོ་ནམ་གྱི་ཐོན་ཤུགས་ཡར་སེང་གི་དོན་ལུ་ས་གཞི་གོང་འཕེལ་གྱི་ལས་འགུལ་ཚུ་གིས་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་གྱི་ནོར་བུ་སྒང་རྒེད་འོག་ཚལ་ཤིང་ཟོར་སྤྱི་འོག་གི་སྐྱིད་གྲོང་བེ་ལ་ཟེར་ས་ལུ་སྐམ་ཞིང་ཨེ་ཀར་13གལ་སྲིད་སྤྱད་དེ་ཨ་རིག་སྦེ་བཟོ་ཡོདཔ་ཨིན་མས། དེ་སྦེ་ས་གཞི་ལེགས་བཅོས་བཏང་བའི་ཤུལ་ལུ་མི་སེར་ལ་ལུ་ཅིག་གིས་ཐོག་ཡང་བཏབ་ནི་འགོ་བཙུགས་ཏེ་འདུག། ཨ་ནི་འདི་ནོར་བུ་སྒང་རྒེད་འོག་ཚལ་ཤིང་ཟོར་ལུ་དང་ཞག་ཁམས་ཅིག་ཁར་ས་ཞིང་གོང་འཕེལ་གྱི་ལཱ་འབད་དེ་ཡོད་མི་སྐྱིད་གྲོང་བ་ལེ་ཟེར་ས་ལུ་ཨིན་མས། ཏེ་ས་ཆ་འདི་གྱེན་གཟར་དྲགས་སྦེ་ཡོད་པའི་ཁར་གཡུས་ཁ་ལས་ཐག་རིང་ས་འབད་ནི་དེ་གིས་ས་ཆ་བཅུད་ཅན་ཨིན་རུང་ལོ་ལེ་ཤ་ཅིག་གི་རིང་བཟའ་སྤྱོད་མ་འབད་བར་ལུས་སོ་ནུག། ཨིན་རུང་ཁ་ཙ་ཁ་ཉིནམ་གལ་སྲིད་སྤྱད་དེ་ཨ་རིག་བཟོ་བའི་ཤུལ་ལུ་མི་ཚུ་གིས་ས་ཞིང་འདི་ལོག་སྟེ་ར་བཟའ་སྤྱོད་འབད་ནི་འགོ་བཙུགས་ཡོདཔ་ད་ཁོང་ལ་ལུ་གིས་གེ་ཛ་བཏབ་ལ་ལུ་གིས་ལྕང་ལཱ་རྐྱབ་དོ་ཡོདཔ་ཨིན་མས། ང་བཅས་མི་སེར་ཚུ་སྤྲོ་བ་བསྐྱེད་དེ་ཁོང་ད་ལས་ཕར་ལོ་ཐོག་འདི་ཚུ་ཡང་མ་འདྲཝ་མ་འདྲཝ་བཙུགས་ནི་གི་རང་སོ་སོ་གི་འཆར་སྣང་འདི་ཚུ་ཐབས་རིག་ལེ་ཤ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། རང་གི་བང་ནི་ལ། མི་གིས་བརྐོ་དགོ་པ་ཅིན་ཨ་རིག་ཅིག་བརྐོ་ཚར་ཚར་ཉིནམ་གཅིག་ཧྲིལ་བུམ་འགོར་འོང་། ཨིན་རུང་གཞུང་གིས་རྒྱབ་སྐྱོར་གནང་ཡོདཔ་ལས་ལྕང་ལཱ་ཡང་ད་རིས་ར་རྐྱབ་ཚུགས་པས་གནམ་མེད་ས་མེད་དགའ་ཚོར་ཡོད། ང་བཅས་ཀྱི་ས་གཞི་འདི་ལེགས་བཅོས་འབད་ཡོདཔ་ལས་ག་དེ་དྲག་དྲག་གཡོག་བཀོལ་ནི་མནོ་བསམ་ཡོད། མ་དངུལ་ལངམ་སྦེ་མེདཔ་ལས་ས་གཞི་ཕྱེད་ཀ་ལས་བརྒལ་ལེགས་བཅོས་བཏང་མ་ཚུགས་རུང་ང་བཅས་ཀྱིས་འདི་ཚུ་བཟའ་སྤྱོད་འབད་བའི་ཁར་ས་ཆ་ལྷག་ལུས་འདི་ཡང་མགྱོགས་པ་ར་ལེགས་བཅོས་བཏང་བའི་རེ་བ་ཡོད། མི་སེར་ཚུ་གིས་ཁོང་རའི་ལོ་ཐོག་ཚུ་སྲུང་ནི་གི་དོན་ལུ་ཞིང་ཁ་ལས་ཕར་སྦ་སྒོ་ཆུང་ཀུ་རེ་ཡང་རྐྱབ་ནི་འགོ་བཙུགས་ནུག། ཏེ་མི་སེར་མང་ཤོས་ཅིག་གིས་སླབ་མི་ནང་གནས་སྟངས་ཚུ་ལེགས་ཤོམ་སྦེ་ར་འགྱོ་བཏུབ་པ་ཅིན་ཁོང་ར་ཡང་ཞིང་གི་སྦོ་ལོགས་ཁ་ལུ་གཞིས་སྤོ་འོང་ནི་མནོ་བསམ་ཡོད་ཟེར་བཤད་ཅི། ང་བཅས་ཆ་ཁྱབ་བྱ་ཁྱུང་ལུ་ར་བརྟེན་ཏེ་ཡུན་རིངམོ་ཡར་སོ་ཡི། མི་དབང་མངའ་བདག་རིན་པོ་ཆེ་གིས་རྒྱབ་སྐྱོར་གནང་ཡོདཔ་ལས་ང་བཅས་ཡང་རང་གིས་རང་ལངམ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་ནི་ཨིན། མི་གཅིག་གིས་འཕྲུལ་ལཱ་ཆུང་ཀུ་འདི་འཇམ་ཏོང་ཏོ་སྦེ་རྨོ་ཚུགས་པས། ཞིང་ཆུ་འདི་ལྷོདཔ་ཅིག་ལྕང་ལཱ་རྐྱབ་ཆོག་ཆོག་སྦེ་ཡོད། ང་བཅས་ལུ་དེ་བཟུམ་མའི་རྒྱབ་སྐྱོར་ཐོབ་འོང་ཟེར་མནོ་བསམ་ར་མ་བཏང་། ད་རེས་གཞུང་གིས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡོདཔ་ལས་ང་བཅས་ཀྱིས་ཡང་ས་གཞི་འདི་ལེགས་ཤོམ་སྦེ་གཡོག་བཀོལ་ནི་ཨིན། ད་རེས་ས་ཆ་ཕྱེད་དེ་ཅིག་བཟའ་སྤྱོད་མ་འབད་བར་འདུག། ཏེ་ས་ཞིང་གོང་འཕེལ་གྱི་ལས་འགུལ་འདི་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་རྒེད་འོག་བདག་སྐྱོང་གིས་ལས་འགུལ་འདི་རྒྱ་སྐྱེད་བཏང་ནིའི་ལས་རིམ་འདུག། ཏེ་འདི་འཕྲོ་མཐུད་དེ་གི་སྦེ་ད་རུང་ཉིནམ་གཅིག་ཨེ་ཀར་འབད་བ་ཅིན་བསྡོམས་ཏེ་26དེ་ཅིག་འདུག། ད་ལྟོ་འབད་བ་ཅིན་ཉིནམ་གཅིག་ཨེ་ཀར་13དེ་ཅིག་དེ་སྦེ་ཚར་ཏེ་འདུག་ཟེར་ཞུ་ནི་ལགས། ལྷག་ལུས་ལུས་མི་འདི་ད་རུང་25 to 26ནང་དེ་སྦེ་འཕྲོ་མཐུད་ནི་གི་སྦེ་དེ་གི་དེ་སྦེ་འཆར་གཞི་ཡོད་ཟེར་ཞུ་ནི་ལགས། ས་གཞི་གོང་འཕེལ་གྱི་ལས་འགུལ་འདི་གིས་སའི་ཇོ་བདག་50ལྷགཔ་ཅིག་ལུ་ཕན་ཐོགས་ནི་མས། ད་རེས་རྒྱལ་རྩེ་བཅད་དེ་ཨ་རིང་བཟོ་ནི་ལཱ་ཚུ་འབད་ཚར་ཏེ་ཡོད་རུང་མི་སེར་ཚུ་ཞིང་ཆུ་གཡུར་བ་ཅིག་ལུ་སྒུག་པའི་བསྒང་ཨིན་མས། ཏེ་རྒཔོ་གིས་སླབ་མི་ནང་མི་སྡེའི་ཧོངས་ལས་མཁོ་འདོད་བསྐྱེད་མི་དང་ཞིང་ཆུ་དགོཔ་ཁག་ཆེཝ་ལས་གཡུར་བ་འདི་ཡང་སེལ་བྱིན་འོང་ཟེར་ཨིན་མས། དངུལ་ཀྲམ་འབུམ་བརྒྱད་གནས་པའི་ལས་འགུལ་འདི་ལུ་ཚོང་དོན་སོ་ནམ་དང་ཚོང་འཐབ་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་ནུག། ད་ལྟོ་ཚུན་ཚོད་ས་ཞིང་གོང་འཕེལ་གྱི་ལས་འགུལ་འདི་ལས་རྒེད་འོག་ལྔ་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རི་དྭགས་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་དོ་ཡོད་མི་འདི་སེལ་ནིའི་དོན་ལུ་ས་གཞི་ཚུ་ལྕགས་ཀྱིས་དྲ་མི་གི་རོགས་དགོ་མི་འདི་གིས་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་མགར་བཟའ་ཝང་སྤྱི་འོག་ནང་ཡང་ལྕགས་ཀྱིས་དྲ་མི་གི་རོགས་དགོ་ཡོདཔ་ལས་ཧེ་མ་ཞིང་སྟོངམ་སྦེ་བཞག་ཡོད་མི་ཚུ་ད་རེས་ལོག་ས་སྤྱོད་འབད་དོ་ཡོདཔ་ཨིན་མས། ད་རེས་བ་ཕུ་དར་གྱི་ས་གཞི་ཁར་གེ་ཛ་དང་གཞན་ཚོད་བསྲེ་མ་འདྲཝ་དག་པ་ཅིག་ར་བཙུགས་ཏེ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་ས་གཞི་འདི་ཁར་ལོ་ཐོག་ཚུ་ག་ར་རི་དྭགས་སེམས་ཅན་ཚུ་གིས་གནོདཔ་བཀལ་ཏེ་དཀའ་ངལ་ལེ་ཤ་ཅིག་ར་ཐོན་སྡོད་ནུག། དཀའ་ངལ་འདི་སེལ་ནིའི་དོན་ལས་རྫོང་ཁག་བདག་སྐྱོང་གིས་ཉིན་དྲོད་ཀྱི་གློག་མེ་ར་བ་བསྒོར་ནི་རྒྱབ་སྐྱོར་འབད་བའི་ཤུལ་ཧེ་མ་ཚར་གཅིག་ཕན་ཐོགས་ཏེ་ཡོད་རུང་ཤུལ་ལས་ཁུངས་མེདཔ་ཐལ་ཡོདཔ་ཨིན་མས། ཨིན་རུང་ད་རེས་ཀི་ལོ་མི་ཊར་4མ་ལངམ་ཅིག་འབད་མི་ལྕགས་ཀྱི་དྲ་མིག་གི་ར་བ་བསྒོར་ཡོདཔ་ལས་སོ་ནམ་པ་ཚུ་ཡང་ལོ་ཐོག་ཚུ་དཀའ་ངལ་ག་ནི་ཡང་མེད་པར་བསྡུ་ཚུགས་པའི་རེ་བ་བསྐྱེད་དེ་འདུག། ད་རེས་རི་དྭགས་སེམས་ཅན་ཚུ་གིས་གནོདཔ་དེ་ཅིག་ར་མི་བཀལ་དོ་ཡོདཔ་ལས་ལོ་ཐོག་མང་སུ་སྦེ་བཙུགས་ནི་མནོ་བསམ་བཏང་དོ། ཧེ་མ་འབད་བ་ཅིན་རི་ཕག་ཚུ་གིས་གནོདཔ་བཀལ་དོ་ཡོདཔ་ལས་གེ་ཛ་ཚུ་ཧ་སུ་ཅིག་སྦེ་བསྡུ་དགོ། ཏེ་ལྕགས་ཀྱི་དྲ་མིག་གི་ར་བ་འདི་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས། གཞུང་གི་ཁ་ཐུག་ལས་ར་བ་བསྒོར་གནང་ནི་དེ་གིས་མི་སེར་ཚུ་ཡང་ལཱ་རྩ་འགེངས་ཏེ་འབད་ནི་གི་འཆར་གཞི་བརྩམས་ཏེ། ང་བཅས་ཀྱིས་འབད་ཚུགས་ཚུགསཔ་ཅིག་འདི་འབད་དོ། ཏེ་ར་བ་འདི་གིས་ང་བཅས་ཀྱི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ཚུགས་པའི་རེ་བ་ཡོད། ཏེ་སང་ཕོད་ལས་སོ་ནམ་པ་ཚུ་གིས་རྒྱ་གར་ལྕུགམ་གི་ལཱ་རྒྱ་ཆེཝ་སྦེ་འབད་ནི་གི་འཆར་གཞི་ཡོདཔ་ད་རྒེད་འོག་བདག་སྐྱོང་གིས་ཡང་སོན་བཀྲམ་སྤེལ་དང་ཚོང་འབྲེལ་འཐབ་ནི་ནང་རྒྱབ་སྐྱོར་འབད་ནི་སྦེ་འདུག། ནཱ་འོང་ནི་གི་ཏེ་བསམ་འཆར་ར་བསྐྱེད་མི་འདུག་ཟེར། ཏེ་ག་ར་གིས་རྒྱབ་སྐྱོར་གནང་ནི་གི་དོན་ལས་ཏེ་རོགས་ག་ར་རྡོག་རིལ་རིལ་སྦེ་འདུག་ཟེར། ང་བཅས་རྒེད་འོག་ནང་ལས་ཡང་ཏེ་མི་སེར་ཚུ་ལུ་གོ་བ་འདི་ཚུ་ཏེ་ཤུམ་སྦེ་ར་སྤྲོད་དེ་ལགས། ཏེ་ཟད་འགྲོ་ག་དེམ་ཅིག་བཏང་བཏངམ་ཨིན་ན་ཏེ་ང་བཅས་མ་འོངས་པ་ལུ་ག་དེ་སྦེ་ཕན་ཐོགས་ནི་ཨིན་ན་ཏེ་མི་སེར་ཚུ་གིས་ཡང་ང་བཅས་ལུ་རྒྱབ་སྐྱོར་གནང་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། པ་ལུ་ཕིཊ་གི་དོན་ལས་གཅིག། དེ་ལས་གཉིས་པ་ལུ་ཏེ་ཁ་རང་བཟོ་སྟེ་གི་སྦེ་ཨིན། དེ་ལས་གསུམ་པ་འབདཝ་ད་ལུ་རང་ལམ་བདེ་བ་ཐང་གི་ཏེ་གཞུང་ལམ་འདི་འགོ་འདྲེན་འབད་བའི་བསྒང་ཨིན་ལགས། ཏེ་མ་འོངས་པ་ལུ་ཏེ་ད་གེ་ཛ་སིབ་བསྡུ་ནི་གི་འཕྲུལ་ཆས་དང་བཟུམ་འདི་ཚུ་ཡང་ཏེ་ད་མི་སེར་འདི་ཚུ་ལུ་རྒྱབ་སྐྱོར་འབད་ནི་གི་ཏེ་འཆར་གཞི་ཡང་ཡོད་ཟེར་ཞུ་ནི། ཏེ་ར་བ་འདི་ས་གཞི་ཨེ་ཀར་100ལྷགཔ་ཅིག་ཁྱབ་སྦེ་བསྒོར་ཡོདཔ་ད་དེ་གིས་ཁྱིམ་གུང་པ་ལེ་ཤ་ཅིག་ལུ་ར་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་སྒང་རྐང་སྤོལ་རྒེད་འོག་དང་བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གི་མི་སེར་ཚུ་གིས་རྒེད་འོག་འདི་གི་གཉིས་མཐུད་ནིའི་དོན་ལུ་སོ་ནམ་ཞིང་ལམ་ཅིག་བསལ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་མི་སེར་ཚུ་དང་འཁྲིལཝ་ད་ལམ་འདི་བསལ་མི་འདི་གིས་མི་སྡེ་ནང་ལུ་དཔལ་འབྱོར་ཡར་དྲག་བཏང་ནི་དང་མོང་སྒར་སྨན་ཁང་ནང་འགྱོ་ནིའི་དོན་ལུ་དུས་ཚོད་ཉུང་སུ་འགྱོ་འོང་ཟེར་བཤད་ཅི། དེ་མ་ཚད་རྒེད་འོག་འདི་གཉིས་ནང་ལུ་མི་སྡེ་དང་ལམ་སྲོལ་གྱི་མཐུན་ལམ་ཡང་སྒྲིང་སྒྲིང་བཟོ་ཚུགས་ཟེར་ཨིན་མས། ད་རེས་རྐང་སྤོལ་རྒེད་འོག་ནང་སོ་ནམ་ཞིང་ལམ་འདི་མཐའ་ཟུར་གྱི་ས་གནས་ཅིག་ཨིན་མི་འཕྲལ་ཕུགས་སྤྱི་འོག་ནང་ཚུན་ཚོད་ལས་བརྒལ་མེདཔ་ཨིན་མས། ཨིན་རུང་མི་སེར་ཚུ་གིས་ལམ་འདི་བསམ་གྲུབ་ལྗོངས་མཁར་གྱི་ལའུ་རི་རྒེད་འོག་ཚུན་བསལ་དགོཔ་སྦེ་མི་སྡེ་འགོ་ཁྲིདཔ་ཚུ་ལུ་ཞུ་བ་འབད་དོ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་ཅིག་བསལ་ད་པ་ཅིན་རྒེད་འོག་འདི་གཉིས་ནང་ཚོང་འབྲེལ་ཡར་དྲག་བཏང་ཚུགས་ནི་ཨིནམ་ད་མོང་སྒར་སྨན་ཁང་ནང་འགྱོ་ནིའི་དོན་ལུ་དུས་ཚོད་ཡང་འགངས་མི་དགོ་ནི་ཨིནམ་སྦེ་བཤད་ཅི། ལའུ་རི་ད་ཏུ་ན་འདི་ནི་ལ་ཨོམ་ཤིང་ལའུ་རི་ལོ་ཀ་རོག་ཏེ་རྒེད་འོག་སམ་ཧང་ལ་ལ་ནི་འོ་དེ་གི། ལམ་བསལ་མི་འདི་གིས་ཕན་པ་ལེ་ཤ་ཅིག་ར་ཐོགས་མས། ང་བཅས་ནཱ་ལས་ཨེ་མ་ཧོནམ་དང་གཞན་སོ་ནམ་གྱི་ཐོན་སྐྱེད་ཐེབས་ཐོན་མི་ཚུ་འཇམ་ཏོང་ཏོ་སྦེ་བཙོང་ཚུགས་ནི་ཨིན་མས། ཏེ་ལའུ་རི་དང་ཉེ་འདབས་ཀྱི་རྒེད་འོག་ལས་མི་སེར་ཚུ་མོང་སྒར་སྨན་ཁང་དང་ཐིམ་ཕུག་ལུ་འགྱོ་ནིའི་དོན་ལས་ལཱ་ཁག་སྦེ་ཨ་སམ་ལས་འགྱོ་མི་དགོ་ནི་ཨིན་མས། ཨ་སམ་གྱི་སྐོར་སྦེ་མ་ཧེ་བ་མོང་སྒར་སྨན་ཁང་དང་ཏེ་འགྱོ་ནི་སྦེ་ཐ་གི་ནི་ནི་ཨོམ་ཐིམ་ཕུག་དང་འགྱོ་ནི་ཐ་གི་འགྱོ་ནི་ཨ་ལ་ཁམ་གནམ་མེད་ས་མེད་ག། ང་བཅས་ལའུ་རི་དང་རྐང་སྤོལ་རྒེད་འོག་ཏེ་ལམ་མཐུད་ད་པ་ཅིན་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ཏེ་ང་བཅས་ཡང་གསོ་བ་གི་ཞབས་ཏོག་ཞུ་དགོ་རུང་ཤེས་རིག་གི་ཞབས་ཏོག་ཞུ་དགོ་རུང་མཁའ་འགྲུལ་གྱི་ཞབས་ཏོག་ཞུ་དགོ་རུང་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་ལས་ཡར་རྐང་སྤོལ་ལྷོད་ཀྱི་བར་ན་ལུ་ཀི་ལོ་མི་ཊར་འབད་བ་ཅིན་35ཙམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་མི་སེར་ཚུ་གི་རེ་བ་རེ་ཆེ་ཟེར་རུང་ར་ཏེ་ནཱ་ལས་ཡར་ལམ་མཐུད་ནི་གི་དུས་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་གཞུང་གིས་ཡང་དཀའ་ངལ་འཕྲལ་མགྱོགས་ར་སེལ་གནང་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། གར་ལམ་རང་ཏེ་ཨོམ་ཤོ་ནང་འདི་ཏེ་གནམ་མེད་ས་མེད་ཕན་ཐོགས་ཆེ་ལོ་སྦེ་ལགས་ཞུ་ནི་ལགས། མ་ཡེག་པ་སྐབས་ནི་གོ་མ། ལམ་ཅིག་བསལ་ད་པ་ཅིན་སོ་ནམ་པ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་མས། ཏེ་ང་བཅས་ནཱ་གི་ཨེ་མ་དང་གཞན་སོ་ནམ་གྱི་ཐོན་སྐྱེད་ཚུ་དཀའཝ་སྤྱད་དེ་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་ལུ་བཙོང་པར་འགྱོ་མི་དགོ་ནི་མས། དེ་བཟུམ་སྦེ་ལའུ་རི་རྒེད་འོག་གི་སོ་ནམ་པ་ཚུ་གིས་ཡང་ཁོང་རའི་ཐོན་སྐྱེད་ཚུ་ནཱ་ལུ་བཙོང་ཚུགས་ནི་མས། འབབ་ནཱ་ལེན་ཐེངས་བུ་ཉ་ལོག་ཁར་སོང་བུ་ཐེངས་ཐང་འགྲོ་བ་ཐབས་འོང་ཉ་ལོག་གནམ་མེད་ས་མེད་ཕན་ཐོགས་བྱུང་མས་ལགས་ཞུ་ནི་ལགས། རྒེད་འོག་ལས་མི་རྒན་ཤོས་ཚུ་དང་འཁྲིལཝ་ད་རྐང་པར་དང་ལའུ་རི་རྒེད་འོག་ནང་ཧེ་མ་ལས་མི་སྡེ་དང་ལམ་སྲོལ་གྱི་མཐུན་ལམ་སྦོམ་སྦེ་ར་ཡོད་ཟེར་བཤད་ཅི། ཏེ་རྒེད་འོག་གཉིས་ཀྱི་མི་སེར་ཚུ་གིས་དེ་སྒང་ལས་ཚོང་ལཱ་འབད་ནི་དང་མི་སེར་ཚུ་གི་ནང་དུ་གཉེན་སྦྱོར་དེ་ལས་གནས་སྐོར་ཡང་གཅིག་ཁར་འགྱོ་ནི་ཡོད་ཟེར་ཨིན་མས། མ་གཞི་ཧེ་མ་རྒེད་འོག་འདི་གཉིས་ནང་ཕར་ཚུར་འགྱོ་ནི་གི་དོན་ལས་ཚོང་ལམ་ཅིག་ཡོད་རུང་ད་རེས་ལམ་འདི་ལས་འགྲོ་འགྲུལ་འཐབ་མི་དེ་ཅིག་ར་མེདཔ་སྦེ་ཨིན་མས། གནས་སྐོར་པ་འབདཝ་གནམ་མེད་ས་མེད་འོང་མ་བྱེད་པ་ག་ནི་ཆུ་ཚོད་སམ་ཕང་ཤུ་དང་མི་ཁྱིམ་ཆ་འོ་ཐ་གི་ག་དང་ཇ་ག་དོ། ནཱ་ལས་ལའུ་རི་རྒེད་འོག་ལུ་ལམ་བསལ་ད་པ་ཅིན་ང་བཅས་བཟུམ་མའི་མི་རྒན་རྒས་ཚུ་ཅན་ལ་གནས་ལུ་གནས་སྐོར་འགྱོ་ནི་ནང་ཕན་ཐོགས་ནི་མས། ཏེ་ལམ་ཡང་ཧ་ལམ་ཅིག་གིས་ར་ཐུང་སུ་འགྱོ་ནི་མས། བམ་ནང་པ་སྐྱིད་པོ་ནི་ཐོག་ལ་ག་གནས་སྐོར་མཇལ་བའི་ག་གོ་སྐབས་སྐྱིད་པོ་གནམ་མེད་ས་མེད་ཨུ་ཧེ་ལ་ཨ་ནི་ཇ་སེམས་ཀྱི་འོང་མི་ཇ་ལགས། ཏེ་མི་སེར་ཚུ་གིས་ཞུ་བ་འབད་མི་དང་བསྟུན་རྒེད་འོག་གཉིསཔོ་འདི་ལས་འགོ་ཁྲིདཔ་ཚུ་གིས་རང་སོའི་རྫོང་ཁག་ཚོགས་འདུ་ནང་ལམ་བསལ་ནིའི་སྐོར་ལས་ཡི་གུ་བཙུགས་པའི་ཤུལ་ལུ་འགོ་དཔོན་ཚུ་གིས་སྔོན་འགྲོའི་བརྟག་ཞིབ་ཅིག་འབད་ནུག། ཏེ་ཝམ་རོང་དྲུང་ཁག་བདག་སྐྱོང་དང་འཁྲིལཝ་ད་བརྟག་ཞིབ་ཀྱི་གནས་སྡུད་འདི་མགྱོགས་པ་ར་གཞུང་ལུ་བཏང་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྩི་རང་ལས་ཐོན་མི་རང་བཞིན་སོ་ནམ་གྱི་ཐོན་སྐྱེད་ཚུ་ལེགས་ཤོམ་ཡོདཔ་ལས་ཉོ་མི་མང་སུ་སྦེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་རྩི་རང་གི་སོ་ནམ་པ་ཚུ་གིས་རང་བཞིན་གྱི་ལུད་ཚུ་ལག་ལེན་འཐབ་སྟེ་སོ་ནམ་གྱི་ཐོན་སྐྱེད་བཏོན་ནི་ལུ་དང་འདོད་བསྐྱེད་དོ་ཡོདཔ་ཨིན་མས། དེ་བཟུམ་སྦེ་ར་རྩི་རང་རྫོང་ཁག་བདག་སྐྱོང་གིས་སོ་ནམ་གྱི་ལཱ་ནང་ལུ་རྫས་སྦྱོར་ཡོད་པའི་ལུད་མར་ཕབ་འབད་ནིའི་དོན་ལུ་སོ་ནམ་པ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་འབད་དོ་ཡོདཔ་སྦེ་བཤད་ཅི། ཏེ་རྩི་རང་རྫོང་ཁག་ནང་བཅུད་ཡོད་པའི་རང་བཞིན་གྱི་ལུད་བཟོ་སའི་འཕྲུལ་ཁང་བདུན་པ་དེ་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། འཕྲུལ་ཁང་དེ་ནང་ལུད་བཟོ་ནི་གི་དོན་ལས་ཨོསི་ཊྲེ་ལི་ཡན་དང་ཨེཕ་རི་ཀན་གྱི་ལྕོང་འབུབ་ཀྱི་རིགས་གཉིས་ལག་ལེན་འཐབ་དོ་ཡོདཔ་ད་ཨ་ནི་བཟུམ་མའི་ལྡུམ་ར་ཆུང་ཀུ་ཚུ་ནང་ལྕོང་འབུབ་ལྟེམ་ལྟེ་སྦེ་བླུགས་བཞག་དོ་ཡོདཔ་ཨིན་མས། འཕྲུལ་ཁང་དེ་དཀྱིལ་འཁོར་ཐང་རྒེད་འོག་གི་བཀྲ་ཤིས་གཡང་ལྗོངས་སྤྱི་འོག་ནང་རྐྱབ་ཡོདཔ་ཨིན་མས། ད་རེས་འཕྲུལ་ཁང་དེ་ནང་ཚོང་འབྲེལ་གྱི་དོན་ལུ་ལྕོང་འབུབ་གསོ་སྐྱོང་འཐབ་སའི་སྡེ་ཚན་ཅིག་ཡང་ཡོདཔ་ཨིན་མས། ཏེ་འཕྲུལ་ཁང་དེ་གཡུས་ཁའི་མི་གཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་དེ་ནང་ལས་ལོ་རེ་ཆད་ར་རང་བཞིན་གྱི་ལུད་སྣུམ་འཁོར་ཊཱག་གང་མ་ལམ་ཅིག་བཟོ་ཚུགས་པའི་རྩིས་ཨིན་མས། के बेनिफिट हुँदो रहेछ भनेदेखि चाहिँ अब རྒྱང་ཤིང་ནང་ནོར་གྱི་ལུད་ཀེ་ཇི་2000་བླུགས་མི་དེ་བ་འདི་ལྕོང་འབུབ་ཀྱིས་བཟོ་མི་ལུད་ཀེ་ཇི་600་དེ་ཅིག་བླུགས་མི་དེ་དྲག། དེ་མ་ཚད་ལྕོང་འབུབ་ཀྱི་ལུད་ལག་ལེན་འཐབ་མི་དེ་གཞན་མི་ལོ་ཐོག་ཚུ་དང་ཕྱདཔ་ད་ལེགས་ཤོམ་འོང་ནི་ཡོད། ཏེ་མི་ཚུ་གིས་ཡང་འདི་ར་གདམ་ཁ་རྐྱབ་མས། लाँदाखेरि पहिले यो सेलेक्ट गर्दैछ उनीहरूले। རྩི་རང་རྫོང་ཁག་བདག་སྐྱོང་གིས་སྤྱི་ལོ་2028ལས་ལོ་ལྟར་བཞིན་དུ་ལྕོང་འབུབ་ཀྱི་ལུད་མེ་ཊིག་ཊོན་50་དེ་ཅིག་བཟོ་ཚུགས་པའི་འཆར་གཞི་ཡོདཔ་ཨིན་མས། དེ་གིས་རྩི་རང་རྫོང་ཁག་ནང་རང་བཞིན་སོ་ནམ་ཐོན་སྐྱེད་ཚུ་རྒྱ་སྐྱེད་བཏང་སྟེ་དགེ་ལེགས་ཕུག་དྲོན་ཤ་ཁྲོམ་ནང་སོ་ནམ་གྱི་ཐོན་སྐྱེད་ལེགས་ཤོམ་ཚུ་བཀྲམ་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ང་བཅས་ཀྱི་རང་བཞིན་གྱི་ལུད་འདི་ཧམ་པ་མ་འདྲཝ་ལེ་ཤ་རང་རང་སོ་སོ་གིས་བཟོ་སྟེ་ཡོད་ཟེར་ཞུ་ནི། ཨིན་ཏེ་ར་འབད་རུང་ད་བར་མི་ཀམ་པོསཊ་འདི་ང་བཅས་ར་གི་རང་བཞིན་གྱི་ལུད་ཨང་དང་པ་སྦེ་བཙུགས་ཨིནམ་ལས་བརྟེན་ཏེ་སྦེ་ལོ་ཐོག་ནང་ལུ་བླུགས་ཞིནམ་ན་ཏེ་དེ་དང་གཅིག་ཁར་སྦེ་ལོ་ཐོག་གི་ཐོན་ཚད་འདི་ཡར་སེང་འབདཝ་མ་གཏོགས་དེ་མ་ཚད་ད་རུང་ང་བཅས་ཀྱི་ས་ཡང་བཅུད་ཅན་བཟོ་ཡི་ཟེར་ཞུ་ནི་ཨིན། ལས་འགུལ་འདི་གོང་ཚད་བགོ་བཤའ་གི་ཐོག་ལས་གཞི་བཙུགས་འབད་ཡོདཔ་ད་དེ་ནང་མ་དངུལ་བརྒྱ་ཆ་70་འདི་སྔོ་ལྗང་གནམ་གཤིས་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་སྔོ་ལྗང་གནམ་གཤིས་མ་དངུལ་གྱིས་གཞན་མི་རྫོང་ཁག་བརྒྱད་ནང་ཡང་དེ་བཟུམ་མའི་ལས་འགུལ་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ས་གཞི་འཛིན་སྐྱོང་འདི་ལེགས་ཤོམ་མ་འབད་བ་ཅིན་ས་གི་བཅུད་འདི་ལེགས་ཤོམ་མེད་པ་ཅིན་ཏེ་ང་བཅས་ལོ་ཐོག་ག་ཅི་བཏབ་སྟེ་འབད་རུང་ང་བཅས་འབྲུ་འབྲས་མི་ཐོན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་གནམ་གཤིས་འགྱུར་བའི་གི་དུས་ལུ་འབདཝ་ད་ལུ་ད་ང་བཅས་ཀྱི་གནམ་གནམ་མེད་ས་མེད་ས་སྐམ་རྡོ་སྐམ་གྱི་དུས་ཚོད་ནང་ལུ་ང་བཅས་མར་ཞིང་ཁ་ལུ་ཡོད་མི་ལུད་འདི་ཚུ་ག་ར་སྐམ། དེ་ལས་ང་བཅས་ཀྱི་མར་གཙོ་བོ་ར་ང་བཅས་ཀྱི་ས་འདི་ལེགས་ཤོམ་སྡོད་དགོ་པ་ཅིན་མར་ས་ནང་ས་གི་ནང་ལུ་འབུབ་ཡོད་ལགས། ཨ་ནི་འབུབ་ཚུ་ག་ར་བསད་ད་ལགས། དེ་ལས་ང་བཅས་གནམ་མེད་ས་མེད་ཆརཔ་ཤུགས་རྐྱབ་པའི་སྒང་ལས་ཏེ་ང་བཅས་ཀྱི་ས་གི་ལུད་འདི་ཚུ་བཅུད་འདི་ཚུ་ག་ར་བཤལ་འབག་འགྱོ། རྩི་རང་རྫོང་བདག་གིས་མི་སེར་སོ་ནམ་པ་ཚུ་ལུ་ཞིང་སྟོངམ་ཡོད་མི་ཚུ་ནང་རང་བཞིན་སོ་ནམ་ཐོན་སྐྱེད་ཚུ་བཙུགས་ཏེ་སོ་ནམ་གྱི་ཐོན་ཤུགས་ཡར་བཏང་དགོ་པའི་བཤད་ཡོདཔ་ཨིན། ཏེ་ད་རེས་རྒྱལ་ཁབ་ནང་རང་བཞིན་སོ་ནམ་གྱི་ཐོན་སྐྱེད་མཐོ་ཤོས་བཏོན་མི་ར་རྩི་རང་རྫོང་ཁག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་མཇུག་བསྡུཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་བརྒྱུད་འཕྲིན་གྱིས་གཞུང་འབྲེལ་གྱི་སྤྱོད་འཐུས་མར་ཕབ་འབད་ནི་ལཱ་འགོ་འདི་དུས་ཚོད་ཁར་འགོ་བཙུགས་མི་ཚུགས་ནི་མས། རྩི་རང་ལས་ཐོན་མི་སོ་ནམ་གྱི་ཐོན་སྐྱེད་ཚུ་མཁོ་འདོད་བསྐྱེད་མི་མང་སུ་ཐོན་མི་དང་བསྟུན་མི་སེར་ཚུ་གིས་རང་བཞིན་གྱི་ལུད་ལག་ལེན་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་མས། ད་རུང་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5་པའི་ཚེས་6་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཁང་བཟང་རབ་གནས་འབད་ནི་དང་ཧིང་ས་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་ཐོག་བཀབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10་སྐར་མ་37་ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10་སྐར་མ་37་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་7་གཟའ་ཕུར་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ས་དང་དབྱིབས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཧིང་ས་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་དེ་ལས་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་12་སྐར་མ་25་ཚུན་ཚོད་ལུ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉིནམ་ཆུ་ཚོད་12་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་གནམ་བཟང་ངན་དང་དེ་ལས་ཁྱབ་བསྒྲགས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་15་དྲོ་པ་ཆུ་ཚོད་10་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260000་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལུ་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུ་དང་ཀྲོང་གསར་གྱི་གཞུང་ལམ་གྱི་བར་ན་ས་གནས་བོགསི་ཀཊ་གི་འཁོར་ལམ་གྱི་ལཱ་ལུ་བརྟེན་དགེ་ལེགས་ཕུ་ཚ་ཆུ་འགྱོ་སའི་ལམ་འདི་གནས་སྐབས་ཅིག་གི་རིང་ལུ་དུས་ཚོད་དང་འཁྲིལ་རྐྱངམ་ཅིག་འགྲོ་འགྲུལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་འགྲུལ་ཡུལ་ཡོངས་ཀྱིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིནམ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་འགུལ་འཛིན་སྐྱོང་སྡེ་ཚན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བིལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་ལྷོ་ཕྱོགས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་རྒེད་འོག་བདུད་འཇོམས་མཆོད་ཁང་ནང་ལུ་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་གི་བློན་འབངས་ལྷན་རྒྱས་ཀྱི་སྐུ་གེགས་ཐམས་ཅད་ཞི་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་ཁྲི་འཛིན་བླམ་དབང་ཕྱུག་གིས་སྤྲེལ་ཟླའི་ཚེས་8ལས་9 ཚུན་བདུད་འཇོམས་གཏེར་གསར་གྱི་ཟབ་གཏེར་སྔོན་འགྲོ་དང་འཕོ་བའི་ཁྲིད་ལུང་གནང་སྟེ་སྔོན་འགྲོ་བསགས་སྦྱང་གནང་ནི་དང་སྤྲེལ་ཟླའི་ཚེས་10ལུ་སྒོམ་ཆེན་དང་དགེ་སློང་ཁྲོས་མ་ཉམས་ལེན་པ་250ལྷག་ཙམ་ཅིག་གིས་ཁྲོས་མ་ཚོགས་འབུམ་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན་བཙག་འཐུ་སྦེ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཟེར་ག་ར་གིས་དེ་སྦེ་ར་གསུངམ་ཨིན་པས་ཟེར། དེ་གསུངམ་དང་བཅས་པ་ལུ་དེ་དང་བསྟུན་བསྟུན་པའི་གི་ལག་ལེན་དང་གོང་འཕེལ་དེ་གི་གནས་ཚད་ཚུ་ཡང་ག་དེ་སྦེ་སྒྲིང་སྒྲིང་ཐལ་དོ་ག་གུ་གཞི་བཟུང་སྟེ་གིས་སྦེ་ང་བཅས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་སྒང་ར་ཡོད་ཟེར། ནཱ་སྐུ་མགྲོན་གསུམ་གྱིས་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་སྦེ་འགོ་བཙུགས་དགོ་ནི་མས་ཟེར། ད་སྐད་གོང་འཕེལ་གྱི་དོན་ལུ་མ་མཛད་ག་ཟེར་བ་ཅིན་གཙུག་སྡེ་ཁག་གིས་འདྲ་མི་འདྲ་ལེ་ཤ་མཛདཔ་ཨིན་པས་ཟེར། ད་ཅི་ནཱ་ལས་རིམ་པ་བསྒྲིགས་ཏེ་གིས་སྦེ་ཁག་ལྔ་དེ་ཅིག་གསུངས་གནང་ཡི་ལགས། དེ་འབདཝ་ད་ལུ་ལག་ལེན་དང་དར་ཁྱབ་ཀྱི་གནས་སྟངས་ཅིག་བལྟ་འབད་བ་ཅིན་བཏུབ་མ་བཏུབ་ཚུ་འདི་ཐང་ཐིག་ཅིག་སྦེ་ར་སྡོད་དོ་བཟུམ་སྦེ་ཨ་ནི་བཟུམ་མའི་གི་ཚོར་སྣང་རེ་ཡང་བྱུངམ་ཨིན་པས་ཟེར། ན་ཧིང་ཕྱི་ཧིང་ཨ་ནི་སྦེ་སྟབས་མ་བདེཝ་ཨ་ནི་སྦེ་ཡོད་ཟེར་མི་ཚུ་ད་རེས་ཀྱི་བར་ན་ཡང་ལོ་རྒྱུས་སླབ་འབདཝ་ད་སྟབས་མ་བདེཝ་ཚུ་དེ་སྦེ་ར་འདུག་ཟེར་བའི་གི་ལོ་རྒྱུས་རེ་ཐོན་འབདཝ་ད་འགྱུར་བཅོས་ཅིག་འདི་མེད་འགྱོ་ནི་མས། ཐང་ཐིག་ཅིག་ར་སྡོདཔ་འདྲས་ཟེར་བའི་གི་དོགས་པ་རེ་ཡང་ཆགསཔ་མས་ལགས། དེ་གི་དོགས་སེལ་ཅིག་ག་ཅི་གནང་ནི་ཡོད་ག་ཟེར། ལགས་སོ། ཏེ་མ་གཞི་ནཱ་གིས་གསུང་དོ་བཟུམ་སྦེ་ཏེ་ད་ལག་ལེན་ལུ་ཅིག་སྦེ་མེད་པའི་གི་དཀའ་ངལ་ལུ་གཞི་བཞག་སྟེ་སྦེ་གསུངམ་མས་པ་སྨོ་ལགས། ཏེ་ད་མ་པ་ཏེ་ད་ང་བཅས་རའི་ཁ་ཐུག་ལས་ཨིན་པ་ཅིན་འདི་ཏེ་ཡོངས་རྫོགས་སྦེ་ར་ ཏེ་ལག་ལེན་ནང་གཅིག་སྦེ་འགྱོ་འགྱོ་བའི་གི་ནེམ་ཨིན་ཟེར་ཞུ་ནི་ལགས། ཧེ་མ་བཟུམ་ཅིག་ཨིན་པ་ཅིན་ཡི་གུ་གི་དེབ་དང་སྦྱོར་བ་འདི་ཚུ་ལུ་དུམ་གྲ་རེ་དེ་ལས་འདི་ལ་ལུ་ཅིག་གིས་ཏེ་རྫོང་ཁ་གོང་འཕེལ་ལྷན་ཚོགས་དང་གཅིག་ཁར་སྟབས་མ་མཐུན་པའི་གི་དེབ་འདི་ཚུ་ལག་ལེན་འཐབ་སྟེ་སྡོད་པའི་གི་དཀའ་ངལ་འདི་ཡོདཔ་ལགས། དེ་ལས་ལོག་ཤུལ་ལས་ཏེ་ང་བཅས་ཀྱི་ཏེ་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་མཉམ་འབྲེལ་ཞལ་འཛོམས་འདི་ཚུ་ཁག་མང་རབས་ཅིག་ཚོགས། དེ་ལས་ཏེ་མཐའ་མཇུག་ལུ་ཏེ་ད་ལག་ལེན་ལུ་གཅིག་གུ་གནས་ནི་གུ་སྦེ་ཏེ་ཏེ་ད་རྫོང་ཁ་གོང་སྐད་ཡིག་གི་རྒྱལ་ནང་འཛིན་མི་འདི་ཏེ་འབྲུག་རྒྱལ་ཁབ་ནང་ལུ་རྫོང་ཁ་གོང་འཕེལ་ལྷན་ཚོགས་མས། ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བརྡ་སྦྱོར་གྱི་རྣམ་གཞག་དང་འཁྲིལ་ཏེ་ར་ཏེ་ལག་ལེན་འཐབ་ནི་ཟེར་མི་གི་འདས་པའི་གི་ལོ་གསུམ་བཞི་དེ་ཅིག་གི་ཧེ་མ་ལས་ར་ཆ་འཇོག་གྲུབ་སྟེ་ཡོད་ལགས། ཏེ་འདི་གིས་སྦེ་འབད་ཞིནམ་ད་ལས་ཏེ་ང་བཅས་ར་ལས་འབད་བ་ཅིན་འདི་ཏེ་ད་ལག་ལེན་ལུ་གཅིག་སྦེ་ཡོད་པའི་གི་སྣང་བ་ར་ཨིན་ཟེར་ཞུ་ནི་ལགས། ཏེ་ད་སྐད་ཡིག་དང་འབྲེལ་བའི་གི་ཏེ་སྟབས་མ་བདེཝ་ག་ཅི་ར་ཡོད་དེ་འབད་ཞུ་རུང་སེལ་ཚར་ཡི། ད་ང་བཅས་ཀྱི་ཏེ་འགན་ཁུར་ངོ་མ་ར་ག་ཅི་སྨོ། ད་ནཱ་ལས་ཕར་ཏེ་ད་མིང་ཚིག་རྒྱ་སྐྱེད་བཏང་ནི་དང་དེ་ལས་དུམ་གྲ་རེ་སྟབས་མ་བདེཝ་ཡོད་མི་འདི་ཚུ་གོ་བརྡ་སྤེལ་ནི་གི་མནོ་བསམ་ཅིག་མ་གཏོགས་ཅིག་ཏེ་ལག་ལེན་ལུ་གཅིག་ད་ལྟོ་གི་བར་ན་ཡང་ཏེ་ལག་ལེན་ལུ་གཅིག་གུ་མ་གནས་པར་ཡོད་པའི་གི་ནེམ་འདི་ཏེ་ང་བཅས་ར་ལས་དོགས་པ་མེད་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་ད་ལྟོ་ཡང་གནས་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་འདི་ཏེ་ཐུགས་བསམ་རྒྱ་ཆེ་ས་ལས་བཞེས་དགོ་འོང་ཟེར་ཞུ་ནི་ལགས། རྒྱལ་ཁབ་ཅིག་ལུ་སྐད་ཡིག་གཅིག་མས། སྐད་ཡིག་གཅིག་གི་ཏེ་ད་གནས་ཚད་བཟུང་མི་འདི་རྒྱལ་ནང་འཛིན་མི་ཅིག་འབྲུག་རྒྱལ་ཁབ་ནང་མེན་པས་ལགས། སྤྱིར་བཏང་རྒྱལ་ཁབ་ག་ཏེ་ར་འབད་རུང་འདི་དེ་སྦེ་ར་འདུག་པ་ལགས། ཏེ་འདི་ལུ་ཆ་འཇོག་དང་ཆ་འཇོག་མཛད་དེ་གིས་སྦེ་ཕྱག་ལཱ་འདི་མ་གནངམ་འདྲཝ་ཅིག་འབད་བ་ཅིན་འདི་ཏེ་འདི་གིས་འདི་ལྟ་མ་ཏེ་ག་ལུ་ཐོ་ཕོག་ནི་ན་སྨོ་ལགས། ལགས་སོ། ཏེ་འདི་ཐུགས་བསམ་རྒྱ་ཆེ་ས་ལས་བཞེས་དགོ་འོང་ཟེར་ཞུ་ནི་ལགས། ཏེ་ང་བཅས་ར་ལས་དཔྱད་པ་ཅིག་འདི་ར་ཨིན་ལགས། ད་ང་བཅས་ཀྱིས་ཆ་འཇོག་གྲུབ་སྟེ་ཡོད། ང་བཅས་ལུ་གནས་ནི་ཟེར་མི་འདི་གུ་ཏེ་ང་བཅས་ར་གིས་ཏེ་གོ་བརྡ་ཡང་ཨ་ནེ་སྦེ་ར་སྤེལ་དོ་ལགས། ཏེ་དུམ་གྲ་རེ་ད་ཨ་ཙི་རེ་ཧེ་མ་གི་འདི་ལུ་ཤུགས་ཚུད་དེ་ཡོདཔ་འོང་མནོ་སྟེ་གིས་སྦེ་ཐབས་ཤེས་གནས་སྐབས་སྦེ་ཏེ་བྲིས་དང་འབྲི་བཞིན་དུ་ར་ཡོད་ལགས། ཐ་ན་ཏེ་རྒྱང་མཐོང་གི་ཐོག་ལས་སྦེ་ཡང་ང་བཅས་ཀྱིས་ཏེ་ད་མཐོང་ཐོས་ཀྱི་ལས་རིམ་འདི་བཟོ་སྟེ་གིས་སྦེ་ཡི་གུ་གི་སྡེབ་སྦྱོར་ལུ་ཨིནམ་འདྲཝ་ཅིག་འབད་བ་ཅིན་མ་འདྲཝ་ག་ཅི་ག་ཅི་ཡོདཔ་ཨིན་ན། ག་ཅི་གུ་གནས་དགོཔ་ཨིན་ན་འདི་ཚུ་ཏེ་ང་བཅས་ཀྱིས་ཏེ་ཟླཝ་སྦེ་ར་ཏེ་ལགས། རྒྱང་མཐོང་ནང་ལས་ཡང་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། དེ་གིས་སྦེ་ང་བཅས་ར་ལུ་འདི་ཏེ་ད་ག་ར་ལག་ལེན་ལུ་གཅིག་སྦེ་ར་ཡོད་པའི་སྣང་བ་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་གི་གནས་ཚུལ་ཅིག་བལྟ་བ་གནས་ཚུལ་ཟེརཝ་ད་ལུ་དར་ཁྱབ་ཀྱི་གནས་ཚུལ་འབད་རུང་ལག་ལེན་གྱི་གནས་ཚུལ་ཚུ་བལྟ་བ་ད་ལྷན་ཁག་འདི་བསམ་བཟོ་སྦེ་ག་ཟེར་ལགས། ནཱ་ལས་ཕར་འབད་དགོཔ་བཅའ་དགོཔ་ཚུ་གཞན་ག་ནི་མེདཔ་བཟུམ་སྦེ་གཟིགསཔ་མས་ག་ཟེར། ཏེ་ད་ཧེ་མ་དང་ཕྱད་པ་ཅིན་ཏེ་ང་བཅས་ཀྱི་ཏེ་ད་སྐད་ཡིག་གི་གནས་ཚད་འདི་སྒྲིང་སྒྲིང་ཡོད་པའི་གི་ནེམ་ར་ཨིན་ལགས། ལགས། ད་ལག་ལེན་འཐབ་དང་མི་འཐབ་འདི་སྨོ་ལགས། ཏེ་འདི་མི་ངོ་རེ་རེ་བཞིན་ལུ་རག་ལས་དགོ་ལགས། ཏེ་གོ་བརྡ་སྤེལ་ནི་གི་འགན་ཁུར་འདི་ང་བཅས་ཀྱི་ཨིན་ལགས། ཁག་ཆེ་བའི་གི་ཁུངས་སྐྱེལ་ནི་གི་འགན་ཁུར་འདི་ང་བཅས་ཀྱི་ཨིན་མས་པ་ལགས། ཏེ་སྐད་ཡིག་གི་གནས་ཚད་བཟུང་ནི་གི་འགན་ཁུར་འདི་ང་བཅས་ཀྱིས་ར་འབག་སྡོདཔ་ཨིན་ལགས། ལགས། ཏེ་འདི་དང་འབྲེལ་བའི་གི་གོ་བ་བརྡ་སྤྲོད་ཡང་ཨ་ནེ་སྦེ་ར་སྤེལ་དོ་ལགས། ཏེ་དེ་སྦེ་འབད་ཞིནམ་དེ་ལས་ཏེ་ད་ལག་ལེན་ལུ་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་འཐབ་མི་མེདཔ་འདྲཝ་ཅིག་འབད་བ་ཅིན་འདི་ཏེ་ད་ཚྭ་དང་ཚོད་ལྟོ་བཟུམ་སྦེ་སྨོ་ལགས། ཚོདམ་འདི་ཞིམ་ཏོང་ཏོ་འོང་དགོ་པ་ཅིན་ཏེ་ཚོད་ལྟོ་རྐྱངམ་ཅིག་བླུགས་པ་གིས་ཏེ་ཚོདམ་འདི་མི་ཞིམ་པས་ལགས། ཏེ་ཚྭ་དང་ཚོད་ལྟོ་དང་ཨེ་མ་དང་རྫས་སྦྱོར་ཚང་དགོ་པའི་རིགས་ག་ར་ཚང་དགོ་ལགས། ཏེ་འདི་བཟུམ་གྱི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་ཨིནམ་འོང་ཟེར་ཞུ་ནི་ལགས། གནམ་མེད་ས་མེད་གོང་འཕེལ་རྒྱ་ཆེ་དྲགས་སྦེ་མ་འགྱོ་མི་འདི། ལགས། ཏེ་ང་བཅས་ར་གི་རྒྱལ་ནང་འཛིན་མི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་འདི་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཨ་ནེ་སྦེ་ར་སྤེལ་ཏེ་ཡོད་ཟེར། ལགས་ལགས། སློབ་དཔོན་ཚེ་རིང་དཔལ་འབྱོར་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་རྫོང་ཁ་གི་ལོ་རྒྱུས་སླབ་འབདཝ་ད་སློབ་གྲྭ་ནང་ལུ་རྫོང་ཁ་གི་ཆོས་ཚན་ཉུང་སུ་ཅིག་བ་གིས་མེད་པའི་ཁར་ལུ་ན་གཞོན་ཚུ་གིས་འདི་ལུ་སྤྲོ་བ་ཆེམ་ཅིག་མེད་གེ་ཟེར་མི་གི་ལོ་རྒྱུས་འདི་དེ་སྦེ་ར་ཐོན་སྡོདཔ་ཨིན་ཟེར། ཏེ་ད་རེས་བཟུམ་ཅིག་འབད་རུང་ཆོས་ཚན་ཐེབས་ཡང་བཙུགས་ཚུགས་མེད་པ་སྨོ་ལགས། ཆོས་ཚན་ཐེབས་ཡང་བཙུགས་ཚུགས་མེད་པའི་གི་ཁར་ལུ་ད་རེས་འདི་རྒྱལ་ཁབ་ཚར་གཅིག་བ་ཚར་གཅིག་གོང་འཕེལ་ཐལ་འབདཝ་ད་འཕྲུལ་རིག་དང་ཚན་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཕར་འོང་འབདཝ་ད་ད་ང་བཅས་ར་གི་རྫོང་ཁ་འདི་ད་རེས་བཟུམ་ཅིག་སྦེ་ར་ལུས་ནི་བཟུམ་སྦེ་གཟིགསཔ་མས་ག། ཡང་ཅིན་ད་རེས་བ་སྐྱོ་བོ་སྦེ་ཐལ་ནི་གི་ཉེན་ཁ་རེ་མི་གཟིགས་པས་ག་ཟེར། ཡང་ཅིན་དུས་ཚོད་དང་བསྟུན་རོགས་གོང་འཕེལ་ཐལ་བ་ཅིན་ང་བཅས་ར་གིས་གོང་འཕེལ་འདྲ་འདྲ་གཏང་དགོ་ཟེར་གི་གོ་སྐབས་རེ་གཟིགསཔ་མས་ག་ཟེར། ད་ཨ་ནི་འདི་སློབ་གྲྭ་ནང་ལུ་རྫོང་ཁ་སྟོན་ནི་གི་ཐུན་ཚོད་གྱངས་ཁ་ཡར་སེང་རྐྱབ་དགོ་པས་ཟེར་མི་འདི་ཏེ་ཁྱོད་ར་གསུང་དོ་བཟུམ་སྦེ་ང་བཅས་ཀྱི་རྣ་བ་གིས་གོ་ཡི། ང་བཅས་ར་གིས་དོན་བཟང་འདི་དེ་སྐོར་ལས་སླབ་ཅི་ལགས། ཏེ་དེ་འབདཝ་ད་ད་ཆོས་ཚན་རྩ་གཞུང་དང་འཁྲིལཝ་ད་ལུ་རྫོང་ཁ་ཟེར་མི་འདི་དང་ཨིང་ལིཤ་ཟེར་མི་འདི་སྐད་ཡིག་གི་ཆོས་ཚན་སྦེ་གཉིས་ཆ་ར། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་ཀཔ་ཟེརཝ་ད་གནགཔོ་ཅིག་བལྟ་དགོ་པས། ཏེ་ཨིང་ལིཤ་གི་ཆོས་ཚན་འདི་དང་རྫོང་ཁ་འདི་གཉིས་ཆ་ར་སྐད་ཡིག་ཨིནམ་ལས་བརྟེན་ཏེ་ཨ་ཕི་ནང་ལུ་ཐུན་ཚོད་ག་དེམ་ཅིག་བྱིན་ད་ག་ཨ་ནེམ་ཅིག་སྒྲ་དག་སྤུས་དག་སྦེ་ནཱ་རྫོང་ཁ་ནང་ཡང་བྱིན་ཏེ་ཡོད་པ་ལགས། སྐད་ཡིག་གཉིས་ཆ་ར་ཅོག་འཐདཔ་སྦེ། ལགས། ཨ་ནི་འབདཝ་ལས་བརྟེན་སྐད་ཡིག་གི་ཆོས་ཚན་སྟོན་ནི་གི་དོན་ལས་ད་ཆོས་ཚན་གྱི་ཐུན་ཚོད་ ཐེབས་སྦེ་བྱིན་ནི་ཟེར་མི་འདི་ཏེ་ད་ཨ་ནི་རྩ་གཞུང་གི་སྲིད་བྱུས་ནང་ར་ཏེ་ཐབས་ཤེས་ཅིག་མིན་འདུག་པ་ལགས། ད་འདི་ནང་ལུ་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་རྫོང་ཁ་གི་ཆོས་ཚན་འདི་བཏོན་མི་གི་སྐབས་འདི་ལུ་ད་ཐ་ན་ལུ་གཞན་འདི་ཕར་བཞག་ད་སློབ་སྟོན་འཆར་གཞི་ལས་འགོ་བཟུང་སྟེ་ང་བཅས་ཡོངས་འབྲེལ་ནང་ཡོད་ལགས། སློབ་དཔོན་ཚུ་ཡང་ཏེ་མ་པ་ཕྱག་ལཱ་འདི་གནམ་མེད་ས་མེད་ཁག་དྲགས་ཡོད། ཏེ་ཨིན་རུང་སློབ་སྟོན་འཆར་གཞི་ལྷག་དེབ་དེ་ལས་རྒྱབ་སྐྱོར་གྱི་ཡིག་ཆ་ཆ་ཚང་སྦེ་ཡོད། དེ་ལས་ད་རུང་ནཱ་ཨེ་ཌུ་ཀེཊ་གི་ཧོངས་ལས་ཏེ་དེ་གི་རྒྱབ་སྣོན་ལྷན་ཐབས་ལེ་ཤ་ཅིག་ར་བརྩམས་གནང་སྟེ་འདུག་པ། ཏེ་ཨ་ནི་སྦེ་འབདཝ་ད་སྔོན་མ་ང་བཅས་ཀྱིས་ཐོན་ཚད་ཡར་སེང་རྐྱབ་དགོ་པས་ཟེར་མི་གི་འདི་ད་ཡོདཔ་ཅིག་གྲོས་བྱང་སུ་ཅིག་སྦེ་འགྱོ་ཡང་འགྱོ་དོ། དེ་ཨིན་ཅི་མིན་ཅི་ར་ཐོན་ཚད་ཡར་སེང་རྐྱབ་དགོ་པས་འདི་མི་མཐོང་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨིང་སྐད་དང་རྫོང་ཁ་འདི་གཉིས་ཆ་ར་སྐད་ཡིག་འབད་བ་ལས་བརྟེན་ཐོན་ཚད་འདྲ་མཉམ་སྦེ་ནཱ་ཏེ་ར་ཞིབ་འཚོལ་གུ་གཞི་བཞག་སྟེ་ར་བྱིན་ཏེ་གི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ནཱ་འཕྲོ་ནེམ་འདི་ར་སློབ་དཔོན་ལུ་ར་ཞུ་ད་ནི་ཟེར། ད་རྫོང་ཁ་གི་ཐད་ཁར་ལྷོདཔ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་དབང་འཛིན་མཐོ་ཤོས་ར་ནང་སྲིད་ལྷན་ཁག་སྦེ་ང་བཅས་ཀྱིས་ཡིད་ཆེས་དང་ངོས་ལེན་གནང་ནི་སྦེ་ཕུལ་དོ་ཟེར། ད་ལྷན་ཁག་གི་ཁ་ཐུག་ལས་གནས་ཚད་སྒྲིང་སྒྲིང་བཟོ་མི་དེ་ལས་བཏུབ་མ་བཏུབ་ཚུ་ལེགས་བཅོས་གནང་མི་ལས་བརྟེན་ཏེ་གིས་སྦེ་རྫོང་ཁ་ནང་ལུ་ཁེ་ཕན་ཐེབས་ཅིག་བྱུང་དོ་ཟེར་གྱི་ཡིད་ཆེས་ངོས་ལེན་ཅིག་ཤེས་རིག་གིས་ག་དེ་སྦེ་འདྲོངས་དོ་ག་ཟེར་ལགས། ད་རྫོང་ཁ་ནང་ལུ་ཁེ་ཕན་ཟེར་རུང་ད་ལོ་གཅིག་ཁ་ཐུག་ལས་བལྟ་བ་ཅིན་ད་ང་བཅས་ར་གོང་མ་ཚུ་གིས་བཀའ་ཡི་གནང་བ་ཡར་ལས་ཀྱི་ཐུགས་ཀྱི་དགོངས་བཞེད། ད་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་གི་ད་ལྟོ་གཞུང་སྐྱོང་གི་མི་རྗེ་བློན་ཆེན་གྱིས་བཀའ་ཤོག་ཅིག་གནང་སྦེ་འབད་མི་ཚུ་ལུ་གཞི་བཞག་སྟེ་འབདཝ་ད་ད་མ་གཞི་གི་རུང་ཕྲང་སྟེ་ར་ཞུ་དགོ། ང་བཅས་ར་འབྲུག་པའི་མི་གི་རྒྱལ་ཡོངས་ཀྱི་ཁ་སྐད་འདི་ལུ་གུས་ཞབས་མེདཔ་དང་དང་སྣང་མེདཔ་འདི་མེན་ལགས། ཨིན་རུང་དུས་ཀྱི་འགྱུར་བ་དུས་ཀྱི་གནས་སྟངས་དང་འཁྲིལ་ཏེ་ད་ཁྱིམ་ཚང་གི་ག་ཅི་བཟུམ་འབད་དེ་ག་ཕར་ལོགས་མི་གི་གྲོས་དང་འཁྲིལ་ཏེ་གིས་སྦེ་འགྱོཝ་ད་ལུ་ཏེ་ཨ་ཙི་ཅིག་རྫོང་ཁ་ལུ་རྒྱབ་བཤུད་རྐྱབ་སུ་ཅིག་སྦེ་འགྱོཝ་མེན་ན་ཟེར་མནོཝ་མས། ཨིན་རུང་ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་རུང་སྐུ་གོང་མ་ཚུ་གི་བཀའ་ཤོག་དང་དགོངས་བཞེད་རྣམ་པ་སྣ་ཚོགས་སྦེ་གནངམ་ལས་བརྟེན་ཏེ་ད་ང་བཅས་ར་གི་ཤེས་རིག་ནང་བཟུམ་ཅིག་སྦེ་འབད་བ་ཅིན་ལྷན་ཁག་ལྟེ་བ་ནང་ཟེར་མ་ཟེར་མི་སློབ་གྲྭ་ནང་ཟེར་མ་ཟེར་མི་ད་རྫོང་ཁ་རྒྱལ་ཡོངས་ཀྱི་ཁ་སྐད་འདི་ལུ་གུས་ཞབས་དང་བརྩི་མཐོང་བསྐྱེད་ནི་གི་ཆེད་དུ་ལུ་ཞལ་འཛོམས་མའི་ཚོགས་རེ་ཚོགས་ཚད་ཅིག་འདི་ད་བརྒྱ་ཆ་ལས་100་ཟེར་ང་ཞུ་ནི་མེད། དེ་འབདཝ་ད་བརྒྱ་ཆ་ལས་90་གོ་གྲངས་ཅིག་གི་རྩིས་འདི་ད་ང་བཅས་ར་རྒྱལ་ཡོངས་ཁ་སྐད་ནང་ར་ཞལ་འཛོམས་མའི་དེ་སྦེ་ར་ཚོགས་དོ། ཏེ་ད་ལྷན་ཁག་ནང་ང་ནཱ་ལཱ་འབད་ས་ལྷན་ཁག་ནང་ཨིན། ང་བཅས་ནཱ་ལྷན་ཁག་ནང་འབད་རུང་ཏེ་ཞལ་འཛོམས་འདི་མང་ཆེ་བ་རྫོང་ཁ་གི་ཐོག་ལུ་སྦེ་ར་ཏེ་དེ་སྦེ་འགོ་འདྲེན་འཐབ་དོ། ད་ཨ་ནི་འབད་བའི་སྒང་ལས་ང་བཅས་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཛུམ་མི་ཊིང་ཟེར་ཡོངས་འབྲེལ་གྱི་ཞལ་འཛོམས་ཚོགས་འབདཝ་ད་ལྷན་ཁག་གི་ཧོངས་ཐོག་ལས་ཏེ་རྫོང་ཁ་གི་ཐོག་ལས་བཏང་མི་སྒང་ལས་ང་བཅས་མར་ས་གནས་ནང་ལས་མར་ཡོད་མི་གི་སློབ་གྲྭ་གི་སློབ་དཔོན་དང་དབུ་འཛིན་ཚུ་ཡང་ག་ར་དེ་ལུ་ཡིད་ཆེས་འདྲོངས་སྦེ་སྦེ་ཏེ་རྫོང་ཁ་ལུ་རྒྱབ་སྐྱོར་ཕུལ་བའི་གི་རྩིས་སྦེ་ར་ཨིན་ཟེར། ཏེ་དེ་སྦེ་ཕུལ་ཟེརཝ་ད་ཏེ་རྫོང་ཁ་དེ་ལུ་རྒྱབ་སྐྱོར་ཕུལཝ་ད་ལུ་ང་བཅས་ལུ་མི་ངོམ་རང་རང་སོ་སོ་ལུ་ཁེ་ཕན་ཨ་ནི་སྦེ་འདུག་ཟེར་བའི་གི་དམིགས་གཏད་སྦེ་མེན་པར་ཞིནམ་ད་ཏེ་རྒྱལ་ཡོངས་ཀྱི་གཞི་རྩ་ཅིག་སྦེ་རྒྱལ་ཡོངས་ཀྱི་ང་བཅས་ར་ག་ཅི་སྨོ་ད་རྒྱལ་ཁབ་གོང་འཕེལ་གྱི་གཞི་རྩ་ཟེར་རུང་འདྲ། ཏེ་རྒྱལ་ཁབ་རང་བཙན་གྱི་གཞི་འགྱམ་ཟེར་རུང་འདྲ། སྲོག་རྩ་བཟུམ་ཅིག་དེ་འབདཝ་ལས་བརྟེན་ཨ་ནི་ལུ་ཕན་ཐོགས་མནོཝ་མ་གཏོགས་ཅིག་འབདཝ་ལུ་ཏེ་ང་བཅས་ཨ་ནི་འབདཝ་ད་དེ་ནང་ལས་ཁེབ་ས་ཨ་ནི་བཟུམ་ཅིག་གོང་མའི་གི་ཐུགས་མཉེས་ནི་གི་རིམ་པ་ཨ་ནི་སྦེ་ཡོད་ཟེར་བའི་གི་རྣམ་རྟོག་སྦེ་མེན་ལགས། རང་རང་སོ་སོ་འབྲུག་པའི་གི་མི་ཁུངས་ངོ་སྤྲོད་ལག་ཁྱེར་ཟེར་མི་ཅིག་འབག་ཡོད་པ་ལས་བརྟེན་ཏེ་ཨ་ནི་སེམས་ཁར་བཞག་སྟེ་གིས་ཝའི་ང་རའི་རྒྱལ་ཁབ་ཀྱི་ལཱ་ལམ་ལུགས་འདི་ང་རའི་རྒྱལ་ཁབ་ཀྱི་འགྲོ་ལུགས་སྡོད་ལུགས་འདི་ང་རའི་རྒྱལ་ཁབ་ཀྱི་ཁ་སྐད་འདི་ཟེར་བའི་གི་ཚ་གྱང་ཅིག་འབག་སྟེ་སྦེ་ཏེ་ག་དེ་དྲག་དྲག་རྩ་འགེངས་ཏེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ཨེ་ཌུ་ཀེར་གྱི་ཁ་ཐུག་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་འཕྲུལ་རིག་གི་གོང་འཕེལ་འགྱོ་བའི་ནམ་དུས་དང་བསྟུན་སྦེ་ནཱ་བུ་གིས་ཨ་ནི་བཟུམ་མའི་གི་རིམ་ལུགས་བཟོ་མི་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཕན་ཐོགས་པས་ཟེར་ནཱ་ལྷན་ཁག་གཉིས་ཆ་ར་གི་ཁ་ཐུག་ལས་ངོས་ལེན་དང་ཡིད་ཆེས་ཕུལཝ་ཨིན་པས་ཟེར། དེ་འབདཝ་ད་ཁ་བཤད་ཆུ་ཡི་བ་ག་ནུབ་རྒྱ་མཚོའི་གཏིང་ལུ་མི་འཛུལ་ཟེར་གྱི་དཔྱེ་ཡོདཔ་སྨོ་ལགས། ཞལ་ལས་སྦེ་ཟེར་གསུངས་ད་པའི་དོན་ངོ་མ་ལུ་འདི་ཨེ་ཌུ་ཀེར་འདི་གནམ་མེད་ས་མེད་དར་ཁྱབ་ཆེ་ཏོག་ཏོ་སྦེ་ལག་ལེན་འཐབ། རྫོང་ཁ་གོང་འཕེལ་ནང་ལུ་འདི་གིས་ཐད་ཀར་དུ་ཕན་རླབས་ཅིག་འབྱུང་དགོ་ག་ཅི་མཐོངམ་མས་ཟེར་བ་ཅིན་ལག་ལེན་འདི་ཡོད་ཚད་ཅིག་པ་གིས་འཐབ་ནི་འདི་ལུ་ར་རག་ལས་མས་ཟེར། ད་ལག་ལེན་དར་ཁྱབ་ཆེ་ཏོག་ཏོ་སྦེ་འཐབ་ནི་གི་དོན་ལུ་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་འབྲེལ་བ་ཡོད་པའི་གི་མི་ངོམ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་ཚུ་དགོཔ་ཏན་ཏན་ཚུ་ཐོབ་ཚུགས་པས་ག་ཟེར་མི་ཅིག། ད་ཨེ་ཌུ་ཀེར་འདི་ང་བཅས་འགོ་བཙུགསཔ་ད་ལུ་ཡང་ནང་སྲིད་ལྷན་ཁག་ནང་ལུ་ད་ང་བཅས་ སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དེ་ལས་ཤེས་རིག་ལྷན་ཁག་གི་ད་ང་བཅས་ཀྱི་རྩ་གཞུང་ནང་ལུ་འབྲེལ་བ་ཡོད་པའི་གི་ད་ང་བཅས་འགོ་དཔོན་འདི་ཚུ་དེ་ལས་ང་བཅས་ཨེ་ཌུ་ཀེར་གྱི་ཁ་ཐུག་ལས་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ལགས། ད་རེས་དུས་རབས་21པ་གི་ནང་ལུ་ད་ང་བཅས་ཀྱིས་ད་གོམ་ཐེངས་མདུན་དུ་སྤོ་སྟེ་འགྱོ་དགོ་པ་ཅིན་འདི་རྫོང་ཁ་འདི་ཡར་རྒྱས་གཏང་དགོ་པ་ཅིན་ད་མེད་ཐབས་མེད་པའི་ཅིག་འདི་ད་ཨིན་ཅི་མིན་ཅི་འཕྲུལ་རིག་གི་ཐོག་ཁ་ལས་ད་ང་བཅས་ཀྱིས་ད་རིམ་ལུགས་ཀྱི་ཐོག་ཁ་ལས་སྦེ་ད་ཆོས་ཚན་འདི་ཚུ་ག་ཅི་ར་འབད་རུང་ཨ་ནི་སྦེ་ར་བསྟེན་དགོ་ཟེར། ང་བཅས་ཀྱི་ཁ་ཐུག་ལས་འདི་འཕྲུལ་རིག་གི་རྒྱབ་སྐྱོར་འདི་ཕུལ་ནི་ཨིན། འདི་དགོཔ་འདུག་ག་མིན་འདུག་ག་ཟེར་ལགས། ནང་དོན་འདི་ག་དེ་སྦེ་བཟོ་ནི་ན་འདི་ནཱ་བུ་གིས་གསུང་གནང་ཟེར། ད་མི་དགོ་པས་ཟེར་བ་ཅིན་ད་རེས་ང་བཅས་ཀྱིས་ཐག་བཅད་པས་ཟེར་སྨོ་ལགས། ད་ང་བཅས་ཀྱི་རིམ་ལུགས་འདི་ཡང་དགོཔ་མིན་འདུག་ཟེར། ཨ་ནི་སྦེ་ད་ང་བཅས་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ཤེས་རིག་ལྷན་ཁག་ནང་ལུ་ཡང་འདི་དགོཔ་སྦེ་ཕན་ཐོགས་ཅིག་འབྱུང་ནི་མས་ཟེར། ཏེ་ང་བཅས་ར་རྫོང་ཁ་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ལས་ཁུངས་ནང་ལས་ཡང་འདི་ད་གནམ་མེད་ས་མེད་ཕན་ཐོགས་ནི་མས་ཟེར། ང་བཅས་ཀྱིས་འབད་མ་ཚུགས་མི་ཨེ་ཌུ་ཀེར་གྱིས་འབད་ནི་མས་ཟེར། ཤེས་རིག་ལྷན་ཁག་ལས་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་མི་འདི་ང་བཅས་ལྷན་ཁག་ནང་ལུ་ད་མི་སྟོབས་མེདཔ་ལས་བརྟེན་ཏེ་སྦེ་ནཱ་བུ་གིས་འབད་ཚུགས་པ་ཅིན་འདི་ད་ང་བཅས་གཅིག་གིས་གཅིག་གི་གནམ་མེད་ས་མེད་མཉམ་འབྲེལ་འབད་དེ་ལེགས་ཤོམ་སྦེ་འགྱོ་ཚུགས་ནི་མས་ཟེར། ཏེ་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་ཨ་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་ལཱ་འབད་དེ་འགྱོ་བའི་སྒང་ཏེ་ང་བཅས་ཀྱིས་ད་ཨ་ཙི་རེ་གདོང་ལེན་བྱུང་ཡི་ལགས། ཏེ་ང་བཅས་ཀྱིས་སློབ་གྲྭ་ནང་ལས་ཕར་འགྱོ་སྟེ་སློབ་གྲྭ་ནང་གི་ད་ང་བཅས་ཀྱིས་ད་གཙོ་བོ་ར་འདི་ད་རིམ་ལུགས་འདི་ལག་ལེན་འཐབ་དགོ་པ་ཅིན་ང་བཅས་ཀྱིས་རེ་ཇིས་ཊེ་ཤཱན་ཟེར་ལགས། ཏེ་ཨ་ནི་ནང་ལུ་ད་ཨ་ལུ་ཚུ་གིས་ད་ཁོང་ར་གི་འདི་ནང་ལུ་ཐོ་བཀོད་འབདཝ་ད་ལུ་ཨ་ཙི་ཅིག་གདོང་ལེན་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་ཚད་ནང་ལུ་འབད་བ་ཅིན་ཏེ་ད་ང་བཅས་ར་གི་ད་ང་བཅས་ཀྱི་ད་རེས་ང་ར་གི་ཁ་ཐུག་ལས་ད་ག་ཅི་ཅིག་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་ནང་ལུ་བཞུགས་མི་གི་ད་ང་བཅས་ར་གི་གཙོ་བོ་ར་ད་རྫོང་ཁག་གི་ཤེས་རིག་འགོ་དཔོན་དེ་ལས་སློབ་གྲྭ་གི་དབུ་འཛིན་དེ་ལས་སློབ་དཔོན་ཕམ་དེ་ལས་ཨ་ལུ་ཚུ་གིས་རྒྱབ་སྐྱོར་འབད་དེ་ཏེ་ད་རེས་ནངས་པ་ནང་བཞིན་མང་ཤོས་ཅིག་གིས་ར་ད་ང་བཅས་ར་གི་རིམ་ལུགས་འདི་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་ཡང་དེ་འབདཝ་ད་ལུ་ད་རྒྱབ་སྐྱོར་འདི་ང་བཅས་ལུ་ཧྲིལ་བུམ་སྦེ་ཐོབ་ཅི་ག་ཟེར་བ་ཅིན་ཏེ་རྒྱབ་སྐྱོར་འདི་ད་རྫོང་ཁ་འདི་ཡར་རྒྱས་གཏང་དགོ་པ་ཅིན་ཏེ་ནུས་པ་དྲག་སྦེ་ང་བཅས་ལུ་རྒྱབ་སྐྱོར་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ལྟོ་ནཱ་ལས་ཞུ་མི་འདི་ཡང་ད་རྫོང་ཁ་འདི་ཡར་རྒྱས་གཏང་དགོ་པ་ཅིན་འདི་ད་ད་ཅི་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་ལགས། ང་བཅས་ར་གི་ད་ཐུན་ཚད་ཟེར་མས་པ་ལགས། ཨིང་སྐད་དང་ཨིང་ལིཤ་དང་རྫོང་ཁ་གི་ཐུན་ཚད་འདི་འགྲན་ཏེ་བགོ་བཤའ་རྐྱབ་སྟེ་ཟེར་མས་པ་ལགས། ད་ང་ར་གིས་ནཱ་མི་མང་ལུ་དེ་ལས་ནཱ་བུ་མཁས་མཆོག་ཚུ་ལུ་དྲི་བ་འདི་ད་ཐུན་ཚད་འདི་འགྲན་ཏེ་འབད་བ་ཅིན་ག་ཅི་སྦེ་ང་བཅས་ཨ་ལུ་ཚུ་གིས་ཨིང་སྐད་འདི་ཤུགས་བཏོན་འགྱོཝ་སྨོ་ཟེར། ཨིང་སྐད་འདི་མཁས་མཆོག་བཏོན་སྦེ་ཏེ་ཀི་ལཱསི་པི་པི་ནང་ལས་ར་ཨིང་སྐད་འདི་མཁས་མཆོག་སྦྱང་སྦེ་འགྱོཝ་སྨོ་ཟེར་སྨོ་ཤིག་ལགས། ཏེ་རྫོང་ཁ་འདི་འབད་བ་ཅིན་ཏེ་སློབ་རིམ་15མཐར་འཁྱོལ་ད་རུང་ལེགས་ཤོམ་ཅིག་སྦེ་སླབ་མི་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་ར་གིས་འབད་བ་ཅིན་ཏེ་འདི་ནང་ལུ་ག་ཅི་ཅིག་མཐོངམ་མས་ཟེར་བ་ཅིན་ཏེ་གཙོ་བོ་ར་ཐུན་གྱི་ནང་དོན་འདི་ཚུ་ད་ཨིང་སྐད་འདི་འབད་བ་ཅིན་ག་ཏེ་ལས་ཡང་ཐོབ་ཚུགས་པས་ལགས། ལྷབ་ནི་གི་ཨ་ནི་ལྷབ་སྦྱང་འབད་སའི་ས་གོ་འདྲཝ་མ་འདྲཝ་རྣམ་པ་སྣ་ཚོགས་འདུག་ལགས། ང་བཅས་ར་གི་རྫོང་ཁ་གི་འདི་མིན་འདུག་ཟེར་ཨིན་ལགས། ཨ་ནི་དམིགས་པ་བསྐྱེད་དེ་གིས་སྦེ་ད་ལྟོ་ང་བཅས་ཀྱིས་ད་ཨེ་ཌུ་ཀེར་གྱིས་སྦེ་ཨ་ནི་སྦེ་འོང་དོ། ད་ལྟོ་འདི་འགོ་བཙུགས་པའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ལྷན་ཁག་གི་ཁ་ཐུག་ལས་ད་ལྟོ་རྒྱབ་སྐྱོར་འདི་ད་ལྟོ་ཡང་གནང་བ་གནང་བཞིན་དུ་ར་ཨིན། འདི་བ་ལྷག་སྦེ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། འཕྲོ་མཐུད་དེ་ར་ནཱ་ལུ་ཕུལ་ནི་ལགས། ཆུ་འགྱོ་བའི་ཞོ་ཁ་རང་འཐག་འདྲུད་དགོ་པས་ཟེར། ད་ནཱ་བུ་སྒེར་གྱི་འཕྲུལ་རིག་གི་སྤེལ་ཁང་ཅིག་འབདཝ་ད་ལོག་ཅི་ཁ་ལས་ཚོང་གི་དམིགས་ཡུལ་ལས་ལྟ་ར་བལྟ་འོང་ཟེར། དེ་མེན་ད་ཟེར་བ་ཅིན་ང་བཅས་ཁ་ཐུག་ལས་ཡིད་ཆེས་ཕུལ་མི་ཚུགས་འོང་ཟེར། ཨིནམ་ད་ལུ་དེ་བ་ལྷག་སྦེ་ད་རེས་འདི་ག་ཅི་མཛདཔ་སྨོ་ཟེར་བ་ཅིན་སྐད་ཡིག་གོང་འཕེལ་ནང་ལུ་ང་བཅས་ཕྱག་ཞུ་དོ་ཟེར། ང་བཅས་ཀྱིས་ལྷན་ཐབས་འབད་དོ་ཟེར། ཏེ་འདི་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་ང་བཅས་མི་མང་གི་ཁ་ཐུག་ལས་འབད་རུང་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་རུང་གཙུག་སྡེ་ཁག་གིས་འབད་རུང་འབྲེལ་བ་ཡོད་པའི་གི་མི་ངོམ་ཚུ་གིས་འབད་རུང་ནཱ་བུ་ལུ་ཡིད་ཆེས་ཅིག་ག་ཅི་དགོ་པས་ཟེར་བ་ཅིན་ད་རེས་ཨེ་ཌུ་ཀེར་གྱིས་འབད་མི་འདི་ཨིན་རུང་གི་མ་པ་ཁོང་ར་ཚོང་གི་དོན་ལུ་ཨིན་པའི་གི་ཁར་ལུ་དེ་བ་ཡང་ཁག་ཆེཝ་འདི་སྐད་ཡིག་གི་དོན་ལུ་འདི་ཁོང་གིས་ཅིག་དང་མ་འདྲཝ་ཅིག་སྦེ་ར་འབདཝ་མས་ཟེར་གི་ཡ་མཚན་ཆེ་ས་གི་གཞི་ཅིག་དགོ་ཡོད་པ་ལགས། ང་བཅས་ཀྱིས་ག་ཅི་ལུ་བློ་གཏད་དེ་གིས་སྦེ་ཨེ་ཌུ་ཀེར་འདི་ལག་ལེན་འཐབ་ཟེར་མི་ལུ་སླབ་ནི་ཨིན་ན་ཟེར་མི་ཅིག། ལགས་སོ་ལགས། ད་ང་བཅས་ཀྱི་ཨེ་ཌུ་ཀེར་འདི་ད་ང་བཅས་ཀྱི་ན་གཞོན་ཚུ་ན་ཆུང་ཚུ་ཨ་ལུ་འདི་ཚུ་དེ་ལས་ང་བཅས་ར་མི་རྒན་ཤོས་འབད་དེ་འབད་རུང་ཡང་ད་ཨེ་ཌུ་ཀེར་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འཐབ་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་འདི་ད་ད་ཅི་ནཱ་ལས་གསུང་དོ་བཟུམ་སྦེ་རྫོང་ཁ་འདི་ང་བཅས་འབྲུག་མི་གི་ད་ངོ་རྟགས་ངོ་མ་ཨིན་མས་པ་ལགས། ཏེ་འབྲུག་མི་གི་ངོ་རྟགས་འདི་ད་རྫོང་ཁ་སླབ་ཤེསཔ་དེ་ལས་མགོ་རྒྱན་རྫོང་ཁ་སླབ་ཤེསཔ་འབད་བ་ཅིན་ང་བཅས་ད་འབྲུག་མི་གི་ངོ་རྟགས་ཨིན་མས་པ་ལགས། ཏེ་ཨ་ནི་འདི་ད་རྫོང་ཁ་སླབ་ཤེས་དགོ་པ་ཅིན་འདི་ད་ཨ་ནི་བཟུམ་གྱི་ད་ང་བཅས་ཀྱི་ ཆོས་ཚན་ལས་ཏེ་ང་བཅས་ཀྱིས་མ་དོ་བར་ད་རུང་ཕན་ཐབས་ཀྱི་ཨ་ནི་བཟུམ་གྱི་ནང་དོན་འདི་ཚུ་ལེ་ཤ་དགོ་པས་ལགས། ཏེ་མ་པ་ཨིན་ནི་འདི་ད་ང་བཅས་སྒེར་སྡེ་གི་ལས་འཛིན་ཅིག་འབད་བའི་སྒང་ལས་ཚོང་འབྲེལ་འདི་ཡོད་ལགས། ད་མེད་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་ཤོབ་ཨིན། ཚོང་འབྲེལ་བ་ལྷག་པའི་གི་ད་ལྟོ་ང་བཅས་ཀྱི་ད་དམིགས་གཏད་འདི་ཏེ་རྫོང་ཁ་འདི་དར་ཁྱབ་བཏང་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་ཅིག་མ་འོང་པ་ཅིན་ད་ཐད་རི་བ་རི་འདི་ཚོང་འབྲེལ་ཨིན་ཟེར་སླབ་པ་ཅིན་འདི་ཚོང་འབྲེལ་གྱི་གོ་སྐབས་གནམ་མེད་ས་མེད་སྦོམ་སྦེ་ཡོད་ཟེར་བ་ཅིན་འདི་ཏེ་ད་ལྟོ་ཚུན་ཚོད་ག་གིས་ཡང་འདི་གོ་སྐབས་མ་ལེན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཚོང་འབྲེལ་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཡོད་པ་ཅིན་འདི་མི་སྐབས་ཐོག་རྐྱབ་སྦེ་བཟོ་བཟོ་འོང་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ཚོང་འབྲེལ་བ་ལྷག་སྦེ་ད་འདི་ནང་ལུ་ང་བཅས་ཀྱིས་ག་ཅི་ཅིག་ཡོད་ཟེར་བ་ཅིན་འདི་གཙོ་བོ་ར་ཕན་ཐོགས་ཀྱི་ཏེ་ཨ་ནི་ནང་ལུ་དམིགས་གཏད་སྦོམ་ར་ཕན་ག་དེ་སྦེ་ཐོགས་ནི་མས་ག་ཟེར། ད་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ད་ང་བཅས་ཀྱིས་འབད་དེ་ད་རེས་ནཱ་ལུ་འོང་སྦེ་ཏེ་ང་བཅས་ཨ་ནེམ་ཅིག་འགྱོ་མི་འདི་གཙོ་བོ་ར་ཤེས་རིག་གི་ཁ་ཐུག་ལས་སྦེ་སྨོ་ལགས། རྒྱབ་སྐྱོར་གནང་། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཤེས་རིག་སྟོང་པ་སྦེ་གནང་། ཏེ་ཨ་ནི་བཟུམ་གྱི་འབདཝ་ད་ལུ་ཤེས་རིག་འདི་ཁག་ཆེ་བས་ལགས། ཏེ་ཨ་ནི་བཟུམ་སྦེ་ང་བཅས་ཤེས་རིག་འདི་ད་ང་བཅས་ར་ཡང་རིན་མེད་སྟོང་པ་སྦེ་ཤེས་རིག་ནང་ལས་ད་ཨ་ནི་སྦེ་འོང་སྦེ་འབད་ནི་དེ་གིས་ད་རྫོང་ཁ་འདི་ཡང་ཡར་རྒྱས་གཏང་དགོ་པ་ཅིན་ང་བཅས་ཁ་ཐུག་ལས་འདི་ཨིན་མས་པ་ལགས། ཨ་ནི་བཟུམ་སྦེ་ད་ཚོང་གི་འབད་བ་ཅིན་ང་བཅས་ཚོང་འབྲེལ་པ་ཅིག་འབད་ནི་གནས་སྐབས་བརྒྱ་དང་སྟོང་ཡོད་ལགས། དེ་འབདཝ་ད་ལུ་ད་རེས་ནཱ་ལུ་རྫོང་ཁ་གི་ད་ཨ་ནི་གི་ནང་ལུ་འདི་ང་བཅས་ད་ཕྲང་སྟེ་ར་ཞུ་བ་ཅིན་འདི་རྫོང་ཁ་དང་ཨིང་སྐད་གཉིས་ཆ་ར་འགོ་བཙུགས་ཡི་ལགས། འགོ་བཙུགསཔ་ད་ལུ་ཏེ་རྫོང་ཁ་དང་ཨིང་སྐད་གཉིས་ཆ་ར་འགོ་བཙུགས་སྦེ་སྡོད་པའི་གི་བར་ན་ར་ང་བཅས་ར་ནཱ་ལུ་ཌི་སི་སི་ཌི་ཟེར་ལགས། སྲིད་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ད་ཁྱེད་ཀྱིས་ང་བཅས་ཀྱི་འཆར་གཞི་ཨ་ནེམ་ཅིག་ཡོད་ཟེར། ཨ་ནི་ཅིག་ནང་ལུ་ཚུད་ཚུགས་པ་ཅིན་ཁྱེད་ཀྱིས་ཨ་ནེམ་ཅིག་བཟོ་བྱིན་ཚུགས་ག་ཟེར། ཏེ་ཞལ་འཛོམས་མ་ཧེ་བཟུམ་ཅིག་ཚོགས་ཅི་ལགས། ཏེ་ང་བཅས་ཀྱི་ཆིངས་ཡིག་གུ་ཏེ་མཚན་རྟགས་བཀོད་ནི་གི་ར་ཡོདཔ་ཅིག་ལོ་གཅིག་འགོར་ཡི་ཟེར་ཞུ་ནི་སྦེ་ཨིན་ལགས། ཕར་འབད་ཚུར་འབད་ཏེ་ག་ར་འབད་ཞིནམ་ལས་དེ་ལས་རྐྱངམ་ཅིག་ང་བཅས་གྲོས་ཐག་བཅད་སྦེ་དེ་ལས་ལཱ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། སློབ་དཔོན་ཚེ་རིང་དཔལ་འབྱོར་ལུ་ད་ཅི་འགོ་བཙུགསཔ་ད་ལུ་ཧེ་མ་ག་དེ་སྦེ་སྡོད་ཡི་ག་གི་གནས་སྟངས་ཡང་མ་བཏུབ་བཏུབ་སྦེ་གསུངས་ཡི་ཟེར། ད་རེས་བཟུམ་ཅིག་འབད་བ་ཅིན་ད་རེས་དུས་ཚོད་ཀྱི་རིམ་པ་དང་བསྟུན་དོ་ད་ག་དེ་སྦེ་འགྱོ་དོ་ག་ཡང་ནཱ་ལས་གསུངས་ཡི་ཟེར། ཨ་ནི་འབདཝ་ད་ང་ར་གི་དྲི་བ་འདི་མ་འོངས་པའི་ནང་ལུ་ཡང་ད་རེས་རྫོང་ཁ་གོང་འཕེལ་ལས་ཁུངས་དང་ཨེ་ཇུ་ཀེར་གཉིས་མཉམ་འབྲེལ་གྱི་ཐོག་ལས་སྦེ་རིམ་ལུགས་ཨ་ནི་བཟུམ་སྦེ་བཏོན་འབད་མི་དེ་གིས་སྐད་ཡིག་གོང་འཕེལ་ནང་ལུ་ཡུན་བརྟན་གྱི་ཐབས་ལམ་དྲག་ཤོས་ཅིག་ཨིན་པས་ཟེར་གྱི་བློ་སྟོབས་རེ་བྱུང་ཚུགས་པས་ག་ཟེར། ག་དེམ་ཅིག་སྦེ་བཅའ་ཁ་བཅོ་ཁ་སླབ་རྐྱབ་དགོཔ་རེ་ཡོད་རུང་སློབ་དཔོན་རྒན་ཤོས་ཅིག་ཨིན་པའི་གི་ཆ་ལས་རྫོང་ཁ་ལུ་ཤ་ཞེན་སྐྱེ་མི་ཅིག་ཨིན་པའི་གི་ཆ་ལས་ལམ་སྟོན་རེ་རྐྱབ་དགོ་རུང་ག་ཅི་རྐྱབ་ནི་ཡོད་ག་ཟེར་མི་ཅིག། ད་སྔོན་མ་དང་ད་ལྟོ་གི་གནས་སྟངས་འདི་ཏེ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། ཏེ་ད་ཅི་ཁ་ཡང་སླབ་ཅི་སྨོ་ལགས། ད་མ་འོངས་པའི་གི་གནས་སྟངས་འདི་ད་ལྟོ་ཨ་ནེ་སྦེ་མནོ་བསམ་བཏང་བལྟ་བ་ཅིན་མ་གཞི་གི་ད་ཅི་འདི་ང་ད་ལྷན་ཁག་ནང་ལཱ་འབད་མི་ཅིག་འབད་ནི་འདི་གིས་ང་བཅས་ལྷན་ཁག་གི་རྩ་གཞུང་འདི་གུ་ར་གཞི་བཞག་སྟེ་གིས་ཞུ་དགོ་པས་ལགས། ལགས། ང་བཅས་ལྷན་ཁག་ནང་གི་རྩ་གཞུང་འདི་མི་གཅིག་དང་གཉིས་ཀྱི་པུས་མོ་གུ་ལས་འཐུ་སྦེ་སྦེ་ཞག་གཅིག་དང་གཉིས་ནང་ལུ་བཟོ་བཟོ་བའི་གི་རྩ་གཞུང་སྦེ་རྩ་ལས་མེན། མཁས་མཆོག་མ་ཧེ་བཟུམ་ཅིག་གཅིག་ཁར་འཛོམས། དེ་ལས་རོགས་འཛམ་བུ་གླིང་ནང་གི་མཁས་པ་འདི་ཚུ་གིས་བརྩམས་ཡོད་པའི་གི་ཡིག་ཆ་ཚུ་ལུ་གཞི་བཞག་སྦེ་སྦེ་སྒྲིག་སྒྲིགཔ་ཅིག་འབད་དེ་གིས་ཐོན་སོངམ་ད་ལུ་ང་བཅས་ཀྱི་རྩ་གཞུང་འདི་ད་རྒྱལ་ཡོངས་ཁ་སྐད་འདི་ཞིབ་འཇམ་ངོ་མ་འདི་ཨ་ནི་རྩ་གཞུང་འདི་གིས་ཏེ་བཙུགས་ར་བཙུགས་ཚུགས་ཟེར་ཞུ་ནི། ད་དཔྱེ་ཅིག་སྦེ་ཞུ་བ་ཅིན་ད་ལྟོ་ཚུན་ཚོད་ང་བཅས་དཔྱེ་ག་ཏེ་བལྟ་དགོཔ་མིན་འདུག། སྔོན་མ་ང་བཟུམ་ཅིག་འབད་བ་ཅིན་ང་ཆུང་ཀུ་སྦེ་སྡོདཔ་ད་ལུ་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལུ་མར་ལས་སྤྱི་མི་འདི་ཚུ་གིས་ཏེ་རང་སོ་གི་ལུང་ཕྱོགས་ཀྱི་ཁ་སྐད་ནང་ལུ་མར་ལས་གསལ་བཤད་དེ་སྦེ་ཕུལ་སྡོད་ནུག། ཏེ་ཟུར་ཁ་ལས་རྡོར་ཁ་འགྱོ་མི་དགོ་པས་ལགས། རྫོང་ཁ་ནང་སྦེ། ད་གོ་ལེ་གོ་ལེ་སྦེ་ང་བཅས་སློབ་གྲྭ་ནང་གི་གྲུབ་འབྲས་འདི་ག་དེ་སྦེ་ཐོན་དེས་ཟེར་བ་ཅིན་ད་རེས་ནངས་པ་གི་ཆེ་མཐོ་ཅན་གྱི་འཐུས་མི་ཚུ་གིས་མར་ལས་ཁོང་ར་འཁྲུངས་ཡུལ་ས་གོ་ག་ལས་ཨིན་རུང་ཨིན། ཚོགས་ཁང་ནང་ལུ་རྫོང་ཁ་གི་ཐོག་ལུ་ཞུ་མ་ཚུགས་མི་ག་ཡང་མེད། ཟིན་བྲིས་རྫོང་ཁ་ནང་ལུ་བཏབ་མ་ཚུགས་མི་ག་ཡང་མིན་འདུག། ཨ་ནི་ཚུ་མནོ་བསམ་ཅིག་བཏང་བལྟ་བ་ཅིན་ཤེས་རིག་གི་སློབ་གྲྭ་གི་གྲུབ་འབྲས་ཅིག་ཨིན་མས་ཟེར་མནོཝ་མས་ལགས། ཏེ་ད་ནཱ་ལས་ཕར་ད་འདི་དེ་བ་དྲག་སྦེ་སྦེ་རྩ་གཞུང་ཚུ་གོང་མའི་གི་དགོངས་བཞེད་ད་ང་བཅས་ལོ་རིམ་བཞིན་དུ་རྩ་གཞུང་ལེགས་བསྒྱུར་འབད་ཡི་ར་འགྱོ་དོ། ཏེ་ཨ་ནི་གོང་མའི་གི་དགོངས་བཞེད་ཚུ་དེ་ནང་བཙུགས་ཏེ་གིས་སྦེ་ལེགས་བསྒྱུར་འབད་ཡི་ར་འགྱོ་བའི་སྒང་ལས་ཨ་ནི་རྩ་གཞུང་འདི་གིས་ཡང་བཟོ་རྐྱབ་པའི་སྒང་ལས་ཆང་དང་འདྲཝ་སྦེ་བཅུད་ལོ་གཅིག་བ་ལོ་གཅིག་ཆེཝ་སྦེ་ཐོན་འགྱོཝ་ད་དེ་ལས་ང་བཅས་ཀྱི་སློབ་ཕྲུག་ཨ་ལུ་ཚུ་ཡང་ཏེ་ལས་ཀྱི་ར་ལྕོགས་གྲུབ་ཡོདཔ་སྦེ་འགྱོ་འོང་ཟེར་མནོཝ་མས་ལགས། ཏེ་དེ་གུ་ལུ་ཁ་སྐོང་འདི་ལྷན་ཐབས་འདི་ད་ཅི་རུང་ནཱ་ཁོ་རའི་ཧོངས་ལས་ཞུ་ཡང་ཞུ་སྟེ་ཨེ་ཌུ་ཀེར་གྱི་འདི་ལྷན་ཐབས་ཨིན་ཟེར། ཏེ་ལྷན་ཐབས་འདི་ད་དཔྱེ་ཅིག་འབད་བ་ཅིན་ཨིང་སྐད་ཀྱི་ཐོག་ལུ་ང་བཅས་ཀྱིས་ལྷན་ཐབས་ག་ཏེ་ལས་ཐོབ་པས་ཟེར་བ་ཅིན་གུ་གཱལ་རྐྱབ་སྦེ་འབདཝ་ད་ཡོངས་འབྲེལ་གྱི་ཐོག་ལས་ག་ཅི་བཟུམ་མའི་གི་གནས་སྟངས་ཡང་ཐོབ་ཡོད་པ་ལགས། ད་ང་བཅས་རྫོང་ཁ་གི་འདི་ རོགས་ནཱ་ཨེ་ཌུ་ཀེར་གྱི་བཟོ་མི་བཟུམ་ཚུ་གི་ཐོག་ལས་ང་བཅས་ལུ་རྒྱབ་སྐྱོར་ཐོབ་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་མ་འོངས་པའི་ནང་ལུ་འདི་ང་བཅས་ཀྱི་ཨ་ལུ་ཚུ་སྤྱིར་བཏང་རྒྱལ་ཡོངས་ཁ་སྐད་འདི་ཏེ་ད་མནོ་ཁ་ར་བྱུང་ཚུགས་པ་ཅིན་ད་ཅིག་ཨ་ནི་ཡོད་མས་ལགས། ང་བཅས་ཀྱིས་མནོ་བསམ་བཏང་དགོཔ་ཅིག་འདི་མི་སྡེ་གི་སྤྱིར་བཏང་གི་ལ་ལུ་གིས་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་རྫོང་ཁ་གི་ཆོས་ཚན་སྟོན་མི་སློབ་དཔོན་འདི་ཁོ་ར་རིག་གཞུང་གི་ཆོས་ཚན་ཅིག་བལྟ་འོངམ་ཅིག་འབདཝ་ད་ཨ་ནི་སློབ་དཔོན་འདི་ང་བཟུམ་ཅིག་འབད་བ་ཅིན་ངེའི་འོག་ལས་སློབ་ཕྲུག་50་དེ་ཅིག་འདུག། ལགས། ཨ་ནི་སློབ་ཕྲུག་50་འདི་ག་ར་ང་བཟུམ་སྦེ་བཟོ་ཚུགས་ག་ཟེར་བ་ཅིན་འདི་བཟོ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་ང་འདི་རྫོང་ཁ་གི་ཆོས་ཚན་འདི་ལུ་བརྟེན་ཏེ་གིས་ལཱ་གཡོག་འབད་དེ་གིས་སྦེ་ལྟོ་ཟ་མི་ཅིག་མེན་པར་ང་རིག་གཞུང་དེ་ལས་དྲག་དྲག་སྤུས་དག་སྦེ་སྦྱང་དེ་ར་བལྟ་ས་སྐྱེ་འོང་ནུག་པ་ལགས། ཨ་མ་ཡོད་མི་གི་སློབ་ཕྲུག་ག་ར་རྫོང་ཁ་གི་སློབ་དཔོན་འབད་ནི་མེན་པ་ལགས། ལ་ལུ་བཟོ་རིག་འགོ་དཔོན་སྦེ་འགྱོ་འོང་། ལ་ལུ་དྲུང་འཚོ་སྦེ་འགྱོ་འོང་། ལ་ལུ་ད་རེས་ནངས་པ་རོ་བོ་ཊིཀ་ནང་ལས་ཕར་ཁྱད་ཆོས་ག་དེ་སྦེ་ཐོན་འགྱོ་འོང་། གལ་ཆེ་ཤོས་ར་ག་ཅི་འདི་སྨོ་ཟེར་བ་ཅིན་འབྲུགཔ་ཅིག་ཨིན་པའི་ཆ་ལས་འབྲུག་པའི་གི་ཁ་སྐད་འདི་ཁ་ལས་སླབ་ཤེསཔ་ཅིག་རོགས་ཀྱིས་སླབ་མི་འདི་ཧ་གོཝ་ཅིག་ཨ་ནི་གུ་གནས་དགོཔ་ཨིན། ཏེ་ཨ་ནི་འདི་ང་བཅས་རྩ་གཞུང་འདི་གིས་ར་སྒྲིང་སྒྲི་སྦེ་བཟུང་ཚུགས་ཟེར་ཞུ་ནི། རང་བཞིན་གྱིས་འགན་ཁུར་འབག་ཚུགསཔ་སྦེ་བཟོ་འོང་ཟེར། བཀའ་དྲིན་ཆེ། ད་ནཱ་ཨིན་ཞིང་རྫོང་ཁ་གོང་འཕེལ་ལྷན་ཚོགས་ཟེར་སྨོ་ལགས། ཧེ་མ་འབད་བ་ཅིན་ཕྱག་ལཱ་གནང་སྟེ་གིས་སྦེ་ལོ་མང་ཧེང་བཟུམ་ཅིག་འགྱོཝ་ད་ལུ་དེ་གི་གྲུབ་འབྲས་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ཀི་དེབ་མང་ཧེང་བཟུམ་ཅིག་བཏོན་ཏེ་ཡོདཔ་སྨོ་ལགས། ཡིག་འགྲུལ་གྱི་རྣམ་གཞག་བརྡ་སྦྱོར་གྱི་རྣམ་གཞག་ཚིག་མཛོད་ཀྱི་རྣམ་གཞག་འདྲ་མི་འདྲ་ལེ་ཤ་བཏོན་སྦེ་སྦེ། ཏེ་ནཱ་ཧིང་ཞིང་ཧིང་ཅིག་ཁ་ལས་ང་བཅས་ར་འདི་ནང་ལུ་ལཱ་རེ་འབད་ནི་གི་གོ་སྐབས་ཐོབ། དེ་ལས་ད་རེས་བཟུམ་མའི་གི་ལས་རིམ་རེ་འགོ་འདྲེན་འཐབ་བསྟུན་གྲོས་རེ་འབད་ཞལ་འཛོམས་ནང་བཅའ་མར་གཏོགས་འབདཝ་ད་ལུ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ལུ་སྲིད་བྱུས་ཀྱི་རྒྱབ་སྐྱོར་ཅིག་མེདཔ་ལས་བརྟེན་ཏེ་གིས་སྦེ་ལག་ལེན་ནང་ལུ་ང་བཅས་ཀྱིས་གནམ་མེད་ས་མེད་ཤུགས་རྐྱབ་མི་ཚུགས་པས་ཟེར་ར་སླབ་དོ་ཡོད་ཟེར། ད་ད་རེས་ཞལ་བཞུགས་པའི་གཞུང་གི་ཁ་ཐུག་ལས་འཛིན་སྐྱོང་གི་བཀའ་རྒྱ་ཅིག་གནང་སྟེ་སྦེ་ར་ཞལ་འཛོམས་ནང་འཁོད་ཀྱི་ཞལ་འཛོམས་ཚུ་རྫོང་ཁ་གི་ཐོག་ལུ་ཡིག་འགྲུལ་གྱི་རིགས་ཚུ་རྫོང་ཁ་གི་ཐོག་ལུ་སྒྲིག་དགོ་ཟེར་བའི་གི་བཀའ་རྒྱ་གནང་འབདཝ་ད་སྲིད་བྱུས་ཀྱི་འགྱུར་བ་འདི་ཨ་ནི་སྦོམ་ཅིག་ཨིན་པས་ཟེར། སྲིད་བྱུས་ཀྱི་འགྱུར་བ་སྦོམ་ཅིག་ཨིན་པ་ཅིན་སྲིད་བྱུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འདི་ང་བཅས་ལག་ལེན་དང་དར་ཁྱབ་ནང་ལུ་ཐེབས་སྦེ་ར་ཤུགས་བཏོན་ཏེ་ད་རེས་འདི་ང་བཅས་ཀྱིས་གཅིག་མཚུངས་བཟོ་ནི་ལག་ལེན་དར་ཁྱབ་ཆེ་ཏོག་ཏོ་བཟོ་ནི་འདི་ང་བཅས་ཀྱིས་འབད་ཚུགས་པས་ཟེར་མི་གི་བློ་སྟོབས་རེ་ཡང་བཞག་སྦེ་ཕྱག་ལཱ་གནང་དགོ་པས་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར་སླབ་འོང་གེ། ཨོ་ལགས་སོ་ལགས། ཏེ་ཨ་ནི་ཏེ་ད་རྒྱལ་ཡོངས་ལུ་སྦེ་ར་སྨོ་ལགས། མི་རྗེ་བློན་ཆེན་གྱིས་ཏེ་བཀའ་ཤོག་གནང་སྟེ་ཡོད། ཁ་སྐད་རྒྱལ་ཡོངས་སྐད་ཡིག་ལུ་གཙོ་བོ་བཏོན་དགོ་པའི་གི། ཏེ་ད་ཨ་ནི་འབདཝ་ད་ལུ་འདི་ལུ་འདི་གིས་འདི་ཏེ་ད་ང་བཅས་ལུ་ཧེང་སྐལ་ར་སྟབས་བདེ་ཏོག་ཏོ་ཡར་སོ་ཞུ་ནི། ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ཏེ་འདི་གནང་ཞིནམ་ད་ལས་ཚུར་ཏེ་ང་བཅས་ར་གིས་བལྟ་སྟེ་འབད་ཟེར་ཞུ་རུང་ཡང་ཏེ་ད་ཧེ་མ་ལག་ལེན་མ་འཐབ་མི་འདི་ཚུ་གིས་ཡང་ཏེ་ལག་ལེན་འཐབ་ས་མཐོངམ་མས་ཟེར་ཞུ་ནི་ལགས། དེ་འབདཝ་ད་ག་ར་གིས་ཏེ་རྫོང་ཁ་འདི་ད་གསལ་བཤད་དང་གསུང་བཤད་ཀྱི་སྐབས་ལུ་ལག་ལེན་ག་ར་གིས་འཐབ་དོ་ཟེར་ཏེ་ང་ཞུ་ནི་མེད་ལགས། འཐབ་མི་གིས་འཐབ་སྟེ་ར་འགྱོཝ་མས་ལགས། དེ་ལས་འདི་བཟུམ་སྦེ་ཡིག་འགྲུལ་གྱི་རིགས་ཨིན་རུང་ཧེ་མ་ལག་ལེན་འཐབ་ར་མ་འཐབ་མི་འདི་ཚུ་གིས་ཡང་ཏེ་ད་འཐབ་ས་མཐོངམ་མས་ཟེར་ཞུ་ནི་ལགས། ཡར་ལྷན་ཁག་ལས་ཁུངས་ལས་སྡེ་འདི་ཚུ་གིས། ཏེ་ད་དང་པ་ཨིང་ལིཤ་ནང་འབྲི་འབྲིཝ་ཨིན་ཏེ་འབད་ཟེར་ཞུ་རུང་ཡང་ལོག་སྟེ་སྐད་སྒྱུར་ནང་འབད་དེ་རྫོང་ཁ་ནང་ཨིན་ཅི་མིན་ཅི་དགོ་པའི་གི་སྲོལ་ལས་ཡང་ཏེ་མི་རྗེ་བློན་ཆེན་གྱི་བཀའ་རྒྱ་ལས་བཀའ་ཤོག་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ར་ལས་འབད་དེ་འབད་ཟེར་ཞུ་རུང་ཡང་ཏེ་ད་ཧེ་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཀྱི་ངོ་ཚབ་འགོ་དཔོན་འདི་ཚུ་རྫོང་ཁ་ནང་ལས་ཕར་ཡོདཔ་ལགས། ཏེ་ད་ལྷན་ཁག་ལས་ཁུངས་ལས་སྡེ་འདི་ཚུ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐད་ཡིག་འགོ་དཔོན་ཚུ་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་རེས་འབད་བ་ཅིན་ཨ་ནི་ངོ་ཚབ་འགོ་དཔོན་ཚུ་གི་ཚབ་འདི་ག་གིས་འབདཝ་སྨོ་ཟེར་བ་ཅིན་རྫོང་ཁ་ནང་ལས་ཕར་སྲོལ་འཛིན་འགོ་དཔོན་འདི་ཚུ་གིས་འབད་བས་ལགས་ངོ་ཚབ་འདི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་སྲོལ་འཛིན་འགོ་དཔོན་འདི་ཚུ་དང་དེ་ལས་ནཱ་སྐད་ཡིག་འགོ་དཔོན་འདི་ཚུ་ག་ར་ལུ་ཏེ་ནཱ་ལས་ཁུངས་ཀྱི་ཁ་ཐུག་ལས་ཏེ་བཀའ་ཤོག་བཀྲམ་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མི་རྗེ་བློན་ཆེན་གྱི་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་ད་ལག་ལེན་ངོ་མ་ལུ་ག་དེ་སྦེ་འགྱོ་དོ་ག་འདི་ཁོང་གིས་ལྟ་རྟོག་འབད་དགོ་པའི་འགན་ཁུར་སྦེ་ཡོད་ཟེར་ཞུ་ནི། རང་ལུ་རྩིས་མེད་སྦེ་བཞག་མ་ད་ཟེར། ཨིན་ལགས། དེ་ལས་འདི་བཟུམ་སྦེ་ཏེ་ང་བཅས་ར་རྫོང་ཁ་གོང་འཕེལ་ལས་ཁུངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ད་རྫོང་ཁ་གི་ང་བཅས་སྡེ་ཚན་གཉིས་ཡོད་པས་ལགས། སྡེ་ཚན་གཉིས་ཡོད་པའི་ནང་ལས་ཏེ་ཞིབ་འཚོལ་སྡེ་ཚན་གྱིས་སྦེ་ལྟ་རྟོག་དང་དེ་ལས་ཏེ་འདི་བཟུམ་སྦེ་ད་ལྟ་རྟོག་འབད་ནི་གི་འགན་ཁུར་འདི་ཚུ་ཞིབ་འཚོལ་སྡེ་ཚན་གྱིས་འབག་པས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་གིས་ག་དེ་འབད་དོ་གོ་ཟེར་བ་ཅིན་ད་ལྟོ་ད་རེས་ཀྱི་ཤུལ་མ་གི་ཟླཝ་ནང་ར་ཏེ་ད་ཨ་ནི་ལྟ་རྟོག་ལུ་རྫོང་ཁ་སྐོར་ར་རྐྱབ་སྟེ་སྦེ་ཏེ་སྐད་ཡིག་ལག་ལེན་ལུ་ག་དེ་སྦེ་འདུག་ག་ལྟ་རྟོག་ལུ་བྱོན་ནི་གི་འཆར་གཞི་སྦེ་ཡོད་ཟེར་ཞུ་ནི་ལགས། དེ་ལས་ཏེ་འདི་བཟུམ་སྦེ་ཏེ་ད་ཨ་ནི་འགན་ཁུར་འཛིན་མི་གི་སྐད་ཡིག་འགོ་དཔོན་དང་ཏེ་ངོ་ཚབ་འགོ་དཔོན་རྫོང་ཁ་ནང་ལས་ཕར་སྲོལ་འཛིན་འགོ་དཔོན་འདི་ཚུ་ཨིན་པས། ཏེ་ཁོང་གིས་ལོ་ལྟར་བཞིན་དུ་ཏེ་འདི་སྔོན་མ་ལས་ར་ཡོད་ལགས། ཏེ་སྐད་ཡིག་ལག་ལེན་འདི་ག་དེམ་ཅིག་འཐབ་སྟེ་ཡོདཔ་ཨིན་ན་འདི་ཚུ་གི་སྙན་ཞུ་ཡང་ཏེ་ང་བཅས་ནཱ་ཞིབ་འཚོལ་སྡེ་ཚན་ལུ་ཁོང་གིས་ལོ་ལྟར་བཞིན་དུ་ཕུལ་ཏེ་ར་ཡོད། ད་ཨ་ནི་འབདཝ་ད་ལུ་ ཏེ་ད་ནཱ་ལས་ཕར་འདི་ཏེ་ཧེ་མ་དང་ཕྱད་པ་ཅིན་ཏེ་ད་རེས་དུས་ཅི་གི་འདི་ནང་ལུ་ཏེ་བཀའ་ཤོག་གནང་ཞིནམ་ད་ལས་ཚུར་འདི་ཏེ་ཧེང་སྐལ་ར་ལག་ལེན་འཐབ་ས་མཐོང་ཡི་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ཧེ་མ་ལས་རྩིས་བདའ་བཏང་ནི་གི་ལམ་ལུགས་ཡོད་པའི་ཁར་ད་རེས་འཛིན་སྐྱོང་གི་བཀའ་རྒྱ་ལས་བརྟེན་ཏེ་གིས་སྦེ་ལྟ་རྟོག་དང་དབྱེ་ཞིབ་ཐེབས་གནང་དོ་ཟེར། རྩིས་བདའ་ར་འབད་རུང་དམ་དམ་སྦེ་འབད་དོ་ཟེར་སློབ་དཔོན་གྱིས་འདི་གསུངས་གནང་ཡི། འདི་དང་བསྟུན་ཏེ་སྦེ་གི་གྲུབ་འབྲས་ཚུ་དུས་དང་དུས་སུ་ལུ་འབྱུང་ནི་མེད་པ་ཅིན་ང་བཅས་ཐུགས་ཀྱི་དྲན་གསོ་ཕུལ་འོང་ཟེར། བཀའ་དྲིན་ཆེ་ལགས། ད་མཇུག་བསྡུ་ནི་གི་གོ་སྐབས་ཅིག་ང་ནཱ་གསུམ་ཆ་ར་ལུ་ཕུལ་དགོ་ནི་མས་ཟེར། ད་ཨེ་ཌུ་ཀེར་གྱི་ཁ་ཐུག་ལས་ཨ་ནི་བཟུམ་མའི་གི་རིམ་ལུགས་བཟོ་སྟེ་གིས་སྦེ་རྫོང་ཁ་དར་ཁྱབ་བཏང་དོ་ཟེརཝ་ད་མི་གི་མནོ་བསམ་འདི་གཉིས་སྦེ་ར་བཏང་སྡོད་ནི་ཨིན་པས་ཟེར། ང་ར་ལས་འགོ་བཙུགས་ཏེ་སྒེར་སྡེ་ཅིག་ཨིན་པས། རྫོང་ཁ་ནང་ལུ་ཤ་ཞེན་བསྐྱེད་དེ་གིས་སྦེ་ཁོང་གིས་ཕྱག་ལཱ་ཅིག་གནངམ་ཨིན་པས་ཟེར། ད་ཨ་ནི་འབདཝ་ད་ལུ་ཨ་ནི་མནོ་བསམ་གཉིས་བཏང་མི་ལས་བརྟེན་ཏེ་གིས་སྦེ་ལག་ལེན་འཐབ་ནི་ལུ་ཐེ་ཚོམ་ཆགས་མི་ལེ་ཤ་ཡོདཔ་སྦེ་མཇལ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཐེ་ཚོམ་ཆགས་མ་ད། ང་བཅས་ཀྱིས་འདི་ཧིང་སངས་ས་ཨིན། ང་བཅས་ཀྱིས་ལོ་གཉིས་གསུམ་བཞི་ལྔ་དེ་ཅིག་རྒྱབ་ཁ་ལས་ད་རེས་ཡོད་པའི་གི་དམིགས་ཡུལ་འདི་དེ་སྦེ་ར་སྡོད་འོང་ཟེར་མི་ཅིག་ནཱ་གིས་ག་ཅི་ཞུ་ཚུགས་ག་ཟེར་མི་ཅིག། ལགས་སོ་ལགས། ད་ཅི་ནཱ་གིས་ཅིག་ཨ་ནི་གསུངས་དེས་པ་ལགས། ན་ཧིང་གཞེས་ཧིང་གི་དཀའ་ངལ་འདི་ད་རེས་ནངས་པ་ཡང་དེ་སྦེ་ར་མཇལཝ་མས་ཟེར། ད་རྫོང་ཁ་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་འགོ་བཙུགསཔ་ད་ལུ་ང་བཅས་ཀྱིས་ཨ་ནི་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་དཀའ་ངལ་འདི་སེལ་ནི་གི་དུས་ཚོད་འདི་ད་ལྟོ་ཨིན་མས་པ་ལགས། ཏེ་སེལ་མི་འདི་ག་སྨོ་ཟེར་བ་ཅིན་ང་བཅས་ལྷན་ཁག་དང་དེ་ལས་ང་བཅས་སྒེར་སྡེ་ནང་ལས་འབད་བ་ཅིན་ང་བཅས་ཀྱི་འཕྲུལ་རིག་གི་ནང་ལས་ཨ་ནི་བཟུམ་སྦེ་བཅའ་མར་གཏོགས་སྦེ་འབདཝ་ད་ལུ་ང་བཅས་སྤྱི་རུབ་ཀྱི་ཐོག་ཁ་ལས་སེལ་དགོ་པས་ཟེར་ཞུ་ནི་སྦེ་ལགས། ད་མ་འོངས་པ་ནང་ལུ་རྫོང་ཁ་འདི་ག་ར་གིས་སླབ་ཤེསཔ་ཅིག་འབྲི་ཤེསཔ་ཅིག་དགོ་པ་ཅིན་འདི་ད་རེས་ནངས་པ་གི་ང་བཅས་ཀྱི་ན་གཞོན་ན་ཆུང་ཨ་ལུ་ཚུ་སློབ་གྲྭ་སློབ་ཕྲུག་ཚུ་ཨ་ནི་འདི་ཚུ་ཨིན་མས་པ་ལགས། ཏེ་ཁོང་འདི་ཚུ་གིས་རྫོང་ཁ་འདི་ལེགས་ཤོམ་སྦེ་ད་ད་རེས་ནངས་པ་འབད་བ་ཅིན་འདི་ད་ང་བཅས་ར་གི་བརྡ་བྱང་འདི་ཚུ་ཡང་ག་ར་ཨིང་སྐད་ཀྱི་ཐོག་ཁར་ཨིན་མས་ལགས། ལགས། ད་རྫོང་ཁ་ནང་ལས་ཕར་བརྡ་བྱང་འདི་ཚུ་བཀལ་འབད་བ་ཅིན་ཁོང་གིས་ཡར་ལྟཝ་ཅིག་ལྷབ་ཚུགསཔ་ཅིག་དེ་ལས་ཀ་ཁ་ག་ང་ངོ་ཤེསཔ་ཅིག་ད་གནམ་མེད་ས་མེད་རྫོང་ཁ་ཡང་དག་པ་སྦེ་བཞུགས་མེན་ལགས། ད་ང་ར་གིས་འབད་བ་ཅིན་ང་ར་གནམ་མེད་ས་མེད་ཅིག་རྫོང་ཁ་གི་མཁས་མཆོག་མེན། དེ་འབདཝ་ད་ལུ་ག་ཅི་ཅིག་དགོ་ནི་སྨོ་ཟེར་བ་ཅིན་མ་འོངས་པ་ན་གཞོན་ཚུ་གིས་རྫོང་ཁ་ཟེར་མི་འདི་སླབ་ཚུགསཔ་ཅིག་ཡི་གུ་འདི་ཚུ་ངོ་ཤེསཔ་ཅིག་ཨ་ནི་ཅིག་བཟོ་དགོ་པ་ཅིན་འདི་དུས་ད་ལྟོ་ང་བཅས་ཀྱི་ད་ལྷན་ཁག་འབད་དེ་འབད་རུང་འདྲ་ང་བཅས་སྒེར་སྡེ་འབད་རུང་འདྲ་ཤེས་རིག་ལྷན་ཁག་འབད་རུང་འདྲ་སློབ་དཔོན་འབད་རུང་འདྲ་ཕམ་འབད་རུང་འདྲ་ང་བཅས་ཀྱི་རྒྱ་སྐྱེད་ལུ་རག་ལས་པས་ཟེར་ཞུ་ནི་སྦེ་ཨིན་ལགས། དུས་ད་རེས་ང་བཅས་ཀྱིས་ག་དེ་སྦེ་ད་འགན་ཁུར་ཅིག་འབག་སྟེ་སྦེ་ལཱ་འབད་འོང་ག། ཨ་ནི་འབད་ནི་དེ་གིས་ང་བཅས་ཀྱི་ཁ་ཐུག་ལས་འདི་ཏེ་མ་འོངས་པ་ནང་ལུ་ཡང་ད་རྫོང་ཁ་འདི་ཡར་རྒྱས་གཏང་ནི་གི་དོན་ལུ་འཕྲུལ་རིག་གི་ཁ་ཐུག་ལས་ང་བཅས་ཀྱིས་ག་དེ་དྲག་དྲག་རྩེདམོ་གི་ཐོག་ཁ་ལས་འབད་དེ་འབད་རུང་འགུལ་བརྙན་འདི་ཚུ་མ་འདྲཝ་མ་འདྲཝ་གསུང་གི་ཐོག་ཁ་ལས་འབད་རུང་ད་སྤུས་ཚད་དང་ལྡན་པའི་གི་ནང་དོན་འདི་ཚུ་གཅིག་བ་གཅིག་མ་འདྲཝ་གཅིག་བ་གཅིག་དྲག་སྦེ་ཏེ་ཕུལ་ཏེ་ར་སྡོད་འོང་། ཏེ་ཨ་ནི་འབད་ནི་དེ་གིས་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་ད་སློབ་དཔོན་དང་སློབ་ཕྲུག་ག་ར་ལུ་ཏེ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། སློབ་དཔོན་ཚེ་རིང་དཔལ་འབྱོར་དང་སློབ་དཔོན་ཨོ་རྒྱན་གཉིས་ཆ་ར་ལུ་ང་དྲི་བ་རེ་རེ་ལས་བརྒལ་མི་ཞུ་ལགས། རྫོང་ཁ་གི་ལག་ལེན་དང་དར་ཁྱབ་ཀྱི་གནས་སྟངས་འདི་ལོགས་ཅིག་ཁར་ང་བཅས་ར་གི་གྲོས་བསྡུར་འདི་ལོགས་ཅིག་ཁར་འགྱོ་ཡི་ཟེར་བའི་གི་བློ་འགྱོད་རེ་མ་བྱུང་ག་ལགས། བྱུང་མ་བྱུང་ཙམ་ཅིག་ལགས། མ་བྱུང་ལགས། ལགས། སློབ་དཔོན་ཨོ་རྒྱན། ད་ནེམ་ཚུལ་མཐུན་སྦེ་ར་ཡར་སོ་ཡི་ཟེར་མནོ་ཡི། ལགས་ལགས། ཨིན་པ་ཨིན་མེན་པ་མེནམ་འདི་ར་འགྱོ་བ་ཅིན་ཏེ་ལས་རིམ་བཟོ་མི་ཚུ་གིས་ཐུགས་ཁར་ངེས་དགོཔ་འདུག་མེན་ན་ཟེར་ང་ར་གི་ཁ་ཐུག་ལས་ད་ཚོད་ལྟ་འབད་ཡང་མེན་དྲན་གསོ་འབད་ཡང་མེན་བསྟུན་གྲོས་དང་འདྲཝ་ཅིག་སྦེ་ཞུ་ནི་ཨིན་ལགས། ད་ད་རེས་ཧེ་མ་དང་ཕྱད་པ་ཅིན་མཐུན་རྐྱེན་ལས་བཅོལ་སོ་རུང་ད་རེས་འཕྲུལ་རིག་གོང་འཕེལ་འགྱོ་བའི་གི་གནས་སྟངས་ནང་རིམ་ལུགས་ལས་བཅོལ་རུང་ཡང་གདམ་ཁ་འདུག་ཟེར། ད་འདི་ཚུ་ལག་ལེན་འཐབ་སྟེ་གི་སྦེ་རང་གི་ཨ་ལོ་འབད་རུང་རང་ལས་ར་འགོ་བཙུགས་ཏེ་གི་སྦེ་རྫོང་ཁ་ཤེསཔ་སྦེ་རང་གིས་རྩ་མ་འགེངས་པ་ཅིན་རང་ལག་ལེན་མ་འཐབ་པའི་གི་སྐྱོན་མེན་པ་ག་ཟེར་མི་ང་བཅས་ལས་རིམ་གཟིགས་མི་ཚུ་རང་ལས་ར་འགོ་བཙུགས་ཏེ་གི་སྦེ་ཐུགས་བཞེད་གནང་དགོ་པའི་གི་དུས་ཚོད་ཁར་ལྷོད་ནུག་མེན་ན་ཟེར། ཏེ་དྲན་གསོ་འདི་ཕུལ་ནི་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་གྱི་བར་ན་ས་གནས་བོགས་ཀཊ་གི་འཁོར་ལམ་གྱི་ལཱ་ལུ་བརྟེན་དགེ་ལེགས་ཕུག་ཚ་ཆུ་འགྱོ་སའི་ལམ་འདི་གནས་སྐབས་ཅིག་གི་རིང་ལུ་དུས་ཚོད་དང་འཁྲིལ་རྐྱངམ་ཅིག་འགྲོ་འགྲུལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་འགྲུལ་ཡུལ་ཡོངས་ཀྱིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིནམ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་འགུལ་འཛིན་སྐྱོང་སྡེ་ཚན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བེལ་ཀོ་ཨེགས་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ནད་ཡམས་ཀོ་ཝིཌ་19གྱི་གཉིས་འབྲེལ་ཐབས་ལམ་གྱི་སྒྲིག་གཞི་དང་འཁྲིལ་ཏེ་སྐྱིན་ཚབ་སྤྲོད་ནིའི་དོན་ལུ་དུས་ཡུན་ཕར་འགྱངས་བྱིན་ཡོད་མི་དེ་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་ནི་ཨིནམ་ལས་ད་ལས་ཕར་དུས་ཡུན་ཕར་འགྱངས་མེདཔ་ལས་བརྟེན་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7པའི་སྤྱི་ཚེས་1ལས་འགོ་བཟུང་རང་སོའི་སྐྱིན་འགྲུལ་རིམ་གྲས་ཚུ་སྔར་བཞིན་སྐྱིན་འགྲུལ་གྱི་ལམ་ལུགས་ལྟར་དུ་བཏབ་གནང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཚོང་མགྲོན་པ་ཡོངས་ཀྱིས་སྐྱིན་ཚབ་སྤྲོད་ནི་ལུ་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ཏེ་སྐྱིན་འགྲུལ་དུས་ཡུན་བསྐྱར་གསོ་འབད་ནི་གི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་རང་སོའི་བློ་འདོད་ལྟར་དུ་གོ་སྐབས་ལེན་གནང་ཟེར་ཨིན་མས། འབྲུག་ལྷོ་ཕྱོགས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་རྒེད་འོག་བདུད་འཇོམས་མཆོད་ཁང་ནང་ལུ་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་གི་བློན་འབངས་ལྷན་རྒྱས་ཀྱི་སྐུ་གེགས་ཐམས་ཅད་ཞི་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་ཁྲི་འཛིན་བླམ་དབང་ཕྱུག་གིས་སྤྲེལ་ཟླའི་ཚེས་8ལས་9ཚུན་བདུད་འཇོམས་གཏེར་གསར་གྱི་ཟབ་གཏེར་སྔོན་འགྲོ་དང་འཕོ་བའི་ཁྲིད་ལུང་གནང་སྟེ་སྔོན་འགྲོ་བསགས་སྦྱང་གནང་ནི་དང་སྤྲེལ་ཟླའི་ཚེས་10ལུ་སྒོམ་ཆེན་དང་དགེ་སློང་ཁྲོས་མ་ཉམས་ལེན་པ་250ལྷག་ཙམ་ཅིག་གིས་ཁྲོས་མ་ཚོགས་འབུམ་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYD ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངམ་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་ཞེ་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་ཟུར་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉིན་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411 དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་ ཏེ་འབྲུག་ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་བརྒྱུད་འཕྲིན་གྱིས་གཞུང་འབྲེལ་གྱི་ཆེད་དུ་མར་ཕབ་འབད་ནི་ལཱ་འགོ་འདི་དུས་ཚོད་ཁར་འགོ་བཙུགས་མི་ཚུགས་ནི་ཨིན་མས། རྩི་རང་ལས་ཐོན་མི་སོ་ནམ་གྱི་ཐོན་སྐྱེད་ཚུ་མཁོ་འདོད་བསྐྱེད་མི་མང་སུ་ཐོན་མི་དང་བསྟུན་མི་སེར་ཚུ་གིས་རང་བཞིན་གྱི་ལུད་ལག་ལེན་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་བརྒྱུད་འཕྲིན་གྱིས་གཞུང་འབྲེལ་གྱི་ཆེད་དུ་མར་ཕབ་འབད་ནི་ལཱ་འགོ་འདི་དུས་ཚོད་ཁར་འགོ་བཙུགས་མི་ཚུགས་ནི་བཟུམ་ཅིག་ཡོདཔ་ཨིན་མས། མ་གཞི་ནངས་པ་ལས་འགོ་བཟུང་གཞུང་འབྲེལ་གྱི་སྤྱོད་འཐུས་འདི་བརྒྱ་ཆ་50གིས་མར་ཕབ་འབད་དགོཔ་སྦེ་ཡོད་རུང་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབྲུག་བརྒྱུད་འཕྲིན་ལུ་ཧེ་མ་ར་ཞིབ་འཇུག་ཡོངས་རྫོགས་ཅིག་འབད་དགོ་པའི་བཀའ་རྒྱ་བཏང་ནུག། ཏེ་ཞིབ་འཇུག་འདི་གི་དོན་ལུ་ཐོ་རེ་ཟླཝ་ཀ་ཀོ་ཅིག་སྒུག་དགོ་ནི་བཟུམ་ཅིག་ཡོདཔ་ཨིན་མས། ལྷན་རྒྱས་གཞུང་ཚོགས་ཀྱིས་དང་ཞག་སྤྱི་ཟླ་གསུམ་པའི་ནང་འབྲུག་བརྒྱུད་འཕྲིན་གྱི་རྒྱུན་ལམ་གྱི་སྤྱོད་འཐུས་འདི་བརྒྱ་ཆ་50གིས་མར་ཕབ་འབད་དགོ་པའི་ཆ་འཇོག་གྲུབ་ཡོདཔ་ཨིན། ཏེ་འཆར་གཞི་དང་འཁྲིལཝ་ད་སྤྱོད་འཐུས་མར་ཕབ་འདི་ནངས་པ་ལས་འབད་དགོ་པའི་ཡོད་རུང་འབད་ཚུགས་ཚུགས་ར་འདྲཝ་ཅིག་མེདཔ་ཨིན་མས། འབྲུག་བརྒྱུད་འཕྲིན་གྱིས་སླབ་མི་ནང་ཁོང་གི་བཀོད་ཚོགས་ཀྱིས་འཆར་གཞི་འདི་བསྐྱར་ཞིབ་འབད་དེ་སྤྱོད་འཐུས་མར་ཕབ་ཀྱི་ཐབས་ལམ་ལེ་ཤ་ཅིག་ར་སྤྱི་ཟླ་ལྔ་པའི་ནང་འབྲུག་མི་སེར་རྒྱུ་ནོར་གཞི་བཟུང་ལུ་བཏང་ཡི་ཟེར་བཤད་ཅི། ཨིན་རུང་ཧེ་མའི་བདུན་ཕྲག་ནང་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབྲུག་བརྒྱུད་འཕྲིན་ལུ་ལཱ་འདི་གི་ཕན་གནོད་དང་ཡུན་བརྟན་གྱི་སྐོར་ལས་ཞིབ་འཇུག་ཡོངས་རྫོགས་ཅིག་འབད་དགོ་པས་སླབ་ནུག། དེ་གི་ཤུལ་ལས་འབྲུག་བརྒྱུད་འཕྲིན་གྱིས་འབྲུག་གཞུང་འཕྲུལ་རིག་ལས་སྡེ་ལུ་ཟླཝ་གཅིག་གི་ཞག་དུས་ཕར་འཕུལ་རྐྱབ་དགོ་པའི་ཞུ་བ་འབད་ནུག། ཞིབ་འཇུག་འདི་འབད་ཚར་བའི་ཤུལ་ལུ་ཐག་བཅད་གྲོས་ཐག་གི་དོན་ལུ་འབྲུག་མི་སེར་རྒྱུ་ནོར་གཞི་བཟུང་ལུ་བཏང་ནི་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་འབྲུག་མི་སེར་གཞི་བཟུང་དང་འབྲེལ་བ་འཐབ་ནི་གི་རྩིས་རྐྱབ་ཡོད་རུང་ཁོང་དང་གཅིག་ཁར་འབྲེལ་བ་འཐབ་མ་ཚུགསཔ་ཨིན། ད་རེས་འཆར་གཞི་འདི་ཕར་འཕུལ་རྐྱབ་དགོཔ་ཐོནམ་ལས་མི་སེར་ཚུ་ད་རུང་ར་སྤྱོད་འཐུས་མར་ཕབ་ཀྱི་དོན་ལུ་སྒུག་སྟེ་ར་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤ་རོ་བོན་སྡེ་ལུ་དབང་བཙོང་ལུས་འབྲེལ་འབད་ནི་གི་རྩིས་རྐྱབ་ཡོད་མི་དང་འཐབ་འཛིང་དང་འབྲེལ་བའི་བྱ་ངན་བྱུང་ཡོད་པའི་གནད་དོན་དང་འབྲེལ་སྐྱེས་ལོ་36ནང་འབད་མི་ཕོ་སྐྱེས་གཉིས་དོ་དམ་འོག་ལུ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་ཅིག་དེད་ཡོདཔ་ད་གཞན་མི་དེ་བསྟན་སྲུང་དམག་མི་ཅིག་ཨིནམ་སྦེ་བཤད་ཅི། བྱ་ངན་འདི་ཡང་སྤྱི་ཟླ་འདི་གི་སྤྱི་ཚེས་11ལུ་བྱུང་ནུག། ཏེ་འགག་སྡེ་དང་འཁྲིལཝ་ད་ལུ་ཕོ་སྐྱེས་དང་ཨམ་སྲུ་ཅིག་སྤྲོ་སྟོན་ཁང་ཀ་རོ་ཀི་ནང་ལུ་སྡོད་པའི་གི་སྐབས་དོགས་པ་ཅན་ཕོ་སྐྱེས་གཉིསཔོ་དེ་གིས་ཧེ་ད་འཚོལ་ཡོདཔ་ད་ཁོང་ཕོ་སྐྱེས་དེ་དང་ཨམ་སྲུ་དེ་སྤྲོ་སྟོན་ཁང་ནང་ལས་ཐོན་འགྱོ་བའི་ཤུལ་ལུ་ཡང་རྟིང་བདའ་སྟེ་སོང་ནུག་ཟེར་ཨིན་མས། བྱ་ངན་འདི་བྱུང་བའི་སྐབས་ལུ་བག་མེད་འབད་མི་ཅིག་འོང་མི་དེ་གུ་ཡང་ལགཔ་བཀལ་ད་ནུག་ཟེར་ཨིན་མས། ཏེ་ཨམ་སྲུ་དེ་གིས་ཨ་རོགས་དགའ་རོགས་ཕོ་སྐྱེས་དེ་ཡང་རྡུང་བཟོ་འབད་ཡོདཔ་ད་བྱ་ངན་དེ་གི་སྐོར་ལས་ཕོ་སྐྱེས་དེ་གིས་དྲོ་པ་ཆུ་ཚོད་4དེ་ཅིག་ཁར་འགག་སྡེ་ལུ་སྙན་ཞུ་འབད་ནུག། འགག་སྡེ་གིས་བྱ་ངན་འདི་ནང་ལུ་དབང་བཙོང་ལུས་འབྲེལ་བྱུང་བྱུངམ་མེད་པའི་སྙན་ཞུ་ཐོན་ཏེ་ཡོད་རུང་ད་རེས་ཨམ་སྲུ་དེ་བསླབ་སྟོན་གྱི་ཞབས་ཏོག་ལེན་པའི་བསྒང་ཡོད་ཟེར་ཨིན་མས། འགག་སྡེ་དང་འཁྲིལཝ་ད་གནད་དོན་དེ་མགྱོགས་པ་ར་ཁྲིམས་སར་བསྐྱལ་འོང་ཟེར་བཤད་ཅི། སོ་ནམ་ས་གཞི་ཚུ་ལོག་སྟེ་ལེགས་བཅོས་བཏང་ནི་དང་སོ་ནམ་གྱི་ཐོན་ཤུགས་ཡར་སེང་འབད་ནི་གི་དོན་ལུ་ས་གཞི་གོང་འཕེལ་གྱི་ལས་འགུལ་ཚུ་གིས་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་གྱི་ནོར་བུ་སྒང་རྒེད་འོག་ཚལ་ཞིང་ཟུར་སྤྱི་འོག་གི་སྐྱིད་རོང་བ་ལེ་ཟེར་ས་ལུ་སྐམ་ཞིང་ཨེ་ཀར་13གྱི་གྱ་ཚིག་བཅད་དེ་ཨ་རིག་སྦེ་བཟོ་ཡོདཔ་ཨིན་མས། དེ་སྦེ་ས་གཞི་ལེགས་བཅོས་བཏང་བའི་ཤུལ་ལས་མི་སེར་ཚུ་གིས་ཐོག་ཡང་བཏབ་ནི་འགོ་བཙུགས་ཏེ་འདུག། ཨ་ནི་འདི་ནོར་བུ་སྒང་རྒེད་འོག་ཚལ་ཞིང་ཟུར་ལུ་དྭངས་ཤར་ཁམས་ཅིག་ཁར་ས་ཞིང་གོང་འཕེལ་གྱི་ལཱ་འབད་དེ་ཡོད་མི་སྐྱིད་རོང་བ་ལེ་ཟེར་ས་ལུ་ཨིན་མས། ཏེ་ས་ཆ་འདི་གྱེན་གཟར་དྲགས་སྦེ་ཡོད་པའི་ཁར་གཡུས་ཁ་ལས་ཐག་རིང་ས་འབད་ནི་དེ་གིས་ས་ཆ་བཅུད་ཅན་ཨིན་རུང་ལོ་ལེ་ཤ་ཅིག་གི་རིང་བཟའ་སྤྱོད་མ་འབད་བར་ལུས་སོ་ནུག། ཨིན་རུང་ཁ་ཙ་ཁ་ཉིནམ་གྱ་ཚིག་བཅད་དེ་ཨ་རིག་བཟོ་བའི་ཤུལ་ལུ་མི་ཚུ་གིས་ས་ཞིང་འདི་ལོག་སྟེ་ར་བཟའ་སྤྱོད་འབད་ནི་འགོ་བཙུགས་ཡོདཔ་ད་ཁོང་ལ་ལུ་གིས་གེ་ཛ་བཏབ་ལ་ལུ་གིས་ལྕང་ལཱ་རྐྱབ་དོ་ཡོདཔ་ཨིན་མས། ང་བཅས་མི་སེར་ཚུ་ཡང་སྤྲོ་བ་བསྐྱེད་དེ་ཧིང་ད་ལས་ཕར་ལོ་ཐོག་འདི་ཚུ་ཡང་མ་འདྲཝ་མ་འདྲཝ་བཙུགས་ནི་གི་རང་སོ་སོ་གི་འཆར་སྣང་འདི་ཚུ་ ཐབས་རིགས་ལེ་ཤ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། རང་གི་བང་ནི་ལ། མི་གིས་བརྐོ་དགོ་པ་ཅིན་ཨ་རི་ཅིག་བརྐོ་ཚར་ཚར་ཉིནམ་གཅིག་ཧྲིལ་བུམ་འགོར་འོང་། ཨིན་རུང་གཞུང་གིས་རྒྱབ་སྐྱོར་གནང་ཡོདཔ་ལས་ལྕང་ལཱ་ཡང་ད་རིས་ར་རྐྱབ་ཚུགས་པས། གནམ་མེད་ས་མེད་དགའ་ཚོར་ཡོད། ང་བཅས་ཀྱི་ས་གཞི་འདི་ལེགས་བཅོས་འབད་ཡོདཔ་ལས་ག་དེ་དྲག་དྲག་གཡོག་བཀོལ་ནིའི་མནོ་བསམ་ཡོད། མ་དངུལ་ལངམ་སྦེ་མེདཔ་ལས་ས་གཞི་ཕྱེད་ཀ་ལས་བརྒལ་ལེགས་བཅོས་བཏང་མ་ཚུགས་རུང་ང་བཅས་ཀྱིས་འདི་ཚུ་བཟའ་སྤྱོད་འབད་བའི་ཁར་ས་ཆ་ལྷག་ལུས་འདི་ཡང་མགྱོགས་པ་ར་ལེགས་བཅོས་བཏང་བའི་རེ་བ་ཡོད། མི་སེར་ཚུ་གིས་ཁོང་རའི་ལོ་ཐོག་ཚུ་སྲུང་ནི་གི་དོན་ལུ་ཞིང་ཁ་ལས་ཕར་སྦ་སྒོ་ཆུང་ཀུ་རེ་ཡང་རྐྱབ་ནི་འགོ་བཙུགས་ནུག། ཏེ་མི་སེར་མང་ཤོས་ཅིག་གིས་སླབ་མི་ནང་གནས་སྟངས་ཚུ་ལེགས་ཤོམ་སྦེ་ར་འགྱོ་བཏུབ་པ་ཅིན་ཁོང་ར་ཡང་ཞིང་གི་སྦོ་ལོགས་ཁ་ལུ་གཞིས་སྤོ་འོང་ནིའི་མནོ་བསམ་ཡོད་ཟེར་བཤད་ཅི། ང་བཅས་ཆ་ཁྱབ་བྱ་ཁྱུང་ལུ་ར་བརྟེན་ཏེ་ཡུན་རིངམོ་ཡར་སོ་ཡི། མི་དབང་མངའ་བདག་རིན་པོ་ཆེ་གིས་རྒྱབ་སྐྱོར་གནང་ཡོདཔ་ལས་ང་བཅས་ཡང་རང་གིས་རང་ལངམ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་ནི་ཨིན། མི་གཅིག་གིས་འཕྲུལ་ལཱ་ཆུང་ཀུ་འདི་འཇམ་ཏོང་ཏོ་སྦེ་རྨོ་ཚུགས་པས། ཞིང་ཆུ་འདི་ལྷོདཔ་ཅིག་ལྕང་ལཱ་རྐྱབ་ཆོག་ཆོག་སྦེ་ཡོད། ང་བཅས་ལུ་དེ་བཟུམ་མའི་རྒྱབ་སྐྱོར་ཐོབ་འོང་ཟེར་མནོ་བསམ་ར་མ་བཏང་། ད་རེས་གཞུང་གིས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡོདཔ་ལས་ང་བཅས་ཀྱིས་ཡང་ས་གཞི་འདི་ལེགས་ཤོམ་སྦེ་གཡོག་བཀོལ་ནི་ཨིན། ད་རེས་ས་ཆ་ཕྱེད་དེ་ཅིག་བཟའ་སྤྱོད་མ་འབད་བར་འདུག། ཏེ་ས་ཞིང་གོང་འཕེལ་གྱི་ལས་འགུལ་འདི་གྲུབ་འབྲས་ལེགས་ཤོམ་ཐོན་ཡོདཔ་ལས་རྒེད་འོག་བདག་སྐྱོང་གི་ལས་འགུལ་འདི་རྒྱ་སྐྱེད་བཏང་ནིའི་ལས་རིམ་འདུག། ཏེ་འདི་འཕྲོ་མཐུད་དེ་གི་སྦེ་ད་རུང་ཉིནམ་གཅིག་ཨེ་ཀར་འབད་བ་ཅིན་བསྡོམས་ཏེ་ད་26དེ་ཅིག་འདུག། ད་ལྟོ་འབད་བ་ཅིན་ཉིནམ་གཅིག་ད་ཨེ་ཀར་13དེ་ཅིག་དེ་སྦེ་ད་ཚར་ཏེ་འདུག་ཟེར་ཞུ་ནི་ལགས། ལྷག་ལུས་ལུས་མི་འདི་ད་རུང་25 to26ནང་དེ་སྦེ་འཕྲོ་མཐུད་ནི་གི་སྦེ་དེ་གི་དེ་སྦེ་འཆར་གཞི་ཡོད་ཟེར་ཞུ་ནི་ལགས། ས་ཞིང་གོང་འཕེལ་གྱི་ལས་འགུལ་འདི་གིས་སའི་ཇོ་བདག་50ལྷགཔ་ཅིག་ལུ་ཕན་ཐོགས་ནི་མས། ད་རེས་རྒྱལ་རྩེ་བཅད་དེ་ཨ་རིང་བཟོ་ནིའི་ལཱ་ཚུ་འབད་ཚར་ཏེ་ཡོད་རུང་མི་སེར་ཚུ་ཞིང་ཆུ་གཡུར་བ་ཅིག་ལུ་སྒུག་པའི་བསྒང་ཨིན་མས། ཏེ་རྒཔོ་གིས་སླབ་མི་ནང་མི་སྡེའི་ཧོངས་ལས་མཁོ་འདོད་བསྐྱེད་མི་དང་ཞིང་ཆུ་དགོཔ་ཁག་ཆེཝ་ལས་གཡུར་བ་འདི་ཡང་སེལ་བྱིན་འོང་ཟེར་ཨིན་མས། དངུལ་ཀྲམ་འབུམ་བརྒྱད་གནས་པའི་ལས་འགུལ་འདི་ལུ་ཚོང་དོན་སོ་ནམ་དང་ཚོང་འཐབ་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་ནུག། ད་ལྟོ་ཚུན་ཚོད་ས་ཞིང་གོང་འཕེལ་གྱི་ལས་འགུལ་འདི་ལས་རྒེད་འོག་ལྔ་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རི་དྭགས་སེམས་ཅན་ཚུ་གི་ལོ་ཐོག་ལུ་གནོདཔ་བཀལ་དོ་ཡོད་མི་འདི་སེལ་ནིའི་དོན་ལུ་ས་གཞི་ཚུ་ལྕགས་ཀྱི་དྲ་མིག་གི་ར་བ་བསྒོར་མི་འདི་གིས་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་གི་མགར་བཟའ་འོང་སྤྱི་འོག་ནང་ཡང་ལྕགས་ཀྱི་དྲ་མིག་གི་ར་བ་བསྒོར་ཏེ་ཡོདཔ་ལས་ཧེ་མ་ཞིང་སྟོངམ་སྦེ་བཞག་མི་ཚུ་ད་རེས་ལོག་བཟའ་སྤྱོད་འབད་དོ་ཡོདཔ་ཨིན་མས། ད་རེས་བ་ཕོ་དར་གྱི་ས་གཞི་ཁར་གེ་ཛ་དང་གཞན་ཚོད་བསྲེ་མ་འདྲཝ་དག་པ་ཅིག་ར་བཙུགས་ཏེ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་ས་གཞི་འདི་ཁར་ལོ་ཐོག་ཚུ་ག་ར་རི་དྭགས་སེམས་ཅན་ཚུ་གིས་གནོདཔ་བཀལ་ཏེ་དཀའ་ངལ་ལེ་ཤ་ཅིག་ར་ཐོན་སྡོད་ནུག། དཀའ་ངལ་འདི་སེལ་ནིའི་དོན་ལས་རྫོང་ཁག་བདག་སྐྱོང་གིས་ཉིན་དྲོད་ཀྱི་གློག་མེ་ར་བ་བསྒོར་ནི་རྒྱབ་སྐྱོར་འབད་བའི་ཤུལ་ཧེ་མ་ཚར་གཅིག་ཕན་ཐོགས་ཏེ་ཡོད་རུང་ཤུལ་ལས་ཁུངས་མེདཔ་ཐལ་ཡོདཔ་ཨིན་མས། ཨིན་རུང་ད་རེས་ཀི་ལོ་མི་ཊར་4མ་ལངམ་ཅིག་འབད་མི་ལྕགས་ཀྱི་དྲ་མིག་གི་ར་བ་བསྒོར་ཡོདཔ་ལས་སོ་ནམ་པ་ཚུ་ཡང་ལོ་ཐོག་ཚུ་དཀའ་ངལ་ག་ནི་ཡང་མེད་པར་བསྡུ་ཚུགས་པའི་རེ་བ་བསྐྱེད་དེ་འདུག། ད་རེས་རི་དྭགས་སེམས་ཅན་ཚུ་གིས་གནོདཔ་དེ་ཅིག་ར་མི་བཀལ་དོ་ཡོདཔ་ལས་ལོ་ཐོག་མང་སུ་སྦེ་བཙུགས་ནི་མནོ་བསམ་བཏང་དོ། ཧེ་མ་འབད་བ་ཅིན་རི་ཕག་ཚུ་གིས་གནོདཔ་བཀལ་དོ་ཡོདཔ་ལས་གེ་ཛ་ཚུ་ཧ་སུ་ཅིག་སྦེ་བསྡུ་དགོ། ཏེ་ལྕགས་ཀྱི་དྲ་མིག་གི་ར་བ་འདི་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས། གཞུང་གི་ཁ་ཐུག་ལས་ར་བ་བསྒོར་གནང་ནི་དེ་གིས་མི་སེར་ཚུ་ཡང་ལཱ་རྩ་འགེངས་ཏེ་འབད་ནི་གི་འཆར་གཞི་བརྩམས་ཏེ། ང་བཅས་ཀྱིས་འབད་ཚུགས་ཚུགསཔ་ཅིག་འདི་འབད་དོ། ཏེ་ར་བ་འདི་གིས་ང་བཅས་ཀྱི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ཚུགས་པའི་རེ་བ་ཡོད། ཏེ་སང་ཕོད་ལས་སོ་ནམ་པ་ཚུ་གིས་རྒྱ་གར་ལྕུགམ་གི་ལཱ་རྒྱ་ཆེཝ་སྦེ་འབད་ནི་གི་འཆར་གཞི་ཡོདཔ་ད་རྒེད་འོག་བདག་སྐྱོང་གིས་ཡང་སོན་བཀྲམ་སྤེལ་དང་ཚོང་འབྲེལ་འཐབ་ནི་ནང་རྒྱབ་སྐྱོར་འབད་ནི་སྦེ་འདུག། ནཱ་འོང་ནི་གི་ཏེ་བསམ་འཆར་ར་བསྐྱེད་མི་འདུག་ཟེར། ཏེ་ག་ར་གིས་རྒྱབ་སྐྱོར་གནང་ནི་གི་དོན་ལས་ཏེ་རོགས་ག་ར་རྡོག་རིལ་རི་སྦེ་འདུག་ཟེར། ང་བཅས་རྒེད་འོག་ནང་ལས་ཡང་ཏེ་མི་སེར་ཚུ་ལུ་གོ་བ་འདི་ཚུ་ཏེ་ཤུམ་སྦེ་ར་སྤྲོད་དེ་ཡོད་ལགས། ཏེ་ཟད་འགྲོ་ག་དེམ་ཅིག་བཏང་བཏངམ་ཨིན་ན་ཏེ་ང་བཅས་མ་འོངས་པ་ལུ་ག་དེ་སྦེ་ཕན་ཐོགས་ནི་ཨིན་ན་ཏེ་མི་སེར་ཚུ་གིས་ཡང་ང་བཅས་ལུ་རྒྱབ་སྐྱོར་གནང་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། པ་ལུ་ཕུད་ཀྱི་དོན་ལས་གཅིག། དེ་ལས་གཉིས་པ་ལུ་ཏེ་ཁ་རང་བཟོ་སྟེ་གི་སྦེ་གཉིས། དེ་ལས་གསུམ་པ་འབདཝ་ད་ལུ་ངང་ལམ་བདེ་བ་ཐང་གི་ཏེ་གཞུང་ལམ་འདི་འགོ་འདྲེན་འབད་བའི་བསྒང་ཨིན་ལགས། ཏེ་མ་འོངས་པ་ལུ་ཏེ་ད་གེ་ཛ་སིབ་བསྡུ་ནི་གི་འཕྲུལ་ཆས་དང་བཟུམ་འདི་ཚུ་ཡང་ཏེ་ད་མི་སེར་འདི་ཚུ་ལུ་རྒྱབ་སྐྱོར་འབད་ནི་གི་ཏེ་འཆར་གཞི་ཡང་ཡོད་ཟེར་ཞུ་ནི་ཨིན། ཏེ་ར་བ་འདི་ས་གཞི་ཨེ་ཀར་100ལྷགཔ་ཅིག་ཁྱབ་སྦེ་བསྒོར་ཡོདཔ་ད་དེ་གིས་ཁྱིམ་གུང་པ་ལེ་ཤ་ཅིག་ལུ་ར་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་སྒང་རྐང་སྤར་རྒེད་འོག་དང་བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གི་མི་སེར་ཚུ་གིས་རྒེད་འོག་དེ་གཉིས་མཐུད་ནིའི་དོན་ལུ་སོ་ནམ་ཞིང་ལམ་ཅིག་བསལ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་མི་སེར་ཚུ་དང་འཁྲིལཝ་ད་ལམ་བསལ་མི་དེ་གིས་མི་སྡེ་ནང་ལུ་དཔལ་འབྱོར་ཡར་དྲག་བཏང་ནི་དང་མོང་སྒར་སྨན་ཁང་ནང་འགྱོ་ནིའི་དོན་ལུ་དུས་ཚོད་ཡང་ཉུང་སུ་འགྱོ་འོང་ཟེར་བཤད་ཅི། དེ་མ་ཚད་རྒེད་འོག་གཉིསཔོ་དེ་ནང་ལུ་མི་སྡེ་དང་ལམ་སྲོལ་གྱི་མཐུན་ལམ་ཡང་སྒྲིང་སྒྲིང་བཟོ་ཚུགས་ཟེར་ཨིན་མས། ད་རེས་རྐང་སྤར་རྒེད་འོག་ནང་སོ་ནམ་ཞིང་ལམ་འདི་མཐའ་ཟུར་གྱི་ས་གནས་ཅིག་ཨིན་མི་འཕྲལ་ཕུགས་སྤྱི་འོག་ནང་ཚུན་ཚོད་ལས་བརྒལ་མེདཔ་ཨིན་མས། ཨིན་རུང་མི་སེར་ཚུ་གིས་ལམ་འདི་བསམ་གྲུབ་ལྗོངས་མཁར་གྱི་ལའུ་རི་རྒེད་འོག་ཚུན་བསལ་དགོ་པའི་མི་སྡེ་འགོ་ཁྲིདཔ་ཚུ་ལུ་ཞུ་བ་འབད་དོ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་ཅིག་བསལ་ད་པ་ཅིན་རྒེད་འོག་འདི་གཉིས་ནང་ཚོང་འབྲེལ་ཡར་དྲག་བཏང་ཚུགས་ནི་ཨིནམ་ད་མོང་སྒར་སྨན་ཁང་ནང་འགྱོ་ནིའི་དོན་ལུ་དུས་ཚོད་ཡང་འགངས་མི་དགོ་ནི་ཨིནམ་སྦེ་བཤད་ཅི། ལའུ་རི་ད་ཏུ་ན་འདི་ནི་ལ་ཨོམ་ཤིང་ལའུ་རི་ལོ་ཀ་རོག་ཏེ་རྒེད་འོག་སམ་ཧང་ལ་ལ་ནི་ཨོ་ཐེ་གི། ལམ་བསལ་མི་དེ་གིས་ཕན་པ་ལེ་ཤ་ཅིག་ར་ཐོབ་མས། ང་བཅས་ནཱ་ལས་ཨེ་མ་ཧོནམ་དང་གཞན་སོ་ནམ་གྱི་ཐོན་སྐྱེད་ཐེབས་ཐོན་མི་ཚུ་འཇམ་ཏོང་ཏོ་སྦེ་བཙོང་ཚུགས་ནི་ཨིན་མས། ཏེ་ལའུ་རི་དང་ཉེ་འདབས་ཀྱི་རྒེད་འོག་ལས་མི་སེར་ཚུ་མོང་སྒར་སྨན་ཁང་དང་ཐིམ་ཕུག་ལུ་འགྱོ་ནིའི་དོན་ལས་ལཱ་ཁག་སྦེ་ཨ་སམ་ལས་འགྱོ་མི་དགོ་ནི་ཨིན་མས། ཨ་སམ་གྱི་སྐོར་སྦེ་མ་ཧེ་བ་མོང་སྒར་སྨན་ཁང་དང་ཏེ་འགྱོ་ནི་ཐ་གི་ནི་ཨོམ་ཐིམ་ཕུག་དང་འགྱོ་ནི་ཐ་གི་འགྱོ་ནི་ཨ་ལ་ཁམ་གནམ་མེད་ས་མེད་དགའ། ང་བཅས་ལའུ་རི་དང་རྐང་སྤར་རྒེད་འོག་ཏེ་ལམ་མཐུད་ད་པ་ཅིན་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ཏེ་ང་བཅས་ཡང་གསོ་བ་གི་ཞབས་ཏོག་ཞུ་དགོ་རུང་ཤེས་རིག་གི་ཞབས་ཏོག་ཞུ་དགོ་རུང་མཁའ་འགྲུལ་གྱི་ཞབས་ཏོག་ཞུ་དགོ་རུང་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་ལས་ཡར་རྐང་སྤར་ཧེ་ཡོད་ཀྱི་བར་ན་ལུ་ཀི་ལོ་མི་ཊར་འབད་བ་ཅིན་35ཙམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་མི་སེར་ཚུ་གི་རེ་བ་རེ་ཆེ་ཟེར་རུང་ར་ཏེ་ནཱ་ལས་ཡར་ལམ་མཐུད་ནི་གི་དུས་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་གཞུང་གིས་ཡང་དཀའ་ངལ་འཕྲད་འགྱོ་ར་ཟེར་གནང་འོང་ཟེར་མནོ་བ་གི་རེ་བ་ཡོད་ཟེར་ཞུ་ནི་ལགས། གར་ལམ་རང་ཏེ་ཨོམ་ཤོ་ནང་འདི་ཏེ་གནམ་མེད་ས་མེད་ཕན་ཐོགས་ཆེ་ལོ་སྦེ་ལགས་ཞུ་ནི་ལགས། མ་འོངས་པ་སྐབས་ནི་གོ་མ། ལམ་ཅིག་བསལ་ད་པ་ཅིན་སོ་ནམ་པ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་མས། ཏེ་ང་བཅས་ནཱ་གི་ཨེ་མ་དང་གཞན་སོ་ནམ་གྱི་ཐོན་སྐྱེད་ཚུ་དཀའཝ་སྤྱད་དེ་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་ལུ་བཙོང་པར་འགྱོ་མི་དགོ་ནི་མས། དེ་བཟུམ་སྦེ་ལའུ་རི་རྒེད་འོག་གི་སོ་ནམ་པ་ཚུ་གིས་ཡང་ཁོང་རའི་ཐོན་སྐྱེད་ཚུ་ནཱ་ལུ་བཙོང་ཚུགས་ནི་མས། ནཱ་ལེན་ཐེངས་བུ་ཉ་ལོག་ཁར་སོང་བུ་ཐེངས་ཅན་འགྲོ་བ་ཐབས་ཡོང་ཉ་ལོག་གནམ་མེད་ས་མེད་ཕན་ཐོགས་བྱུང་མས་ལགས་ཞུ་ནི་ལགས། རྒེད་འོག་ལས་མི་རྒན་ཤོས་ཚུ་དང་འཁྲིལཝ་ད་རྐང་སྤར་དང་ལའུ་རི་རྒེད་འོག་ནང་ཧེ་མ་ལས་མི་སྡེ་དང་ལམ་སྲོལ་གྱི་མཐུན་ལམ་སྦོམ་སྦེ་ར་ཡོད་ཟེར་བཤད་ཅི། ཏེ་རྒེད་འོག་གཉིས་ཀྱི་མི་སེར་ཚུ་གིས་དེ་སྒང་ལས་ཚོང་ལཱ་འབད་ནི་དང་མི་སེར་ཚུ་གི་ནང་དོག་གཉེན་སྦྱོར་དེ་ལས་གནས་སྐོར་ཡང་གཅིག་ཁར་འགྱོ་ནི་ཡོད་ཟེར་ཨིན་མས། མ་གཞི་ཧེ་མ་རྒེད་འོག་འདི་གཉིས་ནང་ཕར་ཚུར་འགྱོ་ནི་གི་དོན་ལས་ཚོང་ལམ་ཅིག་ཡོད་རུང་ད་རེས་ལམ་འདི་ལས་འགྲོ་འགྲུལ་འཐབ་མི་དེ་ཅིག་ར་མེདཔ་སྦེ་ཨིན་མས། གནས་སྐོར་པ་འབདཝ་གནམ་མེད་ས་མེད་འོང་མ་བྱེད་པ་ག་ནི་ཆུ་ཚོད་སམ་ཧང་ཤུ་དང་མི་ཁེན་ཅ་ཨོ་ཐ་གི་ག་དང་ཇ་ག་དོ། ནཱ་ལས་ལའུ་རི་རྒེད་འོག་ལུ་ལམ་བསལ་ད་པ་ཅིན་ང་བཅས་བཟུམ་མའི་མི་རྒན་རྒས་ཚུ་ཅན་ལ་གནས་ལུ་གནས་སྐོར་འགྱོ་ནི་ནང་ཕན་ཐོགས་ནི་མས། ཏེ་ལམ་ཡང་ཧ་ལམ་ཅིག་གིས་ར་ཐུང་སུ་འགྱོ་ནི་མས། བམ་ནང་པ་སྐྱིད་པོ་ནི་ཐོག་ལ་ག་གནས་སྐོར་བྱེད་པའི་ག་གོ་སྐབས་ཁེ་པོ་གནམ་མེད་ས་མེད་ཨུ་ཧེ་ལ་ཨ་ནི་ཇ་སེམས་ཀྱི་མི་ཇ་ལགས། ཏེ་མི་སེར་ཚུ་གིས་ཞུ་བ་འབད་མི་དང་བསྟུན་རྒེད་འོག་གཉིསཔོ་འདི་ལས་འགོ་ཁྲིདཔ་ཚུ་གིས་རང་སོའི་རྫོང་ཁག་ཚོགས་འདུ་ནང་ལམ་བསལ་ནིའི་སྐོར་ལས་ཡི་གུ་བཙུགས་པའི་ཤུལ་ལུ་འགོ་དཔོན་ཚུ་གིས་སྔོན་འགྲོའི་བརྟག་ཞིབ་ཅིག་འབད་ནུག། ཏེ་ཝམ་རོང་དྲུང་ཁག་བདག་སྐྱོང་དང་འཁྲིལཝ་ད་བརྟག་ཞིབ་ཀྱི་གནས་སྡུད་འདི་མགྱོགས་པ་ར་གཞུང་ལུ་བཏང་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྩི་རང་ལས་ཐོན་མི་རང་བཞིན་སོ་ནམ་གྱི་ཐོན་སྐྱེད་ཚུ་ལེགས་ཤོམ་ཡོདཔ་ལས་ཉོ་མི་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་རྩི་རང་གི་སོ་ནམ་པ་ཚུ་གིས་རང་བཞིན་གྱི་ལུད་ཚུ་ལག་ལེན་འཐབ་སྟེ་སོ་ནམ་ཐོན་སྐྱེད་བཏོན་ནི་ལུ་དང་འདོད་བསྐྱེད་དོ་ཡོདཔ་ཨིན་མས། དེ་བཟུམ་སྦེ་རྩི་རང་རྫོང་ཁག་བདག་སྐྱོང་གིས་ཡང་སོ་ནམ་གྱི་ལཱ་ནང་ལུ་རྫས་སྦྱོར་ཡོད་པའི་ལུད་མར་ཕབ་འབད་ནིའི་དོན་ལུ་སོ་ནམ་པ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་འབད་དོ་ཡོདཔ་སྦེ་བཤད་ཅི། ཏེ་རྩི་རང་རྫོང་ཁག་ནང་ཆུ་ཡོད་པའི་རང་བཞིན་གྱི་ལུད་བཟོ་སའི་གི་འཕྲུལ་ཁང་བདུན་པ་དེ་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། འཕྲུལ་ཁང་དེ་ནང་ལུད་བཟོ་ནི་གི་དོན་ལས་ཨོསི་ཊྲེ་ལི་ཡན་དང་ཨེཕ་རི་ཀན་གྱི་ཅོང་འབུབ་ཀྱི་རིགས་གཉིས་ལག་ལེན་འཐབ་དོ་ཡོདཔ་ད་ཨ་ནི་བཟུམ་མའི་ལྡུམ་ར་ཆུང་ཀུ་ཚུ་ནང་ཅོང་འབུབ་ལྟེམ་ལྟེ་སྦེ་བླུགས་བཞག་དོ་ཡོདཔ་ཨིན་མས། འཕྲུལ་ཁང་དེ་དཀྱིལ་འཁོར་ཐང་རྒེད་འོག་གི་བཀྲ་ཤིས་གཡང་ལྗོངས་སྤྱི་འོག་ནང་རྐྱབ་ཡོདཔ་ཨིན་མས། ད་རེས་འཕྲུལ་ཁང་དེ་ནང་ཚོང་འབྲེལ་གྱི་དོན་ལུ་ཅོང་འབུབ་གསོ་སྐྱོང་འཐབ་སའི་སྡེ་ཚན་ཅིག་ཡང་ཡོདཔ་ཨིན་མས། ཏེ་འཕྲུལ་ཁང་དེ་གཡུས་ཁའི་མི་གཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་དེ་ནང་ལས་ལོ་རེ་ཆད་ར་རང་བཞིན་གྱི་ལུད་སྣུམ་འཁོར་ཊཱག་གང་མ་ལམ་ཅིག་བཟོ་ཚུགས་པའི་རྩིས་ཨིན་མས། के बेनिफिट हुँदो रहेछ भनेदेखि चाहिँ अब རྒྱང་ཤིང་ནང་ནོར་གྱི་ལུད་ཀེ་ཇི་2000བླུགས་མི་དེ་བ་འདི་ཅོང་འབུབ་ཀྱིས་བཟོ་མི་ལུད་ཀེ་ཇི་600དེ་ཅིག་བླུགས་མི་དེ་དྲག། དེ་མ་ཚད་ཅོང་འབུབ་ཀྱི་ལུད་ལག་ལེན་འཐབ་མི་དེ་གཞན་མི་ལོ་ཐོག་ཚུ་དང་ཕྱདཔ་ད་ལེགས་ཤོམ་འོང་ནི་ཡོད། ཏེ་མི་ཚུ་གིས་ཡང་འདི་ར་གདམ་ཁ་རྐྱབ་མས། पहिले यो सेलेक्ट गर्दैछ उनीहरूले। རྩི་རང་རྫོང་ཁག་བདག་སྐྱོང་གིས་སྤྱི་ལོ་2028ལས་ལོ་ལྟར་བཞིན་དུ་ཅོང་འབུབ་ཀྱི་ལུད་མེ་ཊིག་ཊོན་50དེ་ཅིག་བཟོ་ཚུགས་པའི་འཆར་གཞི་ཡོདཔ་ཨིན་མས། དེ་གིས་རྩི་རང་རྫོང་ཁག་ནང་རང་བཞིན་སོ་ནམ་ཐོན་སྐྱེད་ཚུ་རྒྱ་སྐྱེད་བཏང་སྟེ་དགེ་ལེགས་ཕུ་དྲོན་ཤ་ཁྲོམ་ནང་སོ་ནམ་གྱི་ཐོན་སྐྱེད་ལེགས་ཤོམ་ཚུ་བཀྲམ་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ང་བཅས་ཀྱི་རང་བཞིན་གྱི་ལུད་འདི་ཧམ་པ་མ་འདྲཝ་ལེ་ཤ་རང་རང་སོ་སོ་གིས་བཟོ་སྟེ་ཡོད་ཟེར་ཞུ་ནི། ཨིན་ཏེ་ར་འབད་རུང་ད་བར་མི་ཀམ་པོསཊ་འདི་ང་བཅས་ར་གི་རང་བཞིན་གྱི་ལུད་ཨང་དང་པ་སྦེ་བཙུགསཔ་ཨིནམ་ལས་བརྟེན་ཏེ་སྦེ་ལོ་ཐོག་ནང་ལུ་བླུགས་ཞིནམ་ན་ཏེ་འདི་དང་གཅིག་ཁར་སྦེ་ལོ་ཐོག་གི་ཐོན་ཚད་འདི་ཡར་སེང་འབདཝ་མ་གཏོགས་འདི་མ་ཚད་ད་རུང་ང་བཅས་ཀྱི་ས་ཡང་བཅུད་ཅན་བཟོ་ཡི་ཟེར་ཞུ་ནི་ཨིན། ལས་འགུལ་འདི་གོང་ཚད་བགོ་བཤའ་གི་ཐོག་ལས་གཞི་བཙུགས་འབད་ཡོདཔ་ད་དེ་ནང་མ་དངུལ་བརྒྱ་ཆ་70་འདི་སྔོ་ལྗང་གནམ་གཤིས་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་སྔོ་ལྗང་གནམ་གཤིས་མ་དངུལ་གྱིས་གཞན་མི་རྫོང་ཁག་བརྒྱད་ནང་ཡང་དེ་བཟུམ་མའི་ལས་འགུལ་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ས་གཞི་འཛིན་སྐྱོང་འདི་ལེགས་ཤོམ་མ་འབད་བ་ཅིན་ས་གི་བཅུད་འདི་ལེགས་ཤོམ་མེད་པ་ཅིན་ཏེ་ང་བཅས་ལོ་ཐོག་ག་ཅི་བཏབ་སྟེ་འབད་རུང་ང་བཅས་གྲུབ་འབྲས་མི་ཐོན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་གནམ་གཤིས་འགྱུར་བའི་གི་དུས་ལུ་འབདཝ་ད་ལུ་ད་ང་བཅས་ཀྱི་གནམ་གནམ་མེད་ས་མེད་ས་སྐམ་རྡོ་སྐམ་གྱི་དུས་ཚོད་ནང་ལུ་ང་བཅས་མར་ཞིང་ཁ་ལུ་ཡོད་མི་ལུད་འདི་ཚུ་ག་ར་སྐམ། དེ་ལས་ང་བཅས་ཀྱི་མར་གཙོ་བོ་ར་ང་བཅས་ཀྱི་ས་འདི་ལེགས་ཤོམ་སྦེ་སྡོད་དགོ་པ་ཅིན་མར་ས་ནང་ས་གི་ནང་ལུ་འབུབ་ཡོད་ལགས། ཨ་ནི་འབུབ་ཚུ་ག་ར་བསད་ད་ལགས། དེ་ལས་ང་བཅས་གནམ་མེད་ས་མེད་ཆརཔ་ཤུགས་རྐྱབ་པའི་སྒང་ལས་ཏེ་ང་བཅས་ཀྱི་ས་གི་ལུད་འདི་ཚུ་བཅུད་འདི་ཚུ་ག་ར་བཤལ་འབག་འགྱོ་འོང་། རྩི་རང་རྫོང་བདག་གིས་མི་སེར་སོ་ནམ་པ་ཚུ་ལུ་ཞིང་སྟོངམ་ཡོད་མི་ཚུ་ནང་རང་བཞིན་སོ་ནམ་ཐོན་སྐྱེད་ཚུ་བཙུགས་ཏེ་སོ་ནམ་གྱི་ཐོན་ཤུགས་ཡར་གཏང་དགོ་པའི་བཤད་ཡོདཔ་ཨིན། ཏེ་ད་རེས་རྒྱལ་ཁབ་ནང་རང་བཞིན་སོ་ནམ་གྱི་ཐོན་སྐྱེད་མཐོ་ཤོས་སྟོན་མི་ར་རྩི་རང་རྫོང་ཁག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་བརྒྱུད་འཕྲིན་གྱིས་ཡོངས་འབྲེལ་གྱི་སྤྱོད་འཐུས་མར་ཕབ་འབད་ནི་ལཱ་འགོ་འདི་དུས་ཚོད་ཁར་འགོ་བཙུགས་མི་ཚུགས་ནི་ཨིན་མས། རྩི་རང་ལས་ཐོན་མི་སོ་ནམ་གྱི་ཐོན་སྐྱེད་ཚུ་མཁོ་འདོད་བསྐྱེད་མི་མང་སུ་ཐོན་མི་དང་བསྟུན་ཏེ་མི་སེར་ཚུ་གིས་རང་བཞིན་གྱི་ལུད་ལག་ལེན་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་དང་ཡང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ཁག་དག་པ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5་པའི་ཚེས་6་གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཁང་བཟང་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དེ་ལས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་ཐོག་བཀབ་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10་དང་སྐར་མ་37་ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10་དང་སྐར་མ་37་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་7་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ས་དང་དབྱིབས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཉིན་མ་ཆུ་ཚོད་12་དང་སྐར་མ་25་ཚུན་ཚོད་ལུ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉིན་མ་ཆུ་ཚོད་12་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་གསན་ཚུགས། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་གྱི་བར་ན་ས་གནས་བོགསི་ཀཊ་གི་འཁོར་ལམ་གྱི་ལཱ་ལུ་བརྟེན་དགེ་ལེགས་ཕུག་ཚ་ཆུ་འགྱོ་སའི་ལམ་འདི་གནས་སྐབས་ཅིག་གི་རིང་ལུ་དུས་ཚོད་དང་འཁྲིལ་རྐྱངམ་ཅིག་འགྲོ་འགྲུལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་འགྲུལ་ཡུལ་ཡོངས་ཀྱིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིནམ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་འགུལ་འཛིན་སྐྱོང་སྡེ་ཚན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བིལ་ཀོ་ཨེགསི་ཀ་ཝེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་འདི་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་ལྷོ་ཕྱོགས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་རྒེད་འོག་བདུད་འཇོམས་མཆོད་ཁང་ནང་ལུ་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་གི་བློན་འབངས་ལྷན་རྒྱས་ཀྱི་སྐུ་གེགས་ཐམས་ཅད་ཞི་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་ཁྲི་འཛིན་བླམ་དབང་ཕྱུག་གིས་སྤྲེལ་ཟླའི་ཚེས་8ལས་9ཚུན་བདུད་འཇོམས་གཏེར་གསར་གྱི་ཟབ་གཏེར་སྔོན་འགྲོ་དང་འཕོ་བའི་ཁྲིད་ལུང་གནང་སྟེ་སྔོན་འགྲོ་བསགས་སྦྱང་གནང་ནི་དང་སྤྲེལ་ཟླའི་ཚེས་10ལུ་སྒོམ་ཆེན་དང་དགེ་སློང་ཁྲོས་མ་ཉམས་ལེན་པ་250ལྷག་ཙམ་ཅིག་གིས་ཁྲོས་མ་ཚོགས་འབུམ་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། སྐུ་གཟུགས་བཟང་པོ་ལགས། ད་ན་ཧིང་གི་ལོ་2024གི་ནང་ལུ་གསར་བཏོན་འབད་ཡོད་མི་རྒྱལ་ཡོངས་ཞ་རྩི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འབྲུག་པའི་གི་ཨ་ལུ་སྐྱེས་ལོ་1ལས་6ཚུན་ཚོད་ཀྱི་བར་ན་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་ལས་འབདན་76གི་ནང་ལུ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པའི་བཀོད་དེ་འདུག། ཏེ་སྙན་ཞུ་འདི་དང་འཁྲིལ་བ་ཅིན་ཞ་རྩི་འདི་གཟུགས་ཁར་ཡོད་པ་ཅིན་དུམ་གྲ་ཅིག་ར་ཡོད་དེ་ར་འབད་རུང་ཏེ་ཨ་ལུ་གི་རིག་པ་ལུ་ཨ་ལུ་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་སྦེ་བཀོད་དེ་འདུག་ཟེར་ཞུ་ནི། ཏེ་ཞ་རྩི་ཐོན་ས་གི་ས་གོ་འདི་ཡང་འབད་བ་ཅིན་བཟོ་གྲྭ་འཕྲུལ་ཁང་ནང་ལས་ཕར་ཡང་ན་སྣུམ་འཁོར་བཅུག་ཁུ་རྐྱབ་ས་གི་ས་གོ་ནང་ལས་ཕར་ཡང་མེན་པར་སྦེ་ཏེ་ང་བཅས་ར་ཨ་རྟག་ར་སྡོད་ས་གི་ས་གོ་ནང་ལུ་ང་བཅས་ར་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་དཔྱེ་འབད་བ་ཅིན་རང་གི་ཁྱིམ་ནང་ལུ་ཐབ་ཚང་ནང་གི་ཅ་ཆས་ཚུ་ཏེ་དེ་ལས་སློབ་གྲྭ་ནང་ལས་ཕར་ཁང་མིག་ནང་ལས་ཕར་ཨ་ལུ་ཚུ་གིས་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་ཏེ་དེ་གིས་མ་ཚད་པར་སྦེ་ཨ་ལུ་གི་རྩེདམོ་ཚུ་ནང་ལས་ཕར་ཡང་ཏེ་ཞ་རྩི་འདི་ཡོདཔ་ཨིན་པའི་བདའ་ཟུན་ཏེ་འདུག་ཟེར་ཞུ་ནི། ད་སྟབས་མ་བདེཝ་འདི་སེལ་ཐབས་ཀྱི་དོན་ལུ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱལ་ཁབ་ཀྱི་ས་གོ་ཐེམ་ཐད་ཀ་ལས་ཕར་གོ་བའི་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་འདུག་ཟེར་ཞུ་ནི། ད་ད་རེས་ང་བཅས་ཀྱིས་ནཱ་ལས་ཏེ་གནད་དོན་དེ་གུ་ལུ་ཏེ་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་ར་དང་ཕྱག་ནང་མགྱོནམ་སྦེ་དང་པ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་དྲུང་འཚོ་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་དང་ཕྱག་གསོ་བའི་ལྷན་ཁག་ནང་ལས་ལས་རིམ་གྱི་འགོ་དཔོན་ཅིག་ཨིན་མི་སློབ་དཔོན་ཀརྨ་དབང་འདུས་ནཱ་ཡོད་ཟེར་ཞུ་ནི་ལགས། ལགས་སོ། ནཱ་གཉིས་ལུ་ནཱ་བྱོན་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ཞ་རྩི་དང་འབྲེལ་བའི་གི་ཉེན་ཁ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཟེརཝ་ད་ག་ཅི་བཟུམ་ཅིག་ལུ་ཧ་གོ་ནི་ཨིན་ན། ནཱ་གིས་ཨ་ནི་ཅིག་ཧིང་སངས་ས་སྦེ་གསུང་གནང་ཚུགས་པ་ཅིན། ལགས་སོ་བཀའ་དྲིན་ཆེ། ད་ཞ་རྩི་ལེཌ་ཟེར་མི་འདི་ཨ་ནི་འདི་མ་པ་དུག་བཟུམ་ཅིག་ཨིན་ལགས། དུག་ར་ཨིན་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་ཞ་རྩི་འདི་ང་བཅས་མ་པ་སྨན་འདི་ད་ལྟོ་གཙོ་བོ་འདི་ཨ་ལོ་འདི་ཚུ་གི་གཟུགས་ཁ་ལུ་འཛུལ་འདྲཝ་ཅིག་འབད་བ་ཅིན་ཨ་ནི་གི་ནུས་པ་ཡོད་ལགས། ནུས་པ་ཡང་འགོ་ཐོག་ལས་འགོ་བཟུང་ད་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཐོ་ཕོགཔ་ཨིན། ད་ལེཌ་ཟེར་མི་འདི་ད་ང་བཅས་ཀྱི་རང་སྡོད་ས་གི་ས་གོ་གནས་སྟངས་ཨིན་ཝའི་རོན་མེནཊ་ཟེར་སླབ་མས་ལགས། ཨ་ནི་འདི་གཟུགས་ཁར་འཛུལ་སྦེ་དེ་ལས་ཨ་ནི་གིས་སྦེ་ནུས་པ་ལགས་ཨ་ལོ་ལུ་ཨ་ལོ་གི་ཡར་འཕར་གྱི་དོན་ལུ་ཨ་ནི་ཞ་རྩི་ཟེར་མི་འདི། ལགས། ད་ཞ་རྩི་འདི་གཟུགས་ཁར་འཛུལ་ཟེརཝ་ད་ལུ་ག་དེ་སྦེ་འཛུལ་ན་ཅིག་ལགས། ད་རང་གི་ཁ་ནང་ལས་འཛུལ་སྐྱེ་མ་ལས་ར་འཛུལ་ཏེ་འཛུལ་དགོཔ་ཨིན་ན་ཡང་ཅིན་ཞ་རྩི་ཡོད་མི་གི་ཅ་ཆས་འདི་བརྡོག་ད་པ་ཅིན་དེ་ལས་ཉེན་ཁ་ཐོནམ་ཨིན་ན་ཨ་ནི་ཅིག་ག་དེ་སྦེ་ཨིན་ན་ཅིག་གསུང་གནང་ཚུགས་པ་ཅིན། ལགས་སོ། ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། མ་པ་ང་བཅས་ཀྱི་ཨ་ལོ་གི་ལོ་སླབ་ད་ལུ་མི་སྦོམ་དང་ཕྱདཔ་ད་ལུ་ཨ་ལོ་འདི་ཨ་ཙི་ཅིག་མི་འདྲ་ལགས། ད་དཔེ་འབད་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་བུ་ལེནམ་ད་ཡང་ཨ་ལོ་གིས་ཨ་ཙི་མགྱོགས་སུ་ཙམ་ཅིག་སྦེ་བུ་ལེན་དགོ་ལགས། ཁོ་ར་ལུ་ནང་ན་དགོ་མི་གི་རླུང་མ་ཨོག་སི་ཇེན་འདི་ང་བཅས་དང་ཕྱདཔ་ད་ལུ་ཨ་ཙི་མངམ་སྦེ་དགོ་པས་ལགས། ཁོང་ལུ་ཨ་ནི་འབདཝ་ད་ལུ་ཁོང་གིས་གཅིག་འདི་རླུང་མ་རང་རང་སོ་གི་བུ་ལེནམ་ད་ལུ་ད་ཞ་རྩི་གི་ཐལཝ་ཌསཊ་ང་བཅས་ཀྱི་ཨིན་ཝའི་རོན་མེནཊ་ལས་ཕར་ཡོད་པ་ཅིན་ཁོ་ར་གིས་རླུང་མ་འདི་བུ་ལེནམ་ད་ལུ་རང་གི་གློ་ནང་ལས་ཕར་འཛུལ་ཏེ་གི་སྦེ་ཨ་ནི་གིས་གཟུགས་ཁར་འཛུལ་འོང་གཅིག་འདི། སོ་སོ་འདི་ཏེ་ཨ་ལོ་ཆུང་ཀུ་གིས་མ་པ་ཁོ་ར་གི་ཡར་རྒྱས་དང་ཡར་འཕར་གྱི་འཁྲིལ་ཏེ་གི་སྦེ་ལ་ལུ་ཅིག་ས་གོ་ལས་ཕར་ཅེམ་ཅིག་མང་ཤོས་ཅིག་ར་ཅ་ལ་འདི་ཚུ་ཁ་ནང་ལས་ཕར་བཙུགས་འབདཝ་ད་ལུ་ཁོ་ར་གི་ཅ་ལ་འདི་ཚུ་ནང་ལུ་ཞ་རྩི་འདི་ལ་ཤས་འདི་ཀོན་ཊེ་མི་ནེ་ཊེཌ་ཡོད་པ་ཅིན་ཁོ་ར་གི་ཁ་ནང་བཙུགས་ད་ལུ་དེ་ལས་ཁ་གི་ནང་ན་ལས་འཛུལ་འོང་། ཨ་ནི་བཞེས་སྒོ་ནང་ལས་ཕར་བཞེས་སྒོ་འདི་ཚུ་ལེགས་ཤོམ་མ་བཙུགས། བཞེས་སྒོ་བཟོ་མི་གི་ཅ་ཆས་ང་བཅས་ཀྱི་ཨ་ནི་འདི་ཚུ་ནང་ཞ་རྩི་གི་ཚད་འདི་ཨ་ཙི་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁ་ནང་ལས་འཛུལ་འོང་ལགས། སོ་སོ་འདི་ང་བཅས་ཀྱི་ཨ་ལོ་ཅེམ་ཅེ་ས་གི་ས་གོ་ལས་ཕར་ང་བཅས་ཀྱི་སི་ཀིན་ནང་ལས་ཕར་ཀོན་ཊེཀ་ཡོད་འབད་བ་ཅིན་ཁོ་ར་གི་སི་ཀིན་ལས་ནང་ན་ལུ་འཛུལ་ནི་གི་འཇམ་ལགས་ཨ་ལོ་ལུ། ཅིག་ཨ་ནི་སོ་སོ་འདི་ད་ཨ་ལོ་ཕོ་ནང་ཆགསཔ་ད་ལུ་ཨའི་གི་གཟུགས་ཁ་ལུ་ཞ་རྩི་གི་ཕོ་ཚད་འདི་ཨ་ཙི་ཧའི་ཨའི་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཨ་ལོ་ནང་ན་ཕོ་ནང་ཡོད་མི་གི་ཨ་ལོ་ལུ་འཛུལ་སྦེ་ཨ་ནི་གིས་ནད་ནི་གི་ཉེན་ཁ་ཡོད་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་འདི་ཏེ་ད་ཅི་ཞུ་དོ་བཟུམ་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་ཏེ་ནཱ་ཡང་སྡེ་ཚན་ནང་ལས་ཕར་བཅའ་མར་གཏོགས་ཏེ་སྦེ་བྱོན་གནང་མི་ཅིག་ནཱ་ཨིན་མས། ད་ཨ་ནི་གི་སྐོར་ལས་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ས་གོ་ག་ཏེ་ལས་ཕར་ར་བྱོན་ཡི་ག་ག་ཅི་ར་མཛད་ཅི་ག། ལགས་སོ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ཨ་ནི་བཟུམ་སྦེ་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཞ་རྩི་གི་གོ་བརྡ་འདི་ད་ལྟོ་ང་བཅས་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ལགས། ད་ཞ་རྩི་གི་སྐོར་ལས་ད་ལྟོ་ང་བཅས་ནཱ་ལུ་ཞུ་དོ་བཟུམ་སྦེ་ད་ལྟོ་ང་བཅས་མི་མང་ཤོས་ཅིག་གིས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་གསརཔ་ཨིན་པས་ལགས། ད་ཨ་ནི་འབད་ནི་མང་ཤོས་ཅིག་གིས་ར་ཧ་མ་གོ་ཡི། ཨ་ནི་འབད་ནི་འདི་གིས་ང་བཅས་ད་ལྟོ་ལས་རིམ་འགོ་དང་པ་ར་ང་བཅས་ག་ཅི་ལོ་ད་ལྟོ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལས་ ཏེ་ང་བཅས་ཀྱི་རྫོང་ཁག་ག་འབད་བ་ཅིན་ད་ལྟོ་རྫོང་ཁག་དགུ་དེ་ཅིག་ཚུན་ཚོད་ང་བཅས་ཀྱིས་འགྱོ་ཡི་ཟེར་ཞུ་ནི་ལགས། ལགས་སོ། ད་མང་ཤོས་ར་དེ་སྐབས་ལུ་ཏེ་ང་བཅས་ཀྱིས་ཞ་རྩི་གི་ཞིབ་འཚོལ་འབདཝ་དང་གཅིག་ཁར་ལུ་ང་བཅས་ཀྱི་ཚོང་དཔོན་འདི་ཚུ་ལུ་ང་བཅས་ད་ལྟོ་འདི་ཚོང་དཔོན་འདི་ཚུ་ལུ་རང་རང་སོ་སོ་གི་ཨ་ནི་ཚོང་ཨ་ནི་ཁྲོམ་ནང་ལུ་སྦེ་ང་བཅས་ཚོང་དཔོན་འདི་ཚུ་ཞུ། དེ་ལས་ང་བཅས་ཀྱི་ཞ་རྩི་གི་སྐོར་ལས་ཏེ་ཨ་ནི་ནད་པ་ག་དེ་སྦེ་ཡོདཔ་ཨིན་ན། ཕན་པ་ག་དེ་སྦེ་ཡོདཔ་ཨིན་ན། ཉེན་ཁ་ག་ཅི་ཡོདཔ་ཨིན་ན། ཏེ་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་ཤུལ་ལས་འབད་བ་ཅིན་ག་དེ་སྦེ་རྒྱབ་སྐྱོར་དགོཔ་ཨིན་ན་གི་སྐོར་ལས་ང་བཅས་ཀྱིས་ད་ལྟོ་རྫོང་ཁག་དགུ་གི་ཁྲོམ་སྡེ་ནང་ལུ་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ན་ཧིང་ང་བཅས་ཀྱི་ཞ་རྩི་གི་ཞིབ་འཚོལ་གྱི་སྙན་ཞུ་ཐོན་ཞིནམ་ལས་ཚུར་ཏེ་ང་བཅས་གསོ་བའི་ལྷན་ཁག་གིས་ཏེ་མ་པ་རྣམ་པ་ལེ་ཤ་ཅིག་ར་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན་ལགས། ཏེ་དཔེ་འབད་བ་ཅིན་དང་པ་ར་ང་བཅས་ཀྱིས་ཏེ་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱིས་གོ་བརྡ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་གོ་བརྡ་སྤྲོད། དེ་དང་འདྲཝ་སྦེ་ང་བཅས་ཀྱི་ཨ་ལོ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ཡང་ཏེ་སྦྱོང་བརྡར་རེ་རྐྱབ། དེ་དང་འདྲཝ་སྦེ་ང་བཅས་ཀྱི་ཆོས་སྡེ་ལྷན་ཚོགས་ཀྱི་རོགས་བླམ་སློབ་དཔོན་འདི་ཚུ་བཞུགས་ས་ལུ་ཡང་ཏེ་ང་བཅས་ཀྱི་ཞ་རྩི་གི་སྐོར་ལས་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་འབད་བ་ཅིན་ལས་སྡེ་སྤྱི་བསྡོམས་ཚོགས་པ་ཟེར་MSTF་དང་CBBS་གི་ཨ་ནི་མེམ་བར་སེཀ་རི་ཊ་རི་དང་ཨ་ནི་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་གི་ཁྲི་འཛིན་དང་ཏེ་རྒེད་འོག་ཡར་རྒྱས་ཀྱི་ཁྲི་འཛིན་འདི་ཚུ་ལུ་ང་བཅས་ཀྱིས་ཨ་ནི་ཅིག་ཡང་འབད་ཡི་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ནཱ་ལས་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་སྙན་ཞུ་ཟེར་ནོ་ཊི་ཕའི་ཟེར་ཞུ་ནི་འདུག་སྨོ་ལགས། ཏེ་ང་བཅས་ཀྱི་ཤེས་རིག་ལྷན་ཁག་དང་ཏེ་ཆོས་སྡེ་ལྷན་ཚོགས་ཏེ་ང་བཅས་གསོ་བའི་ལྷན་ཁག་གསོ་བའི་སྨན་པ་ཨ་ནི་ཧེལཐ་ཕེ་སི་ལི་ཊིས་ལུ་ང་བཅས་ཀྱིས་ནོ་ཊི་ཕའི་འབད་ཡི་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་གི་སྐོར་ལས་འབད་ཡི་ཟེར་བ་ཅིན་ད་ཞ་རྩི་གི་འདི་ད་ལྟོ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ད་ལྟོ་ཚ་གྱང་ཅན་ཅིག་ཨིན་པས་ཟེར། ད་ཐབས་ཤེས་ད་རང་རང་སོ་སོ་གི་ས་གནས་ནང་ལུ་ཐབས་ཤེས་འབད་དགོ་ནི་འབད་བ་ཅིན་ད་ང་བཅས་ཀྱི་གསོ་བའི་སྨན་པ་འདི་ཚུ་གི་བསླབ་བྱ་ང་བཅས་མི་མང་མི་སྡེ་ནང་ལུ་ད་ཨ་ནི་ཞ་རྩི་གི་སྐོར་ལས་གོ་བརྡ་སྤྲོད་ག་དེ་དྲག་དྲག་ཏེ་ཁོང་ཚུ་གིས་གོ་བརྡ་སྤྲོད་དགོ་པས། ནམ་ར་གོ་སྐབས་ཐོབ་ཅི་ག་དེ་མི་དཔུང་འཛོམས་འབདཝ་ཅིག་ཞ་རྩི་གི་སྐོར་ལས་ད་ཨ་ནི་གོ་བརྡ་སྤྲོད་གནང་ཟེར། ད་ནཱ་དྲུང་འཚོ་ལུ་འབད་བ་ཅིན་ད་ན་ཧིང་གི་ཞིབ་འཚོལ་འདི་ནང་ལུ་ལགས་སྐྱེས་ལོ་1་ལས་6་ཚུན་ཚོད་འབད་མི་གི་ནང་འབད་མི་གི་ཨ་ལུ་2000་དེ་ཅིག་ཏེ་བརྟག་དཔྱད་འབད་དེ་མས། ཏེ་དེ་ནང་ལས་འབད་བ་ཅིན་བརྒྱ་ཆ་76་དེ་ཅིག་ནང་ལུ་ཞ་རྩི་གི་ཚད་གཞི་འདི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག། དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་དེ་ལས་ཨ་ལུ་ཨོམ་བྱིན་མི་ཨའི་ཚུ་120་དེ་ཅིག་བརྟག་དཔྱད་འབདཝ་ད་ལུ་བརྒྱ་ཆ་60་དེ་ཅིག་ནང་ལུ་ཚད་གཞི་མཐོ་དྲགས་སྦེ་ཐོན་ཏེ་འདུག། དེ་ལས་ལྷ་ཁང་དགོན་སྡེ་བཤད་གྲྭ་ནང་ལས་ཕར་ཡང་ཏེ་ཨ་ལུ་200་དེ་ཅིག་བརྟག་དཔྱད་འབདཝ་ད་ལུ་བརྒྱ་ཆ་86་དེ་ཅིག་ནང་ལུ་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག་ལགས། ད་གནས་ཚུལ་འདི་གཟིགསཔ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ང་བཅས་ར་འབྲུག་པའི་གི་ཨ་ལུ་གི་འཕྲོད་བསྟེན་གྱི་ཐད་ཁར་ལུ་གནས་སྟངས་འདི་ད་རེས་བཟུམ་ཅིག་འབད་རུང་མ་འོངས་པའི་ནང་ལུ་འབད་རུང་ག་དེ་སྦེ་གཟིགསཔ་མས་ག་ལགས། ཚ་གྱང་ལང་དགོཔ་ཅིག་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། མ་པ་ཨ་ནཱ་ཞིབ་འཚོལ་དང་ཐོན་མི་གི་ཨ་ནཱ་ཞ་རྩི་གི་གནས་སྟངས་འདི་ང་བཅས་ཀྱིས་འགོ་ཅིག་ར་ང་བཅས་གནམ་མེད་ས་མེད་གཟུགས་ཁ་ལུ་སེམས་ཁ་ལུ་ཝའི་ད་འབདན་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ཅིག་དང་ཉེན་ཁ་ཅན་ཅིག་གི་གནས་སྟངས་གུ་ཨིན་མས་ཟེར་ད་ང་བཅས་ཀྱིས་ཨ་ནི་ཨ་ནི་བཟུམ་ཚོར་ཡི་ལགས། ད་མ་པ་སྒེར་ཨ་ལུ་44་འབད་བ་ཅིན་གསུམ་ལུ་ཐོབ་དོ་བཟུམ་ཅིག་སྨོ། འབད་བ་ཅིན་ཡ་རྒྱལ་ཡོངས་44་འབདཝ་ད་ལུ་ཁོང་མི་10་ཡོད་པ་ཅིན་དགུ་དེ་ཅིག་ལུ་ཐོབ་དོ་བཟུམ་ཅིག། དེ་ལས་ཨའི་འདི་ཚུ་ལུ་ཧ་ལམ་ཅིག་སྨོ། ཨ་ནི་འབདཝ་ད་ལུ་མི་མང་སྒེར་ར་ལུ་ཧ་ལམ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ར་ཡོད་པའི་ཨ་ནི་ཨིན་ལགས། ཅིག་འདི་ནད་གཞི་ཅིག། ད་ཨ་ནི་གིས་ག་དེ་སྦེ་ཐོ་ཕོག་སྨོ་ཟེར་བ་ཅིན་ད་ཅིག་དཔེ་འབད་བ་ཅིན་ཨའི་གི་གཟུགས་ཁ་ལུ་ད་ཨ་ལུ་ཕོཝ་ནང་ཡོད་མི་ཨམ་སྲུ་འདི་ཚུ་དང་དེ་ལས་ཨ་ལུ་ལུ་ཨོམ་བྱིན་མི་གི་ཨའི་འདི་ཚུ་གི་གནས་སྟངས་ཨ་ནི་བཟུམ་ཡོད་པ་ཅིན་ད་ཕོཝ་ནང་ཡོད་མི་གི་ཨ་ལུ་ལུ་ད་ཅི་ང་བཅས་ཞུ་དོ་བཟུམ་སྦེ་ད་ཨའི་གི་ནང་ལས་ད་ཨ་ལུ་ལུ་འཛུལ་འོང་། ཏེ་ཨོམ་བྱིནམ་ད་ཨོམ་ནང་ལས་ཨ་ནི་ཞ་རྩི་འདི་ཨ་ལུ་ལུ་འཛུལ་ཨིན་པས། ཏེ་ཨ་ལུ་ལུ་ཉེན་ཁ་ཅིག། སོ་སོ་ཨ་ལུ་ཆུང་ཀུ་འདི་ཚུ་གི་ད་གནས་སྟངས་ཁོ་ར་གི་ཁྲག་ནང་ར་ཞ་རྩི་གི་གནས་སྟངས་ཨ་ནི་བཟུམ་མཐོ་སོང་སྦེ་ཡོད་པ་ཅིན་ད་ཁོང་འདི་ཚུ་ཡར་དྲག་དང་ཡར་འཕེལ་འགྱོ་ནི་ལུ་གནམ་མེད་ས་མེད་ཐོ་ཕོག་འོང་ལགས། གཞན་དང་གཞན་ཁོ་ར་གི་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཧ་ལམ་ཅིག་ནད་འོང་། དེ་ལས་ཤུལ་ལས་སྦེ་ཨ་ནི་གིས་སྦེ་ནད་གཞི་གཞན་དང་གཞན་ཐོབ་ནི་གི་ཉེན་ཁ་གནམ་མེད་ས་མེད། ད་གནས་སྟངས་འདི་བཅུད་བསྡུས་ཏེ་སླབ་པ་ཅིན་གནམ་མེད་ས་མེད་འདྲོག་སི་སི་གི་གནས་སྟངས་ཅིག་ཨིན་ལགས། ཨ་ནི་ཧ་གོ་དགོ་ལགས་ང་བཅས། ལགས་སོ་ལགས། དེ་ལས་ད་རུང་དྲུང་འཚོ་ལུ་དྲི་བ་ཅིག་འདི་ལགས། ད་ནཱ་ཨ་རྟག་ར་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་བཞུགས་མི་ཅིག་མས་ལགས། ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཐོན་སྦེ་འོང་མི་གི་ཨ་ལུ་རེ་ཐོན་ཡི་ག་ལགས། དེ་བཟུམ་གྱི་གནས་སྟངས་རེ་བྱུང་ཡི་ག་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ང་བཅས་ཀྱི་ཞ་རྩི་གི་གནས་སྟངས་འདི་ཧེ་མ་གི་ང་བཅས་ཀྱིས་མནོ་དོ་བཟུམ་ཅིག་དང་ད་ལྟོ་གི་ང་བཅས་ཀྱི་ངོ་མ་ ཞིབ་འཚོལ་འབདཝ་ད་ལུ་ཐོན་མི་གི་འདི་ཨ་ཙི་ད་མ་ཐོན་ལགས། ལགས། ང་བཅས་ཀྱིས་འདི་ཡ་གནས་ཚུལ་ཅིག་ཉེན་ཁ་འདི་མི་འོང་ཟེར་མནོ་དོ་བཟུམ་ཅིག་སྦེ་ཧེ་མ་འབད་བ་ཅིན་ད་གནས་སྟངས་འདི་འབདན་ཧ་ལམ་ཅིག་སྨོ། ལགས། ས་ཚིགས་འདི་འདུག་པ་ལགས། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ལུ་ཞ་རྩི་གི་གནས་སྟངས་བླཌ་ལེཌ་ལེ་ཝེལ་ཧའི་ཧེ་བ་ཅིན་ད་ཨ་ནི་གི་ནད་གཞི་འདི་ཚུ་གི་རྟགས་མཚན་འདི་ཚུ་འོང་དགོ་པ་ལགས། དེ་འབདཝ་ད་ལུ་ད་ཨའི་འདི་ཚུ་གིས་ད་ཨོ་ཀེ་མགུ་ཏོ་ན་ཡི་ལོ་ཡ་ཚ་དྲོད་ཐོབ་དོ་ལོ་ཨ་ནི་བཟུམ་ཅིག་མེན་ལགས། མང་ཤོས་ཅིག་གིས་ར་ཁོ་ར་གི་གཟུགས་ཁར་ལུ་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་ཡོད་དེ་འབད་ས་ཅིག་རུང་མི་ཤེས་ལགས། ཁོང་གིས་རྟགས་མཚན་མི་སྟོན། ལགས། ད་ང་བཅས་ཀྱིས་དོགས་པ་གི་ཐོག་ལས་སྦེ་ག་ཏེ་སྡོདཔ་ཨིན་ན་ཁོ་ར་གིས་སོ་སོ་ཨ་ནི་ཡང་ཅིན་འབདན་གཞན་དང་འདྲན་འདྲ་སྦེ་དཔེ་ས་ནང་ལུ་མཐར་སྐྱེལ་མི་ཚུགས། ཡང་ཅིན་འབདན་རོགས་དང་གཞན་འདྲན་འདྲ་སྦེ་རྩེདམོ་རྩེཝ་ད་ལུ་ལྷོད་མི་ཚུགས་སྨོ། ཁོ་ར་གི་ནད་གཞི་ཨ་ཙི་ཨ་ཙི་འབདཝ་ཅིག་ར་གནམ་མེད་ས་མེད་ཙིགཔ་ཟ་ནི་གི་ཅིག་ཁོ་ར་གི་འབད་བཞག་བྱ་བཞག་གཞན་དང་མ་འདྲཝ་ཨ་ཙི་ཅིག་སྨོ། ཨ་ནི་བཟུམ་སྟོན་པ་ཅིན་ད་ང་བཅས་དོགས་པ་གི་ཐོག་ལས་དེ་ལས་ང་བཅས་ཀྱི་ཨིན་ཝའི་རོན་མེན་ཊལ་ཁོ་ར་གི་གནས་སྟངས་ཀྱི་ཞིབ་འཚོལ་གྱི་ཧིསི་ཊི་རི་ཨིན་ཝའི་རོན་མེནཊ་པི་ཌི་ཡ་ཊིག་གི་ཨིན་ཝའི་རོན་མེནཊ་ཧིསི་ཊི་རི་འདི་ལེགས་ཤོམ་སྦེ་འདྲི་ཁོ་ལུ། དེ་ལས་ཨ་ནི་གི་ཤུལ་ལས་ང་བཅས་ཀྱིས་རྟགས་མཚན་འདི་ཚུ་ཨ་ལོ་ལུ་བལྟ་དགོ་ལགས། ང་བཅས་ཀྱིས་འབད་བ་ཅིན་ཨ་ནི་ཞ་རྩི་གིས་སྦེ་ཁོང་ལུ་ཐོ་ཕོགཔ་ཡོད་ག་མིན་འདུག་ཨ་ནི་འབདཝ་འབདཝ་ད་ཐད་རི་བ་རི་ང་བཅས་ཀྱིས་ཨ་ནི་བཟུམ་ཅིག་གི་ནད་གཞི་གི་རྟགས་མཚན་འདི་ཞ་རྩི་གིས་སྦེ་ཨིན་ཟེར་འོངམ་འདི་མེད་ལགས། ད་ལྟོ་ད་འབདན་ད་ལས་ཕར་འབདན་ང་བཅས་ཀྱིས་གསོ་བའི་ལས་རོགསཔ་འདི་ཚུ་ལུ་ང་བཅས་གོ་བརྡ་སྤྲོད་འབད། ང་བཅས་ར་ནཱ་ད་གཙོ་བོ་སྨན་ཁང་ནང་ང་བཅས་གཙོ་བསྟེན་སྨན་ཁང་ནང་ང་བཅས་ཀྱིས་ད་སྦྱོང་བརྡར་འདི་ཚུ་འབད། ད་ང་བཅས་ཀྱིས་ག་ར་གིས་ཤེས་ལགས། ད་ཨ་ལོ་ཨ་ཙི་ཅིག་ཨ་ནི་རྟགས་མཚན་མ་འདྲཝ་སྦེ་འོང་པ་ཅིན་ད་ཞ་རྩི་གིས་སྦེ་ཨིན་ན་ཨིནམ་འོང་མས་ཟེར་ཨ་ནི་བཟུམ་ང་བཅས་ཀྱིས་མནོ་བསམ་བཏང་དགོ་ལགས། ཨ་ནི་གནས་སྟངས་ད་ལྟོ་ཨ་ནི་སྦེ་ཨིན་ལགས་ང་བཅས་ཀྱི་ནང་། ལགས་ལགས། ཏེ་སྨན་ཁང་ནང་ལས་ཕར་འབད་བ་ཅིན་ག་དེ་སྦེ་ཡོད་ལགས། ད་ཅ་ཆས་འདི་ཚུ་ཡོད་ག་ལགས། བརྟག་དཔྱད་འབད་ནི་གི་སྨན་བཅོས་ཀྱི་ཐད་ཁར་ག་དེ་སྦེ་ཡོད་ག། ང་བཅས་ར་སྨན་ཁང་ནང་ལུ་ད་ལྟོ་ག་ཅི་ཡོད་ལགས། ད་སྨན་ཁང་ནང་ཡོད་དོ་ད་ལྟོ་ང་བཅས་ཀྱིས་འགོ་དང་པ་ཨིན་མས་ལགས། ད་ཞ་རྩི་གི་གནས་སྟངས་འདི་ང་བཅས་ཀྱིས་ཞིབ་འཚོལ་མི་མང་གི་དོན་ལུ་འདི་ཞིབ་འཚོལ་འབད་ཡོད་པ་ལགས། ལགས། ད་ང་བཅས་ཀྱིས་ད་ལྟོ་འདི་ད་གསོ་བའི་ལྷན་ཁག་དང་Public Health, Department of Public Health ཁོང་འདི་ཚུ་ད་ཁོང་འདི་ཚུ་གིས་ད་ང་བཅས་ཀྱི་སི་ཊེ་ཊི་ཇི་པི་ལཱན་ཅིག་བཟོ་དོ་ལགས། ད་འབདན་ང་བཅས་ཀྱི་སྨན་ཁང་ཨ་ཙི་ཧ་ལམ་ཅིག་བཞི་ལྔ་དེ་ཅིག་ལས་ཕར་ཨ་ནི་བཟུམ་ཞིབ་འཚོལ་འབད་ནི་གི་ཅ་ཆས་འདི་ཚུ་ཡང་བཙུགས་དགོ་པས་ཟེར་ད་ལྟོ་ཨ་ནི་ང་བཅས་ཀྱིས་འཆར་གཞི་བཟོ་བའི་སྒང་ཨིན་ལགས། ད་ལྟོ་འདི་ཁོང་འདི་ཚུ་ལུ་ཨ་ལོ་འདི་ཚུ་ལུ་ལྷོདཔ་ད་ལུ་ད་ང་བཅས་ཀྱིས་བརྟག་དཔྱད་འབད་ཁྱོད་ཀྱི་ཞ་རྩི་གི་གནས་སྟངས་འདི་ཨ་ནི་བཟུམ་འདུག་ཟེར་ང་བཅས་སླབ་ནི་གི་ད་ལྟོ་ཡོད་པ་ད་ལྟོ་ཨ་ཙི་མེད། དེ་འབདཝ་ད་ཤུལ་ལས་ང་བཅས་ཀྱི་པི་ལཱན་ནང་ཡོད་ལགས། ད་ང་བཅས་མ་པ་ཨ་ནི་བ་ཁག་ཆེ་ཤོས་འདི་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ང་བཅས་ཨ་ལོ་འདི་ཚུ་ལུ་ཉེན་ཁ་ག་དེ་སྦེ་འདུག་ག། ཉེན་ཁ་ག་ཏེ་ལས་འདུག་ག། ཨ་ནི་ཉེན་ཁ་འདི་ཚུ་བཀག་ནི་གི་དོན་ལུ་ང་བཅས་ཀྱིས་ཐབས་ལམ་འདི་ཚུ་ག་ཅི་འབད་དགོ་ཨ་ནི་འདི་ཚུ་ཧ་གོ་དགོ་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ལགས། ད་ད་རེས་ནཱ་བུ་བཤད་སྦེ་བྱོནམ་ད་ལུ་ཨ་ནི་གོ་བརྡ་སྤྲོད་ཀྱི་ལས་རིམ་གྱི་དོན་ལུ་བཤད་སྦེ་བྱོནམ་ད་ལུ་ལགས། གོ་བརྡ་སྤྲོད་འདི་རྐྱངམ་ཅིག་མེན་པར་བརྟག་དཔྱད་ཅིག་མཛད་པའི་སྒང་འདུག་པ་སྨོ་ཤིག་ལགས། ཞ་རྩི་འདི་ཅ་ཆས་ག་ཅི་ནང་ར་ཕར་ར་ཡོདཔ་ཨིན་ན། ཏེ་ཨ་ནི་འདི་ག་དེ་སྦེ་མཛད་དོ་ག་ཅིག་ད་དང་པ་ར་ཨ་ནི་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ནངས་པ་ན་ཧིང་གི་སྙན་ཞུ་དང་འཁྲིལ་བའི་ཤུལ་ལས་ལགས། ཏེ་ང་བཅས་ཀྱི་ཞ་རྩི་འདི་ག་ཏེ་ག་ཏེ་ལས་ཐོནམ་ཨིན་ན་ཟེར་ན་ཧིང་གི་སྙན་ཞུ་ནང་འདུག་པ་ལགས། དེ་དང་འདྲཝ་སྦེ་ད་དུས་ཅི་གི་ང་བཅས་གཏན་འཁེལ་བཟོ་ནི་གི་དོན་ལས་ཏེ་ང་བཅས་ཀྱིས་ད་རེས་ནངས་པ་ང་བཅས་ཀྱི་གསོ་བའི་ལྷན་ཁག་གིས་སྦེ་འཆར་གཞི་བརྩམས། དེ་ལས་ང་བཅས་སྡེ་ཚན་གཉིས་དེ་ཅིག་བཟོ་སྦེ་ཏེ་སྡེ་ཚན་གཉིས་བཟོ་དགོ་མི་འདི་ཡང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ཅ་ཆས་གཉིས་བ་ལྷགཔ་མེད་ལགས། ཏེ་ཨ་ནི་XRF མེ་ཤིན་ཟེར་སླབ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཅ་ཆས་འདི་གིས་སྦེ་ཕར་ཞ་རྩི་འདི་ཡོད་ག་མེད་ག་ཞིབ་འཚོལ་འབད་ནི་གི་དོན་ལས་ཨ་ནི་འབད་ནི་འདི་གིས་ང་བཅས་ད་ཨ་ནི་སྡེ་ཚན་གཉིས་སྦེ་བཟོ་སྦེ་ཏེ་ང་བཅས་ཀྱི་རྫོང་ཁག་ཡང་རང་རང་སོ་སོའི་གོ་ཨ་ནི་རང་རང་སོ་སོའི་ཁ་བཅད་དེ་སྦེ་དེ་ལས་ང་བཅས་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐབས་ལུ་ད་གཙོ་བོ་འདི་ར་ཏེ་ན་ཧིང་གི་ཨ་ནི་སྙན་ཞུ་དང་འཁྲིལཝ་ད་ལུ་ད་ཞ་རྩི་འདི་ག་ཏེ་ལས་ཐོནམ་ཨིན་ན་ཟེར་མི་འདི་ཐོན་ནུག་པ། དཔེ་འབད་བ་ཅིན་ལམ་ཕར་ལས་ནང་ལས་འདུག་ལགས། དཔེ་འབད་བ་ཅིན་ཅ་ཆས་ནང་ལས་བཞེས་སྒོ་ནང་ལས་ཐབ་ཚང་གི་རིགས་ནང་ལས་ཐོན་ནི་སྨོ་ལགས། དུས་ཅི་ཨ་ནི་བཟུམ་སྦེ་ག་དེ་སྦེ་འདུག་ག་ཟེར་ཞིབ་འཚོལ་ཅིག་ལེགས་ཤོམ་ཅིག་བཟོ། ཏེ་ཤུལ་ལས་ང་བཅས་ཀྱི་ད་ང་བཅས་རྒྱལ་ཁབ་ཀྱི་ག་ཅི་ར་འཆར་གཞི་བརྩམ་རུང་སྨོ་ལགས། ག་ཅི་ར་ལམ་དཔེ་འབད་བ་ཅིན་བཅའ་ཁྲིམས་ཅིག་བརྩམ་རུང་ར་ཏེ་ཨ་ནི་གི་ཐོག་ཁ་ལས་འབད་ནི་གི་སྦེ་ཏེ་ང་བཅས་ཀྱི་རྫོང་ཁག་འབད་བ་ཅིན་ད་ལྟོ་ཁྲོམ་སྡེ་དགུ་ཚུན་ཚོད་དགུ་དེ་ཅིག་ང་བཅས་ཀྱིས་འབད་ཡི་ལགས། ད་ཨ་ནི་ག་ཅི་འབད་ག་ཏེ་ག་ཏེ་ར་འབད་ཡི་ཟེར་བ་ཅིན་ན་ཧིང་གི་སྙན་ཞུ་ལུ་འཁྲིལཝ་ད་ལུ་རྫོང་ཁག་ལ་ལུ་མཐོ་ཤོས་ཐོན་མི་འདུག་པ་ལགས། ཞ་རྩི་ག་ཏེ་རྫོང་ཁག་ལས་མཐོ་ཤོས་ཐོན་མི་དང་དེ་ལས་ལ་ལུ་རྫོང་ཁག་ཉུང་ཤོས་ཐོན་མི་འདི་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་འདི་ག་ར་ལུ་ཁྱབ་ཨ་ནི་ཞ་རྩི་འདི་ག་ར་ལུ་ཁྱབ་ཚུགས་ནི་པ་ལགས། ཨ་ནི་ཨ་ལོ་ག་ར་ལུ་དཔེ་འབད་བ་ཅིན་སྨོ་ལགས། ཏེ་ཨ་ནི་འབདཝ་ད་ལུ་རྫོང་ཁག་མཐོ་ཤོས་རྫོང་ཁག་དཔེ་འབད་བ་ཅིན་ན་ཧིང་གི་གྲུབ་འབྲས་དང་ཨ་ནི་ཞིབ་འཚོལ་དང་འཐདཔ་ཅིན་ ཏེ་སྤ་རོ་དང་ཧཱ་བཟུམ་ཅིག་ཨིན་པས་སྨོ་ལགས། འདི་དང་འདྲཝ་སྦེ་མར་གསར་སྤང་རྫོང་ཁག་ཨིན་པས། ཨ་ནི་བཟུམ་སྦེ་ང་བཅས་ཀྱིས་ག་ར་ད་མཐོ་ས་ལུ་རྐྱངམ་ཅིག་མེན་པར་ང་བཅས་རྫོང་ཁག་ཨ་ནི་ཆུང་དམའ་ས་དང་མཐོ་ས་ག་ར་ལུ་འབད་སྦེ་ང་བཅས་ཀྱིས་རྫོང་ཁག་དགུ་དེ་ཅིག་ང་བཅས་ཀྱིས་ཨ་ནི་ཁར་ཁྲོམ་སྡེ་དགུ་དེ་ཅིག་འབད་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་ནཱ་གིས་བརྟག་དཔྱད་རེ་གཟིགས་འབདཝ་ད་ལུ་ཞ་རྩི་འདི་ཡོདཔ་སྦེ་ཐོན་སོང་པ་ཅིན་ཕམ་ཚུ་ལུ་ནཱ་གི་ཁ་ཐུག་ལས་བསླབ་བྱ་རེ་ག་དེ་སྦེ་བྱིན་དོ་ཟེར་ཅིག་ལགས། འབད་ཐབས་ག་དེ་སྦེ་ཡོད་ག་ག་ཅི་འབདཝ་དྲག་ག་ཟེར་བཟུམ་གྱི་བསླབ་བྱ་རེ་བྱིན་ཡོད་ག་ལགས། ལགས་སོ་ལགས། ཏེ་ང་བཅས་ཀྱིས་བརྟག་དཔྱད་འབད་ཨ་ནི་བརྟག་ཞིབ་འབདཝ་ད་ལུ་ཏེ་ཞ་རྩི་གི་ཅ་ཆས་ནང་ལས་ཞ་རྩི་རེ་ཐོན་པ་ཅིན་ལགས། ཏེ་ང་བཅས་ཀྱིས་འབད་བ་ཅིན་ཁོང་ར་ཚུ་ལུ་མ་པ་ཨིན་ནི་འདི་ང་བཅས་ཀྱིས་གསང་བ་གི་ཐོག་ལས་བཞག་དགོཔ་ཨིན་ལགས། ད་ཨ་ནི་སྨོ་ལགས། ད་གསང་བ་གི་ཐོག་ལས་ད་ཨ་ནི་ཞ་རྩི་འདི་ཨ་ནི་ནང་འདུག་ཟེར་སླབ་ནི་གི་འདི་ང་བཅས་ལུ་ཨ་ནི་མིན་འདུག་པ་ལགས། ད་གསང་བ་གི་ཐོག་ལས་ཨིན། དེ་འབདཝ་ད་ལ་ལུ་གིས་འདི་ཨ་ནི་ང་གིས་ཅིག་བརྟག་འཚལ་འབད་མི་ནང་ལས་ག་ཏེ་ནང་ཞ་རྩི་ཐོནམ་མས་ག་ཟེར་དྲི་ནི་འདུག་ལགས། ད་ཨ་ནི་སྐབས་ལུ་སྦེ་ང་བཅས་ཀྱིས་ཨ་ནི་ནང་ལས་ཐོན་ནི་འདུག། ཁྱེད་ར་གིས་ཤེས་དགོ་མནོ་ནི་འདི་གིས་ང་བཅས་ཀྱིས་སླབ་བྱིན་པས། དེ་འབདཝ་ད་ལུ་ད་ག་ཅི་ཁྱེད་ཚུ་གིས་སེམས་ཁར་བཞག་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་སྦེ་ཞ་རྩི་དང་ཞ་རྩི་ཐོན་མི་གི་ཅ་ཆས་དང་གཅིག་ཁར་འབྲེལ་བ་འཐབ་པ་ཅིན་ཏེ་ཁྱེད་ར་ཚུ་གིས་བཀག་ཐབས་འབད་བ་ཅིན་ལགཔ་འཁྱུ་འཁྱུ་དགོ་ཟེར། ཡང་ཅིན་ཨ་ནི་བཟུམ་སྦེ་ཤུལ་ལས་ད་ཁྱེད་ཚུ་གིས་ཨ་ནི་བཟུམ་སྦེ་ཚོང་འབྲེལ་འབད་རུང་ར་ཨ་ནི་བཟུམ་སྦེ་ཤུལ་ལས་འདི་ཏེ་ཨ་ནི་བཟུམ་སྦེ་ང་བཅས་མཁོ་སྒྲུབ་མ་འབད་བར་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་མེདཔ་ཅིག་ནཱ་བུ་གིས་ཤུལ་ལས་འདི་ཨ་ནི་སྦེ་མཛད་དགོ། ད་ལྟོ་འདི་ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་དཔྱད་འབད་བའི་སྒང་ཨིན་ཟེར་ཞུ་དོ་ལགས། དེ་ལས་ཁོང་ར་ཚུ་ཨ་ནི་གི་འདི་དང་འདྲཝ་སྦེ་ཏེ་ཞ་རྩི་གི་ཁེ་ཕན་སྨོ་ལགས། ང་བཅས་ད་ཅི་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ཞ་རྩི་གི་གནོད་སྐྱོན་ག་ཅི་ཡོདཔ་ཨིན་ན། ཏེ་ཨ་ནི་འབདཝ་ད་ལུ་ཁོང་ར་ཚུ་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ངོས་ལེན་འབདཝ་མས་ཟེར་ཞུ་ནི་ལགས། ལགས་ལགས་ལགས། ད་ཅི་འདི་ལགས། ད་རེས་གཟིགས་མི་གི་གོ་བ་བརྡ་སྤྲོད་ཀྱི་ལས་རིམ་དེ་ལས་ཏེ་བརྟག་དཔྱད་འདི་ཚུ་ཞིབ་འཚོལ་འདི་ཚུ་གཟིགས་ཏེ་དེ་གིས་མ་ཚད་པར་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་དོ་རུང་གཞན་གཟིགས་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་ལགས། ག་ཅི་ར་གཟིགས་ནི་ཨིན་ན་ག་ཅི་ར་གཟིགས་དོ་ག་ཨ་ནི་ཅིག། ལགས་སོ་ལགས། ད་ལྟོ་ང་བཅས་ཀྱིས་ད་ལྟོ་ཚུན་ཚོད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་སྙན་ཞུ་ཐོན་ཞིནམ་ལས་ར་དེ་འཕྲོ་ལས་ང་བཅས་གཞུང་ལུ་སྙན་ཞུ་འབད་ནུག། གཞུང་ལས་ཡང་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་ཡར་ལས་ཡང་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། གཞུང་གིས་ར་ད་ང་བཅས་གསོ་བའི་ལྷན་ཁག་ལུ་ཡང་བཀའ་རྒྱ་གནང་། ད་ཨ་ནི་འདི་ནང་ཚ་གྱང་ཆེ་ཤོས་ཅིག་ཨིན་པས་ཟེར་སྨོ་ལགས། ད་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་ལས་རིམ་ལེ་ཤ་ཅིག་ཨ་ནི་སྦེ་འབད་དགོཔ་འདུག་ཟེར་བཀའ་གནང་ཞིནམ་ལས་དེ་ལས་ང་བཅས་ཀྱིས་ད་ལྟོ་འབད་མི་འདི་ང་བཅས་གནམ་མེད་ས་མེད་ཟད་འགྲོ་མང་ཤོས་མ་འགྱོ་མི་གི་ལགས། ད་ལྟོ་རྐྱངམ་ཅིག་ང་བཅས་ལག་ལེན་འཐབ་ཅི་པ་ལགས། ཟད་འགྲོ་གནམ་མེད་ས་མེད་འགྱོ་དགོཔ་མིན་འདུག་པ་ལགས། དཔེ་འབད་བ་ཅིན་ད་ལྟོ་གོ་བརྡ་སྤྲོད་མི་ལོ་ཨ་ནི་འདི་ཚུ་འདི་གནམ་མེད་ས་མེད་སྨོ་ལགས། ཡ་དེ་སྦེ་ཟད་འགྲོ་གནམ་མེད་ས་མེད་བཏང་དགོཔ་མིན་འདུག་པ། ཨ་ནི་འབད་ཡི་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ད་ད་འབདན་ཨ་ནི་ག་ཅི་ལོ་ལགས། ཟད་འགྲོ་ཨ་ཙི་མང་སུ་འགྱོ་དགོ་མི་དཔེ་འབད་བ་ཅིན་ང་བཅས་ཀྱིས་ད་ཁྲིམས་ལུགས་ཨ་ནི་བཅའ་ཁྲིམས་འདི་ཚུ་བརྩམ་དགོ་པས་སྨོ་ལགས། ད་ཨ་ནི་སྐབས་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཞ་རྩི་གི་བཅའ་ཁྲིམས་ཅིག་བརྩམ་དགོ་པས་ལགས། དེ་དང་འདྲཝ་སྦེ་ང་བཅས་ཀྱི་National Strategy Action Plan ཟེར་སྨོ། ད་ཅི་ཞུ་དོ་བཟུམ་སྦེ་ད་ད་ལས་ཕར་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་སྦེ་National Strategy Plan on ཨ་ནི་ཞ་རྩི་གི་དོན་ལས་དེ་བརྩམ་དགོ་པས་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ལེབ་ནང་ལུ་ཨ་ནི་བརྟག་སྨོ་ལགས་ཞིབ་འཚོལ་འབད་ནི་གི་བརྟག་དཔྱད་ཁང་འདི་ཚུ་ཡང་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ལྟོ་ན་ཧིང་འདི་ང་བཅས་ཨ་ནི་ཞིབ་འཚོལ་འབདཝ་ད་ལུ་མི་མང་ལུ་རྐྱངམ་ཅིག་ནདཔ་མེད་མི་ཨ་ནི་མ་ན་མི་འདི་ལུ་ཞིབ་འཚོལ་འབད་ཡི་པ་ལགས། འདི་ནེ་ཤ་ནཱལ་སར་ཝེ་འདི་ལགས། ད་འདི་ད་ལས་ཕར་འདི་ང་བཅས་ཀྱིས་ད་ནདཔ་ཡོད་མི་འདི་ཚུ་ཡང་ད་འོང་པ་ཅིན་ག་དེ་སྦེ་ཞིབ་འཚོལ་འབད་ནི་ཨིན་ན་གི་ཨ་ནི་འདི་ཚུ་ཡང་འཕྲུལ་ཆས་འདི་ཚུ་ཡང་ད་ཨ་ནི་གི་མཁོ་སྒྲུབ་ག་དེ་སྦེ་འབད་དགོ་པས། སྨན་འབད་བ་ཅིན་ག་དེ་སྦེ་འབད་དགོ་པས། ཨ་ནི་འདི་ཚུ་གི་ག་ར་ནངས་པ་གནངས་ཚེ་ནེ་ཤ་ནཱལ་ཨ་ནི་འཆར་གཞི་ནང་ལུ་སྦེ་ང་བཅས་ཀྱིས་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་མཇུག་ར་ཏེ་ནཱ་གཉིས་ཀྱི་ཁ་ཐུག་ལས་ཐེབས་རེ་གསུང་ནི་ཡོད་པ་ཅིན་ལགས། ཐེབས་རེ་གསུང་ནི་ཡོད་པ་ཅིན་ལགས། ཏེ་བསླབ་བྱ་རེ་བྱིན་ནི་ཡོད་རུང་དྲུང་འཚོའི་ཁ་ཐུག་ལས། ལགས། ད་ཅི་ང་བཅས་ཀྱིས་ཨ་ནི་ཞུ་མི་བརྗེད་སོང་ནུག། ད་ཨ་ལོ་འདི་ཚུ་ལུ་ཨ་ནི་ཞ་རྩི་གི་གནས་སྟངས་འདི་མཐོ་སུ་སྦེ་ཡོདཔ་འབད་བ་ཅིན་སྨོ། ཁོ་ར་ལུ་ད་ག་བཟུམ་ཅིག་རྟགས་མཚན་སྟོན་འོང་ག་ཅིག་འདི་ག་བཟུམ་ཉོ་འོང་ག་ཟེར་སྨོ། ཅིག་འབད་བ་ཅིན་ཁོ་ར་གི་བྷི་རེན་ནང་ལུ་ཡང་ཀླདཔ་ནང་ལུ་ཁོ་ར་གི་རིག་པ་དང་རིག་རྩལ་ལུ་ཐོ་ཕོག་འོང་། ཁོ་ར་གི་ཡར་རྒྱས་དང་ཡར་འཕར་འགྱོ་ནི་ལུ་ཌི་ཝེ་ལོབ་མེནཊ་ནང་ལུ་གཞན་དང་འགྲན་ཟླ་འབད་མི་ཚུགས། དེ་ལས་འཕར་ནད་བཟུམ་ཅིག་ཨེ་པི་ལེབ་སི་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད། ཁོ་ར་གི་ཁྲག་འབད་བ་ཅིན་ཁྲག་མངམ་སྟེ་ཁྲག་གི་གནས་སྟངས་འདི་ཉུང་སུ་ཅིག་སྦེ་འགྱོ་ཨེ་ནི་མི་ཡ། དེ་ལས་མཁལ་རྡོག་འདི་ཚུ་ལུ་ཐོ་ཕོག། མཁལ་རྡོག་གིས་ལཱ་འབད་མ་བཏུབ། ཀིཌ་ནི་ཕེ་ལི་ཡར་སྨོ། ཨ་ནི་བཟུམ་གཞན་དང་གཞན་ཧ་ལམ་ཅིག་ཡོད་ལགས་ཨ་ལོ་འདི་ཚུ་ལུ་གནོད་ནི་གི། དེ་ལས་ཁོ་ར་གི་འབད་བཞག་ཙ་ཙ་ཨ་ཙི་ཅིག་སྲ་ཀྲག་བཟུམ་ཅིག་སྦེ་སྨོ། རང་གི་མི་སྡེ་ནང་ལུ་ཨ་ཙི་ཉེན་ཁ་ཅན་ཅིག་གི་འབད་བཞག་འདི་ཚུ་ཡང་ཐོན་ནི་གི་ཉེན་ཁ་ཡོད། དེ་ལས་ད་ང་བཅས་ཀྱིས་གཙོ་བོ་ར་ཨ་ནི་ཕབ་ནི་གི་ཐབས་ལམ་ད་ཞ་རྩི་པོའི་ཟི་ནིང་ལས་ད་པི་རི་ཝེན་ཊིབ་ཨེག་ཤཱན་འབད་བ་ཅིན་ང་བཅས་ཅིག་འདི་ཨེགསི་པོ་ཞར། ང་བཅས་ཨ་ལུ་འདི་ཚུ་རྩེདམོ་རྩེ་ས་གི་ས་གོ་ག་ཏེ་འགྱོ་སྦེ་རྩེདམོ་རྩེཝ་ཨིན་ག། དཔེ་འབད་བ་ཅིན་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་འགྱོ། ཨ་ནི་བེ་ཊི་རི་དང་གཅིག་ཁར་ཁོང་འདི་ཚུ་འབྲེལ་བ་འཐབ། ཨ་ནི་འབད་བ་ཅིན་ཁོ་ལུ་ཨ་ནི་ཞ་རྩི་ཐོབ་ནི་གི་ཨ་ནི་པོའི་ཛིན་འགྱོ་ནི་གི་ཉེན་ཁ་འདི་ཆེ་བས་ལགས། ཨ་ནི་འབད་ནི་འདི་གིས་ཅིག་རང་གི་ཨ་ལོ་འདི་རྩེདམོ་རྩེ་བར་ག་ཏེ་འགྱོ་དོ་ག་ཨ་ནི་ཅིག་ང་བཅས་ཀྱིས་བལྟ་དགོ་ལགས། ལགས། འོ་གི་ས་གོ་ལེགས་ཤོམ་ཅིག་ནང་འགྱོ་དོ་ག་སྨོ། སོ་སོ་འདི་ང་བཅས་ཀྱིས་ད་ཨ་ལོ་འདི་ཚུ་ལུ་མང་ཤོས་ཅིག་ར་ད་ཁོ་ར་གི་བཞེས་སྒོ་དང་ལགཔ་དང་འདྲིས་ཏེ་གིས་སྦེ་མཇུག་ཁ་ལུ་འཛིན་ནི་འདི་གིས་ད་ལགཔ་འདི་ག་དེ་དྲག་དྲག་ཁྲེ་ཁྲེ་བཙུགས་དགོ། དེ་མ་གཏོགས་ད་བཞེས་སྒོ་མ་ཟ་བའི་སྔོན་མ་དེ་ལས་ཕྱི་རུ་མལ་ས་ནང་ལ་ལུ་ཅིག་གིས་ཉལཝ་ད་ལུ་ཁ་འདི་ཁ་ནང་བཙུགས་མས་པ་ལགས་ལགཔ་འདི། ལགས། ཨ་ནི་འབདཝ་ད་ལུ་མལ་ས་ནང་ཁོ་མ་ཉལཝ་ཅིག་ཁར་ད་རུང་ལགཔ་བཙུགས་པ་ཅིན་ཨ་ནི་ཞ་རྩི་གི་རྩི་འདི་ཕབ་ནི་གི་གནས་སྐབས་ཨ་ནི་སྦེ། སོ་སོ་འདི་ཨ་ནི་ཞ་རྩི་ཟེརཝ་ད་ལུ་ད་ང་བཅས་ཀྱི་བཞེས་སྒོ་བཅུད་ཅན་ཀེལ་སི་ཡམ་ལོ་ཨ་ཡོན་ལོ་བི་ཊ་མིན་སི་ལོ་ཨ་ནི་བཞེས་སྒོ་ལེགས་ཤོམ་བྱིན་པ་ཅིན་དཔེ་འབད་བ་ཅིན་ཞ་རྩི་ནང་ན་འཛུལ། ཨ་ནི་བཞེས་སྒོ་བཅུད་ཅན་ནང་ན་འཛུལ་ལུས་ཁར་ལུ་དེ་ལས་ནང་ན་ཁྲག་ནང་འཛུལ་ནི་གི་གནས་སྟངས་ལུ་ཨ་ནི་བཞེས་སྒོ་བཅུད་ཅན་འདི་ཚུ་གིས་ཁོ་ལུ་བཀག་མས་པ་ལགས། ཨ་ནི་གི་ཅིག་ཐབས་ལམ། དེ་ལས་ད་རུང་རང་གི་མཆིནམ་ནང་ན་གི་གནས་སྟངས་དང་ཨ་ནི་ཐལཝ་ནང་ལས་ཕར་ཞ་རྩི་གི་ཐལཝ་རེ་ཡོད་སྨོ། ས་གུ་ལས་ཕར་ཡོད་པ་ཅིན་ང་བཅས་ཀྱིས་ཁྲེ་ཁྲེ་མོ་པིང་འདི་ཚུ་འབད་ཁོ་ར་རྩེདམོ་རྩེ་ནི་རྩ་ཚིག་འདི་ཚུ་ལེགས་ཤོམ་སྦེ་ཚར། ཨ་ནི་བཟུམ་འབད་བ་ཅིན་ཉེན་ཁ་ཕབ་ལགས། ཨ་ནི་འདི་ཚུ་ག་ར་ང་བཅས་ཀྱིས་ཧ་གོ་སྦེ་ལག་ལེན་འཐབ་རོགས་ཅིག་འབད་བ་ཅིན་ད་ང་བཅས་ཀྱི་ཨ་ལོ་འདི་ཚུ་ལུ་ཉེན་ཁ་ཨ་ཙི་ཉུང་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་གྲུབ་སོང་། སློབ་དཔོན་ཀརྨའི་ཁ་ཐུག་ལས་གསུང་ནི་ཡོད་པ་ཅིན་ལགས། ལགས་སོ་ལགས། མ་པ་ག་ར་ད་ལྟོ་ནཱ་དྲུང་འཚོ་གིས་ཞུ་ལགས། ཨིན་རུང་ར་ང་གིས་ཁ་སྐད་བཟུམ་ཅིག་ལོག་སྟེ་ར་ཨ་ཙི་ཅིག་ཞུ་བ་ཅིན་ལགས། མ་པ་ཞ་རྩི་ཟེར་མི་འདི་དུག་ཨིན་ཟེར་མི་ག་ར་གིས་ང་བཅས་མི་མང་ག་ར་གིས་ད་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་སྨོ་ལགས། ཏེ་ད་དྲག་པོ་སྦེ་ཏེ་ཞ་རྩི་འདི་ང་བཅས་གཟུགས་ནང་ལུ་ཨ་ཙི་ཅིག་གིས་འབད་རུང་ར་ཏེ་ང་བཅས་ལུ་གནོདཔ་ཨིན་ཟེར་མི་འདི་ང་བཅས་ག་ར་མཁྱེན། ཏེ་ད་དྲག་པོ་སྦེ་ཏེ་གསོ་བའི་གི་ཨ་ནི་ག་ག་ར་ཐོབ་ནི་ནང་གི་ང་བཅས་ག་ར་ཉེན་ཁ་ཆེ་ག་ར་ཆེ་བས་པ་སྨོ་ཐོབ་ནི་གི། ཨ་ནི་འབད་ནི་འདི་གིས་ད་གཙོ་བོ་གཙོ་བོ་ར་ཞ་རྩི་འདི་ང་བཅས་ཀྱི་ནད་གཞི་འདི་ཚུ་ལྷམ་པ་ལེ་ཤ་ཐོབ་ནི་མས། དེ་ལས་འབད་ནི་འདི་གིས་ད་ང་གཙོ་བོ་ར་ཏེ་ཞ་རྩི་ལས་བཀག་ཐབས་འབད་དགོ། ང་བཅས་བཀག་ཐབས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། པི་རི་ཝེན་ཤཱན་ཟེར་མི་འདི་སྨོ་ལགས། ད་ཨ་ནི་འདི་སྨན་བཅོས་པ་ལྷག་སྦེ་ཏེ་ང་བཅས་ཀྱིས་བཀག་ཐབས་འབད་དགོཔ་འདི་ད་བཀག་ཐབས་འབད་ཐངས་འདི་ལྷམ་པ་འབད་བ་ཅིན་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ལགཔ་འདི་ཚུ་ཧིང་སངས་ས་འཁྱུ་འཁྱུ་སྨོ་ལགས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་ཧིང་སངས་ས་བཞག། བཞེས་སྒོ་འདི་ཚུ་ཡང་ཏེ་བཞེས་བཅུད་ཅན་ཡོད་མི་འདི་ཚུ་ཟ་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་མི་སེར་འདི་ཚུ་གིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་དང་འདྲཝ་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ད་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཚ་གྱང་ཅིག་ད་ལྟོ་ཨ་ནི་ཞ་རྩི་ད་ལྟོ་ཨ་ནི་གི་ནང་ལུ་ང་བཅས་ཀྱིས་ད་ལྟོ་ལས་ར་ང་བཅས་ཀྱིས་བཀག་ཐབས་རེ་ཨ་ནི་བཟུམ་སྦེ་མ་འབད་བ་ཅིན་ཤུལ་ལས་རྒྱལ་ཁབ་འདི་ག་ཏེ་གོང་ལུ་འགྱོ་ནི་ཨིན་ན་ང་བཅས་ད་ལྟོ་ཉེན་ཁ་འདི་ད་ལྟོ་ལས་མཐོངམ་མས་སྨོ་ལགས། ད་ཨ་ནི་བཟུམ་སྦེ་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་ཨ་ནི་ལུ་གདོང་ལེན་འབདཝ་ད་ལུ་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་མེན་པས་ལགས། ཨ་ནི་འབད་མི་ཚུགས་ནི་ཨིན་པས་ལགས། ད་དེ་དང་འདྲཝ་སྦེ་འབྲེལ་བ་ཡོད་མི་ལྷན་ཁག་ད་དེ་ལས་ཡང་ཅིན་འབད་སྨོ་ལགས། ཨ་ནི་བཟུམ་སྦེ་འབད་བ་ཅིན་ཏེ་བཟོ་གྲྭ་ལྷན་ཁག་དང་སྨོ་ལགས། ཏེ་ཚོང་འབྲེལ་སྡེ་ཚན་མཐའ་འཁོར་གནས་སྟངས་ཀྱི་བཟུམ་སྦེ་དེ་ལས་ཆོས་སྡེ་ལྷན་ཚོགས་ཏེ་ཤེས་རིག་ལྷན་ཁག་ཨ་ནི་འདི་ཚུ་ལུ་ཏེ་ང་བཅས་ཀྱིས་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྨོ་ལགས། ཏེ་ང་བཅས་ག་ར་གིས་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་ཏེ་ང་བཅས་ཀྱིས་ཞ་རྩི་ལས་བརྟེན་པའི་གི་ནད་གཞི་འདི་ཚུ་བཀག་ཐབས་འབད་ནི་གི་དོན་ལས་ཚ་གྱང་ཅིག་སྨོ་ལགས་བརྩོན་ཤུགས་བསྐྱེད། དེ་ལས་ང་བཅས་འབྲུག་རྒྱལ་ཁབ་འདི་ཤུལ་ལས་ཞ་རྩི་མེད་པའི་ཉེན་སྲུང་དང་ལྡན་པའི་འབྲུག་རྒྱལ་ཁབ་ཞ་རྩི་མེད་པའི་བཟོ་ནི་ལུ་ཏེ་ང་ར་ག་ར་གིས་ཏེ་ཨ་ནི་ནང་ལུ་རྩ་ཨ་ནི་ག་ཅི་ལུ་རྒྱབ་སྐྱོར་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་དེ་དང་གཅིག་ཁར་ང་བཅས་ཀྱི་ད་རེས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ནཱ་བྱོན་གནང་མི་མགྱོནམ་གཉིས་ཆ་ར་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུ་དང་ཀྲོང་གསར་གྱི་གཞུང་ལམ་གྱི་བར་ན་ས་གནས་བོགསི་ཀཊ་གི་འཁོར་ལམ་གྱི་ལཱ་ལུ་བརྟེན་དགེ་ལེགས་ཕུ་ཚ་ཆུ་འགྱོ་སའི་ལམ་འདི་གནས་སྐབས་ཅིག་གི་རིང་ལུ་དུས་ཚོད་དང་འཁྲིལ་རྐྱངམ་ཅིག་འགྲོ་འགྲུལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་འགྲུལ་ཡུལ་ཡོངས་ཀྱིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིནམ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་འགུལ་འཛིན་སྐྱོང་སྡེ་ཚན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བིལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་འདི་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ འདྲེན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། མཇུག་བསྡུ་གི་ཁ་གསལ་ཡང་སྤྱི་ཟླ་དྲུག་པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ནད་ཡམས་ཀོ་བིཌ་19གི་གཉིས་འབྲེལ་ཐབས་ལམ་གྱི་སྒྲིག་གཞི་དང་འཁྲིལ་ཏེ་སྐྱིན་ཚབ་སྤྲོད་ནིའི་དོན་ལུ་དུས་ཡུན་ཕར་འགྱངས་བྱིན་ཡོད་མི་དེ་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་ནི་ཨིནམ་ལས་ད་ལས་ཕར་དུས་ཡུན་ཕར་འགྱངས་མེདཔ་ལས་བརྟེན་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཟུང་རང་སོའི་སྐྱིན་འགྲུལ་རིམ་འཕྲི་ཚུ་སྔར་བཞིན་སྐྱིན་འགྲུལ་གྱི་ལམ་ལུགས་ལྟར་དུ་བཏབ་གནང་དགོ་ཟེར་ཨིན་མས། ག་དེམ་ཅིག་སྦེ་ཚོང་མགྲོན་པ་ཡོངས་ཀྱིས་སྐྱིན་ཚབ་སྤྲོད་ནི་ལུ་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ཏེ་སྐྱིན་འགྲུལ་དུས་ཡུན་བསྐྱར་གསོ་འབད་ནི་གི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་རང་སོའི་བློ་འདོད་ལྟར་དུ་གོ་སྐབས་ལེན་གནང་ཟེར་ཨིན་མས། འབྲུག་ལྷོ་ཕྱོགས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་རྒེད་འོག་བདུད་འཇོམས་མཆོད་ཁང་ནང་ལུ་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་གི་བློན་འབངས་ལྷན་རྒྱས་ཀྱི་སྐུ་གེགས་ཐམས་ཅད་ཞི་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་ཁྲི་འཛིན་བླམ་དབང་ཕྱུག་གིས་སྤྲེལ་ཟླའི་ཚེས་8ལས་དགུ་ཚུན་བདུད་འཇོམས་གཏེར་གསར་གྱི་ཟབ་གཏེར་སྔོན་འགྲོ་དང་འཕོ་བའི་ཁྲིད་ལུང་གནང་སྟེ་སྔོན་འགྲོ་བསགས་སྦྱང་གནང་ནི་དང་སྤྲེལ་ཟླའི་ཚེས་10ལུ་སྒོམ་ཆེན་དང་དགེ་སློང་ཁྲོས་མ་ཉམས་ལེན་པ་250ལྷག་ཙམ་ཅིག་གིས་ཁྲོས་མ་ཚོགས་འབུམ་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYDഡོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYDޑོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་འཛིན་མའི་སྐུ་མདུན་ལུ་སྦེ་སྟང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་ལྔ་པའི་ཚེས་8ལས་ཚེས་15སྤྱི་ཟླ་བདུན་པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33_7888 དེ་ལས་33_787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུ་དང་ཀྲོང་གསར་གྱི་གཞུང་ལམ་གྱི་བར་ན་ས་གནས་བོགསི་ཀཊ་གི་འཁོར་ལམ་གྱི་ལཱ་ལུ་བརྟེན་དགེ་ལེགས་ཕུ་ཚ་ཆུ་འགྱོ་སའི་ལམ་འདི་གནས་སྐབས་གཅིག་གི་རིང་ལུ་དུས་ཚོད་དང་འཁྲིལ་རྐྱངམ་ཅིག་འགྲོ་འགྲུལ་འཐབ་བཅུག་ནི་ཟེར་ཨིན་མས། དེ་འབདཝ་ལས་འགྲུལ་ཡོངས་ཀྱིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིནམ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་འགུལ་འཛིན་སྐྱོང་སྡེ་ཚན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་མཉམ་འབྲེལ་གྱི་ཐོག་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་གྱི་རྒྱུ་དངོས་ཀོ་བིལ་ཀོ་ཨེགསི་ཀ་བེ་ཊར་མོ་ཌེལ་ཡར་2021ཐོ་བཀོད་ཨང་BP3A0162ཅན་མ་དེ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རྒྱུ་དངོས་ཀྱི་ཁ་གསལ་ཡང་སྤྱི་ཟླ་6པའི་སྤྱི་ཚེས་28ཀྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17936937གྱི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་ལྷོ་ཕྱོགས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་རྒེད་འོག་བདུད་འཇོམས་མཆོད་ཁང་ནང་ལུ་གུ་རུ་རིན་པོ་ཆེའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་གི་བློན་འབངས་ལྷན་རྒྱས་ཀྱི་སྐུ་གེགས་ཐམས་ཅད་ཞི་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་ཁྲི་འཛིན་བླམ་དབང་ཕྱུག་གིས་སྤྲེལ་ཟླའི་ཚེས་8ལས་9ཚུན་བདུད་འཇོམས་གཏེར་གསར་གྱི་ཟབ་གཏེར་སྔོན་འགྲོ་དང་འཕོ་བའི་ཁྲིད་ལུང་གནང་སྟེ་སྔོན་འགྲོ་བསགས་སྦྱང་གནང་ནི་དང་སྤྲེལ་ཟླའི་ཚེས་10ལུ་སྒོམ་ཆེན་དང་དགེ་སློང་ཁྲོས་མ་ཉམས་ལེན་པ་250ལྷག་ཙམ་ཅིག་གིས་ཁྲོས་མ་ཚོགས་འབུམ་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and welcome. You're watching BBS News. I'm Samten Dolkar and these are the headlines. Bhutan Telecom's data reduction plan set to start tomorrow, delayed as DHI orders detailed study. And Tsirang opens its seventh vermicompost plant as farmers focus on organic manure. The long-anticipated data reduction plan now appears to be off track. Bhutan Telecom was set to implement the plan starting tomorrow. However, Druk Holding and Investments has instructed the company to conduct a detailed study first, which is expected to take another month. The cabinet approved 50% reduction in data charges in March this year and was planned to roll out tomorrow. However, that now seems unlikely. Bhutan Telecom, which operates under Druk Holding and Investments, said its board reviewed the plan and submitted various implementation scenarios to DHI in May. However, just last week, DHI has asked the telecom operator to conduct a detailed study on the impact and sustainability in the short, medium, and long term. Following this, the company wrote to the GovTech agency requesting a 1-month extension. Once completed, the findings will be submitted to DHI for a final decision. BBS tried to contact DHI for comment, but the company was unavailable. With the plan now on hold, the public will have to wait for reduced data charges. This is Sonam Yuden for BBS News. Two men in their 30s have been detained in Paro for alleged attempted rape and battery. Police say one of the suspects is a driver and the other is a soldier. The incident occurred earlier this month in Bonde. According to police, the suspects followed a couple after they left a karaoke lounge after the suspects reportedly attempted to provoke a fight. A bystander who intervened to stop the assault was also apparently physically assaulted. The woman's boyfriend, who was also physically assaulted, informed the police at around 4 a.m. Police confirmed that no rape was committed, but the woman is receiving counseling. Police say the case will be forwarded to court soon. Land development projects are playing an important role in reviving farmland and boosting agricultural productivity, especially in remote areas. In Pema Gatsul's Norbugang Gewog, 13 acres of dry land in Kirong Bale have recently been converted into terraces. This transformation has brought new hope to farmers, many of whom have already begun cultivation. This is Kerong Bale in Tselshingzor Chiwog, Norbugang Gewog, where land development was carried out earlier this year. For many years, This fertile plain remained uncultivated due to its distance from the village and steep terrain. But after the recent terracing works, farmers have returned to the land. Some have started growing maize while others are planting paddy. We are happy and motivated. Many are coming forward with new ideas and plans to grow a variety of crops here. If we had to dig manually, it would take an entire day just to complete one terrace. Thanks to the government support, we were able to plant paddy today itself. We are very grateful. Now that our land has been developed, we are excited to make the most of it. Although half of the area couldn't be developed earlier due to budget constraints, we are already cultivating in the hope that the remaining land will be terraced soon. To safeguard their crops, landowners have started building small huts on their plots. Many farmers say that if things continue to go well, they are thinking of moving closer and settling near their fields. We have long relied on imported rice. With His Majesty's support, we are determined to achieve self-sufficiency. We'll give our best. One person can easily operate a mini power tiller, making land preparation more convenient. Once irrigation is available, we are ready to plant paddy. We never imagined we'd receive such generous support. Now that the government has invested so much in us, we are committed to making the most of it. About half of the land still remains uncultivated. Encouraged by the success of the land development project, the Gewog administration is planning to expand the initiative. There are about 26 acres in total. So far, 13 acres have been developed. We plan to develop the remaining land in the 2025-2026 fiscal year. More than 50 landowners are expected to benefit from the land development project, which marks a fresh start for agriculture in Norbugang Gewog. While the terracing work is complete, farmers are still awaiting for an irrigation channel. The Gup said that it will be provided based on urgency and community demand. The project, worth 800,000 ngultrum, was funded by the Commercial Agriculture and Resilient Livelihoods Enhancement Program, or CARLEP. So far, five gewogs have benefited from the land development project, helping boost farm production for both self-sufficiency and commercial purposes. For Thinley Dorji in Pema Gatshel, Namgay Dem, BBS News. To address persistent human-wildlife conflicts, chain link fencing has emerged as a vital solution for farmers across the country. In Pema Gatshel's Choekhorling Gazang Chiwog, once abandoned farmland are now thriving with crops, thanks to newly installed chain link fencing that has given farmers hope and a reason to return to the land. The farmland in Bafudar is now filled with maize, cassava and vegetables. The land was developed a few years ago, but farmers faced challenges as wild animals destroyed the crops. The district administration had supported with solar fencing. However, over time it proved ineffective. Now, with the installation of 3.8 kilometers chain link fencing, farmers are hopeful that they can harvest the crops without losses. Now we are motivated to cultivate more crops because wild animals are no longer destroying them. Wild boars used to damage our crops and we had to harvest maize early. With this fencing, it will really benefit us. People are planning to work hard now that the government provided us with the fencing. We are doing our best. We are very hopeful that this fencing will protect our crops from wild animals and reward our hard work. Starting next year, farmers plan to begin large-scale cultivation of passion fruit. The Gewog administration plans to supply seeds and help with value addition and markets. ནཱ་འོང་ནི་གི་ཏེ་བསམ་འཆར་ར་བསྐྱེད་མི་འདུག་ཟེར་ཏེ་ག་ར་གིས་རྒྱབ་སྐྱོར་ People are willing to return and engage in farming. We have informed the public about the government's support, how much has been invested in developing this land, and how it will benefit us in future. འོང་ནི་ནང་ཏེ་མི་སེར་ཚུ་གིས་ཡང་ང་བཅས་ལུ་རྒྱབ་སྐྱོར་གནང་སྟེ་ར་ཡོད་ཟེར་ཞུ་ནི་ཨིན། Maize will be used for animal feed and kharang. Moreover, with the Nganglam-Dewathang highway under construction, we plan to bring in a machine to make beaten maize in the future. སིབ་བརྡུང་ནི་གི་འཕྲུལ་ཆས་དང་བཟུམ་འདི་ཚུ་ཡང་། The fence will safeguard over 100 acres of land and benefit dozens of households, bringing lasting improvements to the lives of Chokhorling's farmers. For Thinley Dorji in Pema Gatshel, Tashi Dekar, BBS News. Residents of Kangpur Gewog in Trashigang and Lauri Gewog in Samdrup Jongkhar are asking for a farm road connecting the two gewogs. They believe the road will boost the local economy and reduce travel time to the Mongar Hospital. More than that, it will revive the strong social and cultural ties the communities once shared. Tefu Chiwog, one of the remote villages in Kangpur Gewog, is where the current Gewog farm road ends. Now, people are urging local leaders to extend the road to connect with Lauri Gewog in Samdrup Jongkhar. A preliminary road survey shows Tefu is only about 35 kilometers from Momring village in Lauri Gewog in Samdrup Jongkhar. Connecting the two villages by road could boost trade and make travel to Mongar Hospital much easier. I see a lot of benefits. We could sell our surplus produce, like green chilies, more easily. People from Lauri and nearby gewogs wouldn't have to travel through Assam to reach Mongar Hospital or even Thimphu. ཨ་སམ་གྱི་སྐོར་སྦེ་མ་ལྷོད་པར་མོང་སྒར་སྨན་ཁང་དང་ཏེ་འགྱོ་ནི་ཐ་གི་ནི་ཨོམ་ཐིམ་ཕུག་དང་འགྱོ་ནི་ཐ་གི་འགྱོ་ནི་ཨ་ལ་ཁམ་གནམ་མེད་ས་མེད་ག། ང་བཅས་ལའུ་རི་དང་ཀང་པར་རྒེད་འོག་ཏེ་ལམ་མཐུད་ད་པ་ཅིན་གནམ་མེད་ས་མེད་ཁེ་ཕན་ཡོད། If we connect Lauri and Kangpar by road, it will help people access healthcare, education, and even flight services. It is only about 35 kilometers. The public hopes the government will address this soon. ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་མི་སེར་ཚུ་གིས་རེ་བ་རེ་ཆེ་ཟེར་རུང་ར། གར་ལམ་རང་ཏེ་ཨོམ་ཤོ་ནང་འདི་ཏེ་གནམ་མེད་ས་མེད་ཕན་ཐོགས་ཆེ་ལོ་སྦེ་ལགས་ཞུ་ནི་ལགས། མ་ཡེག་པ་གམ་ནི། If there is a road connection, it will immensely benefit our farmers. Since we cultivate chili and other vegetables, we will not struggle to reach markets in Trashigang or Samdrup Jongkhar. Farmers in Lauri can also bring their farm produce and sell here. According to village elders, Lauri and Kangpar have long shared strong social and cultural ties. People from both gewogs traded goods, intermarried, and went on pilgrimages together. Although a traditional trade route once connected the two areas, it has seen little use in recent years. A road connecting to Lauri Gewog will help elders like us go on pilgrimage to Chenla Nye. It will shorten the walking distance significantly. Following proposals by local leaders from both gewogs at their respective dzongkhag tshogdu, officials carried out a preliminary road survey. According to the Wamrong Dungkhag administration, the findings will soon be submitted to the government for further consideration. The proposed road between Tefu and Momring promises more than just connectivity. It could revive age-old ties, ease access to essential services, and open new economic opportunities for remote communities. For Sonam Dargay in Trashigang, Sonam Yuden for BBS News. Agricultural produce from Tsirang is highly sought after for its organic and pure quality. Recognizing consumers' preferences, farmers in the district have been showing interest in producing organic crops using organic manure. The Tsirang District Administration has been also actively supporting and encouraging farmers to minimize the use of chemical fertilizers. The district inaugurated its seventh vermicompost plant recently. The plant is using two types of worms, Australian and African, to produce manure. Small beds like these are filled with worms. The vermicompost plant is located in Tashiyangzong Chiwog in Kilkhorthang Gewog. Vermipost is fertilizer made by earthworms from waste. The plant also has a vermiculture unit to breed and raise earthworms for sale. A farmer in the Chiwog is managing the project. It is expected to produce around 10 metric tons, or roughly a truckload of organic manure annually. के बेनिफिट हुँदो रहेछ भनेदेखि चाहिँ अब cow dung हामीले Using 600 kilograms of vermicompost in paddy fields has a greater impact than using 2,000 kilograms of cow dung. In terms of crop quality, crops grown with vermicompost are superior and more appealing. Consumers also prefer products grown using vermicompost. मान्छेहरूको सब्जी र यो भर्मी कम्पोस्टको लाँदाखेरि पहिले यो सेलेक्ट गर्दैछ उनीहरूले। The district administration plans to produce 50 metric tons of vermicompost annually by 2028. This is expected to boost the production of organic agricultural products in the district amid growing demand from the Gelephu Mindfulness City. ང་བཅས་ཀྱི་རང་བཞིན་གྱི་ལུད་འདི། Many of us produce different types of organic manure, but we consider vermicompost the best among them. It not only boosts crop productivity, but also enriches soil nutrients. ས་ཡང་བཅུད་ཅན་བཟོ་ཡི་ཟེར་ཞུ་ནི་ཨིན། The project was established on a cost-sharing basis with 70% funding from the Green Climate Fund or GCF. The GCF is supporting similar initiatives in eight districts across the country. Rapid changes in the temperature, where all the manures, all the worms and, I mean, the insects, which are very vital for the manure, I mean, the soil fertilities are dead. And when there is heavy rainfall, so whatever manure we have in the field are washed away. So such support in terms of preparing the manure like vermicompost, then biodigesters, then we have the normal composting. The reason why the project is supporting is because to ensure the productivity in a climate era. The Tsirang Dzongda urged farmers to produce high-quality organic agricultural products and to make the best use of their available farmlands by increasing agricultural activities. He said these efforts will strengthen Tsirang's reputation as a leading organic farming district. For Pema Tshewang in Tsirang, this is Sangay Dema for BBS News. A recap of our headlines. Bhutan Telecom's data reduction plan set to start tomorrow, delayed as DHI orders detailed study. And Tsirang opens its seventh vermicompost plant as farmers focus on organic manure. And now in the weather, mostly cloudy to cloudy weather with light to moderate rainfall is expected over the country towards evening or night hours during the next 3 days. Thunderstorms are also likely over a few places in the country during the same period. And that's all we have for today. Thank you for watching. Do not forget to follow us on social media. Goodbye and stay safe. Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15 July 2025 at 10:30 a.m. Eligible and interested bidders may inspect the equipment and complete registration at 9 a.m. on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28 June 2025 and on the official website www.bnb.bt. For further information, please contact 17936937. The Regional Office of the Department of Surface Transport in Sarpang informs the general public that the road leading to Thachu in Gelephu will be temporarily closed as scheduled below due to the construction of the box-cut bypass road on Gelephu-Trongsa Highway. Therefore, they advise the general public, especially those planning to visit Thachu and those residing in Thachu area, to schedule your travel accordingly. The Project Management Unit of the Department of Surface Transport will make every effort to complete the realignment of this stretch at the earliest possible and reopen the road for public use. They sincerely regret the inconvenience caused and seek your understanding and cooperation. The Royal Insurance Corporation of Bhutan Limited informs all its valued customers that the deferment of loan repayments granted under the COVID-19 monetary relief measures will officially conclude on 30th of June 2025. There will be no further extension to the deferment facility. Therefore, RICB kindly requests all customers to resume loan repayments starting July 2025. Customers who may face difficulties in repaying their loans are encouraged to visit the nearest RICB branch office to explore possible support options under the loan restructuring and rescheduling guidelines. RICB sincerely thanks all its customers for their continued cooperation. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kashi Gewog office. Gasa Dzongkhag's auction dates are July 23rd and 24th at Khathey Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead, as such, is a heavy metal which is present in the environment, and there are certain areas where the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child in gist. Yes. Can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Okay. And the other one is, child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So if when the child crawls around in the room, and if the floor has particles containing lead, then by virtue, like many of the children have hand to mouth behavior, yes, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mister Karma la. Now, The Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? སྐུ་གཟུགས་བཟང་པོ, and thank you PBS for organizing these events. This is a very important agendas, and I think our countries is now is emerging in terms of the lead exposure in the country. As per the last year's national blood lead survey, I think we had found different types of sources of lead exposure in the communities. So based on that, then we now, the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether, based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So, so far we have went to nine towns la. Yes. So, has there been anything interesting, any interesting findings from the trip so far la? Thank you, sir. Compared to last year, I think the findings are almost the same, like mostly the spices, then even the kitchen and hardware items and other, like mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the national blood lead survey also. So we are using that XRF machine and we went to districts to do the lead source tracing. Yes, yes, yes. Thank you, Mister Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, Doctor, looking at these numbers, what do they mean for children's health and development in the country la, both now and in the long run? Lead, now, there is a very alarming data that came out from the National Lead Survey. And contrary to our belief, like we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. ལགས་ཌོག་ཊར། Now I want to ask you, like, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like attention deficit hyperactivity disorders. We do have children with sign and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it. But lead can lead to that one, all these causes. So it can cause all this problem in the child. And for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, no? He is not able to do well in school. He is not going to achieve his potential. So there is academic loss, and he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become an intellectual society where it can have a lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No? The symptoms may be, like, quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, you know, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene, preparing food and vegetables and whatever thing by properly washing, and to make it a habit, like, children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can mop the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important, would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C. This nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might suspect, and then they have to bring. So these are the things that parents should know actually. And then even in the hospital, like when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, thank you, Doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware of this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GT Tizens, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, you are telling us about the trace testings that are also being done besides, along with the awareness activities la. So if or when you detect lead, do you also offer advices or guidance to the parents, to the families la? While conducting the lead source tracing and based on our finding, actually we keep the confidentiality la. We maintain the confidentialities, and I think to the shopkeepers and everything, but we just say that if this some items have the lead content in your exposure in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contain lead items, so I think now at one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasize on bringing the lead-free items to in the market la. Yes, yes, yes. Thank you, Mister Karma. Doctor, now I would like to ask about what kind of facilities do we have in the hospitals la? I mean, in terms of medical treatment or even testing equipment, what do we have la right now? Like I was telling just in my previous thing, lead is a new thing to us, though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And the most important thing is whatever impact the lead has had already during the developmental phase, especially the brain, where lead will go and stay in the nerve cell, and some of the damage could be permanent, will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Last, thank you, Doctor. Mister Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or sometime in the near future to prevent that lead exposure. That was one. And other thing was that we have initiated, since there the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And other thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, I think even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing, health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline la. Yes. And at the same time, now we are joining the global, international global days where we wanted to advocate in terms of lead poisonings and preventions and ལགས་ལགས། Thank you ལགས་མིསིཊར་ཀརྨ། Now one last opportunity for both the guests ལགས། Maybe any advice that you'd like to give to the parents who are watching, anyone ལགས? Doctor. Thank you once again. So what we should know as parents, there is environment intoxicants like lead in our, it's prevalent, it's indirectly shown by the blood lead level. So what we should aware, we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child where child spend most of the time. Keep it clean, wipe the toys regularly, and feed nutritious food. Make hand washing a routine habit. So all these measures will go a long way in preventing lead exposure. And if you have any children having signs and symptoms that we discussed earlier, you can approach our outpatient department or the hospital so that we will be of some help. Thank you. Yes, thank you, Doctor. Mister Karma ལགས. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. ལགས་ལགས། Thank you ལགས། And with that, we come to the end of today's program. I would like to thank both our guests for your valuable time and your valuable insights ལགས. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. The Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15 July 2025 at 10:30 AM. Eligible and interested bidders may inspect the equipment and complete registration at 9 AM on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28 June 2025 and on the official website www.bnb.bt. For further information, please contact 17936937. The Regional Office of the Department of Surface Transport in Sarpang informs the general public that the road leading to Sachu in Gelephu will be temporarily closed as scheduled below due to the construction of the box-cut bypass road on Gelephu-Trongsa Highway. Therefore, they advise the general public, especially those planning to visit Sachu and those residing in Sachu area, to schedule your travel accordingly. The Project Management Unit of the Department of Surface Transport will make every effort to complete the realignment of this stretch at the earliest possible and reopen the road for public use. They sincerely regret the inconvenience caused and seek your understanding and cooperation. The Royal Insurance Corporation of Bhutan Limited informs all its valued customers that the deferment of loan repayments granted under the COVID-19 monetary relief measures will officially conclude on 30th of June 2025. There will be no further extension to the deferment facility. Therefore, RICB kindly requests all customers to resume loan repayments starting July 2025. Customers who may face difficulties in repaying their loans are encouraged to visit the nearest RICB branch office to explore possible support options under the loan restructuring and rescheduling guidelines. RICB sincerely thanks all its customers for their continued cooperation. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. In order to ensure safe, secure, and career-enriching overseas employment, the Ministry of Industry, Commerce and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02 332873 or 330788 or 330787 during office hours or email at overseas@moice.gov.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and welcome. You're watching BBS News. I'm Samten Dolkar and these are the headlines. Bhutan Telecom's data reduction plan set to start tomorrow, delayed as DHI orders detailed study. And Tsirang opens its seventh vermicompost plant as farmers focus on organic manure. The long-anticipated data reduction plan now appears to be off track. Bhutan Telecom was set to implement the plan starting tomorrow. However, Druk Holding and Investments has instructed the company to conduct a detailed study first, which is expected to take another month. The cabinet approved 50% reduction in data charges in March this year and was planned to roll out tomorrow. However, that now seems unlikely. Bhutan Telecom, which operates under Druk Holding and Investments, said its board reviewed the plan and submitted various implementation scenarios to DHI in May. However, just last week, DHI has asked the telecom operator to conduct a detailed study on the impact and sustainability in the short, medium, and long term. Following this, the company wrote to the GovTech agency requesting a 1-month extension. Once completed, the findings will be submitted to DHI for a final decision. BBS tried to contact DHI for comment, but the company was unavailable. With the plan now on hold, the public will have to wait for reduced data charges. This is Sonam Yuden for BBS News. Two men in their 30s have been detained in Paro for alleged attempted rape and battery. Police say one of the suspects is a driver and the other is a soldier. The incident occurred earlier this month in Bonde. According to police, the suspects followed a couple after they left a karaoke lounge after the suspects reportedly attempted to provoke a fight. A bystander who intervened to stop the assault was also apparently physically assaulted. The woman's boyfriend, who was also physically assaulted, informed the police at around 4 a.m. Police confirmed that no rape was committed, but the woman is receiving counseling. Police say the case will be forwarded to court soon. Land development projects are playing an important role in reviving farmland and boosting agricultural productivity, especially in remote areas. In Pema Gatsul's Norbugang Gewog, 13 acres of dry land in Kirong Bale have recently been converted into terraces. This transformation has brought new hope to farmers, many of whom have already begun cultivation. This is Kerong Bale in Tselshingzor Chiwog, Norbugang Gewog, where land development was carried out earlier this year. For many years, this fertile plain remained uncultivated due to its distance from the village and steep terrain. But after the recent terracing works, farmers have returned to the land. Some have started growing maize while others are planting paddy. We are happy and motivated. Many are coming forward with new ideas and plans to grow a variety of crops here. If we had to dig manually, it would take an entire day just to complete one terrace. Thanks to the government support, we were able to plant paddy today itself. We are very grateful. Now that our land has been developed, we are excited to make the most of it. Although half of the area couldn't be developed earlier due to budget constraints, we are already cultivating in the hope that the remaining land will be terraced soon. To safeguard their crops, landowners have started building small huts on their plots. Many farmers say that if things continue to go well, they are thinking of moving closer and settling near their fields. We have long relied on imported rice. With His Majesty's support, we are determined to achieve self-sufficiency. We'll give our best. One person can easily operate a mini power tiller, making land preparation more convenient. Once irrigation is available, we are ready to plant paddy. We never imagined we'd receive such generous support. Now that the government has invested so much in us, we are committed to making the most of it. About half of the land still remains uncultivated. Encouraged by the success of the land development project, the Gewog administration is planning to expand the initiative. There are about 26 acres in total. So far, 13 acres have been developed. We plan to develop the remaining land in the 2025-2026 fiscal year. More than 50 landowners are expected to benefit from the land development project, which marks a fresh start for agriculture in Norbugang Gewog. While the terracing work is complete, farmers are still awaiting for an irrigation channel. The Gup said that it will be provided based on urgency and community demand. The project, worth 800,000 ngultrum, was funded by the Commercial Agriculture and Resilient Livelihoods Enhancement Program, or CARLEP. So far, five gewogs have benefited from the land development project, helping boost farm production for both self-sufficiency and commercial purposes. For Thinley Dorji in Pemagatshel, Namgay Dem, BBS News. To address persistent human-wildlife conflicts, chain link fencing has emerged as a vital solution for farmers across the country. In Pemagatsel's Choekhorling Gazang Chiwog, once abandoned farmland are now thriving with crops, thanks to newly installed chain link fencing that has given farmers hope and a reason to return to the land. The farmland in Bafudar is now filled with maize, cassava and vegetables. The land was developed a few years ago, but farmers faced challenges as wild animals destroyed the crops. The district administration had supported with solar fencing. However, over time it proved ineffective. Now, with the installation of 3.8 kilometers chain link fencing, farmers are hopeful that they can harvest the crops without losses. Now we are motivated to cultivate more crops because wild animals are no longer destroying them. Wild boars used to damage our crops and we had to harvest maize early. With this fencing, it will really benefit us. People are planning to work hard now that the government provided us with the fencing. We are doing our best. We are very hopeful that this fencing will protect our crops from wild animals and reward our hard work. Starting next year, farmers plan to begin large-scale cultivation of passion fruit. The Gewog administration plans to supply seeds and help with value addition and markets. ནཱ་འོང་ནི་གི་ཏེ་བསམ་འཆར་ར་བསྐྱེད་མི་འདུག་ཟེར་ཏེ་ག་ར་གིས་ད་རྒྱབ་སྐྱོར་ People are willing to return and engage in farming. We have informed the public about the government's support, how much has been invested in developing this land, and how it will benefit us in future. ཨ་ནི་ནང་ཏེ་མི་སེར་ཚུ་གིས་ཡང་ང་བཅས་ལུ་རྒྱབ་སྐྱོར་གནང་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། Maize will be used for animal feed and kharang. Moreover, with the Nganglam Dewathang highway under construction, we plan to bring in a machine to make beaten maize in the future. སིབ་བརྡུང་ནི་གི་འཕྲུལ་ཆས་དང་བཟུམ་འདི་ཚུ་ཡང་། The fence will safeguard over 100 acres of land and benefit dozens of households, bringing lasting improvements to the lives of Chokhorling's farmers. For Thinley Dorji in Pema Gatshel, Tashi Dekar, BBS News. Residents of Kangpur Gewog in Trashigang and Lauri Gewog in Samdrup Jongkhar are asking for a farm road connecting the two gewogs. They believe the road will boost the local economy and reduce travel time to the Mongar Hospital. More than that, it will revive the strong social and cultural ties the communities once shared. Thephu Chiwog, one of the remote villages in Kangpur Gewog, is where the current Gewog farm road ends. Now, people are urging local leaders to extend the road to connect with Lauri Gewog in Samdrup Jongkhar. A preliminary road survey shows Thephu is only about 35 kilometers from Momring village in Lauri Gewog in Samdrup Jongkhar. Connecting the two villages by road could boost trade and make travel to Mongar Hospital much easier. I see a lot of benefits. We could sell our surplus produce, like green chilies, more easily. People from Lauri and nearby gewogs wouldn't have to travel through Assam to reach Mongar Hospital or even Thimphu. ཨ་སམ་གྱི་སྐོར་སྦེ་མ་ཧེ་བ་མོང་སྒར་སྨན་ཁང་དང་ཏེ་འགྱོ་ནི་སྦེ་ཐ་གི་ནི་ནི་ཨོམ་ཐིམ་ཕུག་དང་འགྱོ་ནི་སྦེ་ཐ་གི་འགྱོ་ནི་ཨ་ལ་ཀ་གནམ་མེད་ས་མེད་ག། ང་བཅས་ལའུ་རི་དང་ཀང་པར་རྒེད་འོག་ཏེ་ལམ་མཐུད་དོ་བ་ཅིན་གནམ་མེད་ས་མེད་ཁེ་ཕན་ཡོད། If we connect Lauri and Kangpar by road, it will help people access healthcare, education, and even flight services. It is only about 35 kilometers. The public hopes the government will address this soon. ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་མི་སེར་ཚུ་གིས་རེ་བ་རེ་ཆེ་ཟེར་རུང་ར། གར་ལམ་རང་ཏེ་ཤོ་ནང་འདི་ཏེ་གནམ་མེད་ས་མེད་ཕན་ཐོགས་ཆེ་ལོ་སྦེ་ལགས་ཞུ་ནི་ལགས། མ་ཡེག་པ་གམ་ནི། If there is a road connection, it will immensely benefit our farmers. Since we cultivate chili and other vegetables, we will not struggle to reach markets in Trashigang or Samdrup Jongkhar. Farmers in Lauri can also bring their farm produce and sell here. According to village elders, Lauri and Kangpar have long shared strong social and cultural ties. People from both gewogs traded goods, intermarried, and went on pilgrimages together. Although a traditional trade route once connected the two areas, it has seen little use in recent years. A road connecting to Lauri Gewog will help elders like us go on pilgrimage to Chenla Nye. It will shorten the walking distance significantly. གོ་སྐབས་ཁེ་པོ་གནམ་མེད་ས་མེད་ཨུ་ཧེ་ལ་ཨ་ནི་ཇ་སེམས་ཀྱི་མི་ཇ་ལགས། Following proposals by local leaders from both gewogs at their respective dzongkhag tshogdu, officials carried out a preliminary road survey. According to the Wamrong Dungkhag administration, the findings will soon be submitted to the government for further consideration. The proposed road between Thephu and Momring promises more than just connectivity. It could revive age-old ties, ease access to essential services, and open new economic opportunities for remote communities. For Sonam Dargay in Trashigang, Sonam Yuden for BBS News. Agricultural produce from Tsirang is highly sought after for its organic and pure quality. Recognizing consumers' preferences, farmers in the district have been showing interest in producing organic crops using organic manure. The Tsirang District Administration has been also actively supporting and encouraging farmers to minimize the use of chemical fertilizers. The district inaugurated its seventh vermicompost plant recently. The plant is using two types of worms, Australian and African, to produce manure. Small beds like these are filled with worms. The vermicompost plant is located in Trashiyangzong Chiwog in Kilkhorthang Gewog. Vermipost is fertilizer made by earthworms from waste. The plant also has a vermiculture unit to breed and raise earthworms for sale. A farmer in the Chiwog is managing the project. It is expected to produce around 10 metric tons, or roughly a truckload of organic manure annually. के बेनिफिट हुँदो रहेछ भनेदेखि चाहिँ अब काउ डङ्ग हामीले Using 600 kilograms of vermicompost in paddy fields has a greater impact than using 2,000 kilograms of cow dung. In terms of crop quality, crops grown with vermicompost are superior and more appealing. Consumers also prefer products grown using vermicompost. मान्छेहरूको सब्जी र यो भर्मी कम्पोस्टको लाँदाखेरि पहिले यो सेलेक्ट गर्दैछ उनीहरूले। The district administration plans to produce 50 metric tons of vermicompost annually by 2028. This is expected to boost the production of organic agricultural products in the district amid growing demand from the Gelephu Mindfulness City. ང་བཅས་ཀྱི་རང་བཞིན་གྱི་ལུད་འདི། Many of us produce different types of organic manure, but we consider vermicompost the best among them. It not only boosts crop productivity, but also enriches soil nutrients. ས་ཡང་བཅུད་ཅན་བཟོ་ཡི་ཟེར་ཞུ་ནི་ཨིན། The project was established on a cost-sharing basis with 70% funding from the Green Climate Fund or GCF. The GCF is supporting similar initiatives in eight districts across the country. Rapid changes in the temperature, where all the manures, all the worms and, I mean, the insects, which are very vital for the manure, I mean, the soil fertilities are dead. And when there is heavy rainfall, so whatever manure we have in the field are washed away. So such support in terms of preparing the manure, like vermicompost, then biodigesters, then we have the normal composting. The reason why the project is supporting is because to ensure the productivity in a climate era. The Tsirang Dzongda urged farmers to produce high-quality organic agricultural products and to make the best use of their available farmlands by increasing agricultural activities. He said these efforts will strengthen Tsirang's reputation as a leading organic farming district. For Pema Tshewang in Tsirang, this is Singye Dema for BBS News. A recap of our headlines. Bhutan Telecom's data reduction plan set to start tomorrow, delayed as DHI orders detailed study. And Tsirang opens its seventh vermicompost plant as farmers focus on organic manure. And now in the weather, mostly cloudy to cloudy weather with light to moderate rainfall is expected over the country towards evening or night hours during the next 3 days. Thunderstorms are also likely over a few places in the country during the same period. And that's all we have for today. Thank you for watching. Do not forget to follow us on social media. Goodbye and stay safe. Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15 July 2025 at 10:30 a.m. Eligible and interested bidders may inspect the equipment and complete registration at 9 a.m. on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28 June 2025 and on the official website www.bnb.bt. For further information, please contact 17936937. The Regional Office of the Department of Surface Transport in Sarpang informs the general public that the road leading to Thachu in Gelephu will be temporarily closed as scheduled below due to the construction of the box-cut bypass road on Gelephu-Trongsa Highway. Therefore, they advise the general public, especially those planning to visit Thachu and those residing in Thachu area, to schedule your travel accordingly. The Project Management Unit of the Department of Surface Transport will make every effort to complete the realignment of this stretch at the earliest possible and reopen the road for public use. They sincerely regret the inconvenience caused and seek your understanding and cooperation. The Royal Insurance Corporation of Bhutan Limited informs all its valued customers that the deferment of loan repayments granted under the COVID-19 monetary relief measures will officially conclude on 30th of June 2025. There will be no further extension to the deferment facility. Therefore, RICB kindly requests all customers to resume loan repayments starting July 2025. Customers who may face difficulties in repaying their loans are encouraged to visit the nearest RICB branch office to explore possible support options under the loan restructuring and rescheduling guidelines. RICB sincerely thanks all its customers for their continued cooperation. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kashi Gewog office. Gasa Dzongkhag's auction dates are July 23rd and 24th at Khathey Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently neither through MYCE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead, as such, is a heavy metal which is present in the environment, and there are certain areas where the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child in gist. Yes. Can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So, by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Okay. And the other one is, child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So, when the child crawls around in the room and if the floor has particles containing lead, then by virtue, like many of the children have hand to mouth behavior, yes, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mister Karma la. Now, The Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? སྐུ་གཟུགས་བཟང་པོ, and thank you BBS for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's national blood lead survey, I think we had found different types of sources of lead exposure in the communities. So based on that, then we know the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether, based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So far we have went to nine town la. Yes. So, has there been anything interesting, any interesting findings from the trip so far la? Thank you, sir. Compared to last year, I think the findings are almost the same, like mostly the spices, then even the kitchen and hardware items and other, like mostly the religious items. We have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the national blood lead survey also. So we are using that XRF machine and we went to districts to do the lead source tracing la. Yes, yes, yes. Thank you, Mr. Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, Doctor, looking at these numbers, what do they mean for children's health and development in the country la, both now and in the long run? Lead, now, there is a very alarming data that came out from the National Lead Survey. And contrary to our belief, like we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. ལགས་ཌོག་ཊར། Now I want to ask you, like, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like attention deficit hyperactivity disorders. We do have children with sign and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it. But lead can lead to that one, all these causes. So it can cause all this problem in the child. And for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, no? He is not able to do well in school. He is not going to achieve his potential. So there is academic loss, and he is, no, he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become intellectual society, where it can have a lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No, the symptoms may be like quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, you know, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene, preparing food and vegetables and whatever thing by properly washing, and to make it a habit, like, children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can mop the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might, you know, suspect, and then they have to bring. So these are the things that parents should know actually. And then even in the hospital, like when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, Doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware of this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GT Tizens, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, like, you are telling us about the trace testings that are also being done besides, along with the awareness activities la. So if or when you detect lead, do you also offer advices or guidance to the parents, to the families la? While conducting the lead source tracing and based on our finding, actually we keep the confidentiality la. We maintain the confidentialities, and I think to the shopkeepers and everything, but we just say that if this some items have the lead content in your exposure in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contain lead items, so I think, you know, at one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasize on bringing the lead-free items to in the market la. Yes, yes, yes. Thank you, Mister Karma. Doctor, now I would like to ask about what kind of facilities do we have in the hospitals la? I mean, in terms of medical treatment or even testing equipment, what do we have la right now? Like I was telling just in my previous thing, lead is a new thing to us, though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants, who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And the most important thing is whatever impact the lead has had already during the developmental phase, especially the brain, where lead will go and stay in the nerve cell, and some of the damage could be permanent, we will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Thank you, Doctor. Mr. Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think, to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or something in the near future to prevent the lead exposure. That was one. And other thing was that we have initiated, since there the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And another thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect and that is, we are in the pipeline la. Yes. And at the same time, now we are joining the international global days where we wanted to advocate in terms of lead poisonings and preventions and Yes, yes. Thank you la, Mister Karma. Now, one last opportunity for both the guests la. Maybe any advice that you'd like to give to the parents who are watching, anyone la? Doctor. Thank you once again. So, what we should know as parents, there is environment intoxicants like toxicants like lead. It's prevalent, it's indirectly shown by the blood lead level. So what we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food. Make hand washing a routine habit. So all these measures will go a long way in preventing lead exposure. And if you have any children having signs and symptoms that we discussed earlier, you can approach our outpatient department or the hospital so that we will be of some help. Thank you. Yes, yes, thank you, Doctor. Mister Karma la. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. Yes, yes, thank you la. And with that, we come to the end of today's program. I would like to thank both our guests for your valuable time and your valuable insights la. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. The Bhutan National Bank and the Office of the Attorney General will be auctioning a Kobelco excavator model year 2021 bearing registration number BP3A0162 on 15 July 2025 at 10:30 a.m. Eligible and interested bidders may inspect the equipment and complete registration at 9 a.m. on the same day. The auction will be conducted in the hall located on the fourth floor of the head office in Thimphu. Details of the item are available in the Kuensel issue dated 28 June 2025 and on the official website www.bnb.bt. For further information, please contact 17936937. The Regional Office of the Department of Surface Transport in Sarpang informs the general public that the road leading to Sachu in Gelephu will be temporarily closed as scheduled below due to the construction of the box cut bypass road on Gelephu-Trongsa Highway. Therefore, they advise the general public, especially those planning to visit Sachu and those residing in Sachu area, to schedule your travel accordingly. The Project Management Unit of the Department of Surface Transport will make every effort to complete the realignment of this stretch at the earliest possible and reopen the road for public use. They sincerely regret the inconvenience caused and seek your understanding and cooperation. The Royal Insurance Corporation of Bhutan Limited informs all its valued customers that the deferment of loan repayments granted under the COVID-19 monetary relief measures will officially conclude on 30th of June 2025. There will be no further extension to the deferment facility. Therefore, RICB kindly requests all customers to resume loan repayments starting July 2025. Customers who may face difficulties in repaying their loans are encouraged to visit the nearest RICB branch office to explore possible support options under the loan restructuring and rescheduling guidelines. RICB sincerely thanks all its customers for their continued cooperation. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02-332873 or 33-0788 or 33-0787 during office hours or email at overseas@moice.gov.bt. གླིང་ལུ་ཏེ་སེང་གེ་ལས་ཀྱིས་བསྐོས་པའི་གི་གྲོགས་དང་ཕྱད་པ་འོངམ་ཨིན་པའི་གི་ལོ་རྒྱུས་ཤེས་མི་ཚུ་ཞུ་ཚརཝ་ཨིན། བཀའ་དྲིན་ཆེ། ད་ད་ལྟོ་